སྦེ་རྒྱལ་ཁ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། དང་པ་ད་ལྟོ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ཉིནམ་གསུམ་གྱི་གནམ་བཟང་ངན་དང་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཞིནམ་ལས་མི་མང་གསལ་བསྒྲགས་ཁག་དང་པ་ཅིག་དང་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། ཕུན་ཚོགས་གླིང་ལུ་ཕྱི་མི་ནང་བཅུད་ཡིག་ཚང་ནང་ལུ་ཡོད་པའི་གི་ལྟ་བཤལ་ཞབས་ཏོག་ལྟེ་བ་དེ་ཉམས་བཅོས་སྦོམ་སྦེ་ར་འབད་ཚར་བའི་ཤུལ་ལུ་ཁ་ཉིནམ་ལས་ལོག་སྟེ་སྦེ་སྒོ་ཕྱེ་སྟེ་སྦེ་ཡོདཔ་ཨིན་པས། འགོ་དཔོན་ཚུ་གིས་སླབ་མི་ནང་ལུ་རྒྱལ་ཁབ་ནང་ལུ་ལྟ་བཤལ་འོང་མི་གི་གྱངས་ཁ་དེ་ལོ་འདི་ར་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་གིས་སྦེ་ཞབས་ཏོག་འདི་ཚུ་སྟབས་བདེ་ཏོག་ཏོ་སྦེ་བྱིན་དགོཔ་དེ་ཁག་ཆེ་ཟེར་ཨིན་པས། ཏེ་དེ་ཡང་ཏེ་ལྟ་བཤལཔ་འདི་ཚུ་རྒྱལ་ཁབ་ནང་ལུ་འགོ་དང་པ་ས་མཚམས་བརྒྱུད་དེ་སྦེ་འོང་པའི་སྐབས་ལུ་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགས་པ་ཅིན་སྤྱིར་བཏང་གི་རྒྱལ་ཁབ་ནང་ལུ་ཏེ་ཞབས་ཏོག་ལེགས་ཤོམ་ཡོད་པའི་གི་ཡིད་ཆེས་དང་ངལ་རངས་བསྐྱེད་ཚུགས་ནི་མས་ཟེར་ཨིན་པས། ད་རེས་འབྲུག་ལུ་ལྟ་བཤལཔ་སྟོང་ཕྲག་ལས་བཅད་མི་ཚུ་གིས་ས་མཚམས་སྒོ་ར་བརྒྱུད་དེ་འོང་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་རྒྱལ་ཁབ་ནང་འོང་པའི་སྐབས་འགོ་དང་པ་ར་ལྟ་བཤལ་ཞབས་ཏོག་ལྟེ་བ་དང་འབྲེལ་བ་འཐབ་དགོཔ་ལས་ལྟེ་བ་འདི་ལས་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགས་པ་ཅིན་སྤྱིར་བཏང་ལུ་རྒྱལ་ཁབ་ནང་ཞབས་ཏོག་ལེགས་ཤོམ་ཡོདཔ་སྦེ་གསལ་སྟོན་འབད་ཚུགས་ནི་ཨིན་མས། ད་རེས་ཉམས་བཅོས་འབད་དེ་ཡོད་མི་ལྟ་བཤལ་ཞབས་ཏོག་ལྟེ་བ་འདི་ཕྱིའི་རང་ལུགས་ཀྱི་བཟོ་བཀོད་སྦེ་རྐྱབ་ཡོདཔ་ད་ནང་ན་ད་རེས་ནངས་པའི་མཐུན་རྐྱེན་དང་ཞབས་ཏོག་ཚུ་བཙུགས་ཏེ་འདུག། དེ་ཡང་ལྟ་བཤལཔ་ཚུ་གི་དོན་ལུ་ཝའི་ཕའི་གི་ཞབས་ཏོག་དང་འགྲུལ་འཕྲིན་ཚུ་འཕྲུལ་ཐོག་བསྐྱར་གསོ་འབད་སའི་མཐུན་རྐྱེན་དེ་ལས་ཟ་ཁང་དང་ཀི་དེབ་ལྷག་སའི་ས་གོ་ཚུ་ཡང་བཟོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་མི་རྒན་ཤོས་ཚུ་དང་ཨ་ལུ་འབག་སྟེ་ཡོད་མི་ཕམ་དེ་ལས་དབང་པོ་སྐྱོན་ཅན་ཚུ་ལུ་གཙོ་རིམ་གྱི་ཞབས་ཏོག་བྱིན་སའི་ས་གོ་ཚུ་ཡང་ལོགས་སུ་སྦེ་བཟོ་སྟེ་འདུག། Number of counters have increased. ལྟ་བཤལཔ་ཚུ་ལུ་ཞབས་ཏོག་ཕུལ་སའི་ས་གོ་མང་སུ་བཟོ་ཡོདཔ་ད་ལྟེ་བ་དེ་ཡང་གུ་ཡངས་ཏོག་ཏོ་སྦེ་བཟོ་ནུག། དེ་འབདཝ་ལས་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་མས། དེ་བཟུམ་སྦེ་ཟ་ཁང་ཅིག་ཡང་བཙུགས་ཡོདཔ་ལས་ལཱ་འབད་བའི་ཞོར་ཁར་ངལ་འཚོ་སའི་ས་གོ་ཡང་ཐོབ་ནི་མས། And chill, meantime that permit is done. ད་རེས་རྒྱལ་ཁབ་ནང་ལྟ་བཤལཔ་འོང་མི་གྱངས་ཁ་འདི་ལོག་སྟེ་ར་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་དུས་ཅི་ལོ་ཕྱེད་ཚུན་ལྟ་བཤལཔ་150,000་དེ་ཅིག་འོང་མི་འདི་ན་ཧིང་ལོ་ཕྱེད་ཚུན་དང་ཕྱདཔ་ད་བརྒྱ་ཆ་48་ཀྱི་ཡར་སེང་ཨིནམ་སྦེ་བཀོད་ནུག། དེ་གི་ནང་ལས་ལྟ་བཤལཔ་མང་ཤོས་ཅིག་ར་ཕུན་ཚོགས་གླིང་གི་ས་མཚམས་བརྒྱུད་དེ་འོང་དོ་ཡོདཔ་ཨིན་མས། ཇུ་ལའི་གི་ཚུན་ཚོད་ཀྱི་བར་ན་ལུ་ལོ་གཅིག་ནང་ལོ་ཕྱེད་ཀ་ཚུན་ཚོད་ཀྱི་འབདཝ་ད་ལུ་གྱངས་ཁ་ལས་བརྩི་བ་ཅིན་91735་འཛུལ་སོང་ནུག་ཕུན་ཚོགས་གླིང་ནང་། ད་ལྟོ་ལོ་ཕྱེད་ཀ་ད་རུང་ཡོད། ཏེ་ནི་གི་རྟགས་མཚན་ག་ཅི་སྟོནམ་སྨོ་ཟེར་བ་ཅིན་ང་བཅས་ར་གི་ལྟ་བཤལཔ་འདི་གྱངས་ཁ་གནམ་མེད་ས་མེད་ཡར་སེང་འགྱོ་ཡི་གི་རྟགས་མཚན་ཅིག་ཨིན་མས། ཏེ་ནི་ནང་དེ་གཉིས་ལས་སྔོན་མ་བཟུམ་སྦེ་ར་སྡོད་དོ་འབད་བ་ཅིན་ཏེ་ང་བཅས་ཞབས་ཏོག་ཕུལ་མི་ཚུགས་ནི་མས། ཞབས་ཏོག་འདི་ཕུལ་མ་ཚུགསཔ་ད་ར་ཏེ་ཁོང་ལོག་འགྱོ་འོང་ག་ཡང་མི་ཤེས། ལྟེ་བ་འདི་ཉམས་བཅོས་འབད་ནིའི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་5་དང་འབུམ་4་ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རང་གི་ཁ་ཟས་དང་གནས་སྡུད་འདི་ཚུ་ཡོངས་འབྲེལ་བརྒྱུད་དེ་གིས་སྦེ་ཏེ་གཞན་གྱིས་སྤྱོད་ནི་གི་ཉེན་ཁ་བཀག་ནི་དེ་ཚར་གཅིག་བ་ཚར་གཅིག་ལཱ་ཁག་སུ་ཐལ་དོ་ཡོདཔ་ཨིན་པས། རྒྱལ་ཁབ་ནང་ལུ་དེ་ཚུ་གི་གདོང་ལེན་འབད་ནི་གི་དོན་ལུ་སྦེ་ལཱ་ཚུ་འབད་དོ་ཡོདཔ་ཨིན་པས། དེ་ཡང་བརྡ་དོན་འཕྲུལ་རིག་གི་མཁས་མཆོག་དང་གློག་རིག་གི་བཟོ་རིགཔ་90ལྷགཔ་ཅིག་གིས་སྦེ་ཉིནམ་ལྔ་གི་རིང་ལུ་ཐིམ་ཕུག་ལུ་སྦེ་ཡོངས་འབྲེལ་བརྒྱུད་དེ་གིས་སྦེ་ཐོན་མི་ཉེན་ཁ་འདི་ཚུ་ངོས་འཛིན་འབད་ནི་དང་གདོང་ལེན་འབད་ཐངས་ཀྱི་སྦྱོང་བརྡར་ཅིག་བྱིན་དོ་ཡོདཔ་ཨིན་པས། ད་རེས་ནངས་པ་འཕྲུལ་རིག་གི་འགྱུར་བ་དང་བསྟུན་ཡོངས་འབྲེལ་བརྒྱུད་དེ་རོགས་ལུ་འཇིགས་སྐུལ་རྐྱབ་ནི་དང་གཞན་གྱི་འཕྲུལ་རིག་ལམ་ལུགས་ཚུ་མེདཔ་བཏང་ནི་འདི་ཡར་སེང་འགྱོ་དོ་ཡོདཔ་མ་ཚད་བདའ་ཟུན་ནི་ནང་ཡང་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཚུ་ལུ་གདོང་ལེན་འབད་ནིའི་དོན་ལས་འཕྲུལ་རིག་གི་དཀའ་ངལ་དང་གཅིག་ཁར་ལམ་ལུགས་དེ་ཚུ་ལག་ལེན་འཐབ་ཤེས་པའི་མི་ངོམ་ཚུ་མེད་པར་ལུས་དོ་ཡོདཔ་ཨིན་མས། དེ་འབདཝ་ལས་དུས་ཅི་གི་འབྲུག་གློག་རིག་ཡོངས་འབྲེལ་གྱི་ཞལ་འཛོམས་ཚོགས་སར་གཞུང་དང་སྒེར་སྡེ་ལས་བརྡ་དོན་འཕྲུལ་རིག་དང་གློག་རིག་གི་མཁས་མཆོག་ཚུ་གིས་ཡོངས་འབྲེལ་ཉེན་སྲུང་དང་བདག་སྐྱོང་ཚུ་གི་སྐོར་ལས་སྦྱོང་བརྡར་འབད་དོ་ཡོདཔ་ཨིན་མས། Currently, the major threats is AI or large language models, which are really, really good at ད་རེས་གློག་རིག་དང་འབྲེལ་བའི་ཉེན་ཁ་སྦོམ་ཤོས་ར་བཅོས་རིག་ཨེ་ཨའི་དང་འབྲེལ་བ་ཡོད་མི་ཚུ་ཨིན། དེ་ཡང་ཨེ་ཨའི་གི་རིམ་ལུགས་འདི་གིས་གཞན་གྱི་འཕྲུལ་རིག་གི་རིམ་ལུགས་ནང་འཇམ་ཏོང་ཏོ་སྦེ་འཛུལ་ཚུགས་པས། དེ་བཀག་ནི་གི་དོན་ལུ་ཐབས་ལམ་གཙོ་བོ་ར་རང་གི་རིམ་ལུགས་འདི་ནང་ཉེན་སྲུང་སྒྲིང་སྒྲིང་བཟོ་དགོཔ་འདི་ཨིན་པས། དེ་འབདཝ་ལས་ད་རེས་ཀྱི་ཞལ་འཛོམས་འདི་ང་བཅས་ཀྱི་ཉེན་སྲུང་གི་ལམ་ལུགས་སྒྲིག་ཐངས་ཀྱི་སྐོར་ལས་བལྟ་དོ། Between your infrastructures and defend individual assets individually. ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་སྦྱོང་བརྡར་དེ་ལས་བརྟེན་ཁོང་ཆ་ཁྱབ་ལུ་འཕྲུལ་རིག་གི་རིག་རྩལ་ཐོབ་ནི་ལུ་ཕན་ཐོགས་པས་ཟེར་བཤད་ཅི། ང་གིས་འབད་བ་ཅིན་ཨ་ནི་ལས་རིམ་ནང་བཅའ་མར་གཏོགས་སྦེ་ང་ར་ཨོ་ཕིསི་གི་ཆ་རོགས་དང་ཏེ་ངེའི་ཀོ་ལིགསི་འདི་ཚུ་ལུ་ང་གིས་ལེགས་ཤོམ་སྦེ་ཨ་ནི་སའི་བར་སི་ཀིའུ་རི་ཊི་གི་སྐོར་ལས་ཅིག་སླབ་ཚུགས་ནི་མས། ཏེ་ང་བཅས་ད་ལྟོ་གི་ཊའིམ་ནང་ག་དེ་སྦེ་སེཕ་སྦེ་སྡོད་དགོཔ་ཨིན་ན། ག་དེ་སྦེ་ང་བཅས་པཱསི་ཝརཌ་འདི་ཚུ་ཏེ་ག་དེམ་ཅིག་ཁག་ཆེ་ཤོས་ཨིན་ན་ཨ་ནི་ཚུ་ག་ར་ཅིག་ཁོང་ཚུ་ལུ་སླབ་ཚུགས་ནི་མས། གོ་བསྡུར་ཞལ་འཛོམས་ནང་ད་རེས་ང་གིས་བཅའ་མར་གཏོགས་སྦེ་ང་གིས་གློག་རིག་གི་ཉེན་སྲུང་གི་རིག་རྩལ་འདི་ཡར་རྒྱས་བཏང་ཚུགས་ནི་མས་ལགས། ཏེ་དེ་མ་ཚད་ང་གིས་ཨ་ནི་ལྷབ་མི་རིག་རྩལ་འདི་མར་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་ལུ་སློབ་ཕྲུག་ཚུ་ལུ་སྟོན་ཚུགསཔ་མ་ཚད་ཏེ་དེ་གིས་སྦེ་ང་བཅས་སློབ་ཕྲུག་གིས་ཕར་སོ་སོ་ཚུ་ལུ་སྤེལ་སྦེ་རྒྱལ་ཁབ་ནང་ལུ་ཕན་ཐོགས་ཚུགས་པའི་གི་ཨ་ནི་རིག་རྩལ་ཅིག་འབག་ཚུགས་ནི་མས་ཟེར་ཞུ་ནི་ལགས། འབྲུག་གློག་རིག་ཡོངས་འབྲེལ་སྡེ་ཚན་འདི་གཞི་བཙུགས་འབད་དེ་ད་རེས་ལོ་13ལང་ཡོདཔ་ཨིན་མས། ཏེ་ཧེ་མ་ལས་ཞལ་འཛོམས་དེ་ནང་གྲལ་ཁར་གཏོགས་མི་མི་ངོམ་དྲུག་གིས་དུས་ཅི་གི་གོ་བསྡུར་ཞལ་འཛོམས་ནང་སློབ་སྟོན་པ་ལས་རོགསཔ་སྦེ་འོང་ནུག། དེ་འབདཝ་ལས་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ནང་འཁོད་ལས་ར་སློབ་སྟོན་པ་དང་སྦྱོང་བརྡར་བྱིན་མི་ཚུ་གི་རིག་རྩལ་ཡར་དྲག་བཏང་ཚུགས་པ་ཅིན་གློག་རིག་ཡོངས་འབྲེལ་གྱི་ཉེན་ཁ་ཚུ་གདོང་ལེན་འབད་ནི་ནང་ཕན་ཐོགས་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁྲིམས་དང་འབྲེལ་བའི་གི་རྩོད་གཞི་འདི་ཚུ་འཕྲུལ་རིག་གི་ཐོག་ལས་སྦེ་འཛིན་སྐྱོང་འཐབ་ནི་གི་འཆར་གཞི་བརྩམས་དོ་ཡོདཔ་ཨིན་པས། དེ་ཡང་དུས་ཅི་སྤྱི་ཟླ་11པའི་ནང་ལས་ལག་ལེན་འཐབ་ཚུགས་པའི་གི་རེ་བ་ཡོད་པའི་གི་ཏེ་ཁྲིམས་དོན་འཛིན་སྐྱོང་གི་ལམ་ལུགས་ELMS ཟེར་མི་དེ་འཕྲུལ་རིག་གི་ལམ་ལུགས་དེ་ཏེ་མོ་བཏབ་འབད་དོ་ཡོདཔ་ཨིན་པས། ཏེ་འགོ་དཔོན་ཚུ་གིས་སླབ་མི་ནང་ལུ་དེ་སྦེ་ལམ་ལུགས་འགོ་བཙུགས་དགོ་མི་དེ་ཡང་རྩོད་གཞི་འདི་ཚུ་མགྱོགས་སུ་དང་བློ་གཏད་ཚུགསཔ་སྦེ་འཛིན་སྐྱོང་འཐབ་ནི་གི་དོན་ལུ་ག་ར་ལུ་ཁག་ཆེ་ཤོས་ཅིག་ཨིན་ཟེར་ཨིན་པས། རྩོད་དཔོན་ཡོངས་ཁྱབ་ཡིག་ཚང་གིས་ལོ་མང་རབས་ཅིག་གི་རིང་ལུ་ཧེ་མ་ཡིག་ཚང་མང་ཤོས་ཅིག་ནང་བཟུམ་སྦེ་ལཱ་ཚུ་ཨེག་སེལ་དང་ཡིག་སྣོན་ཚུ་ནང་འབད་ཡོདཔ་ཨིན་མས། དེ་བཟུམ་སྦེ་ལོ་ལྟར་བཞིན་དུ་ཁྲིམས་དོན་གྱི་རྩོད་གཞི་སྟོང་ཕྲག་ལས་བཅད་དེ་འཛིན་སྐྱོང་འཐབ་མི་ཡིག་ཚང་དེ་གིས་རྩོད་གཞི་ཐོ་བཀོད་དང་ཡིག་ཆ་འཚོལ་ནི་དེ་ལས་གཞན་མི་རྩོད་གཞི་དང་འབྲེལ་བའི་ལཱ་ཚུ་མི་གིས་ར་འབད་དགོཔ་ཐོན་ཡོདཔ་ཨིན་མས། ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལོ་ལྟར་སྙན་ཞུ་དང་འཁྲིལཝ་ད་རྩོད་གཞི་གི་གྱངས་ཁ་ཡར་སེང་འགྱོ་མི་དང་ལས་བྱེདཔ་མ་ལང་པའི་དཀའ་ངལ་ལུ་བརྟེན་ཁྲིམས་དོན་གྱི་གནད་དོན་ཚུ་འཛིན་སྐྱོང་འཐབ་ནི་ལུ་ཐོ་ཕོག་དོ་ཡོདཔ་མ་ཚད་དུས་ཚོད་ཡང་འགོར་དོ་ཡོདཔ་སྦེ་བཀོད་ནུག། དེ་གིས་སྦེ་ད་ལས་ཕར་ལམ་ལུགས་འདི་བསྒྱུར་བཅོས་འབད་ནི་སྦེ་ཡོདཔ་ད་དང་ཞག་སྤྱི་ཟླ་བཞི་པའི་ནང་ལས་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་ཐོག་ལས་ཁྲིམས་དོན་འཛིན་སྐྱོང་ལམ་ལུགས་ELMS ཟེར་མི་འདི་ལཱ་འབད་བལྟ་དོ་ཡོདཔ་སྦེ་ཨིན་མས། ཏེ་ཁྲིམས་དོན་འཛིན་སྐྱོང་ལམ་ལུགས་ELMS ཟེར་མི་འདི་ཡང་རྩོད་དཔོན་ཡོངས་ཁྱབ་ཡིག་ཚང་གི་ཐོ་བཀོད་དང་ལཱ་དེ་ལས་གནས་སྡུད་ཚུ་བཞག་ཚུགས་པའི་ལམ་ལུགས་ཅིག་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་བཀོད་མི་ནང་ལམ་ལུགས་འདི་གིས་ཁྲིམས་དོན་གྱི་གནད་དོན་ཚུ་ཐོ་བཀོད་འབད་ནི་དང་ཡིག་ཆ་འཚོལ་ནི་དེ་ལས་ཁྲིམས་དོན་གྱི་བརྡ་དོན་དང་གནས་སྡུད་ཚུ་ཡར་དྲག་བཏང་ཚུགས་ནི་མས་ཟེར་བཤད་ཅི། ཏེ་ག་དེམ་ཅིག་སྦེ་ལཱ་ཚུ་དམིགས་གཏད་བསྐྱེད་དོ་བཟུམ་སྦེ་འགྱོ་བཏུབ་པ་ཅིན་ཁྲིམས་དོན་གྱི་ལཱ་ཚུ་སྟབས་བདེ་ཏོག་ཏོ་དང་མགྱོགས་སུ་དེ་ལས་བློ་གཏད་ཚུགསཔ་སྦེ་འཛིན་སྐྱོང་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་སྦེ་ཞུ་བ་ཅིན་ནངས་པ་རང་ཟླ་7པའི་གི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་པའི་གི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་ལྡན་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་དང་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་7པའི་གི་ཚེས་13གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་ཚེ་ཆོག་གནང་ནི་དང་ཚེ་དབང་ཞུ་ནི་རྟེན་གསུམ་གསརཔ་བཞེངས་ནི་དང་རིག་ལྡན་ཡིག་རྩིས་ལྷབ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་ལུ་བཅར་ནི་དེ་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩེ་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་ཆེན་སྒོང་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་ཟམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོང་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་བའི་དགུ་མིག་དུར་མིག་རྒྱལ་གཏད་བཙན་གཏད་བདུད་གཏད་ཀླུ་གཏད་སྨན་གཏད་མཚོ་སྨན་དགུ་གཏད་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་7པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོང་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་171077དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་10གི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་G@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1762°4དང་1798°812དང་1798°2196དེ་ལས་1791°55°ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226°ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཨིན། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཨིན་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཨིན། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་ 77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་དགུ་པའི་སྤྱི་ཚེས་10གི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17620450་དང་17980812དང་17772186དེ་ལས་17910550ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་ཆེན་དགོངས་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་དགོངས་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མེ་དབལ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བདུན་པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་དགོངས་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་མགྲོན་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17-0077དང་17432477ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་2023226000ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། བདུན་ཕྲག་གི་གནས་ཚུལ་ལས་རིམ་གཟིགས་བཞུགས་མི་ག་ར་ལུ་གནས་ཚུལ་ལྷག་སྟེ་ཕུལ་མི་བཀྲ་ཤིས་སྒྲོལ་དཀར་དང་སྤ་རོ་དབང་གསལ་སྤེལ་ཁང་ལས་ཟློས་གར་བསྒྱུར་མི་ཐུགས་རྗེ་དབངམོ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་བསྡུ་སྒྲིག་འབད་ཡོད་མི་ཚུ་ལྷག་སྟེ་ཕུལ་ནི་ཨིན། ད་དང་པ་ར་གནས་ཚུལ་གཙོ་དོན། ད་ལྟོ་ཚུན་ཚོད་རྒྱལ་ཡོངས་ཚོགས་འདུའི་ཚོགས་དཔོན་འདི་གཞུང་སྐྱོང་ཚོགས་པ་ནང་ལས་ར་བཙག་འཐུ་གྲུབ་སྟེ་ཡོད་རུང་ད་རེས་ལྡོག་ཕྱོགས་ཚོགས་པའི་འཐུས་མི་བསྟན་པ་རྡོ་རྗེ་གིས་བཙག་འཐུ་གྲུབ་སྟེ་འདུག། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་རྩོད་བཤེར་བྱུང་བའི་ཤུལ་དངུལ་ཀྲམ་ས་ཡ་37ལྷགཔ་ཅིག་ཉམས་རྒུདཔ་བྱུང་མི་ཚུ་ལུ་ལོག་སྤྲོད་ཚུགས་ཏེ་འདུག། ཐིམ་ཕུག་རྫོང་ཁག་དགོན་གནས་རྒེད་འོག་ནང་སངས་རྒྱས་ཤ་མུ་གི་དུས་སྟོན་འགོ་འདྲེན་འཐབ་མི་དེ་ནང་ལྟ་བཤལཔ་100ལྷགཔ་ཅིག་འོང་ཡོདཔ་ད་དེ་ཡང་ན་ཧིང་60དེ་ཅིག་འོང་མི་ལས་ཡར་སེང་སོང་སྟེ་འདུག། རྒྱལ་ཡོངས་ཚོགས་འདུ་ནང་དུས་རབས་དང་ལྡན་པའི་གནད་དོན་ཅིག་ཐོན་ཏེ་ཡོདཔ་ཨིན། དེ་ཡང་ཚོགས་ཁང་དེའི་ནང་ལྡོག་ཕྱོགས་ཚོགས་པའི་འཐུས་མི་ཅིག་གིས་ཚོགས་དཔོན་སྦེ་བཙག་འཐུ་གྲུབ་མི་དེ་སྤྱི་ལོ་2008ལུ་དམངས་གཙོའི་རིང་ལུགས་འགོ་བཙུགས་མི་ལས་ཚུར་ད་རེས་འགོ་དང་པ་ཨིན་མས། ཏེ་ཧེ་མའི་སྤྱི་ཚོགས་ཀྱི་གནས་ཡུན་གསུམ་གྱི་རིང་འབད་བ་ཅིན་ཚོགས་དཔོན་དེ་གཞུང་སྐྱོང་ཚོགས་པ་ནང་ལས་ར་བཙག་འཐུ་གྲུབ་སྟེ་ཡོདཔ་ལས་ད་རེས་ཀྱི་གྲུབ་འབྲས་དེ་སོ་སོ་ཅིག་སྦེ་ཐོན་ཏེ་འདུག། རྒྱལ་ཡོངས་ཚོགས་འདུ་ནང་འཐུས་མི་བརྒྱ་མང་ཤོས་ཅིག་གཞུང་སྐྱོང་ཚོགས་པ་ནང་ལས་ཡོདཔ་ལས་ཚོགས་དཔོན་དེ་གཞུང་སྐྱོང་ཚོགས་པའི་འཐུས་མི་དེ་བཙག་འཐུ་གྲུབ་པའི་རེ་བ་བསྐྱེད་ནུག། དེ་ཡང་རྒྱལ་ཡོངས་ཚོགས་འདུ་ནང་མི་སེར་དམངས་གཙོའི་ཚོགས་པའི་འཐུས་མི་31ཡོད་རུང་བྷུ་ཊཱན་རྟེན་འབྲེལ་ཚོགས་པའི་འཐུས་མི་16ལས་བརྒལ་མེདཔ་ཨིན་མས། ཨིན་རུང་གྲུབ་འབྲས་ཚུ་བལྟ་སྟེ་མི་ལེ་ཤ་ཅིག་ར་ཧ་ལས་དགོཔ་ཐོན་ནུག། དེ་ཡང་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་སྐྱེས་ལོ་58ལང་མི་ལྡོག་ཕྱོགས་ཀྱི་འཐུས་མི་བསྟན་པ་རྡོ་རྗེ་གིས་ཚོགས་རྒྱན་24ཐོབ་སྟེ་ཚོགས་དཔོན་སྦེ་བཙག་འཐུ་གྲུབ་ནུག། དེ་ལས་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་ཚོགས་རྒྱན་23ཐོབ་ཡོདཔ་ཨིན་མས། ཏེ་ཚོགས་ཁང་ནང་འཐུས་མི་47ག་ར་གིས་ཁོང་རའི་ཚོགས་རྒྱན་ཚུ་བཙུགས་ནུག། ཏེ་ཨིན་ཅི་མིན་ཅི་བཀལ་དགོ་ཨིན་ཅི་མིན་ཅི་བཀལ་འོང་ཟེར་ང་བཅས་མནོ་བསམ་མ་བཏང་ཟེར་ཞུ་ནི་ཨིན། ང་བཅས་ར་ཧོངས་ཏོ་ལས་རེ་བ་རེ་ཆ་ཡང་མ་བསྐྱེད། ཨིན་རུང་ར་ང་བཅས་ར་དམངས་གཙོ་གི་རིང་ལུགས་ཅིག་ཨིན་པས། ཏེ་ང་བཅས་ཀྱི་དཔེ་སྟོན་ས་ས་གོ་འདི་ཏེ་སྤྱི་ཚོགས་ནང་ལུ་ཨིན་མས་པ་ལགས། ང་བཅས་ལྡོག་ཕྱོགས་ཚོགས་པ་ཁ་ཐུག་ལས་འདི་ཏེ་ད་རུང་ང་བཅས་ར་གི་ཏེ་ད་ གྲུབ་འབྲས་ཨ་ནི་བཟུམ་ཐོན་འོང་ཟེར་ཏེ་མནོ་བསམ་རྩ་དང་པོ་ལས་ར་མ་བཏང་། ཨིན་རུང་ར་ཏེ་ད་ང་ར་གིས་ཏེ་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་ཏེ་ང་ར་ཏེ་མནོ་བསམ་ཡང་མ་འདྲཝ་ཅིག་ཏེ་ང་གིས་འགན་ཁུར་འབག་ཚུགས་འོང་ག་ཟེར་བའི་ཚ་གྱང་འདི་ཏེ་མ་གྲུབ་འབྲས་འདི་གསལ་སྟོན་འབདཝ་ཅིག་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། བསྟན་པ་རྡོ་རྗེ་གིས་སྤྱི་ལོ་2024ལས་ཚུར་རྒྱལ་ཡོངས་ཚོགས་འདུའི་འཐུས་མི་སྦེ་ཕྱག་ཞུ་ནི་འགོ་བཙུགས་ཡོདཔ་ད་དེ་གི་ཧེ་མ་སྤྱི་ལོ་2013ལས་2023ཚུན་གནས་གཉིས་ཀྱི་རིང་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། ཏེ་རོགས་བཙུགས་གནང་མི་ཚུ་གིས་འབད་དེ་འབད་རུང་ཏེ་ཧེ་མ་ང་ར་གིས་ཏེ་ནཱ་ལཱ་འབད་ཕྱག་ཞུ་འབདཝ་ད་ལུ་ཏེ་ཉམས་མྱོང་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ག་དེ་སྦེ་ཞུ་ཡི་ན་ཁོང་ར་གིས་མཁྱེན་ནི་འདི་གིས་ཏེ་ང་ལུ་རྒྱབ་སྐྱོར་གནང་མི་འདི་ཡང་ཨ་ནི་ལུ་བརྟེན་ཏེ་ཨིན་པས་ཟེར་མནོ་ཡི་ཟེར་ཞུ་ནི་སྦེ་ཨིན། ད་ང་ར་ཧོངས་ཏོ་ལས་འབད་བ་ཅིན་ཏེ་སྲིད་ཚོགས་གཉིས་ལུ་དབྱེ་བ་རྩ་དང་པོ་ལས་ར་མེད་ཟེར་ཞུ་ནི་སྦེ་ཨིན། ང་བཅས་བཙག་འཐུ་གྲུབ་ཚར་བའི་གི་རྗེས་སུ་ལུ་ནཱ་ལྷོད་འབདཝ་ད་ལུ་ང་བཅས་ཀྱི་དམིགས་ཡུལ་འདི་ར་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་སྤྱིར་ཏེ་ང་བཅས་ར་གི་གོང་མའི་གི་ཏེ་ཐུགས་འདུན་འདི་སྒྲུབ་ནི་དེ་ལས་མི་སེར་གྱི་ཏེ་ཁོང་ར་གི་རེ་འདོད་འདི་སྐོང་ནི་འདི་ང་བཅས་ག་ར་གི་འགན་ཁུར་ཨིན་ལགས། ཏེ་ང་བཅས་སྤྱི་ཚོགས་ཟེརཝ་ད་ལུ་ཏེ་ང་བཅས་གཞུང་སྐྱོང་དང་ལྡོག་ཕྱོགས་སྦེ་རྩ་དང་པོ་ལས་ར་མེད་ཟེར་མི་འདི་ང་བཅས་ར་ཀུན་གྱིས་མཁྱེན་དགོ་ཟེར། ཏེ་ད་རེས་ཀྱི་གྲུབ་འབྲས་ལས་བརྟེན་གཞུང་སྐྱོང་ཚོགས་པའི་ནང་འཁོད་འགྱུར་བ་ག་དེ་སྦེ་ཡོདཔ་ཨིན་ན་དང་ཚོགས་ཁང་གི་འགོ་ཁྲིདཔ་གི་ཐད་ཁར་ཁྱད་པར་ཡོད་མེད་ཀྱི་སྐོར་ལས་དྲི་བ་ཚུ་བཀོད་སྲིད་ནི་ཨིན་མས། ཨིན་རུང་གནད་དོན་འདི་གིས་སྤྱི་ཚོགས་འདི་སྒྲིང་སྒྲིང་ཐལ་དོ་ཡོད་པའི་བརྡ་མཚོན་སྟོན་དོ་ཡོདཔ་ལས་ཚོགས་དཔོན་འདི་སྲིད་ཚོགས་ཀྱི་དབང་ལུ་མ་ཐལ་བར་བློ་གཏད་དང་ལྕོགས་གྲུབ་ལུ་གཞི་བཞག་སྟེ་གདམ་ཁ་རྐྱབ་སྟེ་འདུག། དེ་དང་གཅིག་ཁར་མི་སེར་དམངས་གཙོའི་ཚོགས་པའི་བརྡ་བརྒྱུད་མགྲིན་ཚབ་དང་འཁྲིལཝ་ད་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་བློན་པོའི་གོ་གནས་ལས་དགོངསམ་ཞུ་ནི་ཟེར་བའི་གཞུང་འབྲེལ་གྱི་ཞུ་ཡིག་ཕུལ་ཏེ་མེད་ཟེར་ཨིན་མས། དེ་གིས་སྦེ་གནད་དོན་འདི་གྲོས་བསྡུར་འབད་ནི་གི་ཐད་ཁར་ཚོགས་པའི་ཞལ་འཛོམས་ཅིག་ཚོགས་འོང་ཟེར་བཤད་ཅི། ཏེ་ཧེ་མའི་བདུན་ཕྲག་ནང་ནང་སྲིད་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གཉིས་ཁས་བླངས་ཀྱི་སྒོ་ལས་དགོངསམ་ཞུ་སྟེ་ཡོདཔ་ལས་ད་རུང་བློན་པོ་གཉིས་ཀྱི་ས་སྟོང་ཚུ་ཡང་ཐོན་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྲིམས་ཁང་ནང་ལས་འཁྲུན་ཆོད་ཚུ་བཏོནམ་ཙམ་ཅིག་གིས་རྩོད་གཞི་འདི་མཇུག་བསྡུ་བའི་གྲངས་སུ་མི་ཚུད་དོ་ཡོདཔ་ད་དེ་ཡང་འཁྲུན་ཆོད་དང་འཁྲིལ་ཏེ་ཉམས་རྒུདཔ་ཚུ་ལུ་རྒུད་འཐུས་ཚུ་ཚངམ་སྦེ་ཐོབ་དགོཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་དངུལ་ཀྲམ་ས་ཡ་37ལྷགཔ་ཅིག་ལོག་ཐོབ་སྟེ་ཡོད་མི་ཚུ་ཉམས་རྒུདཔ་བྱུང་མི་ཚུ་ལུ་ལོག་སྤྲོད་ཚུགས་ཏེ་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གི་ལོ་བསྟར་སྙན་ཞུ་2025དང་26དང་འཁྲིལ་བ་ཅིན་རྒྱུ་དངོས་དང་འཁྲུན་ཆོད་བསྟར་སྤྱོད་སྡེ་ཚན་གྱིས་རྩིས་ལོ་དེ་ནང་འཁྲུན་ཆོད་བསྡོམས་ཀྱིས་སྟོང་ཕྲག་ལྷགཔ་ཅིག་ལེན་ཡོདཔ་ཨིན་མས། དེའི་ནང་ལས་འཁྲུན་ཆོད་བརྒྱ་ཆ་56དེ་ཅིག་བསྟར་སྤྱོད་འབད་དེ་དངུལ་ཀྲམ་ས་ཡ་36ལྷགཔ་ཅིག་ལོག་ཐོབ་ཡོདཔ་ཨིན་མས། དེ་ལས་དངུལ་ཚུ་ཡང་འཁྲུན་ཆོད་དང་འཁྲིལ་ཏེ་ལོ་འདི་ར་གཞུང་དང་དངུལ་འབྲེལ་བཙུགས་ཏེ་དེ་ལས་ཉམས་རྒུདཔ་ཚུ་ལུ་སྤྲོད་ཡོདཔ་སྦེ་སྙན་ཞུ་འབད་ནུག། ཏེ་མ་དངུལ་ཡོངས་བསྡོམས་ལས་དངུལ་ཀྲམ་ས་ཡ་2དེ་ཅིག་གཞུང་ལུ་ལོག་སྤྲོད་ཡོདཔ་ད་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་སྒེར་གྱི་མི་ངོམ་ཚུ་ལུ་དེ་བཟུམ་སྦེ་དངུལ་ཀྲམ་ས་ཡ་30མ་ལངམ་ཅིག་དངུལ་འབྲེལ་བཙུགས་སྡེ་ཚུ་ལུ་དང་དངུལ་ཀྲམ་ས་ཡ་3མ་ལངམ་ཅིག་སྒེར་གྱི་ལས་སྡེ་ཚུ་ལུ་སྤྲོད་ཡོདཔ་ཨིན་མས། ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལཱ་གི་ཚད་གཞི་དང་བསྟུན་པའི་ལས་བྱེདཔ་མ་ལང་པའི་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། དེ་གིས་སྦེ་རྩོད་གཞི་ཚུ་ཡུན་འགྱངས་སྦེ་ལུས་དོ་ཡོདཔ་སྦེ་བཀོད་ནུག། ཏེ་རྩིས་ལོ་དེ་ནང་རྒྱུ་དངོས་དང་འཁྲུན་ཆོད་བསྟར་སྤྱོད་སྡེ་ཚན་ནང་ལས་བྱེདཔ་དགུ་ལས་བརྒལ་མེདཔ་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་ན་ཧིང་སྤྱི་ཟླ་བདུན་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་རྩོད་གཞི་ཁག་སྟོང་ཕྲག་ལྷགཔ་ཅིག་ལྷོད་ནུག། དེ་ནང་ལས་ད་ལྟོ་ཚུན་ཚོད་རྩོད་གཞི་ཁག་366མཇུག་བསྡུ་སྟེ་ཡོདཔ་ད་260དེ་ད་ལྟོ་རྩོད་གཞི་ཕྱེ་བའི་བསྒང་ཡོད་མི་དེ་ལས་རྩོད་གཞི་263བསྐྱར་ཞིབ་འབད་བའི་བསྒང་དང་14མཐོ་གཏུགས་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལ་སྒང་སྲུང་མི་གི་མི་སྡེ་ཚུ་གིས་ཁོང་རའི་འཚོ་བའི་གནས་སྟངས་ལུ་གདོང་ལེན་བྱུང་མི་ཚུ་སེལ་ནི་གི་དོན་ལས་རྒྱབ་སྐྱོར་ལེགས་ཤོམ་སྦེ་ཐོབ་ནི་ཨིན་མས། དེ་ཡང་ནང་སྲིད་ལྷན་ཁག་གིས་ལ་སྒང་སྲུང་མི་གི་མི་སྡེ་ཚུ་ལུ་གདོང་ལེན་དང་གོ་སྐབས་དེ་ལས་རྒྱབ་སྐྱོར་ཚུ་འབད་ནི་གི་དོན་ལས་དམིགས་བསལ་གྱི་ཁྱད་རིག་ཚོགས་ཆུང་ཅིག་གཞི་བཙུགས་འབད་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་ན་ཧིང་སྤྱི་ཚོགས་ཀྱི་གནམ་དགུན་གྱི་ཚོགས་ཐེངས་ནང་གྲོས་ཆོད་བཏོན་མི་དང་བསྟུན་ལྷན་ཁག་འདི་ལུ་འབྲེལ་བ་ཡོད་པའི་ལས་སྡེ་དང་ས་གནས་གཞུང་ཚུ་དང་གཅིག་ཁར་མཉམ་འབྲེལ་འབད་དགོ་པའི་བཀོད་རྒྱ་བྱིན་ཡོདཔ་ཨིན་མས། ལྷན་ཁག་གིས་རྫོང་ཁག་10ལུ་ཁྱད་རིག་ཚོགས་ཆུང་གི་དོན་ལས་ངོ་ཚབ་ཚུ་བཏོན་དགོ་པའི་གསལ་བསྒྲགས་འབད་དེ་འདུག། དེ་ཡང་བུམ་ཐང་དང་ཧཱ། མགར་ས་དང་ལྷུན་རྩེ། སྤ་རོ་དང་ཐིམ་ཕུག། བཀྲ་ཤིས་སྒང་དང་བཀྲ་ཤིས་གཡང་རྩེ། དེ་ལས་ཀྲོང་གསར་དང་དབང་འདུས་ཕོ་བྲང་རྫོང་ཁག་ཚུ་ཨིན་མས། ཏེ་ཁྱད་རིག་ཚོགས་ཆུང་དེ་ནང་ངོ་ཚབ་ཚུ་ཡང་སོ་ནམ་དང་སྒོ་ནོར། ཤེས་རིག་དང་གསོ་བ། ལྟ་བཤལ་དང་གཞི་རྟེན་མཁོ་ཆས། ནུས་ཤུགས་དང་རང་བཞིན་ཐོན་སྐྱེད། དངུལ་རྩིས་དང་འཕྲུལ་རིག། ས་གནས་གཞུང་དང་བཀའ་ཁྲིམས་བཀོད་འཛིན། དེ་ལས་ལམ་སྲོལ་ལས་སྡེ་ཚུ་ནང་ལས་འོང་དགོ་ནི་ཨིན་མས། ཐིམ་ཕུག་རྫོང་ཁག་གི་ལྷན་ཁག་གི་བཀོད་རྒྱ་དང་འཁྲིལ་ཏེ་ལ་ཁག་གསུམ་མི་རྒེད་འོག་བཞི་ནང་ལས་ངོ་ཚབ་སྟོན་མི་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་ཅིག་ཚོགས་ནུག། དེ་ཁར་གླིང་བཞི་དང་སེའུ་དེ་ལས་ནཱ་རོ་དང་དར་དཀར་ལ་རྒེད་འོག་ཚུ་ནང་ལས་མི་སྡེ་འགོ་ཁྲིདཔ་དང་ངོ་ཚབ་ཚུ་གིས་གཞུང་གི་ཧོངས་ལས་རྩམ་བྲོ་དང་མི་དང་རི་དྭགས་སེམས་ཅན་གྱི་བར་ན་གི་དཀའ་ངལ་ཚུ་བརྩིས་ཏེ་སྟབས་མ་བདེཝ་ཚུ་སེལ་ནི་ནང་རྒྱབ་སྐྱོར་སྦོམ་སྦེ་ར་འབད་དགོཔ་འདུག་ཟེར་བཤད་ནུག། ཏེ་ཁྱད་རིག་ཚོགས་ཆུང་དེ་ནང་ཐིམ་ཕུག་རྫོང་ཁག་གི་ངོ་ཚབ་འདི་རྫོང་ཁག་འཆར་གཞི་འགོ་དཔོན་ཨིན་མས། ཁོང་གི་དཀའ་ངལ་དང་གདོང་ལེན་ཚུ་ག་ཅི་ར་ཡོདཔ་ཨིན་ན་དྲིས་སྦེ་འབདཝ་ད་ལུ་མངམ་ར་ཁོང་གིས་ཡར་ལུ་རྩམ་བྲོ་གི་དཀའ་ངལ་ཐོན་མི་གི་ལོ་རྒྱུས་ཚུ་བཤདཔ་མས་ཟེར་ཞུ་ནི་ལགས། ཏེ་འདི་ནང་ལུ་ད་རུང་ཧིའུ་མེན་ཝའིལཌ་ལའིཕ་ཀོན་ཕི་ལིཀཊ་གི་སྐོར་ལས་ཁོང་གིས་བཤདཔ་མས། མངམ་ར་ཁོང་གིས་ཡར་ལུ་འཚོ་བའི་གི་གནས་སྟངས་འདི་ཡར་ལུ་སྐྱོང་སྡོད་ནི་དེ་གིས་འཚོ་བའི་གནས་སྟངས་འདི་ཡར་ལུ་བརྟེན་སྡོད་ནི་དེ་གིས་ཡར་ལུ་ད་རེས་ནངས་པ་ད་གཞན་དང་མ་འདྲ་བའི་གི་ཕཝ་དང་ཏེ་གཅན་གོ་འདི་ཚུ་འོང་བའི་གི་ལོ་རྒྱུས་ཚུ་ཡང་སླབ་མས། ད་འདི་གིས་གནམ་མེད་ས་མེད་གནོདཔ་བཀལ་བའི་གི་ལོ་རྒྱུས་ཚུ་ཡང་ཁོང་གིས་བཤདཔ་མས་ཟེར་ཞུ་ནི་ལགས། ད་རུང་ཐིམ་ཕུག་གི་ལ་ཁག་གསུམ་མི་ཚུ་གིས་དབྱར་གྱི་གྱངས་ཁ་འདི་ཡར་སེང་འགྱོ་དོ་ཡོད་མི་དང་བསྟུན་འཛིན་སྐྱོང་ཚུ་འཐབ་ནི་གི་དོན་ལས་རྒྱབ་སྐྱོར་ལེགས་ཤོམ་སྦེ་དགོ་པའི་སྐོར་ལས་ཡང་ཞུ་བ་ཚུ་འབད་དེ་འདུག། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་སྒོ་ནོར་གྱི་ཉེན་བཅོལ་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལས་ཉེན་བཅོལ་དང་འབྲེལ་བའི་འགྲོ་སོང་ཚུ་མར་ཕབ་འབད་དགོཔ་འདུག་ཟེར་བཤད་ཅི། དེ་བཟུམ་སྦེ་ལ་ཁག་གསུམ་མི་ཚུ་གི་འཚོ་བའི་གནས་སྟངས་གཙོ་བོ་ཅིག་ལ་ནོར་གསོ་ནི་འདི་ཨིནམ་ལས་རྩམ་བྲོ་མ་ལང་པའི་དཀའ་ངལ་དེ་ཡང་ཚ་གྱང་ཅན་ཅིག་སྦེ་ར་ཡོད་ཟེར་ཨིན་མས། དེ་གིས་སྦེ་ཐིམ་ཕུག་རྫོང་ཁག་ནང་སྟབས་མ་བདེཝ་དང་གདོང་ལེན་ཡོད་མི་ཚུ་གཞན་མི་རྫོང་ཁག་དང་གཞུང་གི་ལས་སྡེ་ཚུ་དང་གཅིག་ཁར་བསྡུ་སྒྲིག་འབད་ནི་ཨིན་མས། ཏེ་དམིགས་བསལ་གྱིས་ཁྱད་རིག་ཚོགས་ཆུང་གིས་ཤུལ་མའི་གནམ་དགུན་གྱི་སྤྱི་ཚོགས་ནང་གསལ་ཞུ་ཕུལ་ནི་གི་དོན་ལས་བར་འཛུལ་གྱི་ཐབས་ལམ་དང་འགྲོ་སོང་གི་གྲོས་འཆར་ཚུ་བརྩིས་ཏེ་སྙན་ཞུ་ཆ་ཚང་ཅིག་གྲ་སྒྲིག་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཨོ་ལ་ཁ་ལུ་ལོ་10ལྷགཔ་ཅིག་གི་ཧེ་མ་འཁོར་ལམ་ཚུ་ཆུ་ཤོག་ལག་ལེན་འཐབ་སྟེ་རྩི་ནག་བཏང་ནི་གི་མོ་བཏབ་འབད་མི་དེ་མཐར་འཁྱོལ་བྱུང་མི་དང་བསྟུན་གཞན་མི་ལས་འགུལ་ཅིག་ཡང་འགོ་བཙུགས་དོ་ཡོདཔ་ཨིན་མས། དེ་ཡང་དྲན་ཊག་ལས་འགུལ་དང་གིརིན་རོཌ་ཟེར་མི་ལས་འགུལ་གཉིས་ཀྱིས་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་གྱི་ཆ་ཤས་ཅིག་ཆུ་ཤོག་ཚུ་ལག་ལེན་འཐབ་སྟེ་རྩི་ནག་བཏང་ནི་ཨིན་མས། ཏེ་དངུལ་ཀྲམ་ས་ཡ་52དེ་ཅིག་གནས་པའི་ལས་འགུལ་དེ་ཤུལ་མའི་བདུན་ཕྲག་གཉིས་ཀྱི་ནང་འགོ་བཙུགས་ཚུགས་པའི་རེ་བ་འདུག། ཨོ་ལ་ཁ་ལུ་ཡོད་པའི་སྣུམ་འཁོར་བཅོ་ཁང་གི་ཉེ་འདབས་ལུ་མི་ཊར་150འབད་མི་ལམ་འདི་སྤྱི་ལོ་2015ལུ་ཆུ་ཤོག་ཚུ་རྩི་ནག་དང་སླ་བསྲེ་རྐྱབ་སྟེ་རྩི་ནག་བཏང་མི་གི་གནས་སྟངས་འདི་ད་རེས་ལེགས་ཤོམ་སྦེ་ར་ཡོདཔ་ཨིན་མས། ཏེ་ལམ་འདི་ཡང་གིརིན་རོཌ་ཟེར་མི་ལས་སྡེ་གིས་རྩི་ནག་བཏང་ཡོདཔ་ད་ལས་སྡེ་འདི་རྒྱལ་ཁབ་ནང་ཆུ་ཤོག་གི་ཕྱགས་སྙིགས་ཚུ་ལག་ལེན་འཐབ་སྟེ་ལམ་རྩི་ནག་བཏང་མི་འགོ་དང་པ་ཨིན་མས། དེ་སྒང་ལམ་སེལ་ལས་ཁུངས་ཀྱིས་ཟླཝ་བརྒྱད་ཀྱི་ཤུལ་མ་ལས་འགུལ་འདི་མཐར་འཁྱོལ་བྱུང་སྟེ་ཡོདཔ་སྦེ་གསལ་བསྒྲགས་འབད་ནུག། དེ་ཡང་འགོ་དཔོན་ཚུ་དང་འཁྲིལཝ་ད་ལམ་འདིའི་ཁར་ཧོ་ཀ་ཚུ་ག་ནི་ཡང་འཐེན་ཏེ་མེད་པའི་ཁར་མོ་བཏབ་ཀྱིས་དུས་ཡུན་སྐབས་ཉམས་བཅོས་ཡང་འབད་དགོཔ་མ་ཐོན་ཟེར་བཤད་ཅི། མ་གཞི་མོ་བཏབ་དང་འཁྲིལ་བ་ཅིན་ལམ་འདི་ལོ་5གི་རིང་ཐུབ་དགོཔ་སྦེ་ཨིན་མས། ཏེ་སྤྱི་ལོ་2023ལུ་ལོ་བརྒྱད་ཀྱི་རྒྱབ་ལས་ལམ་གྱི་ཆ་ཤས་ཅིག་ཉམས་བཅོས་དུམ་གྲ་ཅིག་འབད་དགོཔ་ཐོན་ཡོདཔ་མ་གཏོགས་ད་རེས་ཡང་གནས་སྟངས་ལེགས་ཤོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་དྲན་ཊག་ལས་འགུལ་དང་གིརིན་རོཌ་ལས་སྡེ་གིས་བ་བི་ས་དང་ཆུ་འཛོམས་ཀྱི་བར་ན་ལམ་ཀི་ལོ་མི་ཊར་ཕྱེད་དང་བདུན་དེ་ཅིག་ཆུ་ཤོག་ཚུ་ལག་ལེན་འཐབ་སྟེ་རྩི་ནག་བཏང་ནི་གི་འཆར་གཞི་འདུག། དེ་གི་དོན་ལུ་ལས་སྡེ་གཉིས་ཀྱི་བར་ན་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། Plastic, you are aware, it takes thousands of ཆུ་ཤོག་ཚུ་རུལ་ནི་གི་དོན་ལས་ལོ་སྟོང་ཕྲག་ལས་བཅད་དེ་འགོར་དོ་ཡོདཔ་ལས་ལམ་རྩི་ནག་བཏང་མི་འདི་གིས་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་ནང་ཕན་ཐོགས་སྦོམ་འབྱུང་འོང་། དེ་མ་ཚད་ཆུ་ཤོག་ལས་བརྟེན་འཁོར་ལམ་གྱི་གནས་སྟངས་ཚུ་ལེགས་ཤོམ་སྦེ་བཞག་ནི་དང་དེ་གི་ནང་ལས་ཡང་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་དང་འདི་ཆརཔ་ཤུགས་སྦེ་རྐྱབ་དོ་ཡོདཔ་ལས་ཁེ་ཕན་སྦོམ་འབྱུང་འོང་། ཏེ་ཐབས་ལམ་འདི་ལས་བརྟེན་འཁོར་ལམ་ཚུ་ཡུན་བརྟན་སྦེ་བཞག་ནི་ནང་ལྷན་ཐབས་འབྱུང་འོང་། Also a longer life. ཏེ་ལས་འགུལ་འདི་གི་དོན་ལུ་ཆུ་ཤོག་མེ་ཊིག་ཊོན་20དེ་ཅིག་ལག་ལེན་འཐབ་ནི་ཨིནམ་ད་ལས་འགུལ་འདི་ཡང་ཟླཝ་གསུམ་གྱི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། Initial cost is little more because plastic. མ་གཞི་ཆུ་ཤོག་ཚུ་ལག་ལེན་འཐབ་སྟེ་ལམ་རྩི་ནག་བཏང་ནི་འདི་འགྲོ་སོང་མཐོ་སུ་སྦེ་གནས་དོ་ཡོད་རུང་ཡུན་བརྟན་གྱི་ཁེ་ཕན་སྦོམ་ཡོད། དེ་ཡང་སྤྱིར་བཏང་གི་རྩི་ནག་འདི་འབད་བ་ཅིན་ལོ་གསུམ་དེ་ཅིག་གི་ནང་ར་མེདཔ་ཐལ་དོ་ཡོདཔ་ལས་ཉམས་བཅོས་ཚུ་འབད་བའི་སྐབས་འགྲོ་སོང་ཐེབས་གནས་འོང་། ཨིན་རུང་ཆུ་ཤོག་ལག་ལེན་འཐབ་སྟེ་རྩི་ནག་བཏང་མི་འདི་གིས་ལོ་ལྔ་ནང་ཡང་མེདཔ་ཐལ་བའི་ཚ་གྱང་མེད། དེ་འབད་ནི་འདི་གིས་འགྲོ་སོང་འདི་ཡུདཔ་ཅིག་ཅོག་འཐདཔ་སྦེ་ར་གནསཔ་ཨིན་མས། Or nearly the same cost of a normal road. ཏེ་དན་རྟགས་ལས་འགུལ་གྱིས་སྤྱི་ལོ་1961ལས་ཚུར་འབྲུག་རྒྱལ་ཁབ་ནང་འཁོར་ལམ་ཚུ་སེལ་ནི་དང་ཉམས་བཅོས་འབད་དེ་ར་ཡོད་མི་དང་བསྟུན་རྒྱལ་ཁབ་ནང་ལམ་ཀི་ལོ་མི་ཊར་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་རྩི་ནག་བཏང་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཕྱི་རྒྱལ་ཨོསི་ཊྲེ་ལི་ཡ་ལུ་འབྲུགཔ་སྟོང་ཕྲག་ལས་བཅད་དེ་སྡོད་མི་ཡོདཔ་ལས་ཚ་གྱང་ཆེ་ཤོས་འདི་ར་ཤུལ་ལས་ཕར་ལུ་སྡོད་མི་འབྲུག་པའི་ན་གཞོན་ཚུ་གིས་རྫོང་ཁའི་ཁ་སྐད་དང་ལམ་སྲོལ་དེ་བཟུམ་སྦེ་བརྩི་མཐོང་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་བཞག་ཚུགས་ག་ཟེར་མི་འདི་ཨིན་མས། ཨིན་རུང་ཀེན་བེ་ར་ལུ་གཟའ་ཟླཝ་ཨ་རྟག་ར་འབྲུག་པའི་ན་གཞོན་ཚུ་ལུ་འབྲུག་རྒྱལ་ཁབ་དང་འབྲུག་པའི་ལམ་སྲོལ་ཚུ་གི་སྐོར་ལས་སློབ་སྟོན་འབད་མི་དེ་གིས་འབྲུག་པའི་ལམ་སྲོལ་བཟངམ་ཚུ་ཉམས་སྲུང་འབད་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། ཕྱི་རྒྱལ་ཨོསི་ཊྲེ་ལི་ཡ་ལུ་སྡོད་མི་འབྲུག་པའི་ན་གཞོན་ཚུ་གི་དོན་ལུ་འབྲུག་པའི་ལམ་སྲོལ་དང་བརྩི་མཐོང་ཚུ་ལེགས་ཤོམ་སྦེ་ཤེས་ཚུགས་ནི་འདི་གདོང་ལེན་ཅན་ཅིག་སྦེ་ཐོན་ཡོདཔ་ཨིན་མས། དེ་འབད་ནི་འདི་གིས་ཀེན་བེ་ར་ལུ་ཡོད་པའི་འབྲུག་པའི་ན་གཞོན་ཚུ་གཟའ་ཟླཝ་ཨ་རྟག་ར་འབྲུག་པའི་ཁ་སྐད་དང་ལམ་སྲོལ་དེ་བཟུམ་སྦེ་ར་འབྲུག་པའི་བརྩི་མཐོང་ཚུ་གི་སྐོར་ལས་ལྷབ་སྦྱང་འབད་བར་འཛོམས་དོ་ཡོདཔ་ཨིན་མས། ཏེ་ས་གནས་འདི་ནང་སྤྱི་ལོ་2021སྤྱི་ཟླ་བརྒྱད་པའི་ནང་འབྲུག་པའི་སྐད་ཡིག་དང་ལམ་སྲོལ་གྱི་སློབ་གྲྭ་ཅིག་གཞི་བཙུགས་འབད་དེ་ཡོད་མི་ལས་བརྟེན་འབྲུག་པའི་ན་གཞོན་ཚུ་གིས་ལམ་སྲོལ་བཟངམ་ཚུ་སེམས་ལས་མ་བརྗེད་པར་དྲན་ཚུགས་ནི་ནང་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་སློབ་གྲྭ་འདི་ཡང་ང་བཅས་རའི་ལམ་སྲོལ་བཟངམ་དང་བརྩི་མཐོང་ཚུ་ཁོང་རའི་རྒྱུད་ལུ་ཉམས་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་ཕྱི་རྒྱལ་ལུ་སྡོད་མི་འབྲུག་པའི་ཕམ་དང་ནང་པའི་འགོ་ཁྲིདཔ་དེ་བཟུམ་སྦེ་ར་འབྲུག་པའི་མི་སྡེ་ཚུ་གིས་མཉམ་འབྲེལ་གྱི་ཐོག་ལས་གཞི་བཙུགས་འབད་ནུག། ང་བཅས་ཨ་ལུ་ཚུ་ལུ་མ་འོངས་པ་འབྲུག་པའི་གི་མི་ཁུངས་ཅིག་ཨིན་ཟེར་སླབ་ནི་གི་དོན་ལུ་དེ་གིས་གནམ་མེད་ས་མེད་ཕན་ཐོགས་ར་ཐོགས་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཕམ་འདི་ཚུ་གིས་འབད་རུང་ཡང་ཏེ་ནཱ་བུ་གིས་དེ་སྦེ་སློབ་གྲྭ་འདི་གཞི་བཙུགས་འབད། ཨ་ནི་འབདཝ་ད་ལུ་ཕམ་འདི་ཚུ་གིས་ང་ར་གིས་ཤེས་ཤེསཔ་མཐོང་མཐོངམ་དང་ང་ར་གི་ད་གཅིག་ཁར་འབྲེལ་བ་ཡོད་མི་ཕམ་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདུག། ཏེ་ཨ་ལུ་ཚུ་ཡང་འབད་རུང་ཡང་ཁོང་ལུ་ཤེས་ཏེ་གིས་སྦེ་ལེགས་ཤོམ་སྦེ་རང་གིས་སླབ་བྱིན་དགོ་པས། སླབ་ད་ལུ་ཏེ་ཨ་ལུ་འདི་ཚུ་གིས་འབད་རུང་ཡང་གནམ་མེད་ས་མེད་ཏེ་ནི་ལུ་སྤྲོ་བ་དང་དག་སྣང་སྐྱེ་མི་འདུག་ཞུ་ནི་ལགས། ཏེ་སློབ་གྲྭ་འདི་ནང་འབྲུག་པའི་ཁྱད་ཆོས་ཐུན་མོང་མ་ཡིན་པ་ཅིག་ཨིན་མི་སྒྲིག་ལམ་ཆོས་གསུམ་དང་ཐ་དམ་ཚིག་དེ་ལས་ལས་རྒྱུ་འབྲས་ཀྱི་རྣམ་གཞག་ཚུ་གི་ཐད་ཁར་ཡང་ཤེས་ཡོན་ཚུ་བྱིན་དོ་ཡོདཔ་ཨིན་མས། དེ་གིས་ཡང་མ་དོ་བར་ནང་པའི་ཁ་ཐུན་དགེ་སྦྱོར་བཏང་ཐངས་དང་བྱམས་སྙིང་རྗེ་སྒོམ་ནི་དེ་བཟུམ་སྦེ་ར་དྲན་ཤེས་ཀྱི་སྒོ་ལས་ལཱ་ཚུ་འབད་དགོ་པའི་སྐོར་ལས་ཡང་ལྷབ་སྦྱང་འབད་ཚུགས་ཏེ་འདུག། དུས་ཀྱི་འགྱུར་བ་དང་བསྟུན་ཏེ་སྦེ་ད་ཨ་ནི་འདི་ཚུ་ཏེ་ད་མར་ཉམས་ཏེ་སྦེ་ཏེ་འགྱོ་ས་མཐོང་སྦེ་འབདཝ་ད་ལུ་ཏེ་ང་བཅས་ར་གནམ་མེད་ས་མེད་ཏེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཐུགས་ཀྱི་དགོངས་པ་ཡང་ཏེ་ང་བཅས་ར་མ་འོངས་ན་གཞོན་འདི་ཚུ་གིས་ད་ཨ་ནི་ཚུ་ལེགས་ཤོམ་སྦེ་བདག་འཛིན་མཛད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱིས་ཨ་ནཱ་ལུ་རྩ་ཆེ་འགན་སྦེ། ཏེ་སློབ་ཕྲུག་ཚུ་གིས་འབྲུག་པའི་བརྩི་མཐོང་དང་ལམ་སྲོལ་ཚུ་གི་སྐོར་ལས་མངམ་སྦེ་ཤེས་ཚུགས་པའི་ཁེ་ཕན་ལུ་དམིགས་ཏེ་ན་ཧིང་སློབ་གྲྭ་འདི་གིས་འབྲུག་པའི་སྲོལ་རྒྱུན་གྱི་དུས་སྟོན་ཅིག་ཡང་འགོ་འདྲེན་འཐབ་ནུག། དེ་བཟུམ་སྦེ་ར་དུས་ཅི་སྤྱི་ཟླ་གསུམ་པའི་ནང་སློབ་ཕྲུག་ཚུ་གི་དོན་ལུ་ཤེས་ཡོན་འདི་ཚུལ་དང་མཐུནམ་སྦེ་སྤེལ་ཐབས་ལུ་སློབ་དེབ་ཚུ་ཡང་སྒོ་འབྱེད་འབད་ཡོདཔ་ཨིན་མས། དེ་འབད་ནི་དེ་གིས་སློབ་གྲྭ་འདི་ནང་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་འདི་ཡང་ན་ཧིང་100ལྷགཔ་ཅིག་འབད་ས་ལས་དུས་ཅི་ལོག་ལྟབ་ཀྱིས་ཡར་སེང་སོང་ཡོདཔ་ད་ད་རེས་སློབ་ཕྲུག་ཚུ་གིས་སློབ་གྲྭའི་ས་ཁོངས་གཉིས་ནང་ལས་སྦེ་ཤེས་ཡོན་ཚུ་ལྷབ་པའི་བསྒང་ར་འདུག། ཏེ་ད་རེས་སློབ་གྲྭ་འདི་ནང་སློབ་དཔོན་18ཡོདཔ་ཨིན་མས། ང་རྫོང་ཁ་ཧ་བ་འོང་ཡི་ལགས། འབྲི་ནི་དང་ལྷབ་ནི་གི་འོང་ཡི། དེ་ལས་ང་བཅས་ཀལ་ཅར་ལརན་འབད་ནི་གི། ང་བཅས་འབྲུག་པའི་ལམ་ལུགས་སྲོལ་དང་ཆོས་འདི་ཚུ་ལྷབ་ནི་ཐོབ་པས་ཟེར་འོང་ཡི་ལགས། དཔེ་ཆ་གི་སྐོར་ལས་ལྷབ་འོང་ཡི། སྒྲིག་ལམ་གྱི་སྐོར་ལས་ལྷབ་འོང་ཡི། དེ་ལས་ཐེངས་འདི་ཚུ་གི་སྐོར་ལས་ལྷབ་འོང་ཡི། ད་ང་བཅས་ར་འབྲུགཔ་ཨིན་ཟེར་མནོ་བ་ཙམ་ཅིག་གིས་མི་བཏུབ་པས། ང་བཅས་ར་གི་བུ་གཞི་ལུ་ཡང་མནོ་ཐངས་འདི་ང་འབྲུགཔ་ཨིན་ཟེར་མི་འདི་ཁོང་ལུ་ཡང་རྩིས་སྤྲོད་དགོ་ནི་ཨིན་མས། ད་ཨ་ནི་ཅིག་རྩིས་སྤྲོད་ནི་གི་དོན་དུ་ལུ་ཏེ་ང་བཅས་ར་གི་ནཱ་རྫོང་ཁ་གི་སློབ་གྲྭ་འདི་མེད་ཐབས་མེདཔ་ཅིག་ཨིན་མས་ལགས། ཚ་གྱང་སྦོམ་ཤོས་འདི་ཁོང་གི་ལམ་ལུགས་སྲོལ་འདི་སེམས་ཁར་ཚུད་དེ་གིས་སྦེ་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་འདི་མི་བྱང་ག་ཟེར། འབྲུག་པའི་གི་ངོ་རྟགས་འདི་མི་བྱང་ག་ཟེར། ཏེ་འབྲུག་པའི་གི་ངོ་རྟགས་ཅིག་འདི་ང་བཅས་ར་གི་སྐད་ཡིག་འདི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སློབ་གྲྭ་འདི་གིས་འདི་ཏེ་ད་ཕན་གནམ་མེད་ས་མེད་ཕན་སྦོམ་སྦེ་ར་ཐོགསཔ་ཨིན་པས་ཟེར་ཞུ་ནི་ལགས། རྫོང་ཁ་ཀི་ལཱསི་ནང་འགྱོ་བའི་གི་སྒང་ལས་རང་གི་འབྲུག་པའི་ཆ་རོགས་འདི་ཚུ་དང་གཅིག་ཁར་མངམ་ཕྱད་ཚུགས་པས། དེ་ལས་འདི་གི་ནང་དོན་ཉིད་ལས་ཏེ་ད་ཨ་ལུ་འདི་ཚུ་གིས་ཡི་གུ་ཀ་ཁ་ག་ང་ཅིག་ལས་ཀྱི་ངོ་མ་ཤེས་རུང་ཡང་ཏེ་ད་ང་བཅས་ཀྱི་ཏེ་ད་ཕམ་ཟེར་བའི་སྒང་ལས་ཁོང་གིས་ཀ་ཁ་ག་ང་ཅིག་འབྲི་འབྲིཝ་མཐོང་རུང་ཡང་ཏེ་ད་སེམས་ལུ་དགའ་བ་ཚད་མེདཔ་ཅིག་འབྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཚ་གྱང་ཆེ་ཤོས་འདི་ར་ཏེ་ངེ་གི་ཨ་ལུ་གཉིས་ཀྱིས་ ཁ་སྐད་རྫོང་ཁ་འདི་བརྗེད་ནི་འོང་ཟེར་མནོ་བའི་གི་ཚ་གྱང་ལང་སྟེ་གི་སྦེ་ཏེ་ད་ཁྱིམ་ནང་རྩ་འགེངས་ཏེ་ར་ཁོང་གཉིས་ལུ་ང་གིས་རྫོང་ཁ་ར་རྩ་འགེངས་ཏེ་རྐྱབ་དོ་ཟེར་ཁ་སྐད་འདི་མ་ཡལ་བར་བཞག་ནི་གི་དོན་ལུ་ལགས། ཏེ་ཁོང་ཕམ་ཚུ་གིས་ར་འབད་རུང་ཁོང་རའི་ཨ་ལུ་ཚུ་ས་ཕྱོགས་སོ་སོ་ཅིག་ནང་སྦོམ་དོ་ཡོདཔ་ཨིན་རུང་འབྲུག་པའི་ལམ་སྲོལ་དང་སྲོལ་རྒྱུན་ཚུ་གི་སྐོར་ལས་ག་དེ་མང་མང་ཤེས་ཚུགསཔ་བཟོ་ཚུགས་པའི་རེ་བ་ཨིན་མས། དེ་བཟུམ་སྦེ་ར་ཁོང་ན་གཞོན་སློབ་ཕྲུག་ཚུ་གི་དོན་ལུ་ཡང་འབྲུག་པའི་ལམ་སྲོལ་དང་བརྩི་མཐོང་མ་འདྲཝ་ཚུ་གི་སྐོར་ལས་སྣང་བ་འགོ་ནི་རྐྱངམ་ཅིག་མེན་པར་ངོ་མ་སྦེ་ར་ཉམས་སུ་ལེན་ནིའི་གོ་སྐབས་ཅིག་སྦེ་ཐོན་ཏེ་འདུག། ཏེ་འབྲུག་མི་ཕྱི་རྒྱལ་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོད་མི་དང་བསྟུན་སློབ་གྲྭ་འདི་གིས་ཡང་འབྲུག་པའི་མི་ཁུངས་འདི་སེམས་ལས་མ་ཡལ་བར་དུས་གཏན་འཇགས་སེམས་ཁར་བཞག་ཚུགས་ནི་ནང་འགན་སྦོམ་སྦེ་ར་འབག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོསི་ཊེ་ལི་ཡ་ཀེན་བེ་ར་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། ཐིམ་ཕུག་རྫོང་ཁག་དགོན་གནས་རྒེད་འོག་ནང་སངས་རྒྱས་ཤ་མུ་གི་དུས་སྟོན་འགོ་འདྲེན་འཐབ་མི་དེ་གིས་འབྲུག་པའི་འཚོ་བའི་གནས་སྟངས་དང་ལམ་སྲོལ་ལུ་སྤྲོ་བ་ཡོད་པའི་ལྟ་བཤལཔ་ཚུ་ལུ་ཡང་ཉམས་མྱོང་ལེགས་ཤོམ་སྦེ་བྱིན་ཚུགས་ཏེ་འདུག། ཏེ་ལོ་ལྟར་གྱི་དུས་སྟོན་འདི་འབྲུག་མི་དང་ལྟ་བཤལཔ་གཉིས་ཆ་ར་གི་ནང་འཁོད་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་གིས་སྦེ་གཟའ་ཉིམ་གི་ཚེ་འགོ་འདྲེན་འཐབ་མི་དུས་ཅི་གི་དུས་སྟོན་སྒོ་འབྱེད་ནང་ལྟ་བཤལཔ་བརྒྱ་ལྷགཔ་ཅིག་འོང་ཡོདཔ་ད་དེ་ཡང་ན་ཧིང་60་དེ་ཅིག་འོང་མི་ལས་ཡར་སེང་སོང་སྟེ་འདུག། ཏེ་ས་གནས་ཀྱི་མི་སེར་ཚུ་དང་འཁྲིལཝ་ད་ས་གོ་འདི་ནང་ཐོ་བཀོད་འབད་དེ་ཡོད་པའི་མགྲོན་ཁྱིམ་ཚུ་བཟོ་བ་ཅིན་ལྟ་བཤལཔ་གི་གྱངས་ཁ་འདི་ཧེང་སྐལ་ར་ཡར་སེང་འགྱོ་ནི་མས་ཟེར་བཤད་ཅི། ལོ་ལྟར་སངས་རྒྱས་ཤ་མུ་གི་དུས་སྟོན་ལས་བརྟེན་དགེ་བསྙེན་རྒེད་འོག་ནང་མི་ལེ་ཤ་སྦེ་འཛོམས་དོ་ཡོདཔ་ལས་ས་གནས་ཀྱི་མི་སྡེ་ཚུ་ལུ་ཚོང་ལཱ་གི་གོ་སྐབས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་སྤྱིའི་ལྟ་བཤལཔ་ཚུ་ལུ་འབད་བ་ཅིན་དུས་སྟོན་འདི་འབྲུག་པའི་གྲོང་གསེབ་ཀྱི་ཉམས་མྱོང་ཚུ་ཐོབ་ནི་ནང་ཕན་ཐོགས་ཏེ་འདུག། དེ་ཡང་ཉིནམ་གཉིས་ཀྱི་དུས་སྟོན་ནང་ལྟ་བཤལཔ་ཚུ་གིས་ས་གནས་ཀྱི་བཞེས་སྒོ་ཚུ་བྲོཝ་མྱོང་ནི་དང་ཤ་མུ་གི་རིགས་ཚུ་བལྟ་ནི་དེ་ལས་ཚལ་མ་ནང་ལས་ཕར་བཤལ་འགྱོ་ནི་གི་གོ་སྐབས་ཚུ་ཐོབ་ཚུགས་དོ་ཡོདཔ་ཨིན་མས། ང་གིས་འབྲུག་པའི་ལམ་སྲོལ་ཚུ་གི་སྐོར་ལས་ཧ་གོ་ཚུགས་མི་འདི་སེམས་ལས་བརྗེད་མ་ཚུགས་པའི་ཉམས་མྱོང་སྦོམ་ཤོས་ཅིག་ཨིན། ཏེ་ཞབས་ཁྲའི་ལེའུ་དང་ཤ་མུ་ཚུ་བལྟ་ནི་གི་གོ་སྐབས་ཐོབ་ཡོདཔ་མ་ཚད་འཚོ་བའི་གནས་སྟངས་ཀྱི་སྐོར་ལས་ཡང་ཧ་གོ་ཚུགས་ཏེ་ཡོདཔ་ལས་དགའ་བ་ཚད་མེདཔ་ཅིག་བྱུང་ཡི། People are great. They are super polite, but the landscape. འབྲུག་པའི་མི་སེར་ཚུ་གུས་ཞབས་ཅན་དང་གཟབ་ཏོག་ཏོ་འདུག། ཏེ་ས་ཆ་ཚུ་མཛེས་ཆ་དང་ལྡན་པའི་ཁར་མཐའ་འཁོར་གནས་སྟངས་དང་བཞེས་སྒོ་ཚུ་ཡང་ཡ་མཚན་ཆེ་ཏོག་ཏོ་འདུག། ད་རེས་འབྲུག་ལུ་འོང་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡོདཔ་ལས་ནཱ་ལུ་འོང་ནི་གི་དང་འདོད་ཡོད་མི་ཚུ་ལུ་ཡང་བརྒྱ་ཆ་100་སྦེ་ར་རྒྱབ་སྣོན་འབད་ནི་ཨིན། ཏེ་ལམ་སྲོལ་དང་བཞེས་སྒོ་གི་ཉམས་མྱོང་ཚུ་ཐོབ་དགོ་པ་ཅིན་སངས་རྒྱས་ཤ་མུ་གི་དུས་སྟོན་འདི་སྤྲོ་བ་ཆེ་ཏོག་ཏོ་ཅིག་འདུག། དེ་གིས་སྦེ་དུས་སྟོན་ནང་འོང་པ་ཅིན་སྤྲོ་བ་སྦོམ་འདུག་ཟེར་སླབ་ནི་ཨིན། To visit the festival because you're going to have a great moment here. ཏེ་ལྟ་བཤལཔ་ཡར་སེང་འགྱོ་མི་ལས་བརྟེན་མི་སྡེ་ནང་ཕན་ཐོགས་ནི་འགོ་བཙུགས་ཏེ་འདུག། ལྟ་བཤལ་གྱི་སྡེ་ཚན་འདི་འབད་རུང་གནམ་མེད་ས་མེད་ཡར་སེང་འགྱོ་ཡོད་ཟེར་ཞུ་ནི་ལགས། ད་སྔོན་མ་འབད་བ་ཅིན་ཏེ་ཕཱརམ་ཧའུསི་ལུ་ཨ་ནི་བཟུམ་ནང་ལུ་མགྱོནམ་དེ་མེད་ཐོན་ནི་མེད། ཏེ་ལཱ་བདའ་ཆོག་མི་མ་གཏོགས་ཅིག། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་རི་བཤལ་ཤ་མུ་འཐུ་ནི་དེ་ལས་ལོག་ནཱ་ལོག་དེ་ལས་ཕཱརམ་ཧའུསི་ནང་ལུ་ཕར་ལུ་སྡོད་སྦེ་སྦེ་བཞེས་སྒོ་ཁོང་ར་གིས་འབད་སྦེ་སྦེ་ཨ་ནི་སྦེ་ཟ་མི་ཡང་ཐོན་ནི་འདུག་ཟེར་ཞུ་ནི་ལགས། ཨིན་རུང་ལྟ་བཤལཔ་ཚུ་སྡོད་སའི་ས་གོ་མེད་མི་ལུ་བརྟེན་གདོང་ལེན་བྱུང་དོ་ཡོདཔ་ཨིན་མས། ད་ཧེ་མ་འབད་བ་ཅིན་འདི་ལྟ་བཤལ་པ་གནམ་མེད་ས་མེད་འདི་འོང་སྟེ་འོང་མས་ལགས། ཏེ་ཤ་མུ་གི་དུས་སྟོན་གྱི་སྐབས་ལུ་ཏེ་དེ་འབདཝ་ད་དུས་ཅི་བཟུམ་ཅིག་དུས་ཅི་འདི་མངམ་ར་འོང་ཡི་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ད་ལྟ་བཤལ་པ་ལ་ལུ་འདི་རུ་ཕྱི་རུ་ནཱ་ང་བཅས་ར་གི་ཨ་ནི་ཅིག་ཧོམ་སི་ཊེ་ཟེར་སླབ་མས་པ་ལགས། ཨ་ནི་འདི་ཚུ་ནང་སྡོད་ནི་གི་སྤྲོ་བ་འདུག། ཨ་ནི་འབད་དེ་འབདཝ་ད་ལུ་ང་བཅས་ཀྱི་གལ་གནད་ཁ་གལ་གནད་རྒེད་འོག་ནང་ལུ་ང་བཅས་ཕཱརམ་ཧའུསི་རེ་ཇིས་ཊར་འབད་འབདཝ་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་མགྱོནམ་འདི་ཚུ་ལུ་སྟབས་མ་བདེཝ་ཅིག་འདི་ཨ་ནི་འདུག་ཟེར་ཞུ་དོ་ལགས། ཏེ་རྒེད་འོག་དང་འཁྲིལཝ་ད་སྡོད་སའི་ས་གོ་ཚུ་བཟོ་ནི་དང་འཁོར་ལམ་གྱི་གནས་སྟངས་ཡར་དྲག་བཏང་ནི་དེ་ལས་གཞན་མི་ལྟ་བཤལ་དང་འབྲེལ་བའི་མཐུན་རྐྱེན་ཚུ་གཞི་བཙུགས་འབད་བ་ཅིན་ལྟ་བཤལཔ་མང་སུ་སྦེ་འོང་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ང་བཅས་ཀྱི་ལྟ་བཤལ་འདི་ཏེ་ད་ལོ་གཅིག་ལས་ལོ་གཅིག་མངམ་སྦེ་བཟོ་ནི་གི་འཆར་གཞི་འདི་ག་ཅི་ཡོད་ཟེར་བ་ཅིན་ང་བཅས་རའི་ནཱ་ལུ་གཡུས་ཁ་ལུ་ཏེ་དང་ཕུ་གི་ཡོད་པའི་གི་གནས་རྩ་ཆེ་ཏོག་ཏོ། དེ་ལས་ང་བཅས་རའི་ནཱ་ལས་འབད་བ་ཅིན་ད་ག་ལ་ཏེ་མཚོ་108་ཡོད་ཟེར་ཏེ་གཏམ་དཔེ་དང་དེ་སྦེ་སླབ་སྲོལ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་ལས་བྱོན་སའི་གི་ཁོང་ཏེ་ནཱ་ག་རི་ནང་ལྷོདཔ་འོང་། ནཱ་ལས་སྦེ་ཡར་ད་བྱོནམ་ད་ལུ་ཏེ་ནཱ་ལུ་ཞག་རེ་ཉལ་དགོ་རུང་ཏེ་དེ་ལས་འདི་ནང་ལུ་ད་ཆུ་རེ་སྦང་དགོ་པས་ཟེར་རུང་ཆུ་སྦང་སའི་ས་གོ་ཏེ་ཨ་ནི་བཟུམ་སྦེ་ཧེ་མ་ལས་བཟོ་སྟེ་ཡོད། ད་ཅི་ཁ་ལུ་ཏེ་ལོ་རྒྱུས་སླབ་སྟེ་ར་ཡོད། ད་ནཱ་ལས་ལྷགཔ་སྦེ་བཟོ་ཚུགས་པའི་གི་རེ་བ་ཏེ་དཔལ་འབྱོར་འདི་ཏེ་གནམ་མེད་ས་མེད་གོང་འཕེལ་བཏང་ཚུགས་པའི་གི་རེ་བ་དང་རེ་ཆེ་འདི་ཏེ་བསྐྱེདཔ་སྟེ་ཡོད་ཟེར། མགྱོནམ་ལ་ལུ་འདི་ད་རིས་ཕར་འགྱོ་ད་རིས་ཀྱི་དུས་སྟོན་གྱི་ལས་རིམ་འདི་ནང་བཅའ་མར་གཏོགས། དོ་རུང་ཉིནམ་གཉིས་པ་གི་དོན་ལས་དོ་རུང་ཕར་སྤ་རོ་དང་ཐིམ་ཕུག་འགྱོ་སྦེ་དོ་རུང་ནངས་པ་དེ་ནངས་པ་ལོག་འོང་དགོ་པས་པ་ལགས། ཨ་ནི་འབདཝ་ད་ལུ་ཡར་མར་འགྲོ་འགྲུལ་འབདཝ་ད་དཀའ་ངལ་འདུག་ལགས། ཨ་ནི་འདི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འདི་ཏེ་ད་ང་བཅས་ནཱ་ཕཱརམ་ཧའུསི་ཅིག་ཡོད་པ་ཅིན་ཟེར་ལགས། ཏེ་ལྟ་བཤལཔ་ཡར་སེང་འགྱོ་མི་ལུ་བལྟ་བ་ཅིན་རྒྱལ་གཉེར་རྒེད་འོག་འདི་ཤ་མུ་དང་ལམ་སྲོལ་དེ་ལས་རང་བཞིན་དང་མཐུན་པའི་ལྟ་བཤལ་གྱི་ས་གོ་ཅིག་ལུ་འགྱུར་ནི་གི་འོས་འབབ་ཡོདཔ་ཨིན་མས། དེ་དང་གཅིག་ཁར་སངས་རྒྱས་ཤ་མུ་གི་དུས་སྟོན་འདི་ཡང་ཡོངས་གྲགས་ཐོན་དོ་ཡོད་མི་དང་བསྟུན་མི་སྡེ་ནང་མགྲོན་ཁྱིམ་དང་ལྟ་བཤལ་གྱི་གཞི་རྟེན་མཐུན་རྐྱེན་ཚུ་བཙུགས་མི་འདི་གིས་ལྟ་བཤལཔ་ཚུ་དུས་ཡུན་མང་སུ་ཅིག་སྡོད་དེ་མི་སྡེ་དཔལ་འབྱོར་གོང་འཕེལ་གཏང་ནི་ནང་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་ལས་རིམ་འདི་དེམ་ཅིག་སྦེ་མཇུག་བསྡུ་དང་འབྲེལ་ལས་རིམ་གཟིགས་བཞུགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་གྱི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་ཙམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་ 77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་10གི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1762_05དང་1798_812དང་17772186དེ་ལས་1791_50 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་ཆེན་དགོངས་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་དགོངས་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་དབང་དགུ་མིག་དུར་མིག་རྒྱལ་གཏོར་བཙན་གཏོར་བདུད་གཏོར་ཀླུ་གཏོར་སྨན་གཏོར་མཚོ་སྨན་དགུ་གཏོར་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བདུན་པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་དགོངས་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་བརྒྱུད་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་171077དང་1743247723གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་ཆེན་དགོངས་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་དགོངས་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་དབང་དགུ་མིག་དུར་མིག་རྒྱལ་གཏོར་བཙན་གཏོར་བདུད་གཏོར་ཀླུ་གཏོར་སྨན་གཏོར་མཚོ་སྨན་དགུ་གཏོར་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བདུན་པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་དགོངས་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་བརྒྱུད་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17120077དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གྲོས་སྟོན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་དགུ་པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17620840དང་17980812དང་17772186་དེ་ལས་17910550ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་འགྱོ་ན་མེ་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེསཔ། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། ཕུན་ཚོགས་གླིང་ལུ་ཕྱི་མི་ནང་བཅུག་ཡིག་ཚང་ནང་ལུ་ཡོད་པའི་གི་ལྟ་བཤལ་གྱི་ཞབས་ཏོག་ལྟེ་བ་དེ་ཉམས་བཅོས་འབད་དེ་ཡོདཔ་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་འོང་མི་གི་ལྟ་བཤལཔ་འདི་ཚུ་ལུ་ཞབས་ཏོག་སྟབས་བདེ་ཏོག་ཏོ་སྦེ་བྱིན་ཚུགས་ནི་ཨིན་པས། རྩོད་དཔོན་ཡོངས་ཁྱབ་ཡིག་ཚང་གིས་དུས་ཅི་སྤྱི་ཟླ་11པའི་ནང་ལས་ཁྲིམས་དང་འབྲེལ་བའི་གི་རྩོད་གཞི་འདི་ཚུ་འཕྲུལ་རིག་གི་ཐོག་ལས་སྦེ་འཛིན་སྐྱོང་འཐབ་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ་ཏེ་གི་སྦེ་རྒྱང་བསྒྲགས་ཞུ་གེ། ཕུན་ཚོགས་གླིང་ལུ་ཕྱི་མི་ནང་བཅུག་ཡིག་ཚང་ནང་ལུ་ཡོད་པའི་གི་ལྟ་བཤལ་གྱི་ཞབས་ཏོག་ལྟེ་བ་དེ་ཉམས་བཅོས་སྦོམ་སྦེ་ར་འབད་ཚར་བའི་ཤུལ་ལུ་ཁ་ཉིནམ་ལས་ལོག་སྟེ་སྒོ་ཕྱེ་ཡོདཔ་ཨིན་པས། འགོ་དཔོན་ཚུ་གིས་སླབ་མི་ནང་ལུ་རྒྱལ་ཁབ་ནང་ལུ་ལྟ་བཤལ་འོང་མི་གི་གྱངས་ཁ་དེ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་སྦེ་ཏེ་ཞབས་ཏོག་འདི་ཚུ་ཡང་སྟབས་བདེ་ཏོག་ཏོ་སྦེ་བྱིན་དགོཔ་ཁག་ཆེ་བས་ཟེར་བཤད་ཅི། དེ་ཡང་ལྟ་བཤལཔ་འདི་ཚུ་ལུ་རྒྱལ་ཁབ་ནང་ལུ་འགོ་དང་པ་ས་མཚམས་བརྒྱུད་དེ་སྦེ་འོང་པའི་སྐབས་ལུ་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགསཔ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་རྒྱལ་ཁབ་ནང་ལུ་ཞབས་ཏོག་ལེགས་ཤོམ་ཡོད་པའི་གི་ཡིད་ཆེས་དང་ངལ་རངས་བསྐྱེད་ཚུགས་ནི་མས་ཟེར་ཨིན་པས། ད་རེས་འབྲུག་ལུ་ལྟ་བཤལཔ་སྟོང་ཕྲག་ལས་བཅད་མི་ཚུ་གིས་ས་མཚམས་སྒོ་ར་བརྒྱུད་དེ་འོང་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་རྒྱལ་ཁབ་ནང་འོང་པའི་སྐབས་འགོ་དང་པ་ར་ལྟ་བཤལ་ཞབས་ཏོག་ལྟེ་བ་དང་འབྲེལ་བ་འཐབ་དགོཔ་ལས་ལྟེ་བ་འདི་ལས་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགས་པ་ཅིན་སྤྱིར་བཏང་ལུ་རྒྱལ་ཁབ་ནང་ཞབས་ཏོག་ལེགས་ཤོམ་ཡོདཔ་སྦེ་གསལ་སྟོན་འབད་ཚུགས་ནི་ཨིན་མས། ད་རེས་ཉམས་བཅོས་འབད་དེ་ཡོད་མི་ལྟ་བཤལ་ཞབས་ཏོག་ལྟེ་བ་འདི་ཕྱིའི་རང་ལུགས་ཀྱི་བཟོ་བཀོད་སྦེ་རྐྱབ་ཡོདཔ་ད་ནང་ན་ད་རེས་ནངས་པའི་མཐུན་རྐྱེན་དང་ཞབས་ཏོག་ཚུ་བཙུགས་ཏེ་འདུག། དེ་ཡང་ལྟ་བཤལཔ་ཚུ་གི་དོན་ལུ་ཝའི་ཕའི་གི་ཞབས་ཏོག་དང་འགྲུལ་འཕྲིན་ཚུ་འཕྲུལ་ཐོག་བསྐྱར་གསོ་འབད་སའི་མཐུན་རྐྱེན་དེ་ལས་ཟ་ཁང་དང་ཀི་དེབ་ལྷག་སའི་ས་གོ་ཚུ་ཡང་བཟོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་མི་རྒན་ཤོས་ཚུ་དང་ཨ་ལུ་འབག་སྟེ་ཡོད་མི་ཕམ་དེ་ལས་དབང་པོ་སྐྱོན་ཅན་ཚུ་ལུ་གཙོ་རིམ་གྱི་ཞབས་ཏོག་བྱིན་སའི་ས་གོ་ཚུ་ཡང་ལོགས་སུ་སྦེ་བཟོ་སྟེ་འདུག། Number of counters have increased. ལྟ་བཤལཔ་ཚུ་ལུ་ཞབས་ཏོག་ཕུལ་སའི་ས་གོ་མང་སུ་བཟོ་ཡོདཔ་ད་ལྟེ་བ་དེ་ཡང་གོ་ཡངས་ཏོག་ཏོ་སྦེ་བཟོ་ནུག། དེ་འབདཝ་ལས་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་མས། དེ་བཟུམ་སྦེ་ཟ་ཁང་ཅིག་ཡང་བཙུགས་ཡོདཔ་ལས་ལཱ་འབད་བའི་ཞོར་ཁར་ངལ་འཚོ་སའི་ས་གོ་ཡང་ཐོབ་ནི་མས། And chill, meantime the permit is done. ད་རེས་རྒྱལ་ཁབ་ནང་ལྟ་བཤལཔ་འོང་མི་གྱངས་ཁ་འདི་ལོག་སྟེ་ར་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་དུས་ཅི་ལོ་ཕྱེད་ཚུན་ལྟ་བཤལཔ་150,000་དེ་ཅིག་འོང་མི་འདི་ན་ཧིང་ལོ་ཕྱེད་ཚུན་དང་ཕྱདཔ་ད་48%་ཀྱི་ཡར་སེང་ཨིནམ་སྦེ་བཀོད་ནུག། དེ་གི་ནང་ལས་ལྟ་བཤལཔ་མང་ཤོས་ཅིག་ར་ཕུན་ཚོགས་གླིང་གི་ས་མཚམས་བརྒྱུད་དེ་འོང་དོ་ཡོདཔ་ཨིན་མས། ཇུ་ལའི་གི་ཚུན་ཚོད་ཀྱི་བར་ན་ལུ་ལོ་གཅིག་ནང་ལོ་ཕྱེད་ཀ་ཚུན་ཚོད་ཀྱི་འབདཝ་ད་ལུ་གྱངས་ཁ་ལས་བརྩི་བ་ཅིན་91735་འཛུལ་སོང་ནུག་ཕུན་ཚོགས་གླིང་ལས། ད་ལྟོ་ལོ་ཕྱེད་ཀ་ད་རུང་ཡོད། ཏེ་ངེ་གི་རྟགས་མཚན་ག་ཅི་སྟོནམ་སྨོ་ཟེར་བ་ཅིན་ང་བཅས་ར་གི་ལྟ་བཤལཔ་འདི་གྱངས་ཁ་གནམ་མེད་ས་མེད་ཡར་སེང་འགྱོ་ཡི་གི་རྟགས་མཚན་ཅིག་ཨིན་མས། དེ་ནི་ནང་དེ་གཉིས་ལས་སྔོན་མ་བཟུམ་སྦེ་ར་སྡོད་དོ་འབད་བ་ཅིན་ཏེ་ང་བཅས་ཞབས་ཏོག་ཕུལ་མི་ཚུགས་ནི་མས། ཞབས་ཏོག་འདི་ཕུལ་མ་ཚུགསཔ་ད་ར་ཏེ་ཁོང་ལོག་འགྱོ་འོང་ག་ཡང་མི་ཤེས། ལྟེ་བ་འདི་ཉམས་བཅོས་འབད་ནིའི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་ལྔ་དང་འབུམ་བཞི་ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཐིམ་ཕུག་གི་ཤ་ཁང་དེ་ཚུ་ནང་ལུ་ཤ་བཙོང་མི་དེ་ཚུ་གིས་ཤ་ཡི་གོང་ཚད་དེ་ཚུ་ཁོང་རའི་བློ་འདོད་དང་འཁྲིལ་ཏེ་སྦེ་ཡར་སེང་དང་མར་ཕབ་འབད་དེ་གིས་སྦེ་ཤོ་ཚོང་མེདཔ་ཨིན་པས། འཕྲལ་ཁམས་ཅིག་ཁར་ལུ་ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཞིབ་འཚོལ་ཅིག་འབད་མི་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཤ་ཁང་དེ་ཚུ་ནང་ཕར་ལུ་སྤྱིར་བཏང་ཤ་ལུསམ་གྱི་གོང་ཚད་དེ་ཁྱད་པར་སྦོམ་སྦེ་ར་འདུག་ཟེར་ཨིན་པས། ལོ་ངོ་མང་རབས་ཅིག་གི་རིང་ཐིམ་ཕུག་ལུ་ཤ་བཙོང་མི་མང་ཤོས་ཅིག་གིས་འབྲུག་ཤ་ཚོང་འབྲེལ་ཚོགས་པ་བརྒྱུད་དེ་སྤྱིར་བཏང་གི་གོང་ཚད་འདི་ར་ལག་ལེན་འཐབ་སྟེ་ཡོདཔ་ཨིན་མས། ཨིན་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཤ་ཡི་གོང་ཚད་འདི་དབང་འཛིན་གྱི་ལམ་ལུགས་དང་གཞི་རྩ་དང་མ་མཐུནམ་སྦེ་མཐོང་བའི་ཤུལ་ཚོགས་པ་ལུ་གོང་ཚད་བཟོ་ནི་ལས་བཀག་ཆ་འབད་དགོཔ་སྦེ་སླབ་ནུག། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཐབས་ལམ་ཚུ་བཏོན་ཏེ་ཟླཝ་དགུ་ལྷགཔ་ཅིག་གི་ཤུལ་ཐིམ་ཕུག་ནང་འཁོད་ལུ་ཤ་ཡི་ཚོང་ཁང་65ནང་ཤ་ཡི་གོང་ཚད་ཚུ་ག་དེ་སྦེ་ཡོད་ག་དབྱེ་ཞིབ་འབད་ཡོདཔ་ཨིན་མས། དེ་སྒང་སྤྱིར་བཏང་གི་ཤ་ལེནམ་དང་ཤ་ལེནམ་གྱི་ནང་ལས་ཡང་ཕག་ཤའི་གོང་ཚད་ནང་ཁྱད་པར་ཡོདཔ་ཨིནམ་ད་དེ་ཡང་ཕག་ཤ་ལེནམ་ཀེ་ཇི་གང་ལུ་དངུལ་ཀྲམ་300ལས་650གི་བར་ན་སྦེ་བཙོང་དོ་ཡོདཔ་ཨིན་མས། དེ་ལས་ནོར་ཤ་དང་བསིལ་སྐམ་ཀེ་ཇི་རེ་ནང་གོང་དངུལ་ཀྲམ་150དང་200ཁལ་གཅིག་དེ་ཅིག་གི་ཁྱད་པར་ཡོདཔ་ཨིན་མས། དེ་བཟུམ་སྦེ་ཤ་སྐམ་ཀེ་ཇི་རེ་ནང་གོང་དངུལ་ཀྲམ་800དེ་རེ་གི་ཁྱད་པར་སྦོམ་ཆགས་ཡོདཔ་སྦེ་བཀོད་ནུག། ཏེ་དོ་འགྲན་དང་ཉོ་སྤྱོད་དབང་འཛིན་དང་འཁྲིལ་བ་ཅིན་གོང་གི་ཁྱད་པར་ཚུ་ཡང་ཤ་བཙོང་མི་མང་ཤོས་ཅིག་གིས་ཤ་ག་ཏེ་ལས་འབག་འོང་དོ་ག་དང་ཟད་འགྲོ་གནས་མི་དེ་ལས་ཤ་ཉོ་མི་ཚུ་དང་འཁྲིལ་ཏེ་གོང་རྐྱབ་དོ་ཡོདཔ་ཨིན་མས། ཨིན་རུང་ཞིབ་འཚོལ་འབད་མི་ཤ་ཁང་ཧ་ལམ་ག་ར་གིས་ཁྱེགས་ནང་བཞག་མི་ཤའི་རིགས་དང་ནང་འཁོད་ལས་ཐོན་མི་རྒྱ་ཤའི་ཐོན་སྐྱེད་ཚུ་གོང་ཅོག་འཐདཔ་སྦེ་རྐྱབ་སྟེ་འདུག་ཟེར་ཨིན་མས། ཏེ་དོ་འགྲན་དང་ཉོ་ཅན་དབང་འཛིན་གྱིས་སླབ་མི་ནང་ཞིབ་འཇུག་གི་སྐབས་ལུ་ཤའི་སྤུས་ཚད་དང་ཚད་གཞི་གི་ཁྱད་པར་ཚུ་མ་བལྟ་བར་ཡོདཔ་ལས་གོང་ཚད་ཀྱི་ཁྱད་པར་ལ་ལུ་ཅིག་སླབ་མི་ཤེས་པས་ཟེར་བཤད་ཅི། ཏེ་ཞིབ་འཇུག་འབད་མི་ཤ་ཁག་བརྒྱ་ཆ་75གིས་ནང་འཁོད་ཀྱི་ཕག་ཤ་ཀེ་ཇི་གང་ལུ་གོང་དངུལ་ཀྲམ་300ལས་650གི་བར་ན་གནས་དོ་ཡོད་རུང་དངུལ་ཀྲམ་450སྦེ་བཙོང་དེས་ཟེར་ཨིན་མས། དེ་ལས་དབང་འཛིན་གྱིས་སླབ་མི་ནང་ཤ་ཁག་ཚུ་གིས་ཤ་བུང་ཚོང་གི་ཟད་འགྲོ་ཚུ་ཅོག་འཐདཔ་སྦེ་གནས་མི་ལུ་བརྟེན་ཨིནམ་འོང་ནི་མས་ཟེར་ཨིན་མས། ཨིན་རུང་ཞིབ་འཇུག་འདི་གིས་ད་རེས་ཤ་ཁག་མང་ཤོས་ཅིག་གིས་ར་ཤའི་གོང་ཚུ་ཁོང་ཆ་ཁྱབ་ཀྱིས་བཟོ་དོ་ཡོདཔ་སྦེ་ཨིན་རུང་ཞིབ་འཇུག་ཚར་གཅིག་འབད་མི་འདི་གིས་དོ་འགྲན་གྱི་གནས་ཚད་འདི་དེ་སྦེ་ར་འགྱོ་འོང་ག་སླབ་མི་ཚུགས་ཟེར་ཨིན་མས། དེ་གིས་སྦེ་ཟླཝ་གསུམ་གྱི་བར་ན་ཞིབ་འཇུག་ཚར་རེ་འགོ་འདྲེན་འཐབ་སྟེ་ཤའི་གོང་ཚད་ཚུ་བཏོན་ཚུགས་པ་ཅིན་ཉོ་མི་ཚུ་ལུ་ལྷན་ཐབས་འབད་ཚུགས་པའི་རྒྱབ་སྣོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རང་གི་ཁ་ཟས་དང་གནས་སྡུད་འདི་ཚུ་ཡོངས་འབྲེལ་བརྒྱུད་དེ་གིས་སྦེ་ཏེ་གཞན་གྱིས་སྤྱོད་ནི་གི་ཉེན་ཁ་འདི་ཚུ་བཀག་ནི་དེ་ཚར་གཅིག་བ་ཚར་གཅིག་ལཱ་ཁག་སུ་ལུ་ཐལ་དོ་ཡོདཔ་ཨིན་པས། རྒྱལ་ཁབ་ནང་ལུ་དེ་ཚུ་གི་གདོང་ལེན་འབད་ནི་གི་དོན་ལུ་སྦེ་ལཱ་ཚུ་འབད་དོ་ཡོདཔ་ཨིན་པས། དེ་ཡང་བརྡ་དོན་འཕྲུལ་རིག་གི་མཁས་མཆོག་དང་གློག་རིག་གི་བཟོ་རིགཔ་90ལྷགཔ་ཅིག་ལུ་ཉིནམ་ལྔའི་རིང་ལུ་ཏེ་ཐིམ་ཕུག་ལུ་སྦེ་ཡོངས་འབྲེལ་བརྒྱུད་དེ་གིས་སྦེ་ཐོན་མི་གི་ཉེན་ཁ་འདི་ཚུ་ངོས་འཛིན་འབད་ནི་དང་གདོང་ལེན་འབད་ཐངས་ཀྱི་སྦྱོང་བརྡར་བྱིན་དོ་ཡོདཔ་ཨིན་པས། ད་རེས་ནངས་པ་འཕྲུལ་རིག་གི་འགྱུར་བ་དང་བསྟུན་ཡོངས་འབྲེལ་བརྒྱུད་དེ་རོགས་ལུ་འཇིགས་སྐུལ་རྐྱབ་ནི་དང་གཞན་གྱི་འཕྲུལ་རིག་ལམ་ལུགས་ཚུ་མེདཔ་བཏང་ནི་འདི་ཡར་སེང་འགྱོ་དོ་ཡོདཔ་མ་ཚད་བདའ་ཟུན་ནི་ནང་ཡང་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཚུ་ལུ་གདོང་ལེན་འབད་ནིའི་དོན་ལས་འཕྲུལ་རིག་གི་དཀའ་ངལ་དང་གཅིག་ཁར་ལམ་ལུགས་དེ་ཚུ་ལག་ལེན་འཐབ་ཤེས་པའི་མི་ངོམ་ཚུ་མེད་པར་ལུས་དོ་ཡོདཔ་ཨིན་མས། དེ་འབདཝ་ལས་དུས་ཅི་གི་འབྲུག་གློག་རིག་ཡོངས་འབྲེལ་གྱི་ཞལ་འཛོམས་ཚོགས་སར་གཞུང་དང་སྒེར་སྡེ་ལས་བརྡ་དོན་འཕྲུལ་རིག་དང་གློག་རིག་གི་མཁས་མཆོག་ཚུ་གིས་ཡོངས་འབྲེལ་ཉེན་སྲུང་དང་བདག་སྐྱོང་ཚུ་གི་སྐོར་ལས་སྦྱོང་བརྡར་འབད་དོ་ཡོདཔ་ཨིན་མས། Currently, the major threats is AI or large language models, which are really, really good at ད་རེས་གློག་རིག་དང་འབྲེལ་བའི་ཉེན་ཁ་སྦོམ་ཤོས་ར་བཅོས་རིག་ཨེ་ཨའི་དང་འབྲེལ་བ་ཡོད་མི་ཚུ་ཨིན། དེ་ཡང་ཨེ་ཨའི་གི་རིམ་ལུགས་འདི་གིས་གཞན་གྱི་འཕྲུལ་རིག་གི་རིམ་ལུགས་ནང་འཇམ་ཏོང་ཏོ་སྦེ་འཛུལ་ཚུགས་པས། དེ་བཀག་ནི་གི་དོན་ལུ་ཐབས་ལམ་གཙོ་བོ་ར་རང་གི་རིམ་ལུགས་འདི་ནང་ཉེན་སྲུང་སྒྲིང་སྒྲིང་བཟོ་དགོཔ་འདི་ཨིན་པས། དེ་འབདཝ་ལས་ད་རེས་ཀྱི་ཞལ་འཛོམས་འདི་ང་བཅས་ཀྱི་ཉེན་སྲུང་གི་ལམ་ལུགས་སྒྲིག་ཐངས་ཀྱི་སྐོར་ལས་བལྟ་དོ། Between your infrastructures and defend individual assets individually. ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་སྦྱོང་བརྡར་དེ་ལས་བརྟེན་ཁོང་ཆ་ཁྱབ་ལུ་འཕྲུལ་རིག་གི་རིག་རྩལ་ཐོབ་ནི་ལུ་ཕན་ཐོགས་པས་ཟེར་བཤད་ཅི། ང་གིས་འབད་བ་ཅིན་ཨ་ནི་ལས་རིམ་ནང་བཅའ་མར་གཏོགས་སྦེ་ང་ར་ཨོ་ཕིསི་གི་ཆ་རོགས་དང་ཏེ་ངེའི་ཀོ་ལིགསི་འདི་ཚུ་ལུ་ང་གིས་ལེགས་ཤོམ་སྦེ་ཨ་ནི་སའི་བར་སི་ཀིའུ་རི་ཊི་གི་སྐོར་ལས་ཅིག་སླབ་ཚུགས་ནི་མས། ཏེ་ང་བཅས་ད་ལྟོ་གི་ཊའིམ་ནང་ག་དེ་སྦེ་སེཕ་སྦེ་སྡོད་དགོཔ་ཨིན་ན། ག་དེ་སྦེ་ང་བཅས་པཱསི་ཝརཌ་འདི་ཚུ་ཏེ་ག་དེམ་ཅིག་ཁག་ཆེ་ཤོས་ཨིན་ན་ཨ་ནི་ཚུ་ག་ར་ཅིག་ཁོང་ཚུ་ལུ་སླབ་ཚུགས་ནི་མས། གོ་བསྡུར་ཞལ་འཛོམས་ནང་ད་རེས་ང་གིས་བཅའ་མར་གཏོགས་སྦེ་ང་གིས་གློག་རིག་གི་ཉེན་སྲུང་གི་རིག་རྩལ་འདི་ཡར་རྒྱས་བཏང་ཚུགས་ནི་མས་ལགས། ཏེ་དེ་མ་ཚད་ང་གིས་ཨ་ནི་ལྷབ་མི་རིག་རྩལ་འདི་མར་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་ལུ་སློབ་ཕྲུག་ཚུ་ལུ་སྟོན་ཚུགསཔ་མ་ཚད་ཏེ་དེ་གིས་སྦེ་ང་བཅས་སློབ་ཕྲུག་གིས་ཕར་སོ་སོ་ཚུ་ལུ་སྤེལ་སྦེ་རྒྱལ་ཁབ་ནང་ལུ་ཕན་ཐོགས་ཚུགས་པའི་གི་ཨ་ནི་རིག་རྩལ་ཅིག་འབག་ཚུགས་ནི་མས་ཟེར་ཞུ་ནི་ལགས། འབྲུག་གློག་རིག་ཡོངས་འབྲེལ་སྡེ་ཚན་འདི་གཞི་བཙུགས་འབད་དེ་ད་རེས་ལོ་13ལང་ཡོདཔ་ཨིན་མས། ཏེ་ཧེ་མ་ལས་ཞལ་འཛོམས་དེ་ནང་གྲལ་ཁར་གཏོགས་མི་མི་ངོམ་དྲུག་གིས་དུས་ཅི་གི་གོ་བསྡུར་ཞལ་འཛོམས་ནང་སློབ་སྟོན་པ་ལས་རོགསཔ་སྦེ་འོང་ནུག། དེ་འབདཝ་ལས་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ནང་འཁོད་ལས་ར་སློབ་སྟོན་པ་དང་སྦྱོང་བརྡར་བྱིན་མི་ཚུ་གི་རིག་རྩལ་ཡར་དྲག་བཏང་ཚུགས་པ་ཅིན་གློག་རིག་ཡོངས་འབྲེལ་གྱི་ཉེན་ཁ་ཚུ་གདོང་ལེན་འབད་ནི་ནང་ཕན་ཐོགས་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁྲིམས་དང་འབྲེལ་བའི་གི་རྩོད་གཞི་འདི་ཚུ་འཕྲུལ་རིག་གི་ཐོག་ལས་སྦེ་འཛིན་སྐྱོང་འཐབ་ནི་འདི་ཏེ་འཆར་གཞི་བརྩམས་ཏེ་ཡོདཔ་ཨིན་པས། དེ་ཡང་དུས་ཅི་སྤྱི་ཟླ་11པའི་ནང་ལས་ལག་ལེན་འཐབ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་ཁྲིམས་དོན་འཛིན་སྐྱོང་ལམ་ལུགས་ELMS ཟེར་མི་འདི་འཕྲུལ་རིག་གི་ལམ་ལུགས་འདི་མོ་བཏབ་འབད་དོ་ཡོདཔ་ཨིན་པས། ཏེ་འགོ་དཔོན་ཚུ་གིས་སླབ་མི་ནང་ལུ་དེ་སྦེ་ལམ་ལུགས་འགོ་བཙུགས་མི་འདི་ཡང་ཏེ་རྩོད་གཞི་འདི་ཚུ་མགྱོགས་སུ་དང་བློ་གཏད་ཚུགསཔ་སྦེ་འཛིན་སྐྱོང་འཐབ་ནི་གི་དོན་ལུ་ག་ར་ལུ་ཁག་ཆེཝ་ཨིན་ཟེར་ཨིན་པས། རྩོད་དཔོན་ཡོངས་ཁྱབ་ཡིག་ཚང་གིས་ལོ་མང་རབས་ཅིག་གི་རིང་ལུ་ཧེ་མ་ཡིག་ཚང་མང་ཤོས་ཅིག་ནང་བཟུམ་སྦེ་ལཱ་ཚུ་ཨེག་སེལ་དང་ཡིག་སྣོན་ཚུ་ནང་འབད་ཡོདཔ་ཨིན་མས། དེ་བཟུམ་སྦེ་ལོ་ལྟར་བཞིན་དུ་ཁྲིམས་དོན་གྱི་རྩོད་གཞི་སྟོང་ཕྲག་ལས་བཅད་དེ་འཛིན་སྐྱོང་འཐབ་མི་ཡིག་ཚང་དེ་གིས་རྩོད་གཞི་ཐོ་བཀོད་དང་ཡིག་ཆ་འཚོལ་ནི་དེ་ལས་གཞན་མི་རྩོད་གཞི་དང་འབྲེལ་བའི་ལཱ་ཚུ་མི་གིས་ར་འབད་དགོཔ་ཐོན་ཡོདཔ་ཨིན་མས། ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལོ་ལྟར་སྙན་ཞུ་དང་འཁྲིལཝ་ད་རྩོད་གཞི་གི་གྱངས་ཁ་ཡར་སེང་འགྱོ་མི་དང་ལས་བྱེདཔ་མ་ལང་པའི་དཀའ་ངལ་ལུ་བརྟེན་ཁྲིམས་དོན་གྱི་གནད་དོན་ཚུ་འཛིན་སྐྱོང་འཐབ་ནི་ལུ་ཐོ་ཕོག་དོ་ཡོདཔ་མ་ཚད་དུས་ཚོད་ཡང་འགོར་དོ་ཡོདཔ་སྦེ་བཀོད་ནུག། དེ་གིས་འབདཝ་ད་ལས་ཕར་ལམ་ལུགས་འདི་བསྒྱུར་བཅོས་འབད་ནི་སྦེ་ཡོདཔ་ད་དང་ཞག་སྤྱི་ཟླ་བཞི་པའི་ནང་ལས་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་ཐོག་ལས་ཁྲིམས་དོན་འཛིན་སྐྱོང་ལམ་ལུགས་ELMS་ཟེར་མི་འདི་ལཱ་འབད་བལྟ་དོ་ཡོདཔ་ཨིན་མས། ཏེ་ཁྲིམས་དོན་འཛིན་སྐྱོང་ལམ་ལུགས་ELMS་ཟེར་མི་འདི་ཡང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཐོ་བཀོད་དང་ལཱ་དེ་ལས་གནད་དོན་ཚུ་བཞག་ཚུགས་པའི་ལམ་ལུགས་ཅིག་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་བཀོད་མི་ནང་ལམ་ལུགས་འདི་གིས་ཁྲིམས་དོན་གྱི་གནད་དོན་ཚུ་ཐོ་བཀོད་འབད་ནི་དང་ཡིག་ཆ་འཚོལ་ནི་དེ་ལས་ཁྲིམས་དོན་གྱི་བརྡ་དོན་དང་གནད་དོན་ཚུ་ཡར་དྲག་བཏང་ཚུགས་ནི་མས་ཟེར་བཤད་ཅི། ཏེ་ག་དེམ་ཅིག་སྦེ་ལཱ་ཚུ་དམིགས་གཏད་བསྐྱེད་དོ་བཟུམ་སྦེ་འགྱོ་བཏུབ་པ་ཅིན་ཁྲིམས་དོན་གྱི་ལཱ་ཚུ་སྟབས་བདེ་ཏོག་ཏོ་དང་མགྱོགས་སུ་དེ་ལས་བློ་གཏད་ཚུགསཔ་སྦེ་འཛིན་སྐྱོང་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཐའི་ལེནཌ་གྱི་གཞིས་འགོ་འབད་ཐངས་ཀྱི་ལས་རིམ་ཅིག་འགོ་འདྲེན་འཐབ་མི་འདི་གིས་ཏེ་ཞབས་ཏོག་དང་མགྲོན་སྐྱོང་གི་ལས་སྡེ་ནང་ལུ་ཤེས་ཡོན་བྱིན་མི་འདི་ཚུ་ལུ་རྒྱལ་སྤྱི་གི་གཞིས་འགོ་འདི་ཚུ་གི་སྐོར་ལས་ཧ་གོ་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་པས། ད་རུང་ར་ལས་རིམ་དེ་ལས་བརྟེན་ཏེ་གིས་སྦེ་ཏེ་ཞབས་ཏོག་ལས་སྡེ་ནང་ལུ་ལཱ་འབད་མི་འདི་ཚུ་ལུ་སེམས་ཤུགས་བྱིན་ཏེ་སྦེ་གོ་སྐབས་གསརཔ་ཚུ་བཟོ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། ཐའི་གི་གཞིས་འགོ་འབད་ཐངས་ཀྱི་ལས་རིམ་འདི་ནང་འབྲུག་ལུ་མགྲོན་སྐྱོང་དང་ཞབས་ཏོག་གི་སྐོར་ལས་ཤེས་ཡོན་སྦྱང་མི་ན་གཞོན་ཚུ་གི་གྲལ་ཁར་གཏོགས་ནུག། ལས་རིམ་འདི་ནང་ཁོང་ཆ་ཁྱབ་ལུ་ཕྱི་རྒྱལ་གྱི་གཞིས་འགོ་ཚུ་གི་སྐོར་ལས་ཧ་གོ་སྟེ་མ་འོངས་པའི་ནང་གོ་སྐབས་གསརཔ་ལེན་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ང་བཅས་ཐའི་གི་ཨ་ནི་བཟུམ་ཀུ་ཟིནས་འདི་ཚུ་ང་བཅས་ལུ་ཡོན་ཏན་སྦེ་གནངམ་ད་ང་བཅས་རའི་མ་འོངས་པ་ནང་ལུ་ཧོ་ཊེལ་དེ་གཞན་ཨིན་ཌསི་ཊིས་འདི་ཚུ་ནང་ལུ་ལཱ་འདི་ཚུ་ཐོབ་ནི་གི་ཆ་རོགས་འབད་མི་ལགས། ཏེ་མ་འོངས་པ་ནང་ལུ་ང་ད་འབདན་ཐའི་གི་ཀུ་ཟིནས་དེ་ལས་གཞན་རྒྱལ་ཁབ་ཀྱི་ཀུ་ཟིནས་འདི་ཚུ་ལྷབ་ནི་གོ་སྐབས་ཐོབ་པ་ཅིན་འདི་ཚུ་པར་སུ་འབད་སྦེ་ཏེ་ང་བཅས་ར་གི་མ་འོངས་པ་ནང་ལུ་ལཱ་འདི་ཚུ་ཐོབ་ནི་གནམ་མེད་ས་མེད་ཆ་རོགས་འབད་མི་ལགས། ད་རེས་ཀྱི་འདི་བཟུམ་ལས་རིམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། དེ་ལས་ང་བཅས་ཀྱི་དོན་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིནམ་ད་གཅིག་ཁར་ང་བཅས་ཀྱི་དོན་ལུ་ང་བཅས་རའི་རིག་རྩལ་འདི་ཚུ་ཡང་གནམ་མེད་ས་མེད་ཡར་རྒྱས་བཏང་ནི་ཨིན་མས། ཏེ་འདི་བཟུམ་ལྷབ་ད་ལུ་ང་བཅས་ཀྱིས་ལྷབ་རྐྱངམ་ཅིག་མ་དོ་བར་དོ་རུང་ཧེང་སྐལ་དེ་ལས་ལྷབ་སྟེ་ང་བཅས་ཀྱི་ལཱ་འདི་ཚུ་དཔེ་ཆ་འདི་ཚུ་རྩ་འགེངས་ལྷབ་སྦེ་དེ་ལས་ལྷབ་སྟེ་འབད་དགོ་མནོཝ་མས། ད་ང་བཅས་ཨ་ལུ་འདི་ཚུ་ང་བཅས་ཐའི་གི་ཀུ་ཟིན་འདི་ནང་བརྟེན་ཏེ་འབད་རུང་ཁོང་ངོ་མ་ཁོང་ར་ཐའི་ཤེཕ་གི་སོ་ཁོང་ར་གི་འབད་ཐངས་བཅའ་ཐངས་འདུག་པ་ལགས། སོ་ཨ་ནི་འདི་ཚུ་ཁོང་ར་ཨ་ལུ་འདི་ཚུ་གིས་མཐོངམ་འབདཝ་ད་ལུ་ཁོང་སེམས་ཤུགས་ཡང་ལེགས་ཤོམ་བྱིན་ཚུགས་ནི་མས་ཟེར་ཞུ་ནི། སོ་ཨ་ནི་འབད་ནི་དེ་གིས་ད་རིས་ནཱ་ཐའི་ཨེམ་བེ་སི་ལས་བྱོན་གནང་མི་ང་བཅས་ཤེཕ་འདི་ཚུ་ཨ་ནི་འདི་ཚུ་གི་བཀའ་དྲིན་ལས་ང་བཅས་ཨ་ལུ་འདི་ཚུ་གིས་གོ་སྐབས་གནམ་མེད་ས་མེད་ལེགས་ཤོམ་ཐོབ་ཅི་ཟེར་ཞུ་ནི། ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་རྒྱལ་སྤྱིའི་བཞེས་སྒོ་འབད་ཐངས་ཤེས་པ་ཅིན་ཟ་ཁང་དང་མགྲོན་ཁྱིམ་དེ་ལས་གཞན་མི་ཞབས་ཏོག་ལས་སྡེ་ཚུ་ནང་གོ་སྐབས་ཐོབ་ཚུགས་ཟེར་ཨིན་མས། For this workshop, we ལས་རིམ་འདི་ལས་བརྟེན་འབྲུག་པའི་སློབ་ཕྲུག་ཚུ་གིས་ཐའི་གི་བཞེས་སྒོ་འབད་ཐངས་ཀྱི་རིག་རྩལ་ཐོབ་ཚུགས་པའི་རེ་བ་ཡོད། ད་རིས་ནངས་པ་མི་ལེ་ཤ་ཅིག་གིས་ར་ཐའི་གི་བཞེས་སྒོ་ལུ་སྤྲོ་བ་བསྐྱེདཔ་མས། དེ་འབདཝ་ལས་ལས་རིམ་འདི་གིས་སློབ་ཕྲུག་ཚུ་ལུ་རིག་རྩལ་ཐོབ་པའི་རེ་བ་ཡོད། Their skill for their future career. ལས་རིམ་འདི་ལས་བརྟེན་འབྲུག་པའི་སློབ་ཕྲུག་ཚུ་གིས་རྒྱལ་སྤྱིའི་བཞེས་སྒོ་ཚུ་ལྷབ་སྦྱང་འབད་བ་ཅིན་གོ་སྐབས་གསརཔ་ཚུ་བཟོ་ཚུགསཔ་མ་ཚད་ལམ་སྲོལ་གྱི་སྐོར་ལས་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཞུ་བ་ཅིན། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་གི་BCCB་T10་ལིག་གི་ཀྲི་ཀེཊ་འགྲན་བསྡུར་དེ་ནང་ལས་ཨེ་མ་དར་སི་སི་མེ་ཤརསི་གིས་རྒྱལ་ཁ་ཐོབ་ནུག། དེ་ཡང་ད་རིས་ཏེ་མཐའ་དཔྱད་འགྲན་བསྡུར་འབད་བའི་གི་སྐབས་ལུ་ཨེ་མ་དར་སི་སི་མེ་ཤརསི་སྡེ་ཚན་གྱིས་སྤ་རོ་ཀྲི་ཀེཊ་ཀ་ལབ་སྡེ་ཚན་ལས་རན་74གྱིས་ཏེ་རྒྱལ་ཁ་ཐོབ་སྟེ་ཡོདཔ་ཨིན་པས། ཨེ་མ་དར་སི་སི་མེ་ཤརསི་སྡེ་ཚན་གྱིས་རན་133བཟོ་སྟེ་སྦེ་ཡོད་རུང་སྤ་རོ་ཀྲི་ཀེཊ་ཀ་ལབ་ཀྱིས་རན་59ལས་བརྒལ་ཏེ་སྦེ་བཟོ་མ་ཚུགས་པས། འགྲན་བསྡུར་དེ་ཡང་རྒྱལ་ཁབ་ནང་ལུ་T10་ལིག་འདི་དར་ཁྱབ་བཏང་ནི་དང་ནང་འཁོད་ཀྱི་ཏེ་རྩེད་འགྲན་པ་འདི་ཚུ་གི་ལྕོགས་གྲུབ་དང་རིག་རྩལ་འདི་ཚུ་ཡར་དྲག་བཏང་ནི་གི་དོན་ལུ་སྦེ་འགོ་འདྲེན་འཐབ་སྟེ་ཡོདཔ་ཨིན་པས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། ཕུན་ཚོགས་གླིང་ལུ་ཕྱི་མི་ནང་བཅུད་ཡིག་ཚང་ནང་ལུ་ཡོད་པའི་གི་ལྟ་བཤལ་གྱི་ཞབས་ཏོག་ལྟེ་བ་འདི་ཉམས་བཅོས་འབད་དེ་ཡོདཔ་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་འོང་མི་གི་ལྟ་བཤལཔ་འདི་ཚུ་ལུ་ཞབས་ཏོག་སྟབས་བདེ་ཏོག་ཏོ་སྦེ་བྱིན་ཚུགས་ནི་ཨིན་པས། རྩོད་དཔོན་ཡོངས་ཁྱབ་ཡིག་ཚང་གིས་དུས་ཅི་སྤྱི་ཟླ་11པའི་ནང་ལས་ཁྲིམས་དང་འབྲེལ་བའི་གི་རྩོད་གཞི་འདི་ཚུ་འཕྲུལ་རིག་གི་ཐོག་ལས་སྦེ་འཛིན་སྐྱོང་འཐབ་ཚུགས་པའི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་ཡང་འབདཝ་ཨིན་པས། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་7པའི་གི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་གི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཟེར་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་གི་ཚེས་13གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་འདི་ཚུ་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་ཚེ་ཆོག་གནང་ནི་དང་ཚེ་དབང་ཞུ་ནི་བསྟན་སྲུང་གསརཔ་བཞེངས་ནི་དང་རིག་གནས་ཡིག་རྩིས་ལྷབ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་ལུ་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་ཏེ་རྩེ་བསྟུན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་རྣམས་བཟང་ངན་གཟའ་སྐར་འཕྲོད་སྦྱོར་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གཟིགས་གནང་། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་ཆེན་གོང་ཕུ་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་གོང་ཕུ་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་རྟེན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་དབང་དགུ་མིག་དུར་མིག་རྒྱལ་གཏེ་བཙན་གཏེ་བདུད་གཏེ་ཀླུ་གཏེ་སྨན་གཏེ་མཚོ་སྨན་དགུ་གཏེ་གནམ་སྒོ་ས་སྒོ་ཚུ་གཅོད་པའི་གསུང་ཆོག་འདི་རང་ཟླ་7པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་གོང་ཕུ་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་མགྲོན་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་171077དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱེལ་འདྲེན་ལས་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1762°5དང་1798°21དང་17798728 དེ་ལས་1791°55° ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌི་ཡོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་མི་སྡེ་ནང་ལུ་ཉེན་སྲུང་དང་ལྡན་ག་མི་ལྡན་ག་དེ་ཏེ་དེ་གི་གནས་སྟངས་ཧ་གོ་དགོཔ་དེ་ཁྲིམས་འགལ་དང་བྱ་ངན་གྱི་གནས་སྟངས་དེ་ཨིན་ཟེར་ཞུ་ནི་ཨིན་ལགས། ད་ཁྲིམས་འགལ་དང་བྱ་ངན་གྱི་ལོ་རྒྱུས་སླབ་འབདཝ་ད་ལུ་ང་བཅས་ར་མི་སྡེ་ཉེན་སྲུང་གི་འགན་ཁུར་འབག་མི་གཙུག་སྡེ་ལེ་ཤ་ཡོད་ཟེར་ཞུ་ནི་ལགས། གཙུག་སྡེ་ལེ་ཤ་ཡོད་པའི་གི་ནང་ལས་གཙུག་སྡེ་གཙོ་བོ་དེ་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་སྲུང་འགག་སྡེ་གིས་སྦེ་གནངམ་ཨིན་ཟེར་ཞུ་ནི་ལགས། ད་ཁྲིམས་སྲུང་འགག་སྡེ་ཟེརཝ་ད་ལུ་ཨིན་རུང་གི་དུས་ཚོད་མིན་འདུག་ཟེར་ཞུ་ནི་ལགས། དུས་ཚོད་མེད་དེ་འབད་རུང་ཏེ་མི་སྡེ་ལུ་གོ་བརྡ་སྤེལ་དགོཔ་དང་ཁྲིམས་འགལ་གྱི་གནས་སྟངས་ཚུ་ཧ་གོ་དགོཔ་ཁག་ཆེ་མནོ་སྟེ་གིས་སྦེ་ད་རིས་ང་ར་གིས་གསོལཝ་བཏབ་བཞིན་དུ་ནཱ་དམག་སྤྱི་གོངམ་པ་སངས་རྡོ་རྗེ་གིས་སྦེ་ད་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོད་ཟེར། དུས་ནམ་ར་འབད་རུང་ཁྲིམས་འགལ་འདི་གཟིགས་ནཱ་གིས་ར་གཟིགསཔ་ཨིན། ང་བཅས་ལུ་གོ་སྐབས་ཨ་ནི་སྦེ་གནང་སྦེ་གནམ་མེད་ས་མེད་སེམས་དགའ་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་དང་པ་ར་ཁྲིམས་སྲུང་གི་ཁ་ཐུག་ལས་ས་གོ་ཐེམ་ཐེ་ཁ་ལས་ཕར་བྱོན། དེ་ལས་ད་རིས་འདི་ཁྲིམས་སྲུང་གི་གོ་བརྡ་དང་ཤེས་ཡོན་སྤེལ་བ་གིས་མ་ཚད་ཏེ་མི་སྡེ་བརྡ་བརྒྱུད་ཚུ་ནང་ལུ་བལྟ་འབདཝ་ད་ལུ་ཨ་ནི་བཟུམ་འབད་ནི་མི་འོང་ཟེར། མི་ཤེས་མི་མཐོང་མི་ལེ་ཤ་འོང་མས་ཟེར་བསླབ་བྱ་རྐྱབ་མི་ལམ་སྟོན་འབད་མི། ཨིན་རུང་སྤྱིར་བཏང་ཁྲིམས་འགལ་གྱི་གནས་སྟངས་འདི་བལྟ་བ་ཅིན་ན་ཧིང་སྤྱི་ལོ་2025ཨིན་ཟླ་དང་པ་ལས་ཨིན་ཟླ་དྲུག་པ་ཚུན་ཚོད་དང་ད་རེས་སྤྱི་ལོ་2026ཨིན་ཟླ་དང་པ་ལས་ཨིན་ཟླ་དྲུག་པ་ཚུན་ཚོད་འབདཝ་ད་ལུ་ཡར་སེང་ཡར་སོང་འདུག་པ་ལགས། ཡར་སེང་འདི་ག་དེ་སྦེ་ཡར་སོང་འདུག་ཟེར་བ་ཅིན་ན་ཧིང་1247ལས་ད་རེས་1279ཡར་སེང་འགྱོཝ་ཨིན་པས་ཟེར། ཡར་སེང་དེ་སྦེ་འགྱོཝ་འབདཝ་ད་ག་དེ་སྦེ་ཨིན་ན་ཟེར་མི་ཅིག་མནོ་བསམ་བཏང་དགོཔ་ཐོན་སོ་ཡི་ཟེར་ལགས། གོ་བརྡ་དང་ཤེས་ཡོན་འདི་མ་བཏུབ་བཏུབ་སྦེ་སྤེལ་ཏེ་ཁྲིམས་སྲུང་གི་ཕྱག་ལཱ་མ་བཏུབ་བཏུབ་སྦེ་མཛད་དེ་གོ་བ་བརྡ་སྤྲོད་སྤེལ་མི་གཞན་ལེ་ཤ་འདུག། ག་དེ་སྦེ་ཅིག་ཡར་སོང་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ལགས། བཀའ་དྲིན་ཆེ། ང་བཅས་ར་བི་བི་ཨེསི་ལུ། ད་མ་པ་ཁྱོད་ཀྱི་དྲི་བ་གི་ལན་འདི་མ་ཕུལ་བའི་ཧེ་མ་གསལ་བཤད་ཆུང་ཀུ་ཅིག་ཕུལ་དགོ་པས་ལགས། ད་ང་བཅས་ར་མི་སེར་འདི་ཚུ་གིས་ཧ་གོ་ནི་གི་ཐད་རི་འདུག་པས། ད་མི་སེར་གྱིས་ཐུགས་བཞེད་གནང་སྟེ་སྡོདཔ་འོང་། ད་ཏེ་ལོག་ཅི་ལོག་ཅི་ཏེ་ང་བཅས་ནཱ་བི་བི་ཨེསི་ནང་འབད་རུང་འདྲ་ག་ཏེ་འབད་རུང་འདྲ་གུ་ཏེ་འབད་རུང་འདྲ་ཏེ་དེ་ལས་ཐོན་ཐོན་ས་སྡོདཔ་ད་ལུ་ག་དེ་སྦེ་ཨིན་ན་ཟེར། ད་ང་བཅས་ཁྲིམས་སྲུང་ནང་ལུ་འགོ་དཔོན་ཡང་བཟོ་སོངཔ་ཨིན་ན། ཏེ་འགོ་དཔོན་གཅིག་ལས་བརྒལ་གཞན་ཡང་ཡོད་ར་མེདཔ་ཨིན་ན་ཟེར་བའི་གི་ཐུགས་བཞེད་གནང་སྡོདཔ་འོང་ཟེར། ཏེ་འདི་གི་དུས་ཚོད་ཁར་ལྷོདཔ་ད་ད་ང་ར་ད་ལྟོ་ཁྲིམས་འགལ་དང་ལག་ལེན་གྱི་འགོ་ཁྲིདཔ་ཅིག་འབདཝ་ལས་བརྟེན་ཏེ་གིས་སྦེ་ཁྲིམས་འགལ་དང་ལག་ལེན་གྱི་འགོ་ཁྲིདཔ་ཅིག་འབདཝ་ལས་བརྟེན་ཏེ་གིས་སྦེ་ལཱ་བྱ་བ་མང་ཤོས་ཅིག་ར་ང་བཅས་ཁྲིམས་འགལ་དང་ལག་ལེན་ལས་ཐོནམ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་འདི་ནཱ་གི་འགོ་ཁྲིདཔ་གཙོ་ཁང་གི་འགོ་ཁྲིདཔ་ཅིག་ཏེ་ལཱ་འབད་མི་འདི་རོགས་མར་ཆ་འོག་གི་འགོ་བདག་དང་ཆ་འོག་གི་སྡེ་ཚན་འགོ་དཔོན་འདི་ཚུ་ཨིན་མས། མར་གྱི་དམག་སློབ་འདི་ཚུ་ཨིན་མས། ཏེ་ཁོང་གིས་ལཱ་འབད་མི་འདི་ཚུ་བཅུད་བསྡུ་སྟེ་གིས་སྦེ་ཏེ་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་སྤེལ་དགོཔ་འདི་ངེའི་འགན་ཁུར་ཕོགཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ནཱ་གི་སྐུ་མདུན་བཅར་དགོ་མི་དོན་དག་གཙོ་བོ་འདི་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན། གཞན་དམིགས་ཡུལ་ག་ཡང་མེད། དམིགས་ཡུལ་ཟེར་རུང་ར་འདི་ཨིན་ཟེར་ཞུ་ནི་སྦེ་ཨིན། ད་ཐད་ཀར་དུ་ནཱ་གི་དྲི་བ་གི་ལན་ཕུལ་འགྱོ་ཅི་འབད་བ་ཅིན་ད་ན་ཧིང་དང་ཕྱད་པ་ཅིན་ན་ཧིང་གི་ཟླཝ་དང་པ་ལས་དྲུག་པ་ཚུན་ཚོད་དང་ད་རིས་ཀྱི་ཟླཝ་དང་པ་དང་དྲུག་པ་ཚུན་ཚོད་ཀྱི་བར་ན་གི་རྩོད་གཞི་གི་ཡར་སེང་གི་སྐོར་ལས་གསུངམ་མས། ད་འདི་གི་དུས་ཚོད་ཁར་ལྷོདཔ་ད་ད་ང་བཅས་ནཱ་ཏེ་སྦེ་ལེགས་ཤོམ་སྦེ་གཟིགས་བལྟ་འགྱོ་ཅི་འབད་བ་ཅིན་ང་བཅས་ཁྲིམས་འགལ་གྱི་ལཱ་ངོ་མ་འདི་གི་ཁ་ཐུག་ལས་གནམ་མེད་ས་མེད་ཅིག་མེད་ཟེར་ཞུ་ནི་སྦེ་ཨིན། ད་རིས་འདི་མང་ཤོས་ཅིག་ར་ད་ཡར་སེང་སྦེ་ནཱ་བུ་གིས་གཟིགས་མི་འདི་མང་ཤོས་ཅིག་ར་ནང་མི་རྩུབ་སྤྱོད། Domestic violence། ཏེ་དེ་ལས་gender based violence། དེ་ལས་ང་བཅས་ར་སྨྱོ་རྫས་ལོག་སྤྱོད་འབད་མི། Substance abuse། ཨ་ནི་གི་ཐོག་ལས་སྦེ་ཏེ་ཡར་སེང་འགྱོ་མི་འདི་ར་ཨ་ནི་རྩོད་གཞི་གཉིས་གསུམ་ཅིག་གི་ཐོག་ལས་སྦེ་ཨིན། དེ་འབདཝ་ད་རྩོད་གཞི་ངོ་མ་ང་བཅས་ཁྲིམས་འགལ་གྱི་མི་བསད། Murder, rape, burglary, theft། ཨ་ནི་བཟུམ་འདི་ཏེ་མར་འབབ་འགྱོ་སྟེ་ར་ཡོད་ཟེར་ཞུ་ནི་སྦེ་ཨིན། ལགས། ད་ཨ་ནི་གུ་ར་ཆུང་ཀུ་ཅིག་ཞུ་དགོ་ནི་མས་ཟེར། ད་ནང་འཁོད་རྩུབ་སྤྱོད་དེ་ལས་ཨ་ནི་འཐབ་འཛིང་སྨྱོ་རྫས་ལོག་སྤྱོད་ཀྱི་ཚུ་གི་ཏེ་དམིགས་བསལ་སྦེ་ར་ལ་ལུ་ཅིག་ནང་ཚོགས་ཆུང་བཙུགས་ཏེ་གིས་སྦེ་ཕྱག་ལཱ་མཛད་དོ་བ་ལགས། ད་ནང་འཁོད་རྩུབ་སྤྱོད་ཀྱི་འབདཝ་ད་ཨིན་པ་ཅིན་ཏེ་བཙུགས་ཏེ་ཡང་ཁག་མ་འདྲཝ་ལེ་ཤ་ཡོད། ཨ་ནི་ཚུ་གིས་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་འབད་དེ་གོ་བ་བརྡ་སྤྲོད་འབད་དེ་ལས་འདི་གི་གདོང་ལེན་འབད་དེ་གིས་སྦེ་འབད་རུང་ཕན་ཅི་མི་ཐོགས་དོ་འདྲས་ཟེར། ཐང་ཐིག་ཅིག་ས་ཅིག་སྦེ་ར་སྡོད་དོ་བཟུམ་ཅིག་སྦེ་ཨ་ནི་སྦེ་མཇལ་དོ་ཟེར། ལགས། ག་ཅི་ཟེར། ད་ནཱ་གིས་གསུང་དོ་བཟུམ་སྦེ་ཨིན། བདེན་ཡང་བདེན། མ་པ་བཙུགས་ཏེ་འདྲཝ་མ་འདྲཝ་ལེ་ཤ་ར་ཡོད། ལེ་ཤ་འདི་ཚུ་གིས་གོ་བ་བརྡ་སྤྲོད་སྤེལ་སྤེལ་ས་ར་ཡོད། ད་འདི་ཚུ་ནཱ་བུ་གིས་གཟིགས་ས་ཨིན་མས། ད་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་འབད་རུང་ར་ཆ་འོག་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་དོ། སྡེ་ཚན་གྱི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་དོ། ང་བཅས་རའི་གཙོ་ཁང་གི་ཁ་ཐུག་ལས་ཁྲིམས་འགལ་དང་ལག་ལེན་གྱི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་དོ། གོ་བ་བརྡ་སྤྲོད་སྤེལ་མི་འདི་ལུ་ཕན་པ་མེདཔ་ཨིན་ར་མེན། ཕན་པ་འདི་ཡོད་ར་ཡོད་ཟེར་ཞུ་ནི་སྦེ་ཨིན། ད་གོ་བ་ད་ང་བཅས་མི་སེར་ཅ་གཅིག་ལུ་ང་བཅས་གོ་བ་བརྡ་སྤྲོད་སྤེལ་བ་ཅིན་ཅ་གཉིས་གསུམ་དེ་ཅིག་གིས་ཏེ་མ་བརྗེད་དོ་ཡོདཔ་མས། ད་བརྗེདཔ་འདྲཝ་ཅིག་འབད་བ་ཅིན་གཟིགསཔ་འདྲཝ་ཅིག་འབད་བ་ཅིན་ཏེ་གོ་བ་ལེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ར་ཆ་ཁྱབ་ཀྱིས་ག་དེམ་ཅིག་རྩ་འགེངས་ཏེ་གིས་སྦེ་འབད་རུང་ད་ང་ཧེ་མ་ལས་ཞུ་ཞུ་ས་ཨིན། ད་ང་བཅས་ཁྲིམས་སྲུང་གི་འགན་ཁུར་འདི་ང་བཅས་མི་སེར་རྐུབ་རྩེ་རྐྱབ་སྡོདཔ་མེན། ང་བཅས་མི་སེར་རྐུབ་རྩེ་རྐྱབ་སྟེ་གིས་སྦེ་འཛིན་བཟུང་འབད་དེ་གིས་སྦེ་དོ་དམ་འོག་ལུ་བཙུགས་ནི་གི་འཆར་གཞི་རྩ་དང་པོ་ལས་མེན། ཏེ་ང་བཅས་གོ་བ་བརྡ་སྤྲོད་སྤེལ་མི་དོན་དག་ངོ་མ་འདི་ར་ད་མི་སེར་འདི་ཚུ་ཁྲིམས་འགལ་གྱི་ལཱ་ལུ་ཐོན་མ་བཅུག་ཚུད་མ་བཅུག། ཏེ་དོ་དམ་འོག་ལུ་འཛུལ་མ་བཅུག། ཏེ་དེ་ལས་སྟབས་མ་བདེཝ་ཐོན་མ་བཅུག་ཟེར་བའི་གི་རེ་བ་བསྐྱེད་དེ་གིས་སྦེ་ང་བཅས་གོ་བ་བརྡ་སྤྲོད་འདི་སྤེལཝ་མ་གཏོགས་ཅིག་ཏེ་གཞན་དམིགས་ཡུལ་མེད་ཟེར་ཞུ་ནི་སྦེ་ཨིན། ཏེ་ཨིན་དེ་ར་འབད་ཟེར་ཅི་རུང་ད་སྟབས་མ་བདེཝ་ནཱ་གིས་གསུང་དོ་བཟུམ་སྦེ་ཨ་ནི་སྦེ་ཐོན་སྡོད་མི་འདི་ད་ང་གིས་འདི་ཧ་གོ་ཡི། ད་ང་བཅས་ར་མི་སེར་ཡོངས་ཀྱིས་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། མི་སེར་ཡོངས་ཀྱིས་ཧ་གོ་ཞིནམ་ད་དེ་ལས་ང་བཅས་ར་མི་སེར་ཡོངས་ཀྱི་འགན་ཁུར་ཅིག་ཡོད་ག། འགན་ཁུར་ཅིག་ཡོད་པ་ཅིན་བསྣམས་ཏེ་གིས་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ཁྲིམས་འགལ་དང་སྨྱོ་རྫས་ཀྱི་སྟབས་མ་བདེཝ་འདི་མི་སྡེ་གི་སྟབས་མ་བདེཝ་མེན་པར་མི་སྡེ་གི་སྟབས་མ་བདེཝ་འབདཝ་ད་ལུ་ང་བཅས་ཁྲིམས་སྲུང་ལུ་འདི་འགན་ཁུར་ཧྲིལ་བུམ་ཕོག་སྟེ་ཡོད། ང་བཅས་འགན་ཁུར་ཧྲིལ་བུམ་འབག་སྟེ་གིས་སྦེ་ཕྱག་ཞུ་ར་ཞུ་དོ། དེ་འབདཝ་ད་མི་སྡེ་ནང་སྡོད་མི་མི་སེར་འདི་ཚུ་གིས་ཡང་འགན་ཁུར་ཅིག་ཡོད་ག། འགན་ཁུར་ཅིག་ཡོད་པ་ཅིན་ད་ག་ཅི་ཨིན་ན་ཧ་གོ་སྟེ་གིས་སྦེ་འགན་ཁུར་འདི་འབག་སྟེ་གིས་སྦེ་ཏེ་རྒྱབ་སྐྱོར་སྦེ་ཆ་རོགས་འབད་བ་ཅིན་ཏེ་འདི་གིས་ཕན་པ་ཨ་ཙི་མང་ཤོས་ཅིག་སྦེ་ར་ཐོན་འོང་མནོ་བའི་གི་ང་རའི་གི་བསམ་འཆར་ཨིན་ཟེར་ཞུ་ནི། ལགས། ལགས། ཅིག་ཨ་ནི་ནང་འཁོད་རྩུབ་སྤྱོད་གུ་གཙོ་བོ་བཏོན་ཏེ་གིས་སྦེ་ཞུ་མི་འདི་ཁྲིམས་འགལ་གྱི་གོ་རིམ་ཚུ་བལྟཝ་ད་ལུ་དང་པའི་ནང་ལུ་ཚུད་འདུག་པ་ལགས། གྱངས་ཁ་ལས་འབད་རུང་ཡང་ཡར་སེང་ཡར་སོང་འདུག་ཟེར་ཨ་ནི་གིས་ཞུ་ཞུཝ་ཨིན་ཟེར། ད་ང་ར་གི་དམིགས་བསལ་གྱི་དྲི་བ་ཞུ་དགོཔ་ཅིག་འདི་ཨ་ནི་སྨྱོ་རྫས་ལོག་སྤྱོད་གུ་ཞུ་དགོ་ནི་མས་ཟེར། སྨྱོ་རྫས་ལོག་སྤྱོད་གུ་ཨིནམ་འདྲཝ་ཅིག་འབད་བ་ཅིན་ན་ཧིང་819་ཨིན་པས། ད་དུས་ཅི་ཨིནམ་འདྲཝ་ཅིག་འབད་བ་ཅིན་713་གུ་བབས་སོང་འདུག་པ་ལགས། བབས་འབདཝ་ད་ལུ་ང་ར་འདི་གནམ་མེད་ས་མེད་ས་ལངས་སྦེ་སེམས་ཅན་དགའ་ཡི་ཟེར། དགའ་དགོ་མི་འདི་རྒྱལ་ཡོངས་ཀྱི་གནས་ཚད་ཁར་ར་ཚོགས་ཆུང་ཅིག་བཙུགས་ཏེ་གིས་སྦེ་ཕྱག་ལཱ་གནང་དོ་པ་ལགས། དེ་ནང་ལུ་ཅིག་ཁྲིམས་སྲུང་ཡང་ཡོད་པ་ལགས། ཨ་ནི་འབདཝ་ད་ཨ་ནི་སྦེ་གདོང་ལེན་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཚོགས་ཆུང་བཙུགས་ཏེ་གིས་སྦེ་དམིགས་བསལ་གྱི་ལས་རིམ་ཚུ་བརྩམས་པ་ཅིན་འདི་གྲུབ་འབྲས་སྦོམ་སྦེ་ར་ཐོན་དོ་འདྲས་ཟེར། འདི་གྲུབ་འབྲས་སྦེ་ཆ་བཞག་ནི་ཨིན་ན་ཟེར། ག་དེ་སྦེ་ཅིག། ད་འདི་ང་བཅས་ར་གི་ལཱ་འབད་མི་འདི་ཚུ་གིས་ཧ་གོ། ང་བཅས་ར་གིས་མཁྱེན་དགོཔ་ཁག་ཆེ། འདི་རང་རེ་རེ་བཞིན་དུ་གི་མནོ་ཐངས་དང་བྱ་ཐངས་ཨིན་ཟེར་ཞུ་ནི་སྦེ། ད་མ་པ་ལཱ་འབད་མི་འདི་ལུ་འདི་གྲུབ་འབྲས་མེདཔ་འདི་རྩ་དང་སྤུ་ལས་མེན། རྒྱལ་ཡོངས་ཀྱི་ལེ་ཝེལ་ནང་འབད་རུང་འདྲ། ང་བཅས་ནཱ་ཕིལཌ་གི་ལེ་ཝེལ་ནང་འབད་རུང་འདྲ། ཏེ་ལཱ་འབད་བ་ཅིན་འདི་ཕན་པ་མེདཔ་རྩ་དང་སྤུ་ལས་མེད། ཕན་པ་ཡོད་ར་ཡོད། གྲུབ་འབྲས་ཡོད་ར་ཡོད་ཟེར་ཞུ་ནི་སྦེ། ད་གཅིག་འདི་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ད་ང་བཅས་གོ་བ་བརྡ་སྤྲོད་འདི་ཚུ་གནམ་མེད་ས་མེད་ཁག་ཆེ། ང་རའི་ཁ་ཐུག་ལས་འདི་ད་མི་སེར་གྱིས་ག་དེ་སྦེ་ཐུགས་བཞེད་གནང་དོ་ག་ང་ཞུ་ནི་མེད། ཏེ་དེ་ལས་འདི་དང་གཅིག་ཁར་ལུ་ད་ང་བཅས་ར་གི་ཆ་འོག་དང་སྡེ་ཚན་ནང་ལུ་ཕར་སྡོད་མི་གི་འགོ་དཔོན་དམག་སློབ་འདི་ཚུ་གིས་ཡང་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ། འདི་ནང་དུ་ལས་ད་ང་བཅས་ཀྱིས་ཊཱསཀ་ཕོརསི་ཟེར་སླབ་སྟེ་གིས་སྦེ་ང་བཅས་གཞི་བཙུགས་འབད་དེ་ཡོད། ཊཱསཀ་ཕོརསི་ཟེར་གཞི་བཙུགས་འབད་མི་འདི་ད་སྨྱོ་རྫས་ཀྱི་རྩོད་གཞི་ཐོནམ་འདྲཝ་ཅིག་འབད་བ་ཅིན་འདི་གུ་ར་ང་བཅས་ཀྱིས་དམིགས་ཡུལ་བསྐྱེད་དེ་གིས་སྦེ་ཞུན་དག་ཏོག་ཏོ་སྦེ་ལཱ་འབད་ནི་གི་ཐོག་ལས་སྦེ་ཏེ་ང་བཅས་འདི་གཞི་བཙུགས་འབདཝ་ཨིན། གཅིག་འདི་གཞི་བཙུགས་འབདཝ་ལས་བརྟེན་ཏེ་གིས་སྦེ་གྲུབ་འབྲས་འདི་ཧེ་མ་དང་ཕྱེན་ལེགས་ཤོམ་ཐོན་དོ་ཟེར་ཞུ་ནི་སྦེ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལཱ་འབད་བའི་མཐའ་མ་ལུ་གྲུབ་འབྲས་མེད་ཟེར་འདི་ཤོབ་མེད་ཟེར་ཞུ་ནི། ཏེ་གྲུབ་འབྲས་འདི་ནི་ལས་བརྟེན་ཏེ་ར་ཨིན་ཟེར་ཞུ་ནི། ལགས་ལགས། ན་ཧིང་ཡང་དུས་ཚོད་ཨ་ནེམ་ཅིག་ཁར་ནཱ་དང་གཅིག་ཁར་ར་ཏེ་དྲི་ལན་ཅིག་འགོ་འདྲེན་འཐབ་འབདཝ་ད་སང་ཕོད་འགྱུར་བཅོས་ཐོན་འོང་ཟེར་ནཱ་གིས་ཞལ་གྱིས་བཞེས་ཅི་པ་ལགས། དུས་ཚོད་ཨ་ནེ་སྦེ་ཐོན་འབདཝ་ད་ཁ་དང་ལགཔ་སྦེ་ད་ཐོན་མས། བཀའ་དྲིན་ཆེ་ཟེར་ལགས། ཅིག་དེ་ལས་གཅིག་འདི་ད་རེས་མི་སྡེ་བརྡ་བརྒྱུད་ཚུ་ཐེམ་ཐ་ཁ་ལས་ཕར་དར་ཁྱབ་འགྱོ་ལག་ལེན་འཐབ་མི་མང་འབདཝ་ད་ལུ་ཨ་ནི་གློག་ཐོག་གི་ཁྲིམས་འགལ་ལས་དེ་ར་ཐོན་མི་ཨིན་ཟེར། ད་ནཱ་སྙན་ཞུ་དང་འཁྲིལ་ཐོ་བཀོད་འབད་མི་དང་འཁྲིལ་འབད་བ་ཅིན་འདི་མར་ཕབ་ཡར་སོང་འདུག་ལགས། ན་ཧིང་69་ལས་དུས་ཅི་46་དེ་ཅིག་གུ་མར་ཕབ་ཡར་སོང་འདུག། མར་ཕབ་འགྱོ་སྟེ་གིས་སྦེ་འབད་རུང་གནས་སྟངས་དང་མཐོང་སྣང་ངོ་མ་ནང་འདི་ཚབས་ཆེ་ཏོག་ཏོ་ཅིག་སྦེ་ར་མཇལཝ་ཨིན་པས་ཟེར། ད་རེས་ནངས་པ་ང་བཅས་ར་གི་ག་ར་གིས་མ་སྤྲོ་མི་མིན་འདུག། སྤྲོ་སེ་ཅིག་ཏེ་ཨ་ནི་ཚུ་ང་བཅས་ཀྱིས་མཇལཝ་མས་ཟེར། ཉེན་ཁ་ཆེ་ཏོག་ཏོ། མི་སྡེ་ནང་ལུ་མི་མནོ་ཐངས་བསྒྱུར་བཅོས་བཏང་ནི། མི་གི་བསམ་སྤྱོད་བྱ་བ་སྤྱོད་ལམ་ཚུ་བསྒྱུར་བཅོས་བཏང་ཚུགས་པའི་གི་ཁྲིམས་འགལ་ལོག་སྤྱོད་བྱ་ངན་ཨ་ནི་ཚུ་འབད་དོ་འདྲས་ཟེར། ང་བཅས་ར་གིས་འདི་དོགས་པ་ཨ་ནི་སྦེ་ཁྱབ་མས་ཟེར། ཨིན་རུང་ཞིབ་དཔྱད་ངོ་མ་ང་བཅས་ཀྱིས་འབད་ནི་མེདཔ་ལས་བརྟེན་ཏེ་གིས་སྦེ་ཁྲིམས་སྲུང་གིས་ར་མཁྱེན་ནི་མས་ཟེར། མར་ཕབ་འགྱོ་སྟེ་གིས་སྦེ་འབད་རུང་ད་ལྟོ་གི་བར་ན་ཉེན་ཁ་ཅན་ཅིག་སྦེ་ར་མཇལཝ་མས་ཟེར། འདི་དེ་སྦེ་ར་ཡོད་ག་ཟེར་མི་ཅིག། ད་མི་སྡེ་བརྡ་བརྒྱུད་ཀྱི་ཨིན་མས། མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་འབད་བ་ཅིན་ད་སའི་བར་ཀ་རའིམ་སི་ཀེམ་སོ་ཤལ་མི་ཌི་ཡ་ཨིཤུ་སི་ཀྱི་མས་པ་ལགས། ད་ཨ་ནི་ཚུ་གི་དུས་ཐོག་ཁར་ལྷོདཔ་ད་ཡ་ད་བློ་འདི་ག་ཅི་ར་སླབ་རུང་ལོག་སྟེ་གིས་སྦེ་ད་གོ་བ་བརྡ་སྤྲོད་འདི་གུ་ར་འགྱོ་དགོ་པས། ར་ཁུངས་འདི། ད་གོ་བ་བརྡ་སྤྲོད་ང་བཅས་ཀྱིས་འབད་དོ་ཟེར་སླབ་སྟེ་གིས་སྦེ་ང་བཅས་བཅུད་བཏོན་ནི་གི་རྩིས་རྐྱབ་མེན། ད་གོ་བ་བརྡ་སྤྲོད་འདི་གིས་འབད་དགོ་མི་གནད་དོན་འདི་གི་སྐོར་ལས་ཞུ་ཡི། ད་གོ་བ་བརྡ་སྤྲོད་འདི་ང་བཅས་སློབ་གྲྭ་ནང་ལས་ཕར་འགྱོ། ད་ང་སླབ་དོ་ང་བཅས་ར་གཙོ་ཁང་ལས་ཆ་འོག་ནང་ལས་སྡེ་ཚན་ནང་ལས་ག་གིས་འབད་དོ་ལགས་ཕྱག་ལཱ། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཕར་གོ་བ་བརྡ་སྤྲོད་སྤེལ་བར་འགྱོཝ་ད་ལུ་སློབ་ཕྲུག་འདི་ཚུ་འབད་རུང་དེ་སྦེ་ར་སླབ་དོ། མི་སེར་ལུ་འབད་རུང་དེ་སྦེ་ར་ཞུ་དོ། རྫོང་ཁག་གི་བདག་སྐྱོང་གི་འགོ་དཔོན་འདི་ཚུ་ལུ་འབད་རུང་དེ་སྦེ་ར་ཞུ་དོ། ད་མི་སྡེ་བརྡ་བརྒྱུད་ཀྱི་སྟབས་བདེཝ་མ་བདེཝ་ཨ་ནེ་སྦེ་ཐོན་ནི་འོ་ནེ་སྦེ་ཐོན་དེས་ཟེར་ང་བཅས་གསལ་ཏེ་གིས་སྦེ་ཞུ་དོ། དེ་སྦེ་ཐོན་དགོ་མི་གནད་དོན་གཙོ་བོ་འདི་ད་ང་བཅས་ར་རེ་རེ་བཞིན་དུ་གིས་ཧ་གོ་དགོཔ་འདི་ཁག་ཆེ་ཟེར། ད་མི་སྡེ་བརྡ་བརྒྱུད་ནང་ལུ་ང་ར་གིས་དཔེ་སྦེ་ཞུ་དོ་ཅིག་འབད་བ་ཅིན་ང་ཡང་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཅིག། མི་སྡེ་བརྡ་བརྒྱུད་འདི་ལག་ལེན་འཐབ་ད་ལུ་མི་སྡེ་བརྡ་བརྒྱུད་ནང་ལུ་སྟབས་བདེ་ཏོག་བཟོ་ནི་ཡང་ང་ར་གིས་སླབ་པ་འདུག། སྟབས་མ་བདེཝ་བཟོ་ནི་ཡང་ང་ར་གིས་སླབ་པ་འདུག། ང་ར་གིས། ཏེ་ད་ང་ར་གིས་འདི་མནོ་བསམ་བཏང་སྟེ་གིས་སྦེ་འདི་འགན་ཁུར་འབག་སྟེ་གིས་སྦེ་ང་ར་གིས་ལཱ་འབད་དོ། ཏེ་ང་ལུ་འདི་སྟབས་མ་བདེཝ་སྦོམ་མ་ཐོན་ད་ལྟོ། ང་ར་གིས་འགན་ཁུར་ང་ར་འབག་སྟེ་གིས་སྦེ་ཕྱག་ཞུཝ་ལས་བརྟེན་ཏེ་གིས་སྦེ། ད་འདི་ཅོག་ར་འཐདཔ་སྦེ་མི་སེར་ག་ར་གིས་འགན་ཁུར་ཅིག་མེད་ག། མི་སྡེ་བརྡ་བརྒྱུད་འདི་ལག་ལེན་འཐབ་ཐབས་ཅིག་ཡོད་ག། ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ལམ་ལུགས་དང་འཁྲིལ་ཏེ་གིས་སྦེ་ལག་ལེན་འཐབ་གནང་། ཨིནམ་མེན་མི་གི་ལོ་རྒྱུས་འདི་ཚུ་མ་སླབ། དོན་དག་ག་ཡང་མེད་པའི་གི་གནས་ཚུལ་འདྲཝ་མ་འདྲཝ་འདི་ཚུ་ལུ་བཤད་པ་མ་རྐྱབ་སྦེ་འབདཝ་འདྲཝ་ཅིག་འབད་བ་ཅིན་འདི་སྟབས་མ་བདེཝ་འདི་ཐོན་དགོཔ་མིན་འདུག་ཟེར་ཞུ་ནི་སྦེ། སྟབས་མ་བདེཝ་འདི་ཐོན་ཚར་ཞིནམ་ལས་ད་རུང་མི་རེ་རེ་བཞིན་དུ་གིས་མི་སྡེ་བརྡ་བརྒྱུད་ནང་ལུ་ཐོན་ཏེ་ལུ་འདྲཝ་མ་འདྲཝ་སླབ་མི་འདུག། རྩོད་གཞི་འདི་གི་སྐོར་ལས་ལ་ལུ་གིས་དགའཝ་གི་ལོ་རྒྱུས་ཅིག་སླབ། ལ་ལུ་གིས་མ་དགའཝ་གི་ལོ་རྒྱུས་ཅིག་སླབ། དེ་སྦེ་སླབ་སླབ་མི་སྡེ་བརྡ་བརྒྱུད་ནང་ལུ་ཐོན་ཏེ་གིས་སྦེ་དེ་སྦེ་སླབ་སླབ་ཀྱི་ཕན་པ་དང་ཕན་ཐོགས་འདི་ག་ཅི་ཨིན་ན། ང་ར་འབདན་ང་ར་གིས་ཧ་གོ་དགོ་པས། ཁྱོད་ར་འབདན་ཁྱོད་ཀྱིས་ཧ་གོ་དགོ་པས། འདི་གི་ཕན་པ་མི་སྡེ་ལུ་འདུག་ག། འདི་གི་ཕན་པ་མི་སེར་ལུ་འདུག་ག། འདི་གི་ཕན་པ་མི་ངོམ་འདི་ལུ་འདུག་ག། འདི་གི་ཕན་པ་ང་བཅས་རྒྱལ་ཁབ་འདི་ལུ་འདུག་ག། འདི་ཕན་པ་མེདཔ་འདྲཝ་ཅིག་འབད་བ་ཅིན་ག་ཅི་སྦེ་འབད་དགོཔ་སྨོ་ཟེར་མི་དྲི་བ་འདི་རང་གིས་རང་ལུ་དྲི་དགོ་པས། ཕན་པ་འདུག་མནོ་བ་ཅིན་མཛད་གནང་ལགས། མི་སེར་གྱི་དོན་ལས་མེན། མི་སྡེ་གི་དོན་ལས་མེན། ཕན་པ་མིན་འདུག་ཟེར་བ་ཅིན་འདི་འབད་དགོཔ་ཅིག་མ་མཐོང་ཟེར་ཞུ་ནི་ཨིན། ད་ང་བཅས་ཁྲིམས་སྲུང་གིས་ཧེ་མ་གོ་བ་བརྡ་སྤྲོད་ཕུལ་མི་འདི་ཝའི་ད་མི་སེར་འདི་ཚུ་ནཱ་སྡོད་ས་ཚུད་མི་འདུག། ང་བཅས་མི་རློབས་ར་ནཱ་མིན་འདུག། ལོ་གཅིག་ལོ་གཅིག་བཀའ་སློབ་གནང་སྟེ་མི་རློབས་ཉུང་པས། མི་རློབས་ཉུང་སྟེ་ཏེ་ང་བཅས་བློ་གཏད་ས་ར་མི་རློབས་ཨིན་ཟེར་དེ་སྦེ་གསུངམ་མས། ཏེ་དེ་སྦེ་གསུངམ་ད་ད་ང་བཅས་ར་ནཱ་མི་རློབས་དག་པ་ཅིག་ར་ཨིན་མས་ས། ད་རོགས་ཕྱི་ཁར་འགྱོ་ཚུགས་མི་ཚུ་གིས་ཕྱི་ཁ་ལས་ཕར་ཐོན་འགྱོ། ཏེ་ནང་ན་ཡོད་མི་འདི་ཚུ་ཁྲིམས་འགལ་གྱི་ལཱ་འབད་མི་ཟེར་ར་འཛིན་བཟུང་འབད་ར་དོ་དམ་འོག་ལུ་བཙུགས་བཞག། ཏེ་ནཱ་མི་སྡེ་ནང་ལུ་ག་གིས་འབད་ཟ་ནི། གཞུང་གི་གོང་འཕེལ་གྱི་ཕྱག་ལཱ་ག་གིས་གནང་ནི། ཏེ་འདི་ཚུ་མནོ་བསམ་བཏང་དགོ་པས། འདི་ཚུ་མནོ་བསམ་བཏངམ་ད་ལུ་འདི་མནོ་བསམ་བཏང་སྟེ་གིས་སྦེ་གོ་བ་བརྡ་སྤྲོད་སྤེལ་དགོ་མི་དོན་དག་རྒྱུ་མཚན་འདི་ངོ་མ་འདི་ར་ཨ་ནི། ད་ང་བཅས་ར་མི་སེར་རེ་རེ་བཞིན་དུ་གིས་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ཏེ་ཁག་ཆེ་སྟེ་གིས་སྦེ་ཧ་གོ་སྟེ་གིས་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་དེ་སྦེ་ཟེར་མ་ད་ཟེར་མི་སྡེ་བརྡ་བརྒྱུད་ནང་ལས་ཕར་རང་གི་མི་སྡེ་བརྡ་བརྒྱུད་ནང་སྟབས་མ་བདེཝ་ཅིག་ཐོནམ་ཅིག་མི་སྡེ་བརྡ་བརྒྱུད་ནང་ལུ་སེལ་དགོ་སེལཝ་མས། མི་སྡེ་བརྡ་བརྒྱུད་ནང་སེལ་ཏེ་གིས་སྦེ་འདི་གི་ཁེ་ཕན་ག་ཅི་ཡོདཔ་ཨིན་ན། འདི་གིས་ག་ལུ་སྙན་ཞུ་འབད་ཡི་ཟེར་ན། འདི་གིས་ག་ཅི་གི་ཁེ་ཕན་ཡོདཔ་ཨིན་ན། ཏེ་འདི་སྟབས་མ་བདེཝ་དེ་སྦེ་ར་ཡོད་པ་ཅིན་ང་བཅས་རའི་ནང་ཁྲིམས་འདུག། པུ་ལིསི་འདུག། ཁྲིམས་སྲུང་འདུག། སྙན་ཞུ་འབད་ས་ས་གོ་ཡོད། འདི་དང་འཁྲིལ་འཁྲིལ་གྱི་སེལ་ཐབས་ཀྱི་ས་གོ་ཡོད། ཏེ་འདི་དང་འཁྲིལ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་ར་མི་འཚམ་ག། ད་འདི་ཐུགས་བསམ་བཞེས་གནང་། ང་རའི་གི་འདི་བསམ་འཆར་དེ་སྦེ་ཨིན་ཟེར་ཞུ་ནི། ང་ར་གི་གཅིག་འདི་ཨིན་པ་ཅིན་ལྷ་ཁང་མཆོད་རྟེན་གྱི་ལགས། ནང་པ་ཆོས་ལྡན་གྱི་རྒྱལ་ཁབ་ནང་ལྷ་ཁང་མཆོད་རྟེན་བཅོམ་མི་བཟོ་ནི་མེདཔ་སྦེ་ཧེ་མ་ལས་ཐོན་ཐོན་ས་ར་འདུག། ད་རེས་འབད་དེ་འབད་རུང་ན་ཧིང་ཁལ་གཅིག་གཅིག་ཐོན་ས་ལས་དུས་ཅི་ཡོདཔ་ཅིག་33་དེ་ཅིག་གོ་ཡར་སོང་ཡར་སོང་འདུག། དེ་གིས་མ་ཚད་ལུང་ཕྱོགས་ཁག་དབྱེ་སྟེ་གིས་སྦེ་ནཱ་ཁྲིམས་སྲུང་གི་འགོ་འདྲེན་འཐབ་སྟེ་གིས་སྦེ་ར་ཚོགས་ཆུང་ཅིག་སྡེ་ཚན་ཅིག་བཟོ་ཡོད་ཤོང་ཨ་ནི་གི་གདོང་ལེན་འབད་ནི་འགོ་བཙུགས་ཡོདཔ་ལགས། ཨ་ནི་འབདཝ་ད་ཡར་ལྟ་འགྱོ་མི་གི་གནད་དོན་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་གཅིག་དང་གཅིག་འདི་ད་རེས་ཨ་ནི་ལུང་ཕྱོགས་སྦེ་ཁྲིམས་སྲུང་འགོ་དཔོན་ཚུ་སྡེ་ཚན་བཟོ་སྟེ་གིས་སྦེ་ཞིབ་དཔྱད་ལོགས་སུ་སྦེ་འབད་མི་དེ་ལས་གྲུབ་འབྲས་ཐེབས་ཅིག་འབྱུང་དོ་ག་ཟེར་མི་ཅིག་ཨ་ནི་གཉིས་གུ་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ། ད་མཆོད་རྟེན་དང་ལྷ་ཁང་གི་རྩོད་གཞི་གི་ཐད་དུ་ག་ལྷོདཔ་ད་ཡང་ད་དེ་སྦེ་ར་ཨིན་ཟེར་ཞུ་ནི་ཨིན། ད་ང་བཅས་ནཱ་འདི་ཚུ་འདི་ད་མི་སྡེ་གི་སྟབས་མ་བདེཝ་སོ་ཤལ་ཨི་ཤུ་ཟེར་སླབ་ནི། ང་འབད་བ་ཅིན་སོ་ཤལ་པོརོབ་ལེམ་སོ་ཤལ་ཨི་ཤུ། ད་ང་བཅས་ཀྱི་ཁྲིམས་འགལ་དང་ཁྲིམས་བདག་འཛིན་འབད་མི་གི་ཁ་ཐུག་ལས་རྐྱངམ་ཅིག་གཟིགས་ནི་མེན་པར་སོ་ཤལ་ཨེང་གལ་དང་སོ་ཤལ་ཨི་ཤུ་གི་ཁ་ཐུག་ལས་གཟིགས་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་ང་རའི་ཁྲིམས་འགལ་གྱི་ཁ་ཐུག་ལས་ཁྲིམས་ཀྱི་ཁ་ཐུག་ལས་ཁྲིམས་སྲུང་གི་ཁ་ཐུག་ལས་སྦེ་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ར་ཆ་ཁྱབ་ནང་ལུ་ད་རེས་རྩོད་གཞི་ན་ཧིང་དང་ཕྱདཔ་ད་ལུ་དུས་ཅི་ཡར་སེང་འགྱོ་ནུག་ཟེར་མི་འདི་དུས་ཅི་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཀྱི་ལུང་ཕྱོགས་ཀྱི་ཞིབ་དཔྱོད་ཀྱི་སྡེ་ཚན་བཟོ་སྟེ་ཡོད། ལུང་ཕྱོགས་བཞི་ནང་ལུ་སྡེ་ཚན་བཞི་བཟོ་སྟེ་ཡོད། རྩོད་གཞི་ག་ཐོནམ་ག་ཏེ་ཐོནམ་ཅིག་ད་ཨ་ནི་ལུང་ཕྱོགས་ཀྱི་སྡེ་ཚན་འདི་ཚུ་གིས་ཞིབ་དཔྱོད་མཐར་འཁྱོལ་སྦེ་རྐྱབ་སྟེ་གིས་སྦེ་འདི་གུ་ར་བཅུད་འདི་གུ་ར་ང་བཅས་ཀྱིས་དམིགས་ཡུལ་བསྐྱེད་དེ་གིས་སྦེ་ཏེ་དེ་ལས་མཐའ་མཇུག་ཚུན་ཚོད་ང་བཅས་ཞིབ་དཔྱོད་རྐྱབ་ནི་གི་འབད་ནི་སྦེ་དེ་སྦེ་ཐག་བཅད་བཅདཔ་ཨིན་ང་བཅས་གཙོ་ཁང་ནང་ལས། ཏེ་འདི་ཐག་བཅད་མི་དང་འཁྲིལ་ཏེ་གིས་སྦེ་ཞིབ་དཔྱོད་འདི་ར་གུ་ཤི་སྟེ་གིས་སྦེ་མཇུག་མ་བསྡུ་ཚུན་ཚོད་འབདཝ་ད་ལུ་བཅུད་ཐོནམ་མས་ཟེར་ཞུ་ནི་སྦེ། ཏེ་ད་རེས་ཀྱི་རྩོད་གཞི་མངམ་ཐོན་མི་འདི་ཨ་ནི་སྡེ་ཚན་འདི་ང་བཅས་ར་གི་ལུང་ཕྱོགས་ཞིབ་དཔྱོད་སྡེ་ཚན་འདི་གཞི་བཙུགས་འབད་ཞིནམ་ལས་ར་ཤི་སྟེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ད་རེས་རྩོད་གཞི་ཨ་ནེམ་ཅིག་ཐོན་མི་འདི་ད་རྩོད་གཞི་ཨའུ་གསརཔ་ཐོན་ཐོནམ་མེན། རྩོད་གཞི་ཧེ་མ་ལས་ཨརཝ་རྐུ་མི་འདི་ཚུ་གི་མི་འདི་ཚུ་འཛིན་བཟུང་འབད་དེ་གིས་སྦེ་ཐོབ་ཐོབ་པའི་གི་རྩོད་གཞི་ཨིན་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ལུ་ད་ང་བཅས་གཙོ་ཁང་གི་ཁ་ཐུག་ལས་ད་ང་ར་ཁྲིམས་འགལ་དང་ལག་ལེན་གྱི་ཁ་ཐུག་ལས་ཏེ་ང་བཅས་ཀྱིས་ནཱ་ལུ་འཆར་གཞི་བརྩམས། དེ་ལས་ལས་རིམ་བརྩམས། ཏེ་དེ་ལས་ཕྱག་འོག་གི་ ཆ་འོག་དང་སྡེ་ཚན་འདི་ཚུ་ལུ་རྒྱབ་སྐྱོར་ག་ཅི་འབད་ཐབས་ཡོད་ག་བལྟ་སྟེ་གི་སྦེ་འཆར་གཞི་བརྩམས་ཏེ་གི་སྦེ་ཁོང་ལུ་རྒྱབ་སྐྱོར་འབད་ནི་གི་ང་བཅས་འགན་ཁུར་ཨིན། ཏེ་འདི་ང་བཅས་ཀྱིས་འབད་དོ། ལཱ་ངོ་མ་འདི་ར་ཁོང་ཆ་ཁྱབ་ཀྱིས་མར་ས་གོ་ནང་འབད་དོ། ད་ཨ་ནི་གཉིས་མཐུད་ཚུགས་པ་ཅིན་ལཱ་འདི་འདི་གཉིས་མཐུད་དེ་གི་སྦེ་ཏེ་སྒྲིང་སྒྲིང་སྦེ་འབད་ཡར་སོང་པ་ཅིན་འབྲས་བུ་ཐོན་ནི་འདུག་ཟེར་ཞུ་ནི་ཨིན། ཏེ་ད་རེས་ཀྱི་རྩོད་གཞི་གི་ཐོག་ཏུ་ག་ལྷོདཔ་ད་གྲུབ་འབྲས་ཐོན་ཐོནམ་ཙང་ཙང་ཨིན་ལགས། གྲུབ་འབྲས་ཐོན་ཐོནམ། ད་ལྟོ་ཨརཝ་ཡང་དག་བཟུམ་ཅིག་མཆོད་རྟེན་ཡང་མང་བཟུམ་ཅིག་ང་བཅས་ཀྱིས་སློང་མི་དག་བཟུམ་ཅིག་ལྷ་ཁང་ཡང་སློང་མི་མང་བཟུམ་ཅིག་ང་བཅས་ཀྱིས་དག་བཟུམ་ཅིག། ད་ལྟོ་ཅ་ལ་ཡང་ཅ་ཆས་ཡང་ལེ་ཤ་ཅིག་ར་ང་བཅས་ཀྱིས་འཛིན་བཟུང་འབད་ཡི། ད་ལྟོ་ཞིབ་དཔྱད་རྐྱབ་པའི་སྒང་ཨིན། ཞིབ་དཔྱད་འདི་བཅུད་བཏོན་ཏེ་གི་སྦེ་ག་ར་འབྲས་བུ་ཐོནམ་ད་ལུ་ང་བཅས་མི་སེར་ལུ་ཞུ་འོང་ཟེར་ཞུ་ནི་ཨིན། ད་ལྟོ་ཞིབ་དཔྱད་རྐྱབ་པའི་སྒང་ཨིན། ཏེ་ད་ལྟོ་ང་བཅས་ཞིབ་དཔྱད་རྐྱབ་ཚར་གེ་ཟེར་ཞུ་ནི་ཨིན། ལགས། ད་ཅི་ཨ་ནི་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ཨིན་པས། བཅུད་སྙིང་པོ་ངོ་མ་འདི་ཨ་ནི་གོ་བ་བརྡ་སྤྲོད་གུ་ར་འོང་དགོ་པས་ཟེར། ད་གོ་བ་བརྡ་སྤྲོད་གུ་འོང་དགོ་མི་འདི་རྫོང་ཁག་ཟེརཝ་འབད་ནི་མེད། རྫོང་ཁག་ཁལ་གཅིག་རྒེད་འོག་205 ས་གནས་གཞུང་གི་ཡིག་ཚང་དེ་ལས་སློབ་གྲྭ་ཁག་འཛུགས་སྡེ་ཁག་ཐེམ་ཐེ་ཁ་ལས་ཕར་ནཱ་གིས་ར་དབུ་ཁྲིད་གནང་སྟེ་གི་སྦེ་གོ་བ་བརྡ་སྤྲོད་གནང་པར་བྱོན་ཡི་པ་སྨོ་ལགས། ད་གོ་བ་བརྡ་སྤྲོད་བསམ་གྱིས་མ་ཁྱབ་པའི་ནང་ཨིན། གྱངས་ཁ་མ་ཆོདཔ་སྦེ་ནང་ཨིན། དེ་ལས་བརྟེན་ཏེ་སྦེ་གི་ཕན་ཐོགས་དང་གྲུབ་འབྲས་ཅིག་འབྱུང་དགོ་ད་དེ་ཟེར་མནོ་བསམ་ཨ་ནི་སྦེ་བཏངམ་མས་ཟེར། ཏེ་གོ་བ་བརྡ་སྤྲོད་ག་ཅི་བཟུམ་ར་གནང་དོ་ག་ཟེར། གོ་བ་བརྡ་སྤྲོད་གནང་མི་དང་འཁྲིལ་ཏེ་ཕར་ལས་ངོས་ལེན་ཅིག་ལེགས་ཤོམ་སྦེ་ཐོབ་པས་ག་ཟེར། གཙུག་སྡེ་ཁག་ལས་འབད་རུང་མི་སྡེ་ལས་འབད་རུང་སློབ་ཕྲུག་ལས་འབད་རུང་གནས་ཚུལ་ག་དེ་སྦེ་ཡོད་ག་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། ལགས་སོ། བཀའ་དྲིན་ཆེ། ད་ང་རའི་ཁ་ཐུག་ལས་འདི་2012ལས་འགོ་བཙུགས་ཅི་ལགས། ང་བཅས་ད་ང་རའི་ཁ་ཐུག་ལས་ཟེར་ང་ར་གིས་ཟེརཝ་ད་ང་ར་རྐྱངམ་ཅིག་མེན་ལགས། ང་བཅས་ར་ནཱ་ཁྲིམས་འགལ་དང་ལག་ལེན་གྱི་ང་བཅས་འགོ་དཔོན་མང་རབས་ཅིག་ང་བཅས་བསྟུན་གྲོས་རྐྱབ། དེ་ལས་འཆར་གཞི་བརྩམས། ལས་རིམ་བརྩམས་ཏེ་གི་སྦེ་ང་བཅས་གཅིག་ཁར་སྦེ་འགྱོ་དོ། མར་ཆ་འོག་དང་སྡེ་ཚན་འདི་ཚུ་ལུ་ཆ་རོགས་འབད་བ་རྒྱབ་སྐྱོར་འབད་བ། ད་2012ལས་འགོ་བཙུགས་ཏེ་གི་སྦེ་ཐོ་བཀོད་འདི་ཚུ་ག་ཧིང་སངས་ས་སྦེ་ཡོད་ནཱ་ལུ། ད་ཨིས་ཀུལ་མང་རབས་ཅིག་ནང་འགྱོ་ཡི། ང་བཅས་ར་གི་ཨརམ་ཕོར་སེསི་གི་ནང་ལུ་ཡང་འགྱོ་ཡི། དེ་ལས་ང་བཅས་ར་གི་མི་སེར་འདི་ཚུ་ལུ་གོ་བ་བརྡ་སྤྲོད་ཕུལ་ཡི། ན་ཧིང་རྫོང་ཁག་11གི་རྫོང་བདག་ལས་དབུ་གཙོས་ཏེ་གི་སྦེ་རྫོང་ཁག་གི་འགོ་དཔོན་ག་ལུ་ར་ང་བཅས་ཀྱིས་གོ་བ་བརྡ་སྤྲོད་ཕུལ་ཡི་ལགས། གོ་བ་བརྡ་སྤྲོད་ཕུལ་མི་འདི་ཁོང་གིས་མ་ཤེསཔ་མ་མཐོང་པས་ཟེར་མེན། ད་ཁོང་ཆ་ཁྱབ་རྫོང་ཁག་གི་ཁ་ཐུག་ལུ་འདི་ད་ལྟོ་གི་གནས་སྟངས་ཅིག་ཨ་ནི་སྦེ་འདུག་ཟེར་ཁོང་ལུ་གོ་བ་བརྡ་སྤྲོད་ཕུལ་ཞིནམ་ད་ད་རྫོང་ཁག་ནང་འབདཝ་ཨ་ལུ་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཨ་ལུ་འདི་ཚུ་གིས་ད་ཁོང་གི་འགན་ཁུར་འདི་ག་དེ་སྦེ་འབག་ནི་ཨིན་ན། ད་རྫོང་ཁག་ནང་འབད་བ་ཅིན་རྫོང་ཁག་གི་ད་འཆར་གཞི་གི་ཕྱག་ལཱ་ལེ་ཤ་འདུག། དེ་ལས་ཁྲིམས་འགལ་གྱི་ལཱ་ཡང་ཐོན་ཏེ་ཏེ་ཨ་ནི་ཚུ་ནང་ལུ་ད་ང་བཅས་ར་གཅིག་མཐུད་དེ་མིན་འདུག་ག། ཏེ་འདི་གིས་གཅིག་གིས་གཅིག་ལུ་རྒྱབ་སྐྱོར་ག་དེ་སྦེ་ཡོད་ག། ལྷ་ཁང་དགོན་སྡེ་འདི་ཚུ་ག་དེ་སྦེ་བདག་འཛིན་འབད་དགོཔ་ཨིན་ན། ཨརཝ་རྐུ་མི་འདི་ཚུ་ང་བཅས་ཀྱིས་རྒྱབ་སྐྱོར་གཅིག་གིས་གཅིག་ལུ་ག་དེ་སྦེ་འབད་ཚུགསཔ་ཨིན་ན། ཏེ་འདི་ཚུ་ང་བཅས་ག་ར་གོ་བ་བརྡ་སྤྲོད་ཕུལ་ཏེ་གི་སྦེ་ཏེ་འདི་གི་འབྲས་བུ་ཡང་ལེགས་ཤོམ་ཐོན་ཏེ་ཡོད། ད་འདི་གི་འབྲས་བུ་ཁྱོད་ར་ཧ་གོ་དགོ་པ་ཅིན་ད་རུང་ཡར་ནང་སྲིད་ལྷན་ཁག་གི་ཁ་ཐུག་ལས་ནང་སྲིད་བློན་པོ་ཁོ་ར་གིས་ར་ཁོ་ར་དང་ར་བསྟུན་གྲོས་ཕུལ་ཏེ་གི་སྦེ་ང་བཅས་རྫོང་ཁག་འདི་ཚུ་ལུ་ཕུལ་ཡི། ཏེ་དེ་ལས་ད་ཨིས་ཀུལ་གྱི་སློབ་ཕྲུག་ནང་འབད་རུང་ང་བཅས་ཡར་Ministry of Education གི་རུང་ཨེ་ཌུ་ཀེ་ཤཱན་ཌའི་རེག་ཊར་འདི་ཚུ་ར་བསྟུན་གྲོས་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་འདི་ལས་རིམ་བརྩམས་ཏེ་གི་སྦེ་ཕྱག་ཞུ་ཡི། ད་འབྲས་བུ་ག་དེ་སྦེ་ཡོད་ག་ཁོང་ར་གིས་ཡང་རོགས་ལེན་ཏེ་ཡོད། འབྲས་བུ་འདི་ཚུ་རྫོང་ཁག་གིས་འབད་བ་ཅིན་རྫོང་ཁག་གི་ཁ་ཐུག་ལས་ལེན་ཏེ་ཡོད། པབ་ལིཀ་གིས་འབད་བ་ཅིན་པབ་ལིཀ་གིས་ཁོང་ར་གིས་ལེན་ཏེ་ཡོད། ཏེ་འདི་ཚུ་འབྲས་བུ་ད་ང་གིས་དེ་སྦེ་ཐོན་ཡི་ཟེར་བ་ཅིན་ང་རའི་གི་ལཱ་ལུ་ང་ར་གིས་འབྲས་བུ་ཐོན་ནུག་ཟེར་བ་ཅིན་ཏེ་བདེན་འཛིན་མི་རིང་འོང་། འགྱུར་བ་ཅིག་འདི་ཡོད་དོ་བཟུམ་སྦེ་གཟིགསཔ་མས་ག་ལགས། ད་འགྱུར་བ་འདི་ངེའི་ཁ་ཐུག་ལས་འདི་ཡོད་ར་ཡོད་ཟེར་ཞུ་ནི་ཨིན། ང་ར་ལུ་ཡང་ད་མར་ལས་ཕིཌ་བེཀ་ཡོད་པ་ལགས། ཨིས་ཀུལ་ནང་ལུ་ཡང་ང་ཕིཌ་བེཀ་ཕའིལ་གང་ཡོད་ལགས། ཨིས་ཀུལ་གྱི་ཁ་ཐུག་ལས་འབད་རུང་རྫོང་ཁག་གི་ཁ་ཐུག་ལས་འབད་རུང་མི་སེར་གྱི་ཁ་ཐུག་ལས་འབད་རུང་ཕིཌ་བེཀ་ཡོད། ཁོང་གི་ཕིཌ་བེཀ་འདི་ད་ཕན་པས། ང་བཅས་ཀྱིས་ཧ་མ་གོ་མི་ཧ་གོ་ཚུགས་པས། ཏེ་ང་བཅས་ཨ་ནི་ཁྲིམས་འགལ་གྱི་བཀག་ཐབས་འབད་ནི་གི་གནམ་མེད་ས་མེད་ང་བཅས་ལུ་ཕན་པས་ཟེར་འཕྲོ་མཐུད་དེ་གི་སྦེ་འབད་དགོ་མི་དོན་དག་གཙོ་བོ་འདི་ར་ཨ་ནི་ཨིན་ལགས། ཏེ་ཕན་པ་མིན་འདུག་ཟེར་བ་ཅིན་འདི་ང་ར་འོ་བརྒྱལ། དེ་དུས་ཚུན་ཚོད་ང་བཅས་ར་ཆ་ཁྱབ་སྦེ་འོ་བརྒྱལ། དེ་སྦེ་ག་ཅི་སྦེ་འབད་དགོཔ་ཟེར་མནོ་སྟེ་གི་སྦེ་ང་ར་དེ་སྦེ་ར་མནོ་བསམ་བཏང་དོ། ཏེ་འདི་ཕན་པ་འདི་ཡོད་ར་ཡོད་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ། ད་མཇུག་ཅིག་དུས་ནམ་ར་འབད་རུང་མི་སྡེ་ལུ་གསོལ་འདེབས་ཞུ་ནི་དང་ཞུ་བ་ཕུལ་དགོཔ་ཚུ་ཁྲིམས་སྲུང་གི་ཁ་ཐུག་ལས་ཞུ་ཞུ་ས་ར་ཡོད་ལགས། ཨིན་རུང་རྒྱང་བསྒྲགས་ཀྱི་ཐོག་ལས་སྦེ་ཚར་གཅིག་ཞུ་ནི་གི་གོ་སྐབས་ཅིག་ཕུལ་དགོ་ནི་མས་ཟེར། ད་ང་བཅས་ར་མི་སྡེ་ནང་ལུ་དགའ་བ་དང་སྐྱིད་པ་དགོ་ཟེར་ཞི་བདེ་དགོ་ཟེརཝ་ད་ལུ་གཅིག་འདི་མི་སྡེ་ཉེན་སྲུང་འདི་ར་ཨིན་པས་པ་ལགས། མི་སྡེ་ཉེན་སྲུང་འདི་འགན་ཁུར་གཙོ་བོ་ཁྲིམས་སྲུང་གིས་འབག་ཡི་ཟེར་བ་ཡང་ཧ་ཟེར་རྒྱུ་མིན་འདུག་ཟེར། མི་སྡེ་གི་འགན་ཁུར་ཡང་འདི་འདི་ར་ཡོདཔ་བཟུམ་སྦེ་ཨ་ནི་སྦེ་མཇལ་དོ་ཟེར། ཨ་ནི་འབདཝ་ད་ང་བཅས་ཁྲིམས་སྲུང་གིས་ཨ་ནི་སྦེ་མཛད་དོ་ཟེར། ང་བཅས་ཁྲིམས་སྲུང་གིས་མཛད་མི་འདི་རྒྱལ་ཁབ་དང་མི་སེར་གྱི་དོན་ལུ་ར་ཨིན། ཨིན་པ་ཅིན་མི་སྡེ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཨ་ནི་བཟུམ་དགོ་པས་ཟེར་མི་འདི་དུས་ནམ་ར་འབད་རུང་ནཱ་གིས་བཀའ་སློབ་ཨ་ནི་ར་གནང་པས་ཟེར། ཨིན་རུང་ཡང་ད་རེས་ལས་རིམ་གྱི་གདངས་བཟུམ་ཅིག་སྦེ་མཇུག་ཨ་ནི་གི་མཇུག་བསྡུ་གནང་ཟེར་ལགས། མཇུག་ཅིག། ད་མ་པ་ང་བཅས་མི་སེར་འདི་ཚུ་ལུ་ལྟ་བུ་ར་ང་རའི་ཁ་ཐུག་ལས་ཞུ་དོ། ཏེ་ད་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་འབད་རུང་རྒྱབ་སྐྱོར་ཧྲིལ་བུམ་སྦེ་ར་གནང་ཡི། ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད། སི་ཀུལ་གྱི་ཨ་ལུ་འདི་ཚུ་ལས་འབད་རུང་ར་ང་ར་གིས་ཨ་ནེ་སྦེ་མཇལ་བལྟཝ་ད་ཏེ་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད། ད་ཨ་ནི་ཡོདཔ་བཟུམ་སྦེ་དེ་ལས་ཕར་ད་དེ་ལས་ཨ་ཙི་ཙི་དེ་ལས་དྲགཔ་སྦེ་ར་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན། ད་ང་བཅས་ཀྱིས་དེ་སྦེ་རྒྱབ་སྐྱོར་གཅིག་གིས་གཅིག་གི་རྒྱབ་སྐྱོར་འབད་མི་འདི་ང་བཅས་ཀྱི་འགན་ཁུར་ནཱ་གིས་འབད་གནང་ནཱ་གི་འགན་ཁུར་ང་འབག་གེ་ཟེར་མེན་ལགས། ང་བཅས་ར་རེ་རེ་བཞིན་དུ་གི་འགན་ཁུར་འདི་འབགཔ་ད་ལུ་ང་གིས་ཕར་ལོགམ་འདི་ལུ་རྒྱབ་སྐྱོར་འབད་དགོ་པའི་འགན་ཁུར་འདུག། ཕར་ལོགམ་གིས་ང་ལུ་རྒྱབ་སྐྱོར་འབད་དགོ་པའི་འགན་ཁུར་འདུག། ཨ་ནི་འགན་ཁུར་ཚུ་ཧྲིལ་བུམ་སྦེ་ང་བཅས་ར་གིས་རྒྱབ་སྐྱོར་གཅིག་གིས་གཅིག་འབད་དེ་གིས་སྦེ་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་སྡེ་འདི་ཞི་བདེ་སྟབས་བདེ་ཏོག་ཏོ་བཟོ་ཚུགས་ནི་འདི་ང་བཅས་ཀྱིས་སྟབས་མ་བདེཝ་མཐོང་ར་མ་མཐོང་ཟེར་ཞུ་ནི་ཨིན། ད་ང་བཅས་རེ་རེ་བཞིན་དུ་གི་འགན་ཁུར་འབག་སྟེ་གིས་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞི་བདེ་དང་སྟབས་བདེ་ཏོག་ཏོ་བཟོ་ར་བཟོ་ཚུགས་ཟེར་ཏེ་གསོལ་འདེབས་འདི་ཨིན་ལགས། ད་ང་རའི་ཁ་ཐུག་ལས་གཅིག་འདི་ཞུཝ་འདྲཝ་ཅིག་འབད་བ་ཅིན་ང་ར་ལྟ་བུ་ར་ང་རའི་གི་སེམས་ཁ་ལུ་ཁྲ་ལམ་ལམ་སྦེ་ག་ཅི་ང་ཤརཝ་སྨོ་ཟེརཝ་འདྲཝ་ཅིག་འབད་བ་ཅིན་ཧེ་མ་ང་བཅས་རའི་གི་འབྲུག་རྒྱལ་བཞི་པ་ལུང་བསྟན་ཅན་གྱི་རྒྱལཔོ་ཏེ་ཁོ་ར་བཞུགསཔ་ད་ཡང་ང་འདི་ད་ང་ར་སྐལ་བ་བཟང་ཡི་ཟེར་ཞུ་ནི་ཨིན། སྐལ་བ་ག་ཅི་སྦེ་བཟངམ་ཟེར་བ་ཅིན་ང་ར་དམག་མི་ནང་འཛུལ་ཏེ་གིས་སྦེ་གླིང་དཔོན་ཚུན་ཚོད་ཀྱི་བར་ན་ལུ་ཏེ་འབྲུག་རྒྱལ་བཞི་པ་གི་མངའ་འོག་ལུ་ཕྱག་ཞུ་ཡི། ད་དེ་ལས་ཕར་འཕྲོ་མཐུད་དེ་གིས་སྦེ་འབྲུག་རྒྱལ་ལྔ་པ་གི་མངའ་འོག་ལུ་ཕྱག་ཞུ་དོ། དེ་ཡང་ཁྲི་མངའ་གསོལ་མཛདཔ་ད་ལས་འགོ་བཙུགས་ཏེ་གིས་སྦེ་ར་ཏེ་དེ་ལས་ང་ར་གིས་ཡང་སྒོ་ཁ་ལས་ཕྱག་ཞུ་སྟེ་གིས་སྦེ་ད་ལྟོ་ཡང་ཕྱག་ཞུ་ཞུ་ས་ར་ཡོད། ཏེ་འབྲུག་རྒྱལ་བཞི་པ་གི་བཀའ་སློབ་ང་གི་སེམས་ཁར་ཁྲ་ལམ་ལམ་སྦེ་ལོག་ཅི་ལོག་ཅི་དྲན་ཏེ་ར་སྡོད་མི་འདི་ག་ཅི་གསུངས་གནང་ཡི་ཟེར་བ་ཅིན་ང་བཅས་སྦྱོང་བརྡར་ལྟེ་བ་ནང་ལུ་བྱོན་ཏེ་གསུང་བཤད་གནངམ་ད་ལུ་ང་བཅས་དྲག་ཁག་གསུམ་གྱི་དམག་མི་གི་གྲས་ལས་ཁྲིམས་སྲུང་འདི་ང་བཅས་མི་སེར་ཞབས་ཏོག་ཞུ་མི་ཨིན། མི་སྡེ་ཞབས་ཏོག་ཞུ་མི་ཨིན། ཞབས་ཏོག་ཞུ་དགོ་སྨ་རེ་ཟེར། ཁྱེད་སར་བིསི་ཕོརསི་ཨིན་ཟེར། གཉིས་པ་འདི་མི་སེར་ར་ཁྱེད་ཆ་ཁྱབ་ཀྱིས་ཞབས་ཏོག་ཞུ་ཚུགས་པ་ཅིན་ཁྱོད་ཀྱིས་རིམ་གྲོ་ག་ཅི་ཡང་འབད་མི་དགོ། འདི་གིས་ར་བཏུབ་ཟེར། དེ་སྦེ་བཀའ་གནང་མི་འདི་ང་གི་སེམས་ཁར་ཁྲ་ལམ་ལམ་སྦེ་ལོག་ཅི་ལོག་ཅི་ཤར་ཏེ་ཡོད་མི་འདི་སེམས་ཁར་བཞག་སྟེ་གིས་སྦེ་དེ་སྦེ་ཕྱག་ཞུ་དོ་ཟེར་ཞུ་ནི་ཨིན། ད་ད་ལྟོ་ཞབས་ཀྱི་དུས་ཁར་ལྷོདཔ་ད་ད་ང་བཅས་རའི་གི་ཞབས་མས། མི་སེར་གྱི་ཞབས་ཟེར་པི་པལསི་ཀིང་། ཏེ་ད་ལྟོ་ཕྱག་ལཱ་ག་དེ་སྦེ་གནང་དོ་ང་འདི་སྐོར་ལས་ཞུ་དགོཔ་མེད། མི་ག་ར་གིས་གཟིགས་ས་ཨིན། ང་བཅས་ར་འགན་ཁུར་ཅིག་ང་བཅས་འགན་ཁུར་འབག་སྟེ་གིས་སྦེ་ཕྱག་ཞུ་དགོཔ་འདི་ཁག་ཆེ། ད་ཁོ་ར་གིས་གསུངས་མི་ང་གི་སེམས་ཁར་ཁྲ་ལམ་ལམ་སྦེ་ལོག་ཅི་ལོག་ཅི་དྲན་མི་འདི་ཏེ་ང་ར་གི་སེམས་ཁར་བཞག་སྟེ་གིས་སྦེ་ཕྱག་ཞུ་མི་འདི་ག་ཅི་ཡོདཔ་ཟེར་བ་ཅིན་ང་གསུངས་མི་ཁ་གསུངས། ནེ་ཤ་ནཱལ་ཌེ་གི་གསུང་བཤད་ནང་ལུ་གསུངས་གནང་ཡི། རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ལུ། ལ་ལུ་ཅིག་རྒྱལ་སྲུང་གི་གསུང་བཤད་ནང་ལུ་གསུངས་གནང་ཡི། ལ་ལུ་ཅིག་བདེ་སྲུང་གི་གསུང་བཤད་ནང་ལུ་གསུངས་གནང་ཡི། ད་ང་བཅས་ར་རྒྱལ་པོ་དྲིན་ཅན་ཁྲོམ་སྡེ་གི་གསུང་བཤད་ནང་ལུ་གསུངས་གནང་ཡི། ཨ་ནི་གསུངས་གནང་མི་འདི་ཧེ་མ་ར་པི་ར་མིཌ་སི་ཊེ་ཊི་ཇི་ཟེར་མི་འདི་ངེའི་སེམས་ཁར་དྲནམ་དྲན་ས་ར་བཞག་སྟེ་ཡོད། བི་ཧའིབ་སི་ཊེ་ཊི་ཇི་ཟེར་མི་འདི་སེམས་ཁར་བཞག་སྟེ་ཡོད། དྲནམ་དྲན་ས་ཡོད། ང་གི་བློ་གཏད་ས་འདི་ཁྱེད་མི་སེར་ཨིན་སྨ་རེ། ང་གི་མིག་གཏད་ས་འདི་ཁྱེད་ན་གཞོན་ཚུ་ཨིན་སྨ་རེ། ངེ་གི་བློ་གཏད་ས་འདི་ཁྱེད་ཨ་ལུ་འདི་ཚུ་ཨིན་སྨ་རེ་ཟེར་མི་འདི་སེམས་ཁར་དྲནམ་དྲན་ས་ཡོད། འདི་སེམས་ཁར་དྲན་ཏེ་གིས་སྦེ་བཞག་སྟེ་གིས་སྦེ་ད་ལྟོ་གོ་བ་བརྡ་སྤྲོད་སྤེལ་མི་འདི་ནི་ལས་བརྟེན་ཏེ་གིས་སྦེ་འདི་སེམས་ཁར་བཞག་སྟེ་གིས་སྦེ་ཏེ་འདི་དེ་སྦེ་ཕྱག་ཞུ་མི་འདི་ནི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཨིན། ཏེ་ཨ་ནི་ཚུ་ག་ར་སེམས་ཁར་བཞག་སྟེ་གིས་སྦེ་རྩ་འགེངས་ཏེ་གིས་སྦེ་ད་ལྟོ་ཚུན་ཚོད་ཕྱག་ཞུ་ཡི། ཏེ་དེ་ལས་ཕར་ད་འབད་རུང་ཕྱག་ཞུ་ནི་གི་རེ་བ་ར་ཡོད་ཟེར་ཞུ་ནི། ཏེ་ད་མི་སེར་འདི་ཚུ་གིས་ཨ་ནི་ཅིག་ཨ་ཙི་ཐུགས་ཁར་བསྣམས་གནང་། འདི་ག་ར་གིས་དྲནམ་དྲན་ས་འོང་། ཏེ་དྲན་དགོཔ་འདི་ཁག་ཆེ། མི་སེར་ག་ར་གིས་དྲན་ཏེ་གིས་སྦེ་རང་གི་འགན་ཁུར་འབག་སྟེ་གིས་སྦེ་ཕྱག་ཞུ་སྟེ་གིས་སྦེ་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་གིས་སྦེ་གཅིག་གིས་གཅིག་གི་རོགས་རམ་གྱི་ཐོག་ལས་ལགཔ་མཐུད་དེ་གིས་སྦེ་ཕྱག་ལཱ་འདི་གནང་དཔ་འདྲཝ་ཅིག་འབད་བ་ཅིན་འབད་མ་ཚུགསཔ་འདི་ག་ཅི་ཡང་མིན་འདུག་ཟེར་ཞུ་ནི་ཨིན། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱལཔོ་ཡབ་སྲས་གཉིས་ཀྱི་བཀའ་སློབ་དང་ལམ་སྟོན་བཟང་པོ་གསེར་གྱི་ཐིགས་པ་སེམས་ཁར་བཞག་སྟེ་གི་སྦེ་གཞི་རྩ་འདི་གུ་བཟུང་སྟེ་གི་སྦེ་གོ་བརྡ་སྤེལ་མི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་དང་མི་སྡེ་སློབ་ཕྲུག་ན་གཞོན་ཚུ་ལུ་ཕན་ཐོགས་ར་ཐོགས་ཟེར་དེ་སྦེ་ར་མཛད་གནང་ཟེར་དེ་སྦེ་ར་མཛད་དེ་ཟེར། ད་ང་བཅས་ར་ལས་རིམ་གཟིགས་མི་ཚུ་གིས་འབད་རུང་མི་སྡེ་ཉེན་སྲུང་གི་འགན་ཁུར་ཟེརཝ་ད་ཁྲིམས་སྲུང་གིས་བསྣམསམ་ཨིན་པས་ཟེར། ཁྲིམས་སྲུང་གིས་དེ་སྦེ་བསྣམས་ཏེ་གི་སྦེ་གཙོ་བོ་འདི་གུ་སྟོན་མི་འདི་ང་བཅས་ར་གི་དགའ་སྐྱིད་ང་བཅས་ར་གི་ཞི་བདེ་གི་དོན་ལུ་ཨིན་པས་ཟེར། དགའ་སྐྱིད་དང་ཞི་བདེ་ར་ང་བཅས་ར་ལུ་འབྱུང་ནི་ཡོད་པ་ཅིན་ཁྲིམས་སྲུང་གི་ཕྱག་ལཱ་མཛད་མི་གུ་ང་བཅས་ཀྱིས་རྒྱབ་སྐྱོར་ཕུལ་དགོ་པའི་ཁག་ཆེ་ར་ཆེ་ཟེར། ང་བཅས་བརྡ་བརྒྱུད་ཀྱིས་རྒྱབ་སྐྱོར་ཕུལ་འོང་ལགས། ས་གོ་ཐེམ་ཐེ་ཁ་ལས་ཕར་བྱོན་ཏེ་འབད་རུང་མི་སྡེ་གི་ཁ་ཐུག་ལས་རྒྱབ་སྐྱོར་དེ་སྦེ་ར་ཕུལ་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ཚུ་གིས་ཨ་ནི་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ངེའི་ཁ་ཐུག་ལས་ཁ་གསལ་ཞུ་དགོཔ་ག་ནི་མེད། ནཱ་དམག་སྲིད་གོངམ་པ་སངས་རྡོ་རྗེ་གི་ཁ་ཐུག་ལས་མ་གསལ་གསལཝ་སྦེ་གསོལ་འདེབས་སྦེ་ཞུ་གནང་སྟེ་ཟེར། ཏེ་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23266་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་G@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17620415དང་17980482དང་17790812དེ་ལས་17910550ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་ཆེན་དགོངས་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་དགོངས་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་བཅུད་སྡེ་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མེ་དབལ་དགུ་མིག་དུར་མིག་ རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བདུན་པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་170077དང་17432477 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9 པའི་སྤྱི་ཚེས་8 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། ཕུན་ཚོགས་གླིང་ལུ་ཕྱི་མི་ནང་བཅུག་ཡིག་ཚང་ནང་ལུ་ཡོད་པའི་གི་ལྟ་བཤལ་ཞབས་ཏོག་གི་ལྟེ་བ་དེ་ཉམས་བཅོས་འབད་དེ་སྦེ་ཡོདཔ་ལས་བརྟེན་རྒྱལ་ཁབ་ནང་ལུ་འོང་མི་གི་ལྟ་བཤལཔ་འདི་ཚུ་ལུ་ཞབས་ཏོག་བདེ་ཏོག་ཏོ་སྦེ་བྱིན་ཚུགས་ནི་ཨིན་པས། རྩོད་དཔོན་ཡོངས་ཁྱབ་ཡིག་ཚང་གིས་དུས་ཅི་སྤྱི་ཟླ་11པའི་ནང་ལས་ཁྲིམས་དང་འབྲེལ་བའི་གི་རྩོད་གཞི་འདི་ཚུ་འཕྲུལ་རིག་གི་ཐོག་ལས་སྦེ་འཛིན་སྐྱོང་འཐབ་ཚུགས་པའི་རེ་བ་འདུག། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཕུན་ཚོགས་གླིང་ལུ་ཕྱི་མི་ནང་བཅུག་ཡིག་ཚང་ནང་ལུ་ཡོད་པའི་གི་ལྟ་བཤལ་གྱི་ཞབས་ཏོག་ལྟེ་བ་དེ་ཉམས་བཅོས་སྦོམ་སྦེ་ར་འབད་ཚར་བའི་ཤུལ་ལུ་ཁ་ཉིནམ་ལས་ལོག་སྟེ་ར་སྒོ་ཕྱེ་སྟེ་ཡོདཔ་ཨིན་པས། འགོ་དཔོན་ཚུ་གིས་སླབ་མིའི་ནང་ལུ་རྒྱལ་ཁབ་ནང་ལུ་ལྟ་བཤལ་འོང་མི་གི་གྱངས་ཁ་དེ་ལོག་སྟེ་ར་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་སྦེ་ཞབས་ཏོག་འདི་ཚུ་ཡང་སྟབས་བདེ་ཏོག་ཏོ་སྦེ་བྱིན་དགོཔ་ཁག་ཆེ་བས་ཟེར་བཤད་ཅི། ཏེ་དེ་ཡང་ཏེ་ལྟ་བཤལཔ་འདི་ཚུ་ལུ་རྒྱལ་ཁབ་ནང་ལུ་འགོ་དང་པ་ས་མཚམས་བརྒྱུད་དེ་སྦེ་འོང་པའི་སྐབས་ལུ་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགསཔ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་རྒྱལ་ཁབ་ནང་ལུ་ཞབས་ཏོག་འདི་ཚུ་ལེགས་ཤོམ་སྦེ་ཡོད་པའི་གི་ཡིད་ཆེས་དང་ངལ་རངས་བསྐྱེད་ཚུགས་ནི་མས་ཟེར་ཨིན་པས། ད་རེས་འབྲུག་ལུ་ལྟ་བཤལཔ་སྟོང་ཕྲག་ལས་བཅད་མི་ཚུ་གིས་ས་མཚམས་སྒོ་ར་བརྒྱུད་དེ་འོང་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་རྒྱལ་ཁབ་ནང་འོང་པའི་སྐབས་འགོ་དང་པ་ར་ལྟ་བཤལ་ཞབས་ཏོག་ལྟེ་བ་དང་འབྲེལ་བ་འཐབ་དགོཔ་ལས་ལྟེ་བ་འདི་ལས་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགས་པ་ཅིན་སྤྱིར་བཏང་ལུ་རྒྱལ་ཁབ་ནང་ཞབས་ཏོག་ལེགས་ཤོམ་ཡོདཔ་སྦེ་གསལ་སྟོན་འབད་ཚུགས་ནི་ཨིན་མས། ད་རེས་ཉམས་བཅོས་འབད་དེ་ཡོད་མི་ལྟ་བཤལ་ཞབས་ཏོག་ལྟེ་བ་འདི་ཕྱིའི་རང་ལུགས་ཀྱི་བཟོ་བཀོད་སྦེ་རྐྱབ་ཡོདཔ་ད་ནང་ན་ད་རེས་ནངས་པའི་མཐུན་རྐྱེན་དང་ཞབས་ཏོག་ཚུ་བཙུགས་ཏེ་འདུག། དེ་ཡང་ལྟ་བཤལཔ་ཚུ་གི་དོན་ལུ་ཝའི་ཕའི་གི་ཞབས་ཏོག་དང་འགྲུལ་འཕྲིན་ཚུ་འཕྲུལ་ཐོག་བསྐྱར་གསོ་འབད་སའི་མཐུན་རྐྱེན་དེ་ལས་ཟ་ཁང་དང་ཀི་དེབ་ལྷག་སའི་ས་གོ་ཚུ་ཡང་བཟོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་མི་རྒན་ཤོས་ཚུ་དང་ཨ་ལུ་འབག་སྟེ་ཡོད་མི་ཕམ་དེ་ལས་དབང་པོ་སྐྱོན་ཅན་ཚུ་ལུ་གཙོ་རིམ་གྱི་ཞབས་ཏོག་བྱིན་སའི་ས་གོ་ཚུ་ཡང་ལོགས་སུ་སྦེ་བཟོ་སྟེ་འདུག། Number of counters have increased. ལྟ་བཤལཔ་ཚུ་ལུ་ཞབས་ཏོག་ཕུལ་སའི་ས་གོ་མང་སུ་བཟོ་ཡོདཔ་ད་ལྟེ་བ་དེ་ཡང་སྒོ་ཡངས་ཏོག་ཏོ་སྦེ་བཟོ་ནུག། དེ་འབདཝ་ལས་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་མས། དེ་བཟུམ་སྦེ་ཟ་ཁང་ཅིག་ཡང་བཙུགས་ཡོདཔ་ལས་ལཱ་འབད་བའི་ཞོར་ཁར་ངལ་འཚོ་སའི་ས་གོ་ཡང་ཐོབ་ནི་མས། And chill, meantime the permit is done. ད་རེས་རྒྱལ་ཁབ་ནང་ལྟ་བཤལཔ་འོང་མི་གྱངས་ཁ་འདི་ལོག་སྟེ་ར་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་དུས་ཅི་ལོ་ཕྱེད་ཚུན་ལྟ་བཤལཔ་150,000དེ་ཅིག་འོང་མི་འདི་ན་ཧིང་ལོ་ཕྱེད་ཚུན་དང་ཕྱདཔ་ད་བརྒྱ་ཆ་48ཀྱི་ཡར་སེང་ཨིནམ་སྦེ་བཀོད་ནུག། དེ་གི་ནང་ལས་ལྟ་བཤལཔ་མང་ཤོས་ཅིག་ར་ཕུན་ཚོགས་གླིང་གི་ས་མཚམས་བརྒྱུད་དེ་འོང་དོ་ཡོདཔ་ཨིན་མས། ཇུ་ལའི་གི་ཚུན་ཚོད་ཀྱི་བར་ན་ལུ་ལོ་གཅིག་ནང་ལོ་ཕྱེད་ཀ་ཚུན་ཚོད་ཀྱི་འབདཝ་ད་ལུ་གྱངས་ཁ་ལས་བརྩི་བ་ཅིན་99735འཛུལ་སོང་ཕུན་ཚོགས་གླིང་ལས། ད་ལྟོ་ལོ་ཕྱེད་ཀ་ད་རུང་ཡོད། ཏེ་ནི་གི་རྟགས་མཚན་ག་ཅི་སྟོནམ་སྨོ་ཟེར་བ་ཅིན་ང་བཅས་ར་གི་ལྟ་བཤལཔ་འདི་གྱངས་ཁ་གནམ་མེད་ས་མེད་ཡར་སེང་འགྱོ་ཡི་གི་རྟགས་མཚན་ཅིག་ཨིན་མས། ཏེ་ནི་ནང་དེ་གཉིས་ལས་སྔོན་མ་བཟུམ་སྦེ་ར་སྡོད་དོ་འབད་བ་ཅིན་ཏེ་ང་བཅས་ཞབས་ཏོག་ཕུལ་མི་ཚུགས་ནི་མས། ཞབས་ཏོག་འདི་ཕུལ་མ་ཚུགསཔ་ད་ར་ཏེ་ཁོང་ལོག་འགྱོ་འོང་ག་ཡང་མི་ཤེས། ལྟེ་བ་འདི་ཉམས་བཅོས་འབད་ནིའི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་ལྔ་དང་འབུམ་བཞི་ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཐིམ་ཕུག་གི་ཤ་ཁང་དེ་ཚུའི་ནང་ལུ་ཤ་བཙོང་མི་དེ་ཚུ་གིས་ཤའི་གོང་ཚད་དེ་ཚུ་ཁོང་རའི་གི་བློ་འདོད་དང་འཁྲིལ་ཏེ་གིས་སྦེ་ཡར་དང་མར་ཕབ་སྟེ་གིས་སྦེ་ཤོ་སོང་མེདཔ་ཨིན་པས། ཏེ་འཕྲལ་ཁམས་ཅིག་ཁར་ལུ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཞིབ་དཔྱད་ཅིག་འབད་མི་དང་འཁྲིལཝ་འདྲཝ་ཅིག་འབད་བ་ཅིན་ཤ་ཁང་དེ་ཚུའི་ནང་ལས་ཕར་ལུ་སྤྱིར་བཏང་གི་ཤ་ལུསམ་གྱི་གོང་ཚད་དེ་ཁྱད་པར་སྦོམ་སྦེ་ར་ཆགས་ཏེ་སྦེ་འདུག་ཟེར་ཨིན་པས། ལོ་ངོ་མང་རབས་ཅིག་གི་རིང་ཐིམ་ཕུག་ལུ་ཤ་བཙོང་མི་མང་ཤོས་ཅིག་གིས་འབྲུག་ཤ་ཚོང་འབྲེལ་ཚོགས་པ་བརྒྱུད་དེ་སྤྱིར་བཏང་གི་གོང་ཚད་འདི་ར་ལག་ལེན་འཐབ་སྟེ་ཡོདཔ་ཨིན་མས། ཨིན་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཤའི་གོང་ཚད་འདི་དབང་འཛིན་གྱི་ལམ་ལུགས་དང་གཞི་རྩ་དང་མ་མཐུནམ་སྦེ་མཐོང་བའི་ཤུལ་ཚོགས་པ་ལུ་གོང་ཚད་བཟོ་ནི་ལས་བཀག་ཆ་འབད་དགོཔ་སྦེ་སླབ་ནུག། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཐབས་ལམ་ཚུ་བཏོན་ཏེ་ཟླཝ་དགུ་ལྷགཔ་ཅིག་གི་ཤུལ་ཐིམ་ཕུག་ནང་འཁོད་ལུ་ཤའི་ཚོང་ཁང་65ནང་ཤའི་གོང་ཚད་ཚུ་ག་དེ་སྦེ་ཡོད་ག་དབྱེ་ཞིབ་འབད་ཡོདཔ་ཨིན་མས། དེ་སྒང་སྤྱིར་བཏང་གི་ཤ་གླེནམ་དང་ཤ་གླེནམ་གྱི་ནང་ལས་ཡང་ཕག་ཤའི་གོང་ཚད་ནང་ཁྱད་པར་ཡོདཔ་སྦེ་ཨིནམ་ད་དེ་ཡང་ཕག་ཤ་གླེནམ་ཀེ་ཇི་གང་ལུ་དངུལ་ཀྲམ་300ལས་650གི་བར་ན་སྦེ་བཙོང་དོ་ཡོདཔ་སྦེ་ཨིན་མས། དེ་ལས་ནོར་ཤ་དང་སིལ་སྐམ་ཀེ་ཇི་རེ་ནང་གོང་དངུལ་ཀྲམ་150དང་220དེ་ཅིག་གི་ཁྱད་པར་ཡོདཔ་སྦེ་ཨིན་མས། དེ་བཟུམ་སྦེ་ཤ་སྐམ་ཀེ་ཇི་རེ་ནང་གོང་དངུལ་ཀྲམ་800དེ་རེ་གི་ཁྱད་པར་སྦོམ་ཆགས་ཡོདཔ་སྦེ་བཀོད་ནུག། ཏེ་དོ་འགྲན་དང་ཉོ་སྤྱོད་དབང་འཛིན་དང་འཁྲིལ་བ་ཅིན་གོང་གི་ཁྱད་པར་ཚུ་ཡང་ཤ་བཙོང་མི་མང་ཤོས་ཅིག་གིས་ཤ་ག་ཏེ་ལས་འབག་འོང་དོ་ག་དང་ཟད་འགྲོ་གནས་མི་དེ་ལས་ཤ་ཉོ་མི་ཚུ་དང་འཁྲིལ་ཏེ་གོང་རྐྱབ་དོ་ཡོདཔ་སྦེ་ཨིན་མས། ཨིན་རུང་ཞིབ་འཇུག་འབད་མི་ཤ་ཁང་ཧ་ལམ་ག་ར་གིས་ཁྱེགས་ནང་བཞག་མི་ཤའི་རིགས་དང་ནང་འཁོད་ལས་ཐོན་མི་རྒྱ་ཤའི་ཐོན་སྐྱེད་ཚུ་གོང་ཅོག་འཐདཔ་སྦེ་རྐྱབ་སྟེ་འདུག་ཟེར་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་སླབ་མི་ནང་ཞིབ་འཇུག་གི་སྐབས་ལུ་ཤའི་སྤུས་ཚད་དང་ཚད་གཞི་གི་ཁྱད་པར་ཚུ་མ་བལྟ་བར་ཡོདཔ་ལས་གོང་ཚད་ཀྱི་ཁྱད་པར་ལ་ལུ་ཅིག་སླབ་མི་ཤེས་པས་ཟེར་བཤད་ཅི། ཏེ་ཞིབ་འཇུག་འབད་མི་ཤ་ཁང་བརྒྱ་ཆ་75གིས་ནང་འཁོད་ཀྱི་ཕག་ཤ་ཀེ་ཇི་གང་ལུ་གོང་དངུལ་ཀྲམ་300ལས་650གི་བར་ན་གནས་དོ་ཡོད་རུང་དངུལ་ཀྲམ་450སྦེ་བཙོང་དེས་ཟེར་ཨིན་མས། དེ་ལས་དབང་འཛིན་གྱིས་སླབ་མི་ནང་ཤ་ཁང་ཚུ་གིས་ཤ་བུང་ཚོང་གི་ཟད་འགྲོ་ཚུ་ཅོག་འཐདཔ་སྦེ་གནས་མི་ལུ་བརྟེན་ཨིནམ་འོང་ནི་མས་ཟེར་ཨིན་མས། ཨིན་རུང་ཞིབ་འཇུག་འདི་གིས་ད་རེས་ཤ་ཁང་མང་ཤོས་ཅིག་གིས་ར་ཤའི་གོང་ཚུ་ཁོང་ཆ་ཁྱབ་ཀྱིས་བཟོ་དོ་ཡོདཔ་སྦེ་ཨིན་རུང་ཞིབ་འཇུག་ཚར་གཅིག་འབད་མི་འདི་གིས་དོ་འགྲན་གྱི་གནས་ཚད་འདི་དེ་སྦེ་ར་འགྱོ་འོང་ག་སླབ་མི་ཚུགས་ཟེར་ཨིན་མས། དེ་གིས་སྦེ་ཟླཝ་གསུམ་གྱི་བར་ན་ཞིབ་འཇུག་ཚར་རེ་འགོ་འདྲེན་འཐབ་སྟེ་ཤའི་གོང་ཚད་ཚུ་བཏོན་ཚུགས་པ་ཅིན་ཉོ་མི་ཚུ་ལུ་ལྷན་ཐབས་འབད་ཚུགས་པའི་རྒྱབ་སྣོན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རང་གི་ཁ་ཟས་དང་གནས་སྡུད་འདི་ཚུ་ཡོངས་འབྲེལ་བརྒྱུད་དེ་གིས་སྦེ་ཏེ་གཞན་གྱིས་སྤྱོད་ནི་གི་ཉེན་ཁ་འདི་ཚུ་བཀག་ནི་འདི་ཚར་གཅིག་བ་ཚར་གཅིག་ལཱ་ཁག་སུ་སྦེ་ཐལ་དོ་ཡོདཔ་ཨིན་པས། ཏེ་རྒྱལ་ཁབ་ནང་ལུ་འདི་ཚུ་གི་གདོང་ལེན་འབད་ནི་གི་དོན་ལུ་སྦེ་ལཱ་ཚུ་འབད་བའི་ག་ར་འདུག། ཏེ་དེ་ཡང་ཏེ་བརྡ་དོན་འཕྲུལ་རིག་གི་མཁས་མཆོག་དང་གློག་རིག་གི་བཟོ་རིགཔ་90ལྷགཔ་ཅིག་ལུ་ཏེ་ཉིནམ་ལྔ་གི་རིང་ལུ་ཐིམ་ཕུག་ལུ་སྦེ་ཡོངས་འབྲེལ་བརྒྱུད་དེ་སྦེ་ཐོན་མི་གི་ཉེན་ཁ་འདི་ཚུ་ངོས་འཛིན་འབད་ནི་དང་གདོང་ལེན་འབད་ཐངས་ཀྱི་ཏེ་སྦྱོང་བརྡར་བྱིན་དོ་ཡོདཔ་ཨིན་པས། ད་རེས་ནངས་པ་འཕྲུལ་རིག་གི་འགྱུར་བ་དང་བསྟུན་ཡོངས་འབྲེལ་བརྒྱུད་དེ་རོགས་ལུ་འཇིགས་སྐུལ་རྐྱབ་ནི་དང་གཞན་གྱི་འཕྲུལ་རིག་ལམ་ལུགས་ཚུ་མེདཔ་བཏང་ནི་འདི་ཡར་སེང་འགྱོ་དོ་ཡོདཔ་མ་ཚད་བདའ་ཟུན་ནི་ནང་ཡང་ལཱ་ཁག་བཏང་དོ་ཡོདཔ་ཨིན་མས། འདི་ཚུ་ལུ་གདོང་ལེན་འབད་ནིའི་དོན་ལས་འཕྲུལ་རིག་གི་དཀའ་ངལ་དང་གཅིག་ཁར་ལམ་ལུགས་འདི་ཚུ་ལག་ལེན་འཐབ་ཤེས་པའི་མི་ངོམ་ཚུ་མེད་པར་ལུས་དོ་ཡོདཔ་ཨིན་མས། དེ་འབདཝ་ལས་དུས་ཅི་གི་འབྲུག་གློག་རིག་ཡོངས་འབྲེལ་གྱི་ཞལ་འཛོམས་ཚོགས་སར་གཞུང་དང་སྒེར་སྡེ་ལས་བརྡ་དོན་འཕྲུལ་རིག་དང་གློག་རིག་གི་མཁས་མཆོག་ཚུ་གིས་ཡོངས་འབྲེལ་ཉེན་སྲུང་དང་བདག་སྐྱོང་ཚུ་གི་སྐོར་ལས་སྦྱོང་བརྡར་འབད་དོ་ཡོདཔ་ཨིན་མས། Currently, the major threats is AI or large language models, which are really, really good. ད་རེས་གློག་རིག་དང་འབྲེལ་བའི་ཉེན་ཁ་སྦོམ་ཤོས་ར་བཅོས་རིག་ཨེ་ཨའི་དང་འབྲེལ་བ་ཡོད་མི་ཚུ་ཨིན། དེ་ཡང་ཨེ་ཨའི་གི་རིམ་ལུགས་འདི་གིས་གཞན་གྱི་འཕྲུལ་རིག་གི་རིམ་ལུགས་ནང་འཇམ་ཏོང་ཏོ་སྦེ་འཛུལ་ཚུགས་པས། དེ་བཀག་ནི་གི་དོན་ལུ་ཐབས་ལམ་གཙོ་བོ་ར་རང་གི་རིམ་ལུགས་འདི་ནང་ཉེན་སྲུང་སྒྲིང་སྒྲིང་བཟོ་དགོཔ་འདི་ཨིན་པས། དེ་འབདཝ་ལས་ད་རེས་ཀྱི་ཞལ་འཛོམས་འདི་ང་བཅས་ཀྱི་ཉེན་སྲུང་གི་ལམ་ལུགས་སྒྲིག་ཐངས་ཀྱི་སྐོར་ལས་བལྟ་དོ། Between your infrastructures and defend individual assets individually. ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་སྦྱོང་བརྡར་དེ་ལས་བརྟེན་ཁོང་ཆ་ཁྱབ་ལུ་འཕྲུལ་རིག་གི་རིག་རྩལ་ཐོབ་ནི་ལུ་ཕན་ཐོགས་པས་ཟེར་བཤད་ཅི། ང་གིས་འབད་བ་ཅིན་ཨ་ནི་ལས་རིམ་ནང་བཅའ་མར་གཏོགས་སྦེ་ང་ར་ཨོ་ཕིསི་གི་ཆ་རོགས་དང་ཏེ་ངེའི་ཀོ་ལིགསི་འདི་ཚུ་ལུ་ང་གིས་ལེགས་ཤོམ་སྦེ་ཨ་ནི་སའི་བར་སི་ཀིའུ་རི་ཊི་གི་སྐོར་ལས་ཅིག་སླབ་ཚུགས་ནི་མས། ཏེ་ང་བཅས་ད་ལྟོ་གི་ཊའིམ་ནང་ག་དེ་སྦེ་སེཕ་སྦེ་སྡོད་དགོཔ་ཨིན་ན། ག་དེ་སྦེ་ང་བཅས་པཱསི་ཝརཌ་འདི་ཚུ་ཏེ་ག་དེམ་ཅིག་ཁག་ཆེ་ཤོས་ཨིན་ན་ཨ་ནི་ཚུ་ག་ར་ཅིག་ཁོང་ཚུ་ལུ་སླབ་ཚུགས་ནི་མས། གོ་བསྡུར་ཞལ་འཛོམས་ནང་ད་རེས་ང་གིས་བཅའ་མར་གཏོགས་སྦེ་ང་གིས་གློག་རིག་གི་ཉེན་སྲུང་གི་རིག་རྩལ་འདི་ཡར་རྒྱས་བཏང་ཚུགས་ནི་མས་ལགས། ཏེ་དེ་མ་ཚད་ང་གིས་ཨ་ནི་ལྷབ་མི་རིག་རྩལ་འདི་མར་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་ལུ་སློབ་ཕྲུག་ཚུ་ལུ་སྟོན་ཚུགསཔ་མ་ཚད་ཏེ་དེ་གིས་སྦེ་ང་བཅས་སློབ་ཕྲུག་གིས་ཕར་སོ་སོ་ཚུ་ལུ་སྤེལ་སྦེ་རྒྱལ་ཁབ་ནང་ལུ་ཕན་ཐོགས་ཚུགས་པའི་གི་ཨ་ནི་རིག་རྩལ་ཅིག་འབག་ཚུགས་ནི་མས་ཟེར་ཞུ་ནི་ལགས། འབྲུག་གློག་རིག་ཡོངས་འབྲེལ་སྡེ་ཚན་འདི་གཞི་བཙུགས་འབད་དེ་ད་རེས་ལོ་13ལང་ཡོདཔ་ཨིན་མས། ཏེ་ཧེ་མ་ལས་ཞལ་འཛོམས་དེ་ནང་གྲལ་ཁར་གཏོགས་མི་མི་ངོམ་དྲུག་གིས་དུས་ཅི་གི་གོ་བསྡུར་ཞལ་འཛོམས་ནང་སློབ་སྟོན་པ་ལས་རོགསཔ་སྦེ་འོང་ནུག། དེ་འབདཝ་ལས་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ནང་འཁོད་ལས་ར་སློབ་སྟོན་པ་དང་སྦྱོང་བརྡར་བྱིན་མི་ཚུ་གི་རིག་རྩལ་ཡར་དྲག་བཏང་ཚུགས་པ་ཅིན་གློག་རིག་ཡོངས་འབྲེལ་གྱི་ཉེན་ཁ་ཚུ་གདོང་ལེན་འབད་ནི་ནང་ཕན་ཐོགས་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁྲིམས་དང་འབྲེལ་བའི་གི་རྩོད་གཞི་འདི་ཚུ་འཕྲུལ་རིག་གི་ཐོག་ལས་སྦེ་འཛིན་སྐྱོང་འཐབ་ནི་གི་འཆར་གཞི་བརྩམས་དོ་ཡོདཔ་ཨིན་པས། དེ་ཡང་དུས་ཅི་སྤྱི་ཟླ་11པའི་ནང་ལས་ཏེ་ལག་ལེན་འཐབ་ཚུགས་པའི་གི་རེ་བ་ཡོད་པའི་གི་ཁྲིམས་དོན་གྱི་འཛིན་སྐྱོང་ལམ་ལུགས་ELMS ཟེར་མི་དེ་འཕྲུལ་རིག་གི་ལམ་ལུགས་དེ་མོ་བཏབ་འབད་དོ་ཡོདཔ་ཨིན་པས། ཏེ་འགོ་དཔོན་ཚུ་གིས་སླབ་མི་ནང་ལུ་དེ་སྦེ་ཏེ་ལམ་ལུགས་འགོ་བཙུགས་མི་དེ་ཡང་རྩོད་གཞི་འདི་ཚུ་མགྱོགས་སུ་དང་བློ་གཏད་ཚུགསཔ་སྦེ་འཛིན་སྐྱོང་འཐབ་ནི་གི་དོན་ལུ་ག་ར་ལུ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། རྩོད་དཔོན་ཡོངས་ཁྱབ་ཡིག་ཚང་གིས་ལོ་མང་རབས་ཅིག་གི་རིང་ལུ་ཧེ་མ་ཡིག་ཚང་མང་ཤོས་ཅིག་ནང་བཟུམ་སྦེ་ལཱ་ཚུ་ཨེག་སེལ་དང་ཡིག་སྣོན་ཚུ་ནང་འབད་ཡོདཔ་ཨིན་མས། དེ་བཟུམ་སྦེ་ལོ་ལྟར་བཞིན་དུ་ཁྲིམས་དོན་གྱི་རྩོད་གཞི་སྟོང་ཕྲག་ལས་བཅད་དེ་འཛིན་སྐྱོང་འཐབ་མི་ཡིག་ཚང་དེ་གིས་རྩོད་གཞི་ཐོ་བཀོད་དང་ཡིག་ཆ་འཚོལ་ནི་དེ་ལས་གཞན་མི་རྩོད་གཞི་དང་འབྲེལ་བའི་ལཱ་ཚུ་མི་གིས་ར་འབད་དགོཔ་ཐོན་ཡོདཔ་ཨིན་མས། ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལོ་ལྟར་སྙན་ཞུ་དང་འཁྲིལཝ་ད་རྩོད་གཞི་གི་གྱངས་ཁ་ཡར་སེང་འགྱོ་མི་དང་ལས་བྱེདཔ་མ་ལང་པའི་དཀའ་ངལ་ལུ་བརྟེན་ཁྲིམས་དོན་གྱི་གནད་དོན་ཚུ་འཛིན་སྐྱོང་འཐབ་ནི་ལུ་ཐོ་ཕོག་དོ་ཡོདཔ་མ་ཚད་དུས་ཚོད་ཡང་འགོར་དོ་ཡོདཔ་སྦེ་བཀོད་ནུག། དེ་གིས་སྦེ་ད་ལས་ཕར་ལམ་ལུགས་འདི་བསྒྱུར་བཅོས་འབད་ནི་སྦེ་ཡོདཔ་ད་དང་ཞག་སྤྱི་ཟླ་4པའི་ནང་ལས་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་ཐོག་ལས་ཁྲིམས་དོན་འཛིན་སྐྱོང་ལམ་ལུགས་ELMS ཟེར་མི་འདི་ལཱ་འབད་བལྟ་དོ་ཡོདཔ་སྦེ་ཨིན་མས། ཏེ་ཁྲིམས་དོན་འཛིན་སྐྱོང་ལམ་ལུགས་ELMS ཟེར་མི་འདི་ཡང་རྩོད་དཔོན་ཡོངས་ཁྱབ་ཡིག་ཚང་གི་ཐོ་བཀོད་དང་ལཱ་དེ་ལས་གནས་སྡུད་ཚུ་བཞག་ཚུགས་པའི་ལམ་ལུགས་ཅིག་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་བཀོད་མི་ནང་ལམ་ལུགས་འདི་གིས་ཁྲིམས་དོན་གྱི་གནད་དོན་ཚུ་ཐོ་བཀོད་འབད་ནི་དང་ཡིག་ཆ་འཚོལ་ནི་དེ་ལས་ཁྲིམས་དོན་གྱི་བརྡ་དོན་དང་གནས་སྡུད་ཚུ་ཡར་དྲག་བཏང་ཚུགས་ནི་མས་ཟེར་བཤད་ཅི། ཏེ་ག་དེམ་ཅིག་སྦེ་ལཱ་ཚུ་དམིགས་གཏད་བསྐྱེད་དོ་བཟུམ་སྦེ་འགྱོ་བཏུབ་པ་ཅིན་ཁྲིམས་དོན་གྱི་ལཱ་ཚུ་སྟབས་བདེ་ཏོག་ཏོ་དང་མགྱོགས་སུ་དེ་ལས་བློ་གཏད་ཚུགསཔ་སྦེ་འཛིན་སྐྱོང་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ལོ་ལྟར་བཞིན་དུ་ཐིམ་ཕུག་དགེ་བསྙེན་རྒེད་འོག་གི་ནང་ལུ་ཏེ་བསང་གི་ཤ་མུ་ཐོན་པའི་གི་དུས་ཚོད་ཁར་ལུ་ཤ་མུ་གི་དུས་སྟོན་འགོ་འདྲེན་འཐབ་མི་དེ་གིས་སྦེ་རྒེད་འོག་དེ་ནང་གི་མི་སེར་ཤ་མུ་སྤོ་བར་འགྱོ་མི་དེ་ཚུ་གི་འོང་འབབ་ཨོ་ཏོག་ཏོ་རེ་བཟོ་ཚུགས་དོ་ཡོདཔ་ཨིན་པས། ད་རུང་ར་ཏེ་དུས་སྟོན་དེ་ཁར་ལུ་ཤ་མུ་ཚོང་འབྲེལ་འཐབ་མི་ཚུ་གིས་མ་དོ་བར་ཞིནམ་ལས་སྦེ་ས་གནས་ཀྱི་མི་སེར་དེ་ཚུ་ལུ་ཡང་ལྟ་བཤལཔ་འོང་མི་དང་ཚོང་ལཱ་འབད་མི་ཚུ་ལས་བརྟེན་ཏེ་གིས་སྦེ་འོང་འབབ་བཟོ་ནི་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཞིབ་འཇུག་དང་འཁྲིལ་བ་ཅིན་བསང་གི་ཤ་མུ་འདི་ནགས་ཚལ་ནང་ལས་ཕར་སྐྱེ་མི་ཤ་མུ་ཅིག་འབདཝ་ལས་ཤ་མུའི་ལཱ་འབད་དེ་གསོ་སྐྱོང་འཐབ་ཚུགས་པར་ལཱ་ཁག་ཡོདཔ་སྦེ་ཨིན་མས། ཏེ་ཤ་མུ་འདི་འཛམ་གླིང་ནང་ལུ་དཀོན་སུ་ཅིག་ཨིན་པའི་ཁར་དམིགས་བསལ་གྱིས་ཇ་པཱན་ལུ་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན་མས། ཨིན་རུང་ཤ་མུ་འདི་དགེ་བསྙེན་རྒེད་འོག་གི་མི་སེར་ཚུ་ལུ་འོང་འབབ་ཀྱི་གཞི་ཅིག་ལུ་གྱུར་ཡོདཔ་སྦེ་བཤད་ཅི། ཏེ་བསང་གི་ཤ་མུ་ལས་བརྟེན་ཏེ་གིས་སྦེ་ཏེ་ལོ་རེ་གི་བར་ན་ལུ་མི་སེར་ཏེ་ད་ཤ་མུ་སྤོ་བར་ལྷོད་མ་ཚུགས་མི་གི་ཉུང་ཤོས་ར་སྟོང་ཕྲག་50 60། ཏེ་གནམ་མེད་ས་མེད་ད་རྐང་བཙུགས་དགོད་བྲ་ཁོང་ར་གི་ཤ་མུ་སྤོ་སའི་ས་གོ་ཤེས་མི་ཚུ་གིས་ཏེ་འབུམ་གཉིས་གཉིས་གསུམ་གསུམ་དེ་རེ་བཟོ་དོ་ཟེར། འཕྲལ་ཁམས་ཅིག་ཁར་དགེ་བསྙེན་རྒེད་འོག་ནང་ལོ་ལྟར་ཤ་མུའི་དུས་སྟོན་འགོ་འདྲེན་འཐབ་ས་ས་གནས་ཀྱི་མི་སེར་དང་ཚོང་པ་ཤ་མུ་སྤོ་བར་འགྱོ་མི་དང་ཕྱིའི་ལྟ་བཤལཔ་ལེ་ཤ་ཅིག་ར་འཛོམས་ནུག། ཏེ་དུས་སྟོན་འདི་ནང་ཤ་མུ་དང་འབྲེལ་བའི་ལས་རིམ་ཚུ་དང་གཅིག་ཁར་རང་ལུགས་ཀྱི་བཞེས་སྒོའི་འགྲེམས་སྟོན་དང་རང་ལུགས་ཀྱི་ཞབས་ཁྲ་དེ་ལས་རྩེད་རིགས་ཀྱི་ལས་རིམ་ཚུ་འགོ་འདྲེན་འཐབ་ཡོདཔ་ཨིན་མས། དེ་གིས་སྦེ་ཧེ་མའི་ལོ་ཚུ་ལས་གཡུས་ཁའི་མི་ཚུ་གིས་དུས་སྟོན་འདི་ནང་ཚོང་འབྲེལ་གྱི་གོ་སྐབས་ཡང་མང་སུ་ཐོབ་དོ་ཡོདཔ་སྦེ་བཤད་ཅི། ན་ཧིང་གཞེས་ནིང་ཚུན་ཚོད་ར་འདི་གནམ་མེད་ས་མེད་འགྱོ་ནི་མེད་ལགས། ཏེ་ན་ཧིང་གཞེས་ནིང་ལས་འགོ་བཙུགས་ཚོང་པའི་ལོག་ཅི་ལོག་ཅི་མངམ་སྦེ་ལགས། མི་འབད་རུང་མི་ལོག་ང་བཅས་ར་རྫོང་ཁ་ཁལ་གཅིག་མི་ག་ཏེ་གུ་ཏེ་ལས་མི་མངམ་སྦེ་ར་འོང་། ཏེ་རོགས་ཕྱི་ལྟ་བཤལ་པ་དེ་དང་གཅིག་ཁར་འཇར་མ་ནི་ས་ཚུ་གིས་ད་ལྟ་མ་འདྲཝ་མ་འདྲཝ་སྦེ་མི་ལེ་ཤ་ར་འོང་མས་ཟེར་ཞུ་ནི་ཨིན་ལགས། ཚོང་པའི་མ་སྣ་ཚོགས་སྦེ་འདྲ་མི་འདྲ་ཏེ་མ་འདྲཝ་ག་ཅི་ར་དགོ་རུང་ཐོབ་པས་ཟེར་ཞུ་ནི་ཨིན་ལགས། ད་རུང་གཡུས་ཁའི་མི་ཚུ་གིས་སླབ་མི་ནང་ལྟ་བཤལཔ་འོང་མིའི་གྱངས་ཁ་ཡར་སེང་འགྱོ་མི་དང་བསྟུན་བསང་གི་ཤ་མུའི་དུས་སྟོན་གྱིས་ས་གནས་ཀྱི་དཔལ་འབྱོར་ཡར་དྲག་བཏང་ནི་ལུ་ཕན་ཐོགས་ཡི་ཟེར་ཨིན་མས། ཏེ་དུས་ཅི་ཚོང་གི་ཐད་ཁར་ཡང་ལེགས་ཤོམ་སོང་ཡོདཔ་མ་ཚད་ཕྱིར་ཚོང་འཐབ་མི་ཡང་ལོག་ལྟབ་ཀྱིས་ཡར་སེང་སོང་ནུག། ཏེ་ཨ་ནི་ཚོང་པ་བདུན་འདི་དྭངས་གསལ་ང་བཅས་ཕར་ལུ་ཏེ་འཛོམས་འདུ་རྐྱབ་འབདཝ་ད་གོང་ཚད་འདི་ད་དུས་ཅི་གི་ཤ་མུ་འདི་ནམ་བར་དང་པ་ཨེ་ཟེར་སླབ་མས་པ་ལགས། ཨ་ནི་ལུ་འདི་ཏེ་སྔོན་མ་གི་1800འདི་དུས་ཅི་ང་བཅས་ཀྱིས་2000ནང་བཀལ་ཡི་ལགས། དེ་ལས་འདི་གི་འོག་གི་འོག་ཕྱོགས་བི་ཟེར་མི་ཅིག་འདི་ཏེ་ན་ཧིང་1600ཨིན། ཏེ་དུས་ཅི་1700ནང་བཀལ་ཡི་ལགས། ཏེ་ཨ་ནི་འདི་ཏེ་ཨེ་དང་བི་གི་སྦེ་གེ་རེ་ཌིང་ཨ་ནི་སྦེ་བཟོ་སྦེ་ཏེ་ཤ་མུ་གོང་ཚད་ཨ་ནི་སྦེ་བཟོ་ཡི། ཏེ་ཤ་མུའི་དུས་སྟོན་འདི་གིས་ཚོང་རྐྱབ་མི་དང་གྱོན་ཁྱིམ་གླ་ཁར་བཏང་མི་ལྟ་བཤལ་ལས་སྡེ་དང་ས་གནས་ཀྱི་མི་སེར་ཚུ་ལུ་ལྷན་ཐབས་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཐའི་ལེནཌ་གྱི་གཞིས་འགོ་འབད་ཐངས་ཀྱི་ལས་རིམ་ཅིག་འགོ་འདྲེན་འཐབ་མི་འདི་གིས་འབད་དེ་ཞབས་ཏོག་དང་འཛིན་སྐྱོང་ལས་སྡེ་ནང་ལུ་ཤེས་ཡོན་སྦྱང་མི་འདི་ཚུ་ལུ་རྒྱལ་སྤྱིའི་གཞིས་འགོ་འདི་ཚུ་གི་སྐོར་ལས་ཧ་གོ་ནི་ལུ་ཕན་ཐོགས་དོ་ཡོདཔ་ཨིན་པས། ད་རུང་ལས་རིམ་དེ་ལས་བརྟེན་ཏེ་འབད་དེ་ཞབས་ཏོག་ལས་སྡེ་ནང་ལུ་ལཱ་འབད་མི་འདི་ཚུ་ལུ་སེམས་ཤུགས་བྱིན་ཏེ་གིས་སྦེ་གོ་སྐབས་གསརཔ་ལེན་ཚུགས་པའི་གི་རེ་བ་ཡང་བསྐྱེད་དོ་ཡོདཔ་ཨིན་པས། ཐའི་གི་གཞིས་འགོ་འབད་ཐངས་ཀྱི་ལས་རིམ་འདི་ནང་འབྲུག་ལུ་འཛིན་སྐྱོང་དང་ཞབས་ཏོག་གི་སྐོར་ལས་ཤེས་ཡོན་སྦྱང་མི་ན་གཞོན་ཚུ་གི་གྲལ་ཁར་གཏོགས་ནུག། ལས་རིམ་འདི་ནང་ཁོང་ཆ་ཁྱབ་ལུ་ཕྱི་རྒྱལ་གྱི་གཞིས་འགོ་ཚུ་གི་སྐོར་ལས་ཧ་གོ་སྟེ་མ་འོངས་པའི་ནང་གོ་སྐབས་གསརཔ་ལེན་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ང་བཅས་ཐའི་གི་ཨ་ནི་བཟུམ་ཀུ་ཟིནས་འདི་ཚུ་ང་བཅས་ལུ་ཡོན་ཏན་སྦེ་གནངམ་ད་ང་བཅས་རའི་མ་འོངས་པ་ནང་ལུ་ཧོ་ཊེལ་དེ་གཞན་ཨིན་ཌསི་ཊིས་འདི་ཚུ་ནང་ལུ་ལཱ་འདི་ཚུ་ཐོབ་ནི་གི་ཆ་རོགས་འབད་མས་ལགས། ཏེ་མ་འོངས་པ་ནང་ལུ་ང་ད་འབདན་ཐའི་གི་ཀུ་ཟིནས་དེ་ལས་གཞན་རྒྱལ་ཁབ་ཀྱི་ཀུ་ཟིནས་འདི་ཚུ་ལྷབ་ནི་གོ་སྐབས་ཐོབ་པ་ཅིན་འདི་ཚུ་པར་སུ་འབད་སྦེ་ཏེ་ང་བཅས་ར་གི་མ་འོངས་པ་ནང་ལུ་ལཱ་འདི་ཚུ་ཐོབ་ནི་གནམ་མེད་ས་མེད་ཆ་རོགས་འབད་མས་ལགས། ད་རེས་ཀྱི་འདི་བཟུམ་ལས་རིམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། དེ་ལས་ང་བཅས་ཀྱི་དོན་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིནམ་ད་གཅིག་ཁར་ང་བཅས་ཀྱི་དོན་ལུ་ང་བཅས་རའི་རིག་རྩལ་འདི་ཚུ་ཡང་གནམ་མེད་ས་མེད་ཡར་རྒྱས་གཏང་ནི་ཨིན་མས། ཏེ་འདི་བཟུམ་ལྷབ་ད་ལུ་ང་བཅས་ཀྱིས་ལྷབ་རྐྱངམ་ཅིག་མ་དོ་བར་དོ་རུང་ཧེང་སྐལ་དེ་ལས་ལྷབ་སྟེ་ང་བཅས་ཀྱི་ལཱ་འདི་ཚུ་དཔེ་ཆ་འདི་ཚུ་རྩ་འགེངས་ལྷབ་སྦེ་དེ་ལས་ལྷབ་སྟེ་འབད་དགོ་མནོཝ་མས། ད་ང་བཅས་ཨ་ལུ་འདི་ཚུ་ང་བཅས་ཐའི་གི་ཀུ་ཟིན་འདི་ནང་བརྟེན་ཏེ་འབད་རུང་ཁོང་ངོ་མ་ཁོང་ར་ཐའི་ཤེཕ་གི་སོ་ཁོང་ར་གི་འབད་ཐངས་བཅའ་ཐངས་འདུག་པ་ལགས། སོ་ཨ་ནི་འདི་ཚུ་ཁོང་ར་ཨ་ལུ་འདི་ཚུ་གིས་མཐོངམ་འབདཝ་ད་ལུ་ཁོང་སེམས་ཤུགས་ཡང་ལེགས་ཤོམ་བྱིན་ཚུགས་ནི་མས་ཟེར་ཞུ་ནི། སོ་ཨ་ནི་འབད་ནི་དེ་གིས་ད་རིས་ནཱ་ཐའི་ཨེམ་བེ་སི་ལས་བྱོན་གནང་མི་ང་བཅས་ཤེཕ་འདི་ཚུ་ཨ་ནི་འདི་ཚུ་གི་བཀའ་དྲིན་ལས་ང་བཅས་ཨ་ལུ་འདི་ཚུ་གིས་གོ་སྐབས་གནམ་མེད་ས་མེད་ལེགས་ཤོམ་ཐོབ་ཅི་ཟེར་ཞུ་ནི། ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་རྒྱལ་སྤྱིའི་བཞེས་སྒོ་འབད་ཐངས་ཤེས་པ་ཅིན་ཟ་ཁང་དང་མགྲོན་ཁྱིམ་དེ་ལས་གཞན་མི་ཞབས་ཏོག་ལས་སྡེ་ཚུ་ནང་གོ་སྐབས་ཐོབ་ཚུགས་ཟེར་ཨིན་མས། For this workshop, we ལས་རིམ་འདི་ལས་བརྟེན་འབྲུག་པའི་སློབ་ཕྲུག་ཚུ་གིས་ཐའི་གི་བཞེས་སྒོ་འབད་ཐངས་ཀྱི་རིག་རྩལ་ཐོབ་ཚུགས་པའི་རེ་བ་ཡོད། ད་རིས་ནངས་པ་མི་ལེ་ཤ་ཅིག་གིས་ར་ཐའི་གི་བཞེས་སྒོ་ལུ་སྤྲོ་བ་བསྐྱེདཔ་མས། དེ་འབདཝ་ལས་ལས་རིམ་འདི་གིས་སློབ་ཕྲུག་ཚུ་ལུ་རིག་རྩལ་ཐོབ་པའི་རེ་བ་ཡོད། Their skill for their future career. ལས་རིམ་འདི་ལས་བརྟེན་འབྲུག་པའི་སློབ་ཕྲུག་ཚུ་གིས་རྒྱལ་སྤྱིའི་བཞེས་སྒོ་ཚུ་ལྷབ་སྦྱང་འབད་བ་ཅིན་གོ་སྐབས་གསརཔ་ཚུ་བཟོ་ཚུགསཔ་མ་ཚད་ལམ་སྲོལ་གྱི་སྐོར་ལས་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྩེད་རིགས་ཀྱི་གནས་ཚུལ་ཞུ་བ་ཅིན་ཏེ་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་གི་BCCB་T10ལིག་གི་ཏེ་ཀྲི་ཀེཊ་འགྲན་བསྡུར་དེ་ནང་ལས་ཨེ་མ་ཏཱ་སི་སི་མེ་ཤརསི་གིས་རྒྱལ་ཁ་ཐོབ་ནུག། དེ་ཡང་ད་རེས་ཏེ་མཐའ་དཔྱད་འགྲན་བསྡུར་དེ་འབད་བའི་སྐབས་ལུ་ཨེ་མ་ཏཱ་སི་སི་མེ་ཤརསི་སྡེ་ཚན་གྱིས་སྤ་རོ་ཀྲི་ཀེཊ་ཀ་ལབ་སྡེ་ཚན་ལས་རན་74གྱིས་སྦེ་རྒྱལ་ཡོདཔ་ཨིན་པས། ཏེ་ཨེ་མ་ཏཱ་སི་སི་མེ་ཤརསི་སྡེ་ཚན་གྱིས་རན་133བཟོ་ཚུགས་ཏེ་འབད་རུང་སྤ་རོ་ཀྲི་ཀེཊ་ཀ་ལབ་ཀྱིས་རན་59ལས་བརྒལ་ཏེ་སྦེ་བཟོ་མ་ཚུགས་པས། ཏེ་འགྲན་བསྡུར་དེ་ཡང་རྒྱལ་ཁབ་ནང་ལུ་T10ལིག་དེ་དར་ཁྱབ་བཏང་ནི་དང་ནང་འཁོད་ཀྱི་རྩེད་འགྲན་པ་དེ་ཚུ་གི་ལྕོགས་གྲུབ་དང་རིག་རྩལ་ཡར་དྲག་བཏང་ནི་གི་དོན་ལུ་སྦེ་འགོ་འདྲེན་འཐབ་ཡོདཔ་ཨིན་པས། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། ཕུན་ཚོགས་གླིང་ལུ་ཕྱི་མི་ནང་བཅུད་ཡིག་ཚང་ནང་ལུ་ཡོད་པའི་གི་ལྟ་བཤལ་གྱི་ཞབས་ཏོག་ལྟེ་བ་དེ་ཉམས་བཅོས་འབད་དེ་ཡོདཔ་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་འོང་མི་གི་ལྟ་བཤལཔ་དེ་ཚུ་ལུ་ཞབས་ཏོག་སྟབས་བདེ་ཏོག་ཏོ་སྦེ་བྱིན་ཚུགས་ནི་ཨིན་པས། རྩོད་དཔོན་ཡོངས་ཁྱབ་ཡིག་ཚང་གིས་དུས་ཅི་སྤྱི་ཟླ་11པའི་ནང་ལས་ཁྲིམས་དང་འབྲེལ་བའི་གི་རྩོད་གཞི་འདི་ཚུ་འཕྲུལ་རིག་གི་ཐོག་ལུ་སྦེ་འཛིན་སྐྱོང་འཐབ་ཚུགས་པའི་རེ་བ་འདུག། ད་གནས་ཚུལ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་ནང་འབད་བ་ཅིན་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཨིན་མི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་7པའི་གི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་པའི་གི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་དང་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་གི་ཚེས་13གཟའ་ལྷགཔ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ལེགས་ཤོམ་མེདཔ་ལས་བརྟེན་ཏེ་སྦེ་ཚེ་ཆོག་གནང་ནི་དང་ཚེ་དབང་ཞུ་ནི་རྟེན་གསུམ་གསརཔ་བཞེངས་ནི་དང་རིག་གནས་ཡིག་རྩིས་ལྷབ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་དང་གོང་མའི་ཞབས་ས་ལུ་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩེ་སྟོན་འབད་ནི་ཚུ་མི་བཏུབ་པས། གནངས་ཚེ་ཉིནམ་དེ་ཁར་ལུ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་དེ་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་དེ་ནང་ལས་ཏེ་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་ར་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་སྦེ་རྒྱང་བསྒྲགས་ཞུ། དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་10གི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ sherabg@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17620450དང་17980412དང་17772186དེ་ལས་17910550ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་ཆེན་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོམ་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་དབང་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་གཅོད་པའི་གསུང་ཆོག་འདི་རང་ཟླ་7པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་གཏོར་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་ཀླུ་གཞིམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་170077དང་17432477གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ག་ནི་བ་ཁག་ཆེ་ཏོག་ཏོ་ཅིག་ཡོད་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ད་རེས་ནངས་པ་ང་བཅས་ར་འཛམ་གླིང་གཅིག་གྱུར་གྱི་དུས་ཨིན་པས་ཟེར་ཞུ་ནི་ལགས། རྒྱལ་ཁབ་གཅིག་གྱུར་གྱི་དུས་ཨིན་པས། གོང་འཕེལ་འགྱོ་བའི་སྒང་ཨིན་པས། དེ་བཟུམ་སྦེ་མི་སྡེ་དང་གཅིག་འདི་ཚུ་འབད་དེ་འབད་ཟེར་ཅི་རུང་ཡར་རྒྱས་འགྱོ་བའི་གི་དུས་ཚོད་ཅིག་ཨིན་པས་ཟེར། ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ག་ར་གིས་ཐུགས་ཁར་དྲན་དགོཔ་ཅིག་ག་ཅི་ཁག་ཆེ་ཟེར་བ་ཅིན་མི་སྡེ་དང་གཅིག་དང་འབྲེལ་བའི་གི་སི་ཀེམ་ཟེར་སླབ་ཨིན་པས་ལགས། ཏེ་མགུ་སྐོར་རྐྱབ་མི་ལེ་ཤ་ར་ཐོན་དེས་ཟེར་མི་འདི་ཏེ་ང་བཅས་ར་མི་སེར་ག་ར་གིས་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་རེས་ཀྱི་དོན་ཚན་འདི་ང་བཅས་ར་ག་དེམ་ཅིག་སྦེ་མི་སྡེ་དང་གཅིག་འདི་ཚུ་ནང་ལས་ཕར་རང་ལུ་མགུ་སྐོར་རྐྱབ་མི་རེ་ཐོནམ་འདྲཝ་ཅིག་འབད་བ་ཅིན་རང་གི་ཁ་ཐུག་ལས་ཕྱག་འགན་འདི་ཚུ་བསྣམ་དགོཔ་ག་ཅི་ཡོད་ག། དེ་བཟུམ་སྦེ་འབྲེལ་ཡོད་ལས་སྡེ་འདི་ཚུ་ལུ་སྙན་ཞུ་འབད་དགོཔ་ག་དེ་སྦེ་ཡོད་ག། ང་བཅས་རའི་རྒྱལ་ཁབ་ཀྱི་གནས་སྟངས་འདི་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ག་དེམ་ཅིག་གུ་ལྷོད་དེ་ཡོད་ག། འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ད་རེས་ལས་རིམ་ནང་ལུ་མགྱོནམ་འདི་འབདཝ་འདྲཝ་ཅིག་འབད་བ་ཅིན་བཀའ་ཁྲིམས་བཀོད་འཛིན་ལས་ཏེ་ཡོངས་ཁྱབ་མདོ་ཆེན་ངོ་ཚབ་ཀརྨ་རྡོ་རྗེ་ཁོ་ར་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ཨ་ནི་ཅིག་ལགས། ད་ང་བཅས་ར་གཡོ་སྒྱུ་དང་མགུ་སྐོར་མི་སྡེ་དང་གཅིག་གི་ཐོག་ལས་རྐྱབ་མི་འདི་གསརཔ་མེན་པས་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་རྐྱངམ་ཅིག་མེན་པས། འཛམ་གླིང་རྒྱལ་ཁབ་ག་ཏེ་ནང་ལུ་ཡང་འདི་གནམ་མེད་ས་མེད་ཚ་གྱང་ཅན་ཅིག་སྦེ་ཐོན་ཏེ་སྦེ་འདུག་ལགས། ཨིན་རུང་ཡང་ཏེ་ང་བཅས་རའི་རྒྱལ་ཁབ་ནང་ལུ་མི་སྡེ་དང་གཅིག་འདི་དར་ཁྱབ་འགྱོ་སྟེ་གིས་སྦེ་གང་མ་འགྱོ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་མི་སྡེ་དང་གཅིག་ནང་ལུ་མགུ་སྐོར་རྐྱབ་མི་གི་གནས་སྟངས་འདི་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་རྒྱལ་ཁབ་ནང་ལུ་གནས་ཚད་ག་དེམ་ཅིག་གུ་ལྷོད་དེ་ཡོད་གོ་ལགས། ལགས་བཀའ་དྲིན་ཆེ་ལགས། ཏེ་ད་མ་པ་མི་སྡེ་དང་གཅིག་བརྒྱུད་དེ་སྦེ་ཏེ་མགུ་སྐོར་གྱི་ལས་སྣ་འདི་ད་ཐོན་ཏེ་སྦེ་ལོ་ལེ་ཤ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་སྟབས་མ་བདེཝ་ང་བཅས་ར་ལུ་བྱུང་འབདཝ་ད་ལུ་ང་བཅས་ར་གི་མི་སེར་ཚུ་ལུ་བྱུང་འབདཝ་ད་ལུ་ཏེ་ད་དེ་གི་སྔོན་འགོག་འབད་ནི་གི་ཐབས་ཤེས་འདི་ཏེ་གཙོ་བོ་ར་གོ་བརྡ་གི་ལས་རིམ་འདི་ཨིན་པས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་བྱུངམ་ད་ར་ཏེ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་ཕུལ་དང་ཕུལ་བཞིན་དུ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་བཟུམ་ཅིག་འབད་དེ་འབད་རུང་ཏེ་ད་ང་བཅས་ཀྱིས་ཏེ་མི་སེར་ལུ་ཕནམ་ཅིག་ཡོད་པ་ཅིན་ཟེར་མནོ་སྟེ་སྦེ་ཏེ་ཁག་ཆེ་བའི་གི་གཏམ་ཡང་བསྐྱར་ཟེར་བའི་དཔེ་ཅིག་འདུག། ཏེ་ཨ་ནི་བཟུམ་སྦེ་ར་ཏེ་ད་རིས་ཏེ་ཡང་བསྐྱར་དུ་ད་རུང་ལོག་ནཱ་ང་བཅས་ར་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་བཅར་ཏེ་སྦེ་ཏེ་དེ་བཟུམ་གྱི་ལས་རིམ་ཅིག་བརྩམ་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་དེ་གིས་ང་བཅས་ལུ་ཡང་ཕན་ཐོགས་པ་གིས་མ་ཚད་ལྷག་པར་དུ་ང་བཅས་ར་མི་སེར་ལུ་ཏེ་དེ་བཟུམ་གྱི་སྟབས་མ་བདེཝ་ལས་སྔོན་འགོག་འབད་ནི་ལུ་ཏེ་གནམ་མེད་ས་མེད་ཕན་ཐོགས་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་ང་བཅས་རའི་རྒྱལ་ཁབ་ནང་ཡང་ཏེ་ད་གཞན་རྒྱལ་ཁབ་ནང་བཟུམ་སྦེ་ར་ཏེ་དེ་བཟུམ་གྱི་ཏེ་མི་སྡེ་དང་གཅིག་བརྒྱུད་དེ་སྦེ་ཏེ་བྱུང་བའི་གི་ཏེ་མགུ་སྐོར་དང་གཡོ་སྒྱུ་གི་ལས་སྣ་འདི་ཚུ་ཡང་ཏེ་ད་ལེ་ཤ་ར་བྱུང་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གིས་ག་དེམ་ཅིག་ཤེས་ས་ཨིན། ཏེ་སྔོན་མ་འབད་དེ་འབད་རུང་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་གི་ལས་སྣ་རྣམ་པ་སྣ་ཚོགས་ཡོད་པའི་ནང་ལས་ཏེ་གོ་ལོ་བཱལ་ཨི་ཀོ་མརསི་ཟེར་ཀྲའུཌ་ཝན་ཟེར་དེ་བཟུམ་སྦེ་ཊོལ་ཝིན་ལོ་ཟེར་དེ་ལས་པུཊ་ཟེར་དེ་ལས་ཀིའུ་ནེཊ་ལོ་ཟེར་ལ་སོགས་པ་གི་ཏེ་ད་རྣམ་པ་སྣ་ཚོགས་ཏེ་ང་བཅས་ནང་ལུ་བྱུང་ཡི་ཟེར་ཞུ་ནི་ཨིན་ལགས། ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་འདི་ཚུ་ར་ཏེ་ད་ཧེ་མ་བཟུམ་སྦེ་ར་ཏེ་ནཱ་ལུ་ལག་ལེན་འཐབ་སྟེ་སྦེ་མིན་ནུག། ཏེ་ཨིན་དེ་འབད་རུང་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་མགུ་སྐོར་གྱི་ལས་སྣ་ལག་ལེན་འཐབ་མི་འདི་ཏེ་ད་སོར་ཏེ་སྦེ་འགྱོཝ་ཨིན་ན་ཡང་ཅིན་དེ་གིས་ར་ཏེ་ད་མིང་འདི་ཚུ་བསྒྱུར་བཅོས་རྐྱབ་སྟེ་སྦེ་འབདཝ་ཨིན་ན་ཏེ་འདི་ཚུ་ཡང་ང་བཅས་ཀྱིས་གཏན་འཁེལ་སྦེ་ཤེས་པ་ལུ་ལཱ་ཁག་འདུག་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་གྱི་ཏེ་ད་གཡོ་སྒྱུ་མགུ་སྐོར་འབད་མི་མང་ཤོས་ཅིག་ཏེ་ང་བཅས་ར་ས་མཚམས་བརྒལ་ཏེ་སྦེ་ཏེ་ཕྱི་རྒྱལ་ཁབ་ལས་ཨིན་དོ་བཟུམ་ཅིག་ཡོད་པའི་གི་ཏེ་གནས་སྟངས་ཡང་འདུག་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་2024ལུ་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་གི་ལས་སྣ་156ཐོན་ནུག། ཏེ་དེ་མང་ཤོས་ཅིག་ཏེ་ང་བཅས་ར་ཐོ་བཀོད་དེ་ནང་ཏེ་ཐིམ་ཕུག་ཏེ་འབྲུག་གི་འགག་སྡེ་ཡིག་ཚང་ཏེ་ད་ནཱ་ཌི་བི་ཞཱན་11ནང་ལུ་ཏེ་ཨ་ནེ་སྦེ་ཐོ་བཀོད་བྱུང་ནུག་ཟེར་ཞུ་ནི་ཨིན་ལགས། མང་ཤོས་ར་ཐོ་བཀོད་ནཱ་བྱུངམ་མས། ཏེ་2025ལུ་འབད་བ་ཅིན་ཏེ་79ཏེ་ཨ་ནེ་སྦེ་ཐོ་བཀོད་བྱུང་ནུག་ཟེར་ཞུ་ནི་ཨིན་ལགས། ཏེ་2024ནང་ལུ་ཏེ་མ་དངུལ་འབད་བ་ཅིན་ཏེ་ཡོདཔ་ཅིག་ས་ཡ་22དེ་ཅིག་ཏེ་དེ་ནང་ལུ་ཏེ་ད་ ལག་ལེན་འཐབ་ནུག་ཟེར་ཞུ་ནི་སྦེ་ཨིན། ཏེ་དེ་ནང་ལས་རུང་རྒྱལ་གཞུང་འབྲུག་གི་དགའ་བདེ་གི་ཁ་ཐུག་ལས་ཏེ་ཕྱག་ལཱ་ཚུ་མ་ཏོག་ཏོ་སྦེ་གནང་སྟེ་སྦེ་ཏེ་ས་ཡ་10་དེ་ཅིག་ཏེ་རོགས་ཉམས་རྒུདཔ་ལུ་ཏེ་ལོག་སྤྲོད་ཚུགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་2025་ལུ་ཏེ་ས་ཡ་45་དེ་ཅིག་ཏེ་མ་དངུལ་ཨ་ནེ་ཅིག་ཏེ་གཡོ་སྒྱུ་མགུ་སྐོར་ནང་ལུ་ལག་ལེན་འཐབ་པའི་གི་ནང་ལས་ཏེ་ས་ཡ་16་དེ་ཅིག་ཏེ་ཉམས་རྒུདཔ་ལུ་ལོག་སྤྲོད་ཚུགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་དེ་སྦེ་ར་འབད་དེ་གིས་འབད་ས་ཅིག་རུང་ཏེ་ད་ཏི་རུ་འདི་ཚར་གཅིག་རང་གིས་རོགས་ལུ་སྤྲོད་ཚར་བའི་སྒང་ལས་ཏེ་ལོག་ཚུར་ཐོབ་ནི་འདི་གནམ་མེད་ས་མེད་ལཱ་ཁག་ཨིན་པས་ཟེར་ཞུ་ནི་སྦེ་ཨིན་ལགས། རྩིས་ཞིབ་ནང་ཐུག་སྟེ་འབད་རུང་ཏེ་འདི་རྩིས་ཞིབ་འཇམ་ཏོང་ཏོ་སྦེ་ཕྱེ་ཚུགས་པའི་གི་གནས་སྟངས་ཡང་མེན་པས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ར་ཏེ་རིགཔ་བསྒྲིམ་ནི་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཅིག་ག་ཅི་ཁག་ཆེ་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་རྐྱངམ་ཅིག་མེན་པར་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་སོ་སོ་ནང་ལས་ཕར་འབད་དེ་འབད་ས་ཅིག་རུང་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་གཡོ་སྒྱུ་དང་མགུ་སྐོར་རྐྱབ་མི་འདི་ཏེ་གནམ་མེད་ས་མེད་གནད་དོན་ཚབས་ཆེན་ཅིག་སྦེ་དེ་སྦེ་ཐོན་ཏེ་འདུག་པ་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཡང་ད་ཨ་ནི་བཟུམ་གྱི་གནས་སྟངས་ཅིག་ཤར་འབདཝ་ད་ལུ་འདི་ནང་ལུ་མགུ་སྐོར་རྐྱབ་མི་གི་སྡེ་ཚན་ཡང་མ་འདྲཝ་སྦེ་འདུག། མགུ་སྐོར་རྐྱབ་ཐངས་ཡང་མ་འདྲཝ་སྦེ་འདུག་ལགས། ལ་ལུ་ཅིག་གིས་དངུལ་འབྲེལ་གྱི་ཐོག་ལས་སྦེ་མགུ་སྐོར་རྐྱབ་མས། ལ་ལུ་ཅིག་གིས་ཏེ་ལཱ་གཡོག་འདི་ཚུ་བྱིན་གེ་ཟེར་ཤོབ་རྐྱབ་སྟེ་གིས་སྦེ་མགུ་སྐོར་རྐྱབ་ཨིན་པས། ལ་ལུ་གིས་ཁྱིམ་འདི་ཚུ་ཡོད་ཟེར་སླབ་སྟེ་གིས་སྦེ་མགུ་སྐོར་རྐྱབ་ཐངས་མ་འདྲཝ་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ད་ལྟོ་གི་གནས་སྟངས་ལུ་གཞི་བཞག་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ། ག་ཅི་གི་ཐོག་ལུ་ར་མགུ་སྐོར་རྐྱབ་མི་ཐོནམ་མས་པ་ལགས་གནད་དོན། ལགས། ད་ང་བཅས་ར་འགུལ་འཕྲིན་ལག་ལེན་མ་འཐབ་མི་ག་ཡང་མིན་ནུག། ད་འགུལ་འཕྲིན་འདི་ལག་ལེན་འཐབ་པའི་སྒང་ལས་ཏེ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་གཡོ་སྒྱུ་མགུ་སྐོར་རྐྱབ་ནི་གི་ཏེ་ཉེན་ཁ་འདི་ཏེ་ཁྱབ་ཆེ་དྲགས་སྦེ་ར་འདུག་ཟེར་ཞུ་ནི་སྦེ། ཏེ་རོགས་ཨ་ནི་བཟུམ་གྱི་ལས་སྣ་ནང་ལུ་ཏེ་བཅའ་མར་གཏོགས་མི་གི་ཉེས་འགེལ་པ་འདི་ཚུ་གི་དོན་ལས་ཏེ་ང་བཅས་ག་ར་གིས་འགུལ་འཕྲིན་འདི་ལག་ལེན་འཐབ་པའི་སྒང་ལས་ཏེ་ཁོང་གི་དོན་ལུ་འདི་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཡར་སོ་ཡི། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་འགུལ་འཕྲིན་ལག་ལེན་འཐབ་མི་ག་ར་འབད་རུང་རིགཔ་བསྒྲིམ་དགོཔ་འདུག། ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་དེ་བཟུམ་གྱི་ཏེ་གཡོ་སྒྱུ་མགུ་སྐོར་གྱི་ལས་སྣ་རྣམ་པ་སྣ་ཚོགས་ཡོད་པའི་གི་ནང་ལས་ཏེ་ད་རེས་ནངས་པ་དུམ་གྲ་ཅིག་ཏེ་ང་བཅས་ལུ་སྙན་ཞུ་ཐོབ་མི་གི་ཏེ་ལས་སྣ་འདི་ཚུ་བཟུམ་ཅིག་འབད་བ་ཅིན་ཏེ་ད་རེས་ཅིག་འདི་ང་བཅས་ར་ཊིཀ་ཊོག་ཤོབ་ཟེར། ཏེ་ཨ་ནི་གི་ལག་ལེན་འཐབ་ཐངས་འདི་ཏེ་མ་པ་ཁོང་ར་ཏེ་རྫུན་པ་ཅིག་འབད་དེ་གིས་ར་འབད་ས་ཅིག་རུང་ཏེ་ངོ་མ་ཨིནམ་བཟོ་ནི་གི་དོན་ལས་ཏེ་རོགས་གཞན་རྒྱལ་ཁབ་ནང་ཡོད་པའི་གི་ཏེ་ཨི་ཀོ་མརསི་གི་ལག་ཁྱེར་འདི་ཚུ་ལག་ལེན་འཐབ་སྟེ་སྦེ་དཔེར་ན་འབད་བ་ཅིན་Global Fashion and Lifestyle E-commerce ཟེར་ཏེ་ཨ་ནི་བཟུམ་གྱི་ཏེ་ཆོག་ཐམ་འདི་ཚུ་ལག་ལེན་འཐབ། ཏེ་དེ་བཟུམ་སྦེ་ང་བཅས་TikTok Shopping Company Limited གིས་ཏེ་ངོ་སྦྱོར་འབད་ཡོད་པའི་གི་ལག་ཁྱེར་འདི་ཚུ་ཡང་སྟོན་ཏེ་སྦེ་ཏེ་ང་བཅས་མི་སེར་འདི་ཚུ་ཏེ་བདེན་འཛིན་རིག་ནི་གི་དོན་ལུ་ཏེ་ཐབས་ཤེས་རྣམ་པ་སྣ་ཚོགས་ཨ་ནེ་སྦེ་སྟོན་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་ཏེ་ཨིནསི་ཊ་གརམ་དང་ཕེསི་བུཀ་གི་ཐོག་ལས་སྦེ་ཏེ་ལངས་རྒྱུ་འདི་ཏེ་ང་བཅས་ཊེ་ལི་གརམ་གྱི་ཏེ་གུ་རུབ་ཅིག་ནང་ལུ་ཏེ་ག་ར་འཛུལ་ཞུགས་འབད་བཅུག་སྟེ་འབད་ཞིན་ན་ཏེ་ཨ་ནི་ཊེ་ལི་གརམ་གྱི་སྡེ་ཚན་ནང་ལུ་འཛུལ་ཞུགས་འབད་ཚར་བའི་གི་རྗེས་སུ་ལུ་ཏེ་ད་ཁྱོད་ར་མ་རྩ་གཞི་བཙུགས་ཏེ་ཨ་ནེམ་ཅིག་བཙུགསཔ་འདྲཝ་ཅིག་འབད་བ་ཅིན་འབུམ་2་བཙུགས་པ་ཅིན་ཏེ་ལྟག་མ་འབུམ་4་ཐོབ་ཟེར་བའི་གི་ཏེ་ཨ་ནི་བཟུམ་གྱི་མགུ་སྐོར་རྐྱབ་སྟེ་སྦེ་ཏེ་མི་སེར་འདི་ཚུ་ཡང་ཨིན་ར་ཨིནམ་འདྲས་ཟེར། ཏེ་ད་དེ་སྦེ་ཨིན་ར་ཨིནམ་འདྲས་ཟེར་མནོ་བའི་གི་དོན་དག་འདི་ཏེ་ད་ཡོད་པའི་སྡེ་ཚན་ནང་ལུ་ཡོད་མི་གི་ཏེ་ཁོང་ར་སྡེ་ཚན་བཟོ་སྟེ་སྦེ་ཡོད་མི་ཚུ་གི་ཁ་ཐུག་ལས་ཏེ་ཨེ་ཨའི་གིས་བཟོ་སྟེ་སྦེ་དེ་ལས་ང་བཅས་ར་ཨེམ་བོབ་ཀྱིས་འབད་རུང་འདྲ་ཨེམ་པེ་གིས་འབད་རུང་འདྲ་ཊི་པེ་གིས་འབད་རུང་འདྲ་ཨ་ནི་འདི་ཚུ་གིས་ཏེ་ད་ཏི་རུ་ཐོབ་ཡོད་པའི་གི་ཏེ་ཨེ་ཨའི་གིས་སྦེ་བཟོ་སྟེ་སྦེ་སི་ཀི་རིན་ཤོཊ་འདི་ཚུ་ཏེ་ད་རེས་ནངས་པ་འཇམ་ཏོང་ཏོ་སྦེ་བཟོ་ཚུགས་པས་ལགས། ད་ཨ་ནི་འདི་ཚུ་ཕར་སྡེ་ཚན་ནང་བཏང་སྟེ་དེ་ལས་ལ་ལུ་གིས་ཏི་རུ་ཐོབ་པའི་གི་དགའ་བ་འདི་ཚུ་སྐྱེས་འབདཝ་ད་ལུ་ཏེ་ཨིན་ར་ཨིནམ་འདྲས་ཟེར་ཏེ་འབད་བའི་སྒང་ལས་ཏེ་དེ་ནང་ལུ་ཏེ་ཏི་རུ་མ་རྩ་འདི་ཚུ་བཙུགས། ཏེ་ལྟག་མ་ལངས་རྒྱུ་ཏེ་རང་གི་ཏི་རུ་འདི་བཙུགས་ཚར་བའི་གི་མཐའ་མ་ལུ་ཏེ་ཏི་རུ་འདི་ཁྱོད་རའི་གི་ཏི་རུ་འདི་དང་ཏེ་ཁེབ་ས་འདི་ལོག་དགོ་པ་ཅིན་ཏེ་ད་རུང་ར་ཏི་རུ་ཨ་ནེམ་ཅིག་བཙུགས་ཤིག་ཟེར་འབདཝ་ད་ལུ་ཏེ་མི་འདི་ཚུ་གི་ཁ་ཐུག་ལས་ཡ་ད་ང་རའི་ཏི་རུ་འདི་ལོག་ཐོབ་ཅི་ཡོད་པ་ཅིན་ཟེར་དེ་ལས་བཙུགས་ཅི་ར་ད་ཡུདཔ་ཅིག་ཁ་ལས་ཏེ་འབུམ་5་དང་དྲུག་གུ་ལས་ཕར་བཤལ། ཏེ་རང་གི་ཏི་རུ་འདི་ཚུར་ཐོབ་ནི་ར་མེད། ཏེ་ད་མཇུག་མཇུག་ད་འབུམ་3་བཙུགས་ཤིག། དེ་ལས་འབདན་ཏེ་ཁྱོད་ཀྱི་ཁེབ་ས་དང་སྦྲགས་ཏེ་སྦེ་ལོག་སྤྲོད་འོང་ཟེར་བའི་གི་ལོ་རྒྱུས་འདི་ཚུ་སླབ་འབདཝ་ད་ང་བཅས་མི་ག་ར་སེམས་འཚབ་འཚུབ་བཟོ། ཏེ་རང་གི་ཏི་རུ་འདི་ལོག་ཐོབ་པའི་གི་རེ་བ་བསྐྱེད་དེ་སྦེ་ཏེ་ཏི་རུ་འདི་བཙུགས་ཅི་ར་ད་ཨིན་ག་ལས་ཏེ་དེ་ལས་ཏི་རུ་འདི་ཡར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 ་འགྱོ་སྦེ་སྦེ་ཏེ་མ་པ་ལངས་རྒྱུ་འདི་ཏི་རུ་ཚུར་ཐོབ་ནི་མེན་མས་ཟེར་ཞུ་ནི་སྦེ་ཨིན། ཏེ་མགུ་སྐོར་འདི་ཨ་ནི་སྦེ་རྐྱབ་མས་ཟེར། ད་ཨ་ནི་ཅོག་ར་འཐདཔ་སྦེ་ཏེ་ད་ད་རེས་ནངས་པ་ཅིག་ང་བཅས་ནང་ལུ་སྙན་ཞུ་ལྷོད་འབད་མི་འདི་གི་སྡེ་ཚན་འདི་བལྟ་སྟེ་འབདཝ་ད་ལུ་དེ་གི་མིང་འདི་ཏེ་ཨེ་ཇེནཊ་ཧེ་ནེ་རེ་ཟེར་ཏེ་ཨ་ནི་སྦེ་བཀོད་དེ་སྦེ་འདུག། ཏེ་མ་པ་མིང་གི་ཐད་ཁར་འདི་མཚན་གནས་ཀྱི་ཐད་ཁར་འདི་འགྱུར་བཅོས་རྐྱབ་ཅི་རྐྱབ་ཅི་སྦེ་སྡོདཔ་མས། ཏེ་ཁོང་གིས་ཏེ་ཚར་གཅིག་འདི་ང་བཅས་ར་བསྟན་རྒྱས་ལས་ཁུངས་ཏེ་ང་བཅས་ར་Department of Trade གི་མཚན་འདི་ཚུ་ཡང་ལག་ལེན་འཐབ། དེ་ལས་ང་བཅས་ར་འབྲུག་ རྒྱུ་ནོར་གཞི་བཟུང་གི་ཚད་འདི་ཚུ་ཡང་ལག་ལེན་འཐབ་སྟེ་སྦེ་ཏེ་གཙོ་བོ་ར་ཏེ་ངོ་མ་ཨིན་མི་གི་བརྡ་མཚོན་སྟོན་ནི་གི་དོན་ལུ་ཏེ་མི་མགུ་སྐོར་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཁར་ལུ་ང་བཅས་ཁག་ཆེ་ཤོས་ཅིག་མི་སེར་གྱིས་མཁྱེན་དགོཔ་འདི་ག་ཅི་འདུག་ཟེར་ཞུ་འདྲཝ་ཅིག་འབད་བ་ཅིན་ཁོང་ཨ་ནི་ཉེས་འགེལ་པ་འདི་ཚུ་ལུ་རྒྱབ་སྐྱོར་འབད་མི་འདི་ང་བཅས་ར་འབྲུགཔ་ཨིན་མས་ཟེར་ཞུ་ནི་སྦེ་ཨིན། འབྲུགཔ་ཨིན་དགོ་མི་འདི་ང་བཅས་ཀྱི་ཊིཀ་ཊོཀ་ཤོབ་དང་གཅིག་ཁར་ཏེ་རིགས་འགྲེ་བའི་གི་ཏེ་ཞིབ་དཔྱད་རྐྱབ་འབདཝ་ད་ལུ་ཏེ་འབྲུག་པའི་གི་ཨེ་ཀའུནཊ་བརྒྱད་ཐོན་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཨེ་ཀའུནཊ་བརྒྱད་འདི་ཏེ་ད་ག་ར་གླ་ཁར་བཏང་བཏངམ་བཟུམ་ཅིག་སྦེ་ཏེ་ང་བཅས་ཀྱིས་འདི་དེ་སྦེ་ར་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ཨེ་ཇེནཊ་ཧི་ནེ་རེ་ན་བཟུམ་ཅིག་འབད་རུང་ཏེ་ང་བཅས་ཀྱིས་ཞིབ་དཔྱད་རྐྱབ་བལྟ་འབདཝ་ད་ལུ་ཏེ་དེ་ནང་ལུ་འབྲུག་པའི་གི་ཏེ་ད་དངུལ་ཁང་གི་རྩིས་ཁྲ་ཅིག་བཏགས་བཟུམ་ཅིག། ཏེ་ནི་ཡར་འབོ་སྟེ་སྦེ་ཏེ་རྩིས་ཁྲ་བཏང་པའི་སྒང་ལས་ཁོ་གིས་འབད་རུང་ད་རུང་རྩིས་ཁྲ་གསུམ་བཞི་དེ་ཅིག་ནང་ལུ་ཏི་རུ་བཙུགས་ཏེ་སྦེ་བཏང་ནུག་ལགས། ད་ཨ་ནི་རྩིས་ཁྲ་བཞི་དེ་ཅིག་ད་ང་བཅས་ཁོང་ལུ་སླབ་འབད་བའི་ཨིན། ཏེ་ཁྱེད་འདི་ཚུ་ཏེ་ད་ཁྱེད་ག་ར་ཏེ་ཨ་ནི་ཉེས་འགེལ་པ་འདི་གི་བྱ་རོགས་ཨིན་མས་ཟེར། མ་པ་ཨིན་ནི་འདི་ཁྱེད་ཀྱི་ཁེ་ཕན་ཅིག་ལུ་བལྟ་སྟེ་སྦེ་ཏེ་གླ་ཁར་བཏངམ་ཨིན་མས་ཟེར། ཡོདཔ་ཅིག་བརྒྱ་ཆ་10་དེ་ཅིག་བཞག་ཆོག་ཟེར་བའི་གི་ལོ་རྒྱུས་ཨིན་པས་ལགས། ད་ཕར་ནང་ལུ་ཏི་རུ་ག་དེམ་ཅིག་ར་ཏེ་དངུལ་འདི་ཕར་བཙུགས་ཏེ་འབད་རུང་ཏེ་དེ་ནང་ལས་ལོག་བཏང་དགོ་པས་པ། བཏང་ནི་འདི་རང་གི་ནང་བཞག་ནི་འདི་མིན་ནུག། ཞབས་ཏོག་ལུ་བརྒྱ་ཆ་10་འདི་བཏོག་བཞག་པའི་ཤུལ་ཏེ་རང་གི་ཁེབ་ས་སྦེ་བཞག་སྦེ་སྦེ་དེ་ལས་ཏི་རུ་གཞན་རྣམས་འདི་ལོག་བཏང་དགོ་པས། ཏེ་བཏངམ་ད་ལུ་ཡང་ཏེ་དེ་ལས་རྩིས་ཁྲ་རྣམ་པ་སྣ་ཚོགས་མ་འདྲཝ་མ་འདྲཝ་ནང་ལུ་ཕར་བཏང་། ཏེ་ཨ་ནི་རྩིས་ཁྲ་འདི་ཚུ་ག་ར་ཏེ་ཨ་ནི་ཏེ་ཉེས་འགེལ་པ་འདི་གིས་བཅོལ་འབདཝ་ད་ལུ་ཏེ་ལས་མཇུག་ཏེ་ང་བཅས་ཀྱིས་ཨ་ནེ་སྦེ་ཕར་དབྱེ་ཞིབ་རྐྱབ་བལྟ་འབདཝ་ད་ལུ་ཏེ་མ་དངུལ་འདི་ཏེ་ང་བཅས་ར་གི་ཏེ་མར་ས་མཚམས་ཀྱི་ཁྲོམ་ཁ་ལས་སྦེ་ཏེ་ATM་བརྒྱུད་དེ་སྦེ་ཏི་རུ་བཏོན་འབག་ཞིནམ་སྦེ་ཏེ་དེ་ལས་ས་མཚམས་བརྒལ་ཏེ་སྦེ་དེ་ལས་ཏི་རུ་འདི་ཕྱི་རྒྱལ་ཁར་བཏངམ་མས་ཟེར། ཨ་ནི་འབདཝ་ད་ལུ་ཏེ་ང་བཅས་ཨ་ནི་ཁར་ལུ་ཏེ་ང་བཅས་ར་གི་ཏེ་ད་དངུལ་ཁང་གི་རྩིས་ཁྲ་ཏེ་གླ་ཁར་བཏང་མི་འདི་ཚུ་ཏེ་ག་ར་ཏེ་ཨ་ནི་ཉེས་འགེལ་པ་འདི་གི་བྱ་རོགས་བཟུམ་ཅིག་སྦེ་ང་གིས་འདི་ཨ་ནེ་སྦེ་ཚོར་ཡི་ཟེར། ཏེ་རོགས་ཀྱིས་ལཱ་འདི་མ་བཏུབ་བཏུབ་སྦེ་འབད། དེ་འབདཝ་ད་ཕར་ཁྲིམས་ལུ་ཐུག་པའི་སྒང་ལས་ཏེ་ཨ་ནི་ཏེ་ད་དངུལ་འབྲེལ་གྱི་རྩིས་ཁྲ་ཏེ་ད་ཕར་ལག་ལེན་འཐབ་མི་འདི་ལུ་ཏེ་ཉེས་འཛུགས་འདི་དེ་ལུ་ཕོག་ནི་འབདཝ་ད་ལུ་ཏེ་ནེམ་ཁེབ་ས་ཆམ་ཆིམ་ཅིག་གི་ཞོར་ལས་སྦེ་ཏེ་རང་རྡོག་རྩ་བཙུགས་ཏེ་སྦེ་འབད་མི་ལེ་ཤ་འདུག། ད་ཨ་ནི་འདི་ཚུ་ལུ་ཏེ་ད་རིས་ང་བཅས་དམིགས་བསལ་སྦེ་ར་ཞུ་དགོ་ནི་ཨིན་པས། ཏེ་རང་གི་དངུལ་ཁང་གི་རྩིས་ཁྲ་འདི་འབད་བ་ཅིན་མ་དང་སྤུ་ལས་ར་ཏེ་རོགས་ལུ་གླ་ཁར་བཏང་མ་ད་ན་ལྟ་མ་རྡོག་རྩ་ཚུདཔ་དང་ཆ་ར་ཚུད་འོང་ཟེར་ཨ་ནི་ཅིག་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ཨ་ནི་བཟུམ་གྱི་གཡོ་སྒྱུ་དང་མགུ་སྐོར་འདི་ཚུ་ཐོན་འབདཝ་ད་འདི་མི་སེར་འདི་ཚུ་གིས་འདི་བཟུམ་ཅིག་ཡོད་ཟེར་མི་འདི་མཁྱེན་ར་མཁྱེན་ལགས། འདི་བཟུམ་སྦེ་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་འབད་དེ་འབད་ས་ཅིག་རུང་གནད་དོན་འདི་གི་སྐོར་ལས་གནས་ཚུལ་འདི་ཚུ་ཐོན་ཐོན་ས་ར་འདུག། འདི་བཟུམ་སྦེ་རུང་འདི་དང་འབྲེལ་བའི་གི་ཕྱག་ལཱ་གནང་མི་འདི་ཚུ་གིས་འབད་དེ་འབད་ས་ཅིག་རུང་ནཱ་གིས་ཞུ་དོ་བཟུམ་སྦེ་གོ་བ་བརྡ་སྤྲོད་འདི་ཚུ་སྤེལ་འབད་ས་ར་འདུག་པ་ལགས། ཨིན་དེ་འབད་ས་ཅིག་རུང་མགུ་སྐོར་ནང་ཚུད་མི་འདི་ཚུ་ཚུདཔ་ཚུད་ས་ར་ཐོན་ཡར་འགྱོཝ་མས་ལགས། ད་ཨ་ནི་འབདཝ་ད་བར་ན་ལས་སྟབས་མ་བདེཝ་ཅིག་ཡོད་དོ་བཟུམ་སྦེ་ཨ་ནི་འདི་ག་ཅི་ལས་བརྟེན་ཏེ་བཟུམ་སྦེ་ཚོར་ག། ཡང་ཅིན་མི་སེར་ཁོང་ར་གིས་ར་འཐུས་ཤོར་དོ་ཡོདཔ་ཨིན་ན། ཡང་ཅིན་ང་བཅས་ར་དཔལ་ལྡན་འབྲུག་པའི་གི་ཁྲིམས་ཀྱི་ཁ་ཐུག་ལས་ཅིག་འཐུས་ཤོར་དོ་ཨིན་ན། ཡང་ཅིན་འབྲེལ་ལས་སྡེ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་འཐུས་ཤོར་དོ་ཨིན་ན་ཟེར་མི་གི་ཐུགས་ལུ་དོགས་པ་བཞེས་ཏེ་སྦེ་བཞུགས་མི་ལེ་ཤ་ར་འདུག་ལགས། ཨ་ནི་ཅིག་ག་དེ་སྦེ་ཐུགས་བཞེད་གནངམ་མས་གོ་ལགས། ལགས། ཏེ་མ་པ་ང་བཅས་ཀྱིས་གོ་བརྡ་ག་དེ་ཅིག་ར་འབད་དེ་གིས་འབད་ས་ཅིག་རུང་ཏེ་སྒོ་རེ་རེ་བཞིན་དུ་ལུ་ང་བཅས་ཀྱིས་ལྷོད་མི་ཚུགས་པས་ཟེར་ཞུ་ནི་སྦེ་ཨིན། ལགས། མི་སེར་རེ་རེ་བཞིན་དུ་གི་སྐུ་མདུན་ལུ་ང་བཅས་ཀྱིས་གོ་བ་བརྡ་སྤྲོད་འབད་བར་མི་ལྷོད་པས་ཟེར་ཞུ་ནི་སྦེ་ཨིན་ལགས། སྤྱིར་བཏང་གི་གོ་བ་བརྡ་སྤྲོད་འདི་ང་བཅས་ཀྱིས་འབད་དང་འབད་བཞིན་དུ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་གྱི་སྟབས་མ་བདེཝ་འདི་ཏེ་བྱུང་སྟེ་ར་སྡོད་དགོ་མི་འདི་གི་དམིགས་དོན་འདི་ངོ་མ་འདི་ར་ཏེ་དེ་ནང་ལུ་མ་དངུལ་གྱི་ཁེ་ཕན་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ག་ར་འབད་རུང་ཏེ་ད་ང་བཅས་དུས་ཡུན་ཐུང་ཀུ་ཅིག་གི་ནང་འཁོད་ནང་ལུ་ཏེ་མ་དངུལ་གྱི་ཁེབ་ས་འདི་འབོར་ཆེ་ཏོག་ཏོ་སྦེ་ཐོབ་ནི་ཅིག་ཡོད་པ་ཅིན་ཏེ་ང་བཅས་མ་དགའ་མི་ག་ཡང་མེད་ཟེར། ཨ་ནི་འབདཝ་ད་ལུ་ཏེ་རོགས་ཕར་ཁོང་ར་གི་ཉེས་འགེལ་པ་འདི་ཚུ་ཁ་ཐུག་ལས་ཏེ་རོགས་འབད་ཐངས་གནམ་མེད་ས་མེད་མ་འདྲཝ་སྦེ་འདུག་ལགས། ཁོང་གིས་མི་འདི་ཚུ་ལུ་སེམས་ག་དེ་སྦེ་ཧུར་ན་ག་དེ་སྦེ་ན་ཨ་ནི་འདི་ཚུ་མ་འདྲཝ་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་ད་ལ་ལུ་གིས་ཏེ་ཤེས་ཏེ་འབད་རུང་ཏེ་ད་མ་དངུལ་གྱི་ཁེབ་ས་ལུ་བལྟ་སྟེ་སྦེ་ཏེ་ཨ་ནི་སྦེ་འབད་འགྱོ་མི་འདུག་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་ལུ་ཏེ་ད་དང་ཞག་ཅིག་ཁར་ལུ་ཏེ་ད་མར་ལྷོ་མཚམས་ཀྱི་རྫོང་ཁག་ཅིག་ནང་ལུ་ཏེ་ཏི་རུ་སྐྱི་བ་སྤྲོད་པའི་གི་ཏེ་མགུ་སྐོར་ཅིག་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཁོང་ར་སྡེ་ཚན་བཟོ་སྦེ་སྦེ་ཏེ་ཏི་རུ་སྐྱི་གནང་ཟེར། ཁྱེད་ལུ་སྐྱི་ཨ་ནེ་ཅིག་ཐོབ་ཟེར། ཏེ་འགོ་བཙུགསཔ་ད་ལུ་སྐྱི་དུམ་གྲ་རེ་ཏེ་བྱིན་ཅི་སྨོ་ནི་ཨིན་པས། ཏེ་སྐྱི་འདི་བྱིནམ་ད་ལུ་དེ་ལས་གནམ་མེད་ས་མེད་གནས་ཚུལ་ཁྱབ་སྤེལ་འགྱོ། ཏེ་གནས་ཚུལ་འདི་ཁྱབ་སྤེལ་འགྱོ་བའི་སྒང་ལས་ཏེ་རོགས་ཨ་ནི་མི་འདི་ལུ་ཏི་རུ་སྐྱི་བྱིན་པ་ཅིན་འབདན་ཏེ་སྐྱི་འདི་དུས་ཡུན་ཐུང་ཀུ་ཅིག་ནང་ལུ་ར་ཏེ་ང་བཅས་འབོར་ཆེ་ཏོག་ཏོ་སྦེ་བྱིན་མས་ཟེར་བའི་གི་ཏེ་ནི་དར་ཁྱབ་འགྱོ་བའི་སྒང་ལས་ཏེ་མི་ལེ་ཤ་ཅིག་གིས་ར་ཁོ་ལུ་ཏི་རུ་སྐྱི་བྱིན་ད་ནུག་ལགས། ཏེ་ཏི་རུ་འདི་སྐྱི་བྱིན་མི་གི་མཐའ་མ་ལུ་ཏེ་མཐའ་མ་ལས་མཇུག་ཏེ་རང་གི་ངོ་བོ་དེ་མེད་སྐྱི་དེ་མེད་སྦེ་སྦེ་ཏེ་ཨ་ནི་སྦེ་མི་མགུ་སྐོར་རྐྱབ་མི་ཏེ་ག་ར་ང་བཅས་ར་ཊེ་ལི་གརམ་གྱི་ཏེ་ད་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཨ་ནི་བཟུམ་འབདཝ་འདུག་ཟེར་ཞུ་ནི་སྦེ་ཨིན་ལགས། ད་ ད་ཁྲིམས་ཀྱི་ཁ་ཐུག་ལས་ཏེ་ད་མ་པ་ཁྲིམས་འདི་ཏེ་ད་གཡོ་སྒྱུ་མགུ་སྐོར་གྱི་ཁྲིམས་སྦེ་ཏེ་ང་བཅས་ར་ཉེས་འགེལ་ནང་ལུ་ཁྲིམས་དེབ་ནང་ལུ་གསལ་རི་རི་སྦེ་འདུག། ཏེ་ལ་ལུ་ཅིག་ང་བཅས་ཀྱིས་དེ་དང་འཁྲིལ་ཏེ་སྦེ་ལག་ལེན་འཐབ་བཏུབ་པས། ཏེ་ལ་ལུ་ཅིག་ཏེ་མ་རྩ་གཞི་བཙུགས་དང་ཏེ་དེ་ནང་ལུ་ཏེ་བཅའ་མར་རང་གིས་དྲང་དྲང་གཏོགས་དཔ་ལས་བརྟེན་ཏེ་སྦེ་ཏེ་དེ་གཡོ་སྒྱུ་མགུ་སྐོར་གྱི་གྲངས་སུ་ཚུད་ག་སྨོ་ཟེར་བའི་གི་ཏེ་ད་ང་བཅས་ར་ཁྲིམས་ཀྱི་ཁ་ཐུག་ལས་འབདཝ་ད་ལུ་དེ་བཟུམ་གྱི་དྲི་བ་འདི་ཚུ་ཡང་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། འཇམ་ཏོང་ཏོ་སྦེ་ཏེ་ད་རིས་གང་ཐོབ་ས་གང་དང་རྡོ་ཐོབ་ས་ཐོབ་སྦེ་རྩིས་ཞིབ་ཤེས་ཏེ་སྦེ་ཏེ་ག་ར་ལུ་ཏེ་ཏི་རུ་འདི་ཕར་ལོག་སྤྲོད་ནི་འདི་ཏེ་གནམ་མེད་ས་མེད་ཀྱི་ཏེ་ད་གདོང་ལེན་འདུག་ཟེར་ཞུ་ནི་སྦེ། ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལུ་ཏེ་ཉེས་འགེལ་གྱི་ལཱ་གཅིག་བ་གཅིག་ཁག་ཆེ་ཏོག་ཏོ་དམར་བསད་ཀྱི་དེ་ལས་སྨྱོ་རྫས་ཀྱི་དེ་ཚུ་འོང་སྡོད་པའི་གི་ནམ་དུས་ལུ་ཏེ་ཨ་ནི་རང་གི་མགུ་འབག་ཐབས་འཚོལ་འཚོལ་གྱི་ཏེ་རྩིས་ཞིབ་དེ་ཚུ་ཡང་ཕྱི་སྒོ་འབདཝ་ད་ལུ་ཏེ་ཁྲིམས་བསྟར་སྤྱོད་འབད་མི་གིས་ཏེ་འབད་ཚར་བའི་གི་ཐབས་མིན་ནུག་ཟེར་ཞུ་ནི་སྦེ་ལགས། ཉིནམ་ཨ་རྟག་ར་ཏེ་དེ་བཟུམ་གྱི་སྙན་ཞུ་འོང་པའི་སྒང་ལས་ད་དེ་སྦེ་ཨིནམ་ད་ལུ་ཏེ་མ་དང་ཕུ་ལས་ར་ང་བཅས་ར་མི་སེར་ལུ་རྒྱབ་སྐྱོར་མེདཔ་སྦེ་མི་སེར་དེ་བཟུམ་མའི་གི་སྟབས་མ་བདེཝ་བྱུངམ་ད་ལུ་ཏེ་བཀོ་བཞག་པའི་གི་རྟགས་མཚན་འདི་རྩ་ལས་ར་མེན། རྩ་འདི་གྱེན་དོ་ཏེ་སྔོན་མ་རུ་མ་དངུལ་འབད་རུང་ཏེ་ཡོདཔ་ཅིག་བརྒྱ་ཆ་50ལང་མ་ལངམ་ཅིག་ཏེ་ལོག་ལེན་ཏེ་སྦེ་ཉམས་རྒུདཔ་ལུ་སྤྲོད་ནུག། ཏི་རུ་འདི་མང་ཤོས་ས་མཚམས་བརྒལ་འགྱོ་བའི་སྒང་ལས་ཏེ་ཏི་རུ་ལོག་ལེན་པ་ལུ་ལཱ་ཁག་འདུག། ཏེ་ཐོབ་ཚུགསཔ་ཅིག་ཏེ་ང་བཅས་ཀྱི་ཨེ་ཀའུནཊ་འདི་ཚུ་དུས་དང་དུས་སུ་ལུ་ཏེ་ང་བཅས་ཀྱིས་ཕི་རིཛ་འབད་དེ་སྦེ་ཏེ་ཏི་རུ་འདི་བདག་འཛིན་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་ང་བཅས་སྡེ་ཚན་ཅིག་ར་བཟོ་སྟེ་སྦེ་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཏེ་དེ་བཟུམ་སྦེ་ཏེ་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་ཨ་ནི་འདི་ཚུ་གི་ཏེ་སྡེ་ཚན་བཟོ་སྟེ་སྦེ་དུས་དང་དུས་སུ་རིཡལ་ཊའིམ་ཟེར་སྨོ་ལགས། ཨ་ནཱ་ལུ་ཏེ་ང་བཅས་ཀྱིས་ཨེ་ཀའུནཊ་ཕི་རིཛ་འབད་ཚུགས་པའི་ཨ་ནི་བཟུམ་གྱི་ཐབས་ཤེས་གནས་སྐབས་མ་འདྲཝ་བཏོན། ཞལ་འཛོམས་ནང་ག་ཡང་ཏེ་ལན་ཐེངས་གཉིས་གཉིས་གསུམ་གསུམ་གནང་སྟེ་སྦེ་ཏེ་ང་བཅས་མི་སེར་གྱི་དོན་ལུ་དེ་སྦེ་ཕྱག་ལཱ་འདི་ཏེ་གནང་དང་གནང་བཞིན་པ་ར་ཡོད། ཨིན་དེ་འབད་རུང་ཏེ་ད་ཅི་ཞུ་དོ་བཟུམ་སྦེ་ཨིན། མ་དངུལ་གྱི་ཁེབ་ས་ཟེར་ང་ལས་ང་བཅས་ག་ར་ཏེ་དུམ་གྲ་ཅིག་སེམས་ཏེ་འདོད་པའི་དབང་ལུ་ཐལ་ཏེ་སྦེ་ཏེ་ཨ་ནེ་སྦེ་འབད་འགྱོ་མི་འདི་དེ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་འདི་ང་བཅས་ར་ཨ་ནི་བཟུམ་གྱི་སྐྱོན་འདི་ག་ལུ་བྱུང་ག་ལགས་ཞུ་མི་ཤེས་པས་སྨོ་ལགས། ཏེ་དང་ཕུ་སླབ་ས་ལུ་འདུག། ང་བཅས་ར་སྐྱོན་ཟེར་ག་ལས་སྦ་ང་ཀྲིང་ཀྲིང་དོ་སྦེ་མི་འོང་པས། ད་ཨ་ནི་སྦེ་འབདཝ་ད་ལུ་ག་དེམ་ཅིག་སྦེ་ཨ་ནི་མི་སེར་འདི་ཚུ་ལུ་ཨ་ནི་བཟུམ་གྱི་གཡོ་སྒྱུ་དང་བྱི་སྐོར་ནང་ལུ་ཚུད་དེ་གི་སྦེ་རང་གི་རྩིས་ཁྲ་ནང་ལུ་དངུལ་འདི་ཚུ་བཏོག་འབག་ཡར་སོངམ་འདྲཝ་ཅིག་འབད་བ་ཅིན་མང་ཤོས་ཀྱིས་བཅའ་བསྡུ་འཐབ། རང་གི་ཕམ་སྤུན་ཆ་ལྟ་རྟོག་ས་འདི་ཚུ་ལུ་ཏེ་བརྒྱུད་འཕྲིན་འདི་ཚུ་བཏང་སྟེ་སྦེ་བྲིས་དོ་མས་པ་ལགས། ད་ཨ་ནི་འབདཝ་ད་ཁོང་གིས་ཨ་ནི་བཟུམ་ང་མགུ་སྐོར་རྐྱབ་ད་ནུག་ཟེར་མི་འདི་མཁྱེནམ་ཅིག་ཕྱག་ལཱ་དང་པ་ར་མཛད་དགོཔ་ཅིག་ག་ཅི་ཡོད་གོ་ལགས། ཨ་ནི་ཏི་རུ་འདི་ཚུ་འབད་རུང་འདྲ་ཡང་ཅིན་ཁོང་གིས་ཤོར་མི་གི་རྒྱུ་དངོས་འདི་ལོག་ཐོབ་ནི་གི་དོན་ལས་ཡང་ཅིན་གནང་བ་འབད་རུང་ག་ལུ་བསྐྱལ་དགོཔ་ཅིག་ཡོད་ག། ཡང་ཅིན་ཏེ་འདི་ནང་ལུ་ཁོང་ར་གི་ཁ་ཐུག་ལས་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་ཡོད་ལགས། ཁག་ཆེ་དྲགས་ལགས། ལགས། ད་ཨ་ནི་བཟུམ་གྱི་གནས་སྟངས་གུ་ཐུགཔ་འདྲཝ་ཅིག་འབད་བ་ཅིན་ཏེ་འདི་ཧམ་པ་གཉིས་སྦེ་འགྱོཝ་མས། ལགས། ད་དཔེར་ན་རྒྱན་ཤོག་རྒྱལ་སྲིད་ཟེར་བའི་གི་ཏེ་ཤོབ་རྐྱབ་སྟེ་སྦེ་ཏེ་ད་རྒྱན་ཤོག་འདི་ཁྱོད་ཀྱིས་འབུམ་བརྒྱད་རྒྱལ་སོ་ནུག། ཏེ་ཨ་ནི་འབུམ་བརྒྱད་ཡར་བཏང་ནི་གི་དོན་ལུ་ཏེ་ང་བཅས་ནཱ་ཏེ་བདག་སྐྱོང་གི་ཏེ་དངུལ་འབྲེལ་གྱི་ཏེ་ད་ཨ་ནེམ་གནང་བ་འདི་ཚུ་ཞུ་དགོ། ད་ཨ་ནི་ལེ་ཤ་ཡོད་པས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་འབུམ་གཉིས་བཏང་ཟེར་འབདཝ་ད་ལུ་ཏེ་ཏི་རུ་འདི་རང་གིས་ར་བཏང་དགོ་པས་པ། ད་ཏི་རུ་འདི་འབུམ་གཉིས་རང་གིས་བཏང་ཚརཝ་ད་ལུ་ཉིནམ་གཉིས་གཉིས་གསུམ་གསུམ་འགྱོ་རུང་འབུམ་བརྒྱད་དེ་ལྷོད་ནི་མེད། རང་གི་འབུམ་གཉིས་དེ་ལྷོད་ནི་མེད་པའི་སྒང་ལས་ཏེ་དེ་སྒང་ལུ་སྙན་ཞུ་འབག་འོང་མས་པ་ལགས། དེ་སྒང་ལས་ཕྱིས་ར་ཕྱིསཔ་མས་ཟེར་ཞུ་ནི་སྦེ། དེ་སྒང་ལས་རུང་ཏི་རུ་འདི་བཏོན་འབག་དགོ་འབག་ཚརཝ་མས། ད་ཨ་ནི་བཟུམ་འབདཝ་ད་ལུ་འདི་ཏེ་མི་སེར་གྱིས་འབད་རུང་ཏེ་རང་གིས་ཕར་ཏི་རུ་འདི་བཙུགས་ཚར་བའི་གི་མཐའ་མ་ལུ་ཉིནམ་གཅིག་གཉིས་ཅིག་སྒུག་དགོ་ཟེར་ཏེ་ཁོང་ར་ཐུགས་བསམ་ཨ་ནེ་སྦེ་བཞེས་ཏེ་སྦེ་ཞུཝ་ལས་བརྟེན་ཏེ་སྦེ་ཏེ་འདི་སྙན་ཞུ་འདི་ཕྱིས་ར་ཕྱིསཔ་མས་ཟེར་ཞུ་ནི། གནས་སྟངས་ཀྱིས་ར་ཕྱིས་འགྱོ་དགོ་ནི་མས་པ། ཏེ་ལམ་ལུགས་ཀྱིས་ར་ཁོ་གི་ཉེས་འགེལ་གྱི་ལམ་ལུགས་ལས་བརྟེན་ཏེ་སྦེ་ར། ཏེ་ད་ལྟོ་ནཱ་ང་བཅས་ར་ཊིག་ཊོག་ཤོབ་དང་ཨེ་ཇེནཊ་ཧེ་ནི་རེ་བཟུམ་ཅིག་འབད་རུང་མ་རྩ་འདི་རང་གིས་བཙུགསཔ་མས་པ། ད་མ་རྩ་འདི་རང་གིས་བཙུགསཔ་ད་ལུ་ཉིནམ་གསུམ་བཞི་དེ་ཅིག་འདི་སྒུགཔ་མས་པ། མ་རྩ་བཙུགས་མི་འདི་གིས། ཏེ་དུས་ཚོད་ལས་འདི་མཐོང་ནི་ཡི་གི་རེ་བ་འདི་ཁོང་ལས་མིན་འདུག་པ། ཏེ་ཉིནམ་གསུམ་དང་བཞི་གི་ནང་འཁོད་ལུ་ཏེ་ཏི་རུ་འདི་བཏོན་དགོཔ་བཏོན་ཚརཝ་མས། ཨ་ནི་སྒང་ལས་ཏི་རུ་ཐོབ་ནི་འདི་ལཱ་ཁག་འདུག། དེ་སྦེ་ཨིནམ་ད་ལུ་ད་རུང་ཅིག་ང་བཅས་ར་ཨ་ནི་OTP ནམ་བར་ཟེར། ཏེ་ཨ་ནི་གི་ཐོག་ལས་སྦེ་ཏེ་གཡོ་སྒྱུ་མགུ་སྐོར་བཏང་མི་ཅིག་འདུག་པ། ད་ཨ་ནི་འབད་བ་ཅིན་ཏེ་རང་གི་SMS་འདི་ལྷོདཔ་ཅིག་རུང་ཕར་གཡོ་སྒྱུ་འབད་མི་འདི་གིས་ཨ་ནི་མེ་སེཇ་འདི་ལོག་བཏང་ཟེར་སླབ་མས་པ། ད་ཨ་ནི་མེ་སེཇ་འདི་ལོག་བཏང་ཟེར་སླབ་ད་ལུ་མེ་སེཇ་འདི་ལོག་ཕར་ད་ཏེ་ད་རང་ཏི་རུ་ཅིག་ཐོབ་ནི་དྲན་ནུག་ཚ་ངེས་བཏོན་ཕར་བཏང་ཚརཝ་ད་ལུ་ཏེ་ཨ་ནི་OTP ནམ་བར་འདི་རོགས་ཀྱི་ལག་པར་ཚུད་དེ་སྦེ་ཏེ་རང་གི་ཏེ་དངུལ་ཁང་གི་ཏེ་ད་ཨེམ་བོབ་འབད་རུང་འདྲ་ཨེམ་པེ་འབད་རུང་འདྲ་ག་ཅི་ར་འབད་རུང་འདི་ཁོ་གི་ལག་པར་ཚུདཔ་ཅིག་ཏེ་རོགས་ཁོ་གིས་ཏི་རུ་བཏོན་འབགཔ་མས་པ། ཏེ་འབགཔ་ད་ལུ་རང་SMS་ཐོན་འོང་མས། ཏེ་ཏི་རུ་བཏོན་འབག་ཟེར་ཟེར། ཏེ་ད་ཅི་ཕར་བྱིན་མི་OTP ནམ་བར་འདི་མེ་སེཇ་འདི་ག་ཅི་ཨིན་ན་མ་ཤེས་པར་རང་གིས་བཏང་ད་དེ་འབད་རུང་ཏི་རུ་འདི་བཏོན་འགྱོཝ་ད་ལུ་རང་གིས་ཤེས་པ། ཨ་ནི་ཤེསཔ་ད་ལུ་དུས་འཕྲལ་ལས་རང་གི་ཏེ་ཉེ་འདབས་ཀྱི་རྒྱལ་གཞུང་འབྲུག་གི་གཱ་སྡེ་གི་ཡིག་ཚང་ནང་སྙན་ཞུ་འབད་ད་པ་ཅིན་ཏེ་ཏི་རུ་འདི་ང་བཅས་ཀྱིས་དུས་འཕྲལ་ལས་ཕར་ཏེ་ད་དངུལ་ཁང་དང་གཅིག་ཁར་ཁ་སླབ་སྟེ་སྦེ་དུས་འཕྲལ་ལས་བཀག་སྟེ་སྦེ་ཏེ་ཏི་རུ་འདི་ལོག་ཐོབ་ནི་གི་གོ་སྐབས་ཅིག་ཡོད་ཟེར་ཞུ་ནི་སྦེ་ཨིན། གཙོ་བོ་ར་དུས་དང་དུས་སུ་སྙན་ཞུ་འབད་ནི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་མི་སེར་ལ་ལུ་ཅིག་གིས་ག་དེ་སྦེ་ཐུགས་བཞེད་གནང་སྟེ་སྦེ་བཞུགས་ནུག་ཟེར་བ་ཅིན་ག་དེམ་ཅིག་སྦེ་ཨ་ནི་བཟུམ་མགུ་སྐོར་ནང་ཚུད་དེ་འབད་ཟེར་ཅི་རུང་ཁོང་གིས་སྙན་ཞུ་འབད་བ་ཅིན་ཁོང་ར་ནཱ་ལྟོ་ས་ཚུད་འོང་ཟེར། ཏེ་ལ་ལུ་ཅིག་ར་ངོ་ཚ་ནི་མས་ཟེར། ཨ་ནི་བཟུམ་གྱི་ཐུགས་བཞེད་གནང་སྟེ་གི་སྦེ་ལ་ལུ་གིས་རང་ལུ་ཨ་ནི་བཟུམ་གྱི་སྟབས་མ་བདེཝ་ཐོན། མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་སི་ཀེམ་ཟེར་མགུ་སྐོར་རྐྱབ་མི་ཐོན་ཏེ་འབད་དེ་འབད་ཟེར་ཅི་རུང་འབྲེལ་ཡོད་ལས་སྡེ་འདི་ཚུ་ལུ་ཁོང་གིས་སྙན་ཞུ་མ་འབད་བར་བཞག་མི་འབྱུང་སྲིད་ནི་མས་པ་ལགས། ད་ཨ་ནི་འབདཝ་ད་ཨ་ནི་འདི་ཚུ་སྙན་ཞུ་མ་འབད་བར་བཞག་དཔ་འདྲཝ་ཅིག་འབད་བ་ཅིན་འདི་གི་ནང་ལས་ཕར་ཨ་ནི་བཟུམ་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་མགུ་སྐོར་རྐྱབ་མི་འདི་ཚུ་རྩ་མེད་བཏང་ནི་གི་དོན་ལས་ག་དེ་སྦེ་འདི་གི་ལཱ་ཁག་བཏང་ནི་མས་གོ་ལགས། ཨ་ནི་གི་ག་དེམ་ཅིག་སྦེ་སྙན་ཞུ་མ་འབད་བར་བཞགཔ་འདྲཝ་ཅིག་འབད་བ་ཅིན་ལགས། ད་མ་པ་ང་བཅས་ར་ཉམས་རྒུདཔ་འདི་ཚུ་གི་ཁ་ཐུག་ལས་ཏེ་ལུང་པ་ལུ་ཁྲིམས་ཡོད། ཏེ་དེ་བཟུམ་གྱི་སྟབས་མ་བདེཝ་ཏེ་ག་ལུ་ཡང་འབྱུང་སྲིད་ནི་ཨིན་པས། ཏེ་སྟབས་མ་བདེཝ་བྱུང་མི་གི་ནམ་དུས་ལུ་ཏེ་རང་ངོ་ཚ་བའི་ལོ་གཡང་ཚ་བའི་ལོ་ཟེར་མ་སྡོད་མ་བཞུགས་པར་ཞིནམ་ད་ཏེ་དུས་དང་དུས་སུ་སྙན་ཞུ་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་མི་འདི་ག་ཅི་ཕུང་བའི་སྒང་ལས་དུ་པ་འདི་ཐོན་ར་ཐོན་དགོ་པ་ལགས། དུ་པ་འདི་ག་ཅི་ཐོན་མི་སྒང་ལས་ཏེ་དུ་པ་འདི་འཇོམས་ནི་གི་དོན་ལུ་འཆར་གཞི་ཅིག་སྒྲིག་ར་སྒྲིག་དགོ་པ་ལགས། ཨ་ནི་འབདཝ་ད་སྙན་ཞུ་འབད་མི་གིས་འབད་བསྟར་སྤྱོད་འབད་མི་གིས་འབད་འབདཝ་ད་ལུ་ང་བཅས་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་ཨ་ནི་བཟུམ་གྱི་ཉེས་འགེལ་འདི་ང་བཅས་ཀྱིས་ཏེ་བཀག་ཐབས་འབད་ནི་ལུ་ཕན་ཐོགས་ནི་མས་ཟེར། ཨ་ནི་འབདཝ་ད་དེ་བཟུམ་གྱི་ཉམས་རྒུདཔ་འདི་ཚུ་གིས་ཏེ་ང་བཅས་ར་རང་འབད་ས་ཏེ་ད་ད་རིས་ཏེ་དེ་བཟུམ་གྱི་སྟབས་མ་བདེཝ་ནང་ཚུད་སྲིད། ཏེ་ནཱ་ལས་ཕར་ཏེ་གཞན་དང་གཞན་མི་སྟབས་མ་བདེཝ་མི་ཚུད་ནི་གི་དོན་ལུ་ཏེ་ཁོང་རའི་ཁ་ཐུག་ལས་སྙན་ཞུ་འབད་དགོ་པའི་ཁར་ལུ་གོ་བརྡ་འདི་ཚུ་ཡང་ག་དེ་དྲག་དྲག་སྤེལ་གནང་པ་ཅིན་ཏེ་དེ་གིས་ཏེ་ང་བཅས་སྤྱི་རུབ་ཀྱི་ཐོག་ལས་སྦེ་ཏེ་དང་ལེན་འབད་ནི་ནང་ལུ་ཏེ་ཕན་ཐོགས་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཅིག་ཞུ་གེ་ལགས། ད་མ་པ་ནཱ་གིས་ཏེ་འདི་ནང་ལུ་གཡོ་སྒྱུ་དང་མགུ་སྐོར་འདི་ཚུ་ག་དེ་སྦེ་རྐྱབ་ཨིན་ན། རྐྱབ་ད་ལུ་ག་ལུ་སྙན་ཞུ་འབད་དགོཔ་ཨིན་ན། ཏེ་མི་རང་རང་སོ་གི་ཆ་རྐྱེན་འདི་ཚུ་བསྣམ་དགོཔ་ག་དེ་སྦེ་ཡོདཔ་ཨིན་ན། ཏེ་འདི་ཚུ་མི་སེར་ལུ་མ་ཐུབ་ཐུབ་སྦེ་གསལ་གནང་སྟེ་ལགས། ད་ནཱ་ལུ་མཇུག་ཅིག་གོ་སྐབས་ཕུལ་ཞིནམ་ལས་ག་དེམ་ཅིག་སྦེ་ཨ་ནི་གཡོ་སྒྱུ་དང་མགུ་སྐོར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་རྐྱབ་མི་འདི་ཚུ་རྩ་མེད་བཏང་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཏོག་ཏོ་ཅིག་ག་ཅི་མི་སེར་འདི་ཚུ་གི་ཐུགས་ཁར་བསྣམ་དགོཔ་ཡོད། ཨ་ནི་མཇུག་གོ་སྐབས་ཅིག་ཕུལ་གེ་ལགས། ལགས། བཀའ་དྲིན་ཆེ་ལགས། ད་མ་པ་ང་བཅས་ར་ཏེ་ད་འབྲུག་པའི་གི་མི་སེར་ག་ར་ལུ་ཏེ་ང་བཅས་ར་ལས་སྡེ་ཁ་ཐུག་ལས་ཏེ་ཅ་གཅིག་འབདཝ་ལས་འདི་ཏེ་ནཱ་བུ་ང་བཅས་ཅ་བརྒྱ་གཅིག་འབདཝ་ལས་འདི་ནཱ་བུ་གི་ཅ་གཅིག་ཟེར་མི་འདི་གིས་འདི་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་མི་སེར་གྱི་ཁ་ཐུག་ལས་རིགཔ་སྒྲིམ་ནི་འདི་ར་ཨིན་མས་ཟེར་ཞུ་ནི་སྦེ་ཨིན། ད་འགུལ་འཕྲིན་ཏེ་ད་མོ་བཱའིལ་ཅིག་ལག་ལེན་འཐབ་ནི་ཡོད་པའི་སྒང་ལས་ཏེ་དེ་བཟུམ་གྱི་ཏེ་ལས་སྣ་ནང་བཅའ་མར་གཏོགས་མི་ཏེ་ད་བསམ་གྱིས་མི་ཁྱབ་པ་འདུག། ཏེ་རང་རིགཔ་སྒྲིམ་དགོཔ་འདུག་ཟེར། དེ་ནང་དེ་ཉིད་ལས་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་མི་སེར་དེ་ཚུ་གི་ཁ་ཐུག་ལས་ཏེ་ང་བཅས་ར་གི་རྩིས་ཁྲ་བེངཀ་ཨེ་ཀའུནཊ་འདི་ཏེ་རྩ་དང་སྤུ་ལས་ར་ལཱ་ཁག་བཏང་མ་ད་གནང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལཱ་ཁག་བཏང་པ་ཅིན་འབདན་ཏེ་ལྟ་མ་རྒྱལ་འདི་རོགས་ཀྱིས་བཟའ་ཏེ་ཁྲིམས་འདི་རང་ལུ་ཕོག་ནི་གི་ཉེན་ཁ་འདི་ཏེ་ངེས་པར་དུ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ད་ད་རེས་ཀྱི་ལས་རིམ་ནང་ལུ་ཏེ་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་འདི་ཚུ་གིས་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་གཡོ་སྒྱུ་དང་མགུ་སྐོར་རྐྱབ་མི་ག་དེ་སྦེ་ཐོན་དོ་ག། འདི་ཚུ་རྩ་མེད་བཏང་དགོཔ་འདྲཝ་ཅིག་འབད་བ་ཅིན་ཏེ་དང་ཕུ་སླབ་སྲོལ་ཡོད་འདུག་ལགས། མཛུབ་མོ་གཅིག་གིས་གནམ་མི་ཐེག། མིང་གི་གཅིག་གིས་མཚོ་མི་སྐམ་ཟེར། ཏེ་གཙོ་བོ་ར་ང་བཅས་ར་གཞུང་དང་མི་སེར་གཉིས་ཆ་མཐུད་དེ་གིས་སྦེ་ཕྱག་ལཱ་གནང་དགོཔ་ཁག་ཆེ་ཟེར། འདི་གི་ནང་ལས་ང་བཅས་ར་མི་སེར་རང་རང་གི་ཏེ་ཆ་རྐྱེན་འདི་ཚུ་བསྣམས་ཞིནམ་ལས་རང་ལུ་ཡོད་པའི་གི་རྒྱུ་དངོས་འདི་ཚུ་ཏེ་རང་ལུ་བདག་དབང་དུ་རང་གིས་བདག་འཛིན་འབད་དགོཔ་འདི་ཁག་ཆེ་ཟེར་མི་འདི་ཏེ་ག་ར་གིས་ཐུགས་ཁར་བསྣམ་བསྣམ་འོང་མནོ་བའི་རེ་བ་དང་གཅིག་ཁར་ཏེ་ནཱ་ལས་རིམ་ནང་ལུ་ནཱ་གིས་གྲལ་ཁར་གཏོགས་གནང་མི་འདི་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད། ད་རེས་ཤུལ་མའི་གི་བདུན་ཕྲག་ནང་ལས་རིམ་ཕུལཝ་དང་གཅིག་ཁར་ག་ར་དང་གཅིག་ཁར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད། བཀའ་དྲིན་ཆེ་ལགས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6 ལས་17 ཚུན་ཉིན་གྲངས་11 གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་ཆེན་གོང་ཕུ་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་གོང་ཕུ་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་དབང་དགུ་མིག་དུར་མིག་རྒྱལ་གཏད་བཙན་གཏད་བདུད་གཏད་ཀླུ་གཏད་སྨན་གཏད་མཚོ་སྨན་དགུ་གཏད་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བདུན་པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་གོང་ཕུ་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17070777དང་17432477གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་3གྱི་ནང་འཁྱེར་ཚུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་G@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1762°5དང་1798°812དང་17797786དེ་ལས་1791°55ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་དགུ་པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་G@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176205་དང་17980812དང་17772186དེ་ལས་17910550ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་ཆེན་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོམ་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མེ་དབལ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བདུན་པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17100077དང་17432477 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། Kuzuzangpo, welcome to BBS News. I'm Sonam Pem. These are the headlines. Phuentsholing Tourist Center reopens with modern amenities, offering a better welcome at the border. And Office of the Attorney General pilots moving from spreadsheets to digital case system. And now the details. Bhutan's busiest land gateway has a new face. The Tourist Service Center at the Regional Immigration Office in Phuentsholing reopened on Friday after a major renovation. Officials say the makeover is more than just about comfort. With tourist numbers climbing again, they say that the impression made at the border can decide whether visitors keep coming. For tens of thousands of visitors arriving overland, this is where their journey into Bhutan begins. And for many, this is where a lasting impression of the country is either won or lost. The renovated center blends modern amenities with traditional Bhutanese architecture. Visitors now have Wi-Fi, charging points, a cafeteria, and a reading corner to make waiting more comfortable. Priority services have also been introduced for senior citizens, families with infants, and persons with disabilities. The works cost more than 5.4 million ngultrum. Number of counters have increased. The more spacious area for sitting arrangement that has been done for the tourists. Easier for the guests to get the permit easily done. And moreover, the cafeteria is also coming, wherein the guests can relax and chill over meantime the permit is done. The upgrade comes as Bhutan's tourism rebounds. The country received almost 150,000 tourists in the first half of 2026, which is an increase by around 48% compared to the same period last year. Majority of them were regional tourists entering the country through Phuentsholing. ཇུ་ལའི་གི་ཚུན་ཚོད་ཀྱི་བར་ན་ལུ་ལོ་གཅིག་ནང་ལོ་ཕྱེད་ཀ་ཚུན་ཚོད་ཀྱི་འབདཝ་ད་ལུ་གྱངས་ཁ་ལས་བརྩི་བ་ཅིན་ 91,000. As of July this year, over 91,000 tourists entered the country through Phuentsholing. This indicates an increase in the number of tourists visiting the country. As such, we need improved facilities and infrastructure. If we fail to do so, we risk losing them after the first visit. ཞབས་ཏོག་འདི་ཕུལ་མ་ཚུགསཔ་ད་ར་ཏེ་ཁོང་ལོག་འགྱོ་ག་ཡང་མི་ཤེས། For now, the renovated center stands as more than a gateway. It is Bhutan's first handshake with the world and a quiet bet that the journey which begins here will not be the last. For Kinley Dema in Phuentsholing, this is Namgyal Wangdi, BBS News. Meat prices in Thimphu are becoming less uniform, with shops increasingly setting their own prices. A recent study by the Competition and Consumer Affairs Authority, or CCAA, found significant price differences among meat shops, particularly for fresh meat. But while the study suggests a stronger competition, some products are still being sold at almost identical prices, raising questions about how freely prices are being set. For years, meat vendors in Thimphu largely followed common prices through the Bhutan Meat Vendors Association. The CCAA found the practice inconsistent with competition principles and directed the association to stop fixing prices. More than 9 months after the intervention, CCAA surveyed 65 meat shops across Thimphu to see whether vendors were now setting prices independently. The findings showed a clear difference in prices, particularly for fresh meat. Local pork had the biggest gap. Prices ranged from 300 to 650 ngultrum per kilogram, meaning customers could pay more than twice as much depending on where they shop. For beef and sikam, the gap is about 150 to 220 ngultrum per kilogram. For shakam, the difference is much larger at 800 ngultrum per kilogram. According to CCAA, these differences suggest that many vendors are now setting prices based on factors such as where they source their meat, their operating costs, and their customers. But the picture is different for some frozen and packaged products. Between 85 and 93% of shops surveyed charged the same price for several frozen and local chicken products. CCAA says this alone does not mean vendors are fixing prices. Packaged chicken is a standardized product and is often sold close to the supplier's price. The authority cautions that the survey does not capture differences in quality, freshness, cuts or portion sizes, which can explain some price variations. Meanwhile, CCAA has identified an area that needs closer attention. For local pork, 75% of the shops surveyed were charging exactly 450 ngultrum per kilogram, despite prices ranging from 300 to 650 ngultrum. CCAA says this could simply be because vendors face similar wholesale costs. But it also says the survey cannot completely rule out informal price signaling. Overall, CCAA says its intervention appears to have had an impact, with most shops now setting their own prices. But the authority says a single survey cannot show whether this level of competition will continue. It recommends conducting similar surveys regularly, ideally every 3 months, and publishing comparative retail prices so consumers can compare before they buy. For Anita Chetri, Deki Lhazom for BBS News. As cybersecurity threats become harder to detect and prevent, Bhutan is focusing on a less visible but critical line of defense: people with the skills to secure the country's digital infrastructure. More than 90 ICT professionals and network engineers from across the country are taking part in a 5-day workshop in the capital, gaining practical skills to identify and respond to evolving cyber threats. From phishing and malware to AI-powered attacks, the digital threats facing organizations are becoming more sophisticated. The challenge is not just having the right technology. It is having people who know how to use it, secure it, and respond when something goes wrong. This is the focus of this year's Bhutan Network Operators Group, or BTNOG, workshop, where more than 90 ICT professionals and network engineers from the public and private sectors are receiving hands-on training in cybersecurity, network administration, and infrastructure operations. Currently, the major threats is AI or large language models, which are really, really good at enumerating things and vulnerabilities and breaking into systems in an automatic way. This evolves all the time, and the solution is, or the best mitigation rather than a solution, is defense in depth. The workshop we're teaching this week teaches these best practices. So we go into defense in depth, how you can set up walls between your infrastructures and defend individual assets individually. Participants say the training is helping them strengthen technical skills. One of the main cybersecurity challenges that I feel is phishing and weak password practices. And after attending this workshop, I feel that I'm in a better position to advocate to my colleagues. And not only that, like, for the potential future threats, I'll be well prepared. It will help me build practical skills on recognizing real world cyber threats like malware, phishings, and also the scams. It will also enhance cyber hygiene. So by participating in this workshop, it will also help me to boost my confidence in navigating in this digital world. The workshop also brings together professionals from different organizations, creating a network that can continue beyond the 5-day training. After they join back to their respective organizations, they will be able to implement whatever they have learned here, all the best practices, they can adopt them. Also, at the same time, these people can reach out to each other to share their experience. If they get stuck, then they can get support from each other. So that is very important, the human networking aspect. That's what we are trying to build here at BTNOC. Now in its 13th year, BTNOC is also working to develop local trainers. Six Bhutanese professionals who previously attended BTNOC sessions are co-instructing this year's workshop. Organizers say building this pool of local expertise will help Bhutan respond more effectively as cyber threats continue to evolve. The five-day workshop will be followed by the Bitinoc conference on Friday in Thimphu. Kezang Chopel for BBS News. The Office of the Attorney General, OAG, is planning on going digital in managing its legal cases. It is piloting a digital system, Enterprise Legal Management System, or ELMS, which it expects to have fully running by November. Officials say the aim is to handle cases faster and more reliably, which is something that matters to anyone waiting on the outcome of a legal matter. For years, the OAG has kept track of its work much the way many offices once did, on Excel spreadsheets and manual files. For an office that handles around 1,000 legal cases a year, that has meant recording, searching, and following each case largely by hand. And the workload is growing. According to the OAG's annual report, increasing caseloads and staffing shortages have put the office under pressure, affecting the time taken to handle legal matters. Now that is set to change. Since April this year, the OAG has been testing the ELMS in collaboration with the GovTech agency. The ELMS is a software that will keep the OAG's records, workflows, and data in one place rather than scattered across spreadsheets. The OAG says the system will let it record, search, and track legal matters, making it easier to follow a case from start to finish while improving access to legal information and data. If it works as intended, the change could mean more than tidier records. It could mean quicker, more reliable handling of the cases the office pursues on the public's behalf. This is Deki Lhazom for BBS News. Every August, a wild mushroom that cannot be successfully cultivated in farms draws buyers and increasingly visitors to a quiet gewog of Thimphu. In Genekhar, the matsutake season has long meant cash for those who collect and sell the prized mushroom. But since recently, residents say the money no longer stops at the sale. It is spilling over into tourism, local businesses, and the wider community. Known locally as Sangye Shamu, matsutake is a wild mushroom that, according to studies, is difficult to grow on a farm. It survives only in a natural partnership with certain forest trees. This rarity makes it one of the world's most sought-after mushrooms, especially in Japan. For the people of Genekhar, this global appetite has become local income. ཏེ་སངས་རྒྱས་ཤ་མུ་ལས་བཏོན་ཏེ་གི་སྦེ་ཏེ་ལོ་རེ་གི་བར་ན་ལུ། Last year, there were only three exporters. This year, there are seven. We classified the mushrooms into class A and B and fixed the rates. ཤ་མུ་སྤོ་སའི་ས་གོ་ཤེས་མི་ཚུ་གིས་ཏེ་འབུམ་གཉིས་གཉིས་གསུམ་གསུམ་དེ་རེ་བཟོ་དོ་ཟེར། This is where Genekhar's story is quietly changing. Now, the money no longer stops with the people who sell the mushrooms. Recently, for two days, the forests and fields of Genekhar turned into a marketplace. The Genekhar Matsutake Festival brought together the people who make this season what it is: farmers, mushroom collectors, local businesses, and a growing crowd of visitors. There were matsutake grading and tasting, guided foraging and treasure hunts, and forest bathing, which is a slow, quiet walks among the trees. Alongside, there was a showcase of traditional food, games, and cultural performances. And by many accounts, there was more business than the village had seen in recent years. Earlier, we did not have as many business activities as we do now. The increase is significant. People from different districts are participating. We are also seeing more tourists, particularly from Japan. According to the villagers, with increasing visitors, the matsutake season now feeds the local economy. This year, the trade itself grew as well. The number of exporters more than doubled. ཏེ་ཨ་ནི་ཚོང་པ་འདི་ནི་དང་སེང་ག་ཅིག་ཕར་ལུ་ Last year, there were only three exporters. This year, there are seven. We classified the mushrooms into class A and B and fixed the rates. དེ་ལས་འདི་འོག་གི་འོག་ཕྱོགས་བི་ཟེར་མི་ཅིག་འདི། Amid the increasing trade, in Gelephu, a mushroom that cannot be farmed is, in its own way, cultivating something else, a whole seasonal economy. What begins on the forest floor now reaches the market stall, the homestay, the tour group, and the community fund. And each year, it seems, it reaches a little further. For Karma Wangdi, this is Sonam Wangdi for BBS News. A Thai culinary workshop in Thimphu is giving young hospitality students a taste of international cuisine and hands-on exposure to authentic Thai cooking. The initiative is also encouraging them to explore new skills and career opportunities in Bhutan's growing tourism and hospitality sector. For youth pursuing studies or careers in hospitality, the workshop was more than learning how to prepare Thai food. It was an opportunity to step outside familiar flavors, learn new culinary techniques, and discover the possibilities of working with international cuisines. I think that it is important for all of us to learn about those cuisines for our future goals and our career. So I think it is a very good opportunity for us students to pursue our further studies in this international cuisines. And for me personally, I really like Thai cuisines, and I think I would like to pursue more of Thai cuisines. So in the future, if I ever get an opportunity to learn more about Thai cuisines and work in the Thai restaurants. This kind of opportunity is very rare and special. It holds a lot of meanings, and it is really very beneficial, and in a way it is very encouraging and inspiring. This kind of program will not only help us inspire and motivate, but also lead to better future. Although we may teach Thai cuisine here, but I think with Thai chef here, he adds the authenticity and the flavors of Thai. So it's a great opportunity for my students and for the youth as well. Organizers say learning international cuisines can help broaden skills and open opportunities in restaurants, hotels, and other areas of hospitality. For Thailand, sharing its cuisine serves as a way of connecting young Bhutanese with Thai culture. For this workshop, we wish that we expect that the student will learn about the new skill to prepare the Thai dish, Thai authentic taste. Nowadays, a lot of people around the world enjoy Thai food, so I wish that this workshop can prepare them some skill, some knowledge and experience for add their experience, their skill for their future career. For the young participants, the workshop offered more than a new set of recipes. It showed how learning another country's cuisine can open the door to new skills, new cultural experience, and new career possibilities. For Anita Chetri, Deki Lhazom for BBS News. In sports, Ema Datse Smashers won the inaugural T10 BCCB League 2026. In the final played in Thimphu today, they defeated Paro Cricket Club by 74 runs. Batting first, Ema Datse Smashers scored 133 runs for the loss of seven wickets. Paro Cricket Club struggled in the chase and were bowled out for 59 runs in 10 overs. Eight teams participated in this year's BCCB League. A recap of our main stories. Phuentsholing Tourist Center reopens with modern amenities, offering a better welcome at the border. And Office of the Attorney General pilots moving from spreadsheets to digital case system. And to the weather, the National Center for Hydrology and Meteorology says the next three days will stay mostly cloudy to cloudy with light rain across the country. Isolated parts could experience thunderstorms, and a few such pockets in the south may receive moderate rainfall. As for temperatures, it stays cool in the northern highlands, with Gasa reaching up to 23 degrees and Laya at 16. Moving south, it warms up steadily. The western and central valleys sit between 22 and 33, with Thimphu at a maximum of 26. Meanwhile, the east and south are warmest and muggiest of all, holding around 30 to 33 degrees. That wraps up this bulletin. Keep following bbs.bt or our social media handles for more updates. Thank you for watching. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwi Chide, Mikha Tradok, Tensum, Denzur, Parkha, Mewi Kumik, Durmik, Gelde, Zende, Dide, Lude, Mende, Tsomen Kude, Namgo and Sago will be conducted from 4th till 10th of September 2026, corresponding to 23rd till 29th day of the 7th month of the Bhutanese calendar at Gompu Gitpheling School of Astrology in Trashiyangtse. The 7-day Grand Kurim will be presided over by Lam Neten of Trashigang Dzongkhag, along with over 80 monks. For more details, please call 1712-0077 or 1743-2473. The Royal Insurance Corporation of Bhutan Limited is offering a special rebate system scheme 2.0 to help eligible borrowers to settle their outstanding obligations through waiver of accrued interest and, in certain cases, a rebate on part of the outstanding principal. As some listed borrowers could not be reached through their registered contact address and therefore they are requested to visit the nearest RICB branch office or have an authorized representative to visit on their behalf to learn more about the scheme and available settlement options. For further details, please contact Jambe Wangchu at 17620450 or Gembo Dorji at 17980812 or Rinzin Namgyal at 17772186 or Nidup Wangmo at 17910550. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The R&R Jobs Office under the Ministry of Agriculture and Livestock thereby invites expression of interest from eligible consulting firm as external service provider to provide productive partnerships under the R&R Jobs Project. Detailed terms of reference is available on www.moal.gov.bt. Expression of interest needs to be submitted either through email or in person or by mail within 10th September 2026 before 3 p.m. For more details, please contact Sherab Gyaltshen, Project Manager, PMU at sherabg@moal.gov.bt or Karma Wangchuk, Partnership Coordinator, karmawangchuk@moal.gov.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Saving Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02 322 600 during office hours or visit www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and warm welcome to Bhutan This Week, our weekly news magazine program with me, Sonam Yuden. Our top stories this week. Opposition MP Tenphel Dorji elected National Assembly Speaker, breaking with the tradition of ruling party speaker. Office of the Attorney General recovers 36 million ngultrum in court order payments. Kenney Matsutake Festival draws more tourists. Now the details. The National Assembly has made parliamentary history. The House elected an opposition member as Speaker for the first time since the introduction of parliamentary democracy in 2008. The outcome breaks with the precedent of the past three parliamentary terms in which the Speaker was elected from the ruling party. Everyone thought the ruling party would win the seat easily with the numerical strength that they have in the National Assembly. The ruling party, People's Democratic Party, has 31 members, while Bhutan Tendrel Party has 16 members. But the result surprised many. The opposition's 58-year-old Tenphel Dorji from Menbi Dzongkhag constituency in Lhuentse secured 24 votes, becoming the speaker-elect. The health minister Tandin Wangchuk got one vote less. All 47 members cast their votes. ཏེ་ཨིན་ཅི་མིན་ཅི་རྒྱལ་དགོ་ཨིན་ཅི་མིན་ཅི་རྒྱལ་འོང་ཟེར་ང་བཅས་མནོ་བསམ་ཡང་མ་བཏང་ཟེར་ཞུ་ནི་ཨིན། ང་བཅས་ར་ཧོངས་ཏོ་ལས་རེ་བ་རེ་ཆ་ཡང་མ་བསྐྱེད། ཨིན་རུང་ར་ང་བཅས་ར་དམངས་གཙོ་གི་རིང་ལུགས་ཅིག་ཨིན་པས། ཏེ་ང་བཅས་ཀྱི་དཔེ་སྟོན་ས་ས་གོ་འདི་ཏེ་སྤྱི་ཚོགས་ནང་ལུ་ཨིན་མས་པ་ལགས། ང་བཅས་ལྡོག་ཕྱོགས་ཚོགས་པ་ཁ་ཐུག་ལས་འདི་ཏེ་ད་རུང་ང་བཅས་ར་གི་ཏེ་ད་གྲུབ་འབྲས་ཨ་ནི་བཟུམ་ཐོན་འོང་ཟེར་མནོ་བསམ་རྩ་དང་པོ་ལས་ར་མ་བཏང་། ཨིན་རུང་ར་ཏེ་ད་ང་ར་གི་ཏེ་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་ཏེ་ང་ར་ཏེ་མནོ་བསམ་ཡང་མ་འདྲཝ་ཅིག་ཏེ་ང་གིས་འགན་ཁུར་འབག་ཚུགས་འོང་ག་ཟེར་བའི་ཚ་གྱང་འདི་ཏེ་མ་གྲུབ་འབྲས་འདི་གསལ་སྟོན་འབདཝ་ཅིག་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན་ལགས། Tenphel Dorji has been serving as a member of parliament in the National Assembly since 2024. Prior to this, he served two terms in the National Council from 2013 to 2023. ཏེ་རོགས་བཙུགས་གནང་མི་ཚུ་གིས་འབད་དེ་འབད་རུང་ཏེ་ཧེ་མ་ང་ར་གིས་ཏེ་ནཱ་ལཱ་འབད་ཕྱག་ཞུ་འབདཝ་ད་ལུ་ཏེ་ཉམས་མྱོང་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ག་དེ་སྦེ་ཞུ་ཡི་ན་ཁོང་ར་གིས་མཁྱེན་ནི་འདི་གིས་ཏེ་ང་ལུ་རྒྱབ་སྐྱོར་གནང་མི་འདི་ཨ་ནི་ལུ་བརྟེན་ཏེ་ཨིན་པས་ཟེར་མནོ་ཡི་ཟེར་ཞུ་ནི་སྦེ་ཨིན། ད་ང་ར་ཧོངས་ལས་འབད་བ་ཅིན་ཏེ་སྲིད་ཚོགས་གཉིས་ལུ་དབྱེ་བ་རྩ་དང་སྤུ་ལས་ར་མེད་ཟེར་ཞུ་ནི་སྦེ་ཨིན། ང་བཅས་བཙག་འཐུ་གྲུབ་ཚར་བའི་གི་རྗེས་སུ་ལུ་ནཱ་ལྷོད་འབདཝ་ད་ལུ་ང་བཅས་ཀྱི་དམིགས་ཡུལ་འདི་ར་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་སྤྱིར་ཏེ་ང་བཅས་ར་གི་གོང་མའི་གི་ཏེ་ཐུགས་འདུན་འདི་སྒྲུབ་ནི་དེ་ལས་མི་སེར་གྱི་ཏེ་ཁོང་ར་གི་རེ་འདོད་འདི་སྐོང་ནི་འདི་ང་བཅས་ག་ར་གི་འགན་ཁུར་ཨིན་ལགས། ཏེ་ང་བཅས་སྤྱི་ཚོགས་ཟེརཝ་ད་ལུ་ཏེ་ང་བཅས་གཞུང་སྐྱོང་དང་ལྡོག་ཕྱོགས་སྦེ་རྩ་དང་སྤུ་ལས་ར་མེད་ཟེར་མི་འདི་ང་བཅས་ར་ཀུན་གྱིས་མཁྱེན་དགོ་ཟེར། Today's outcome may raise questions about the dynamics within the ruling party and whether there are differences over the leadership of the House. But it reflects growing parliamentary maturity, with the Speaker chosen on trust and competence rather than party affiliation. Meanwhile, according to the PDP spokesperson, the health minister has not formally submitted resignation from the ministerial post. The party will convene a meeting to discuss the matter following the election. The government also has two other ministerial positions to fill after the Home Minister and Energy and Natural Resources Minister voluntarily stepped down from their posts last week. This is Deki Lhazom for BBS News. A court ruling does not always mean the end of a case. For victims awaiting compensation, justice is served only when the money ordered by the court is actually recovered. The Office of the Attorney General recovered and restituted more than 36 million ngultrum during the last financial year. According to the OAG's annual report 2025 to 2026, the Property and Judgment Enforcement Division handled over 1,000 court judgments during the reporting period. It achieved an enforcement rate of 56% and recovered more than 36 million ngultrum. The money was then restituted to the government, financial institutions, and victims as ordered by the court. Of the total amount recovered, some 2 million ngultrum was restituted to the state, more than 2.5 million ngultrum to private citizens, nearly 30 million ngultrum to financial institutions, and nearly 3 million ngultrum to private agencies. The Office of the Attorney General identifies growing workloads and human resource constraints as challenges. Demand for legal services is outpacing staffing levels and contributing to heavier workloads, case backlogs, and longer processing times. The Property and Judgment Enforcement Division had nine active staff during the reporting year. The office received some 1,000 cases from July last year until the end of June this year. So far, more than 300 cases have been closed, 260 are under trial, more than 100 have been returned, 263 are under review, and 14 have been appealed. Kezang Chopel for BBS News. Highland communities across the country can expect better support to address challenges affecting their livelihoods. The Home Affairs Ministry is forming a special technical committee to assess challenges, opportunities, and support requirements of Highlanders. This follows a resolution passed during the last winter session of the Parliament, which directed the ministry to work with relevant agencies and local governments to assess the needs of the highland communities. 10 districts have been asked to nominate representatives for the technical committee. These are Bumthang, Haa, Gasa, Lhuentse, Paro, Thimphu, Trashigang, Trashiyangtse, Trongsa, and Wangdue Phodrang. Representatives from sectors including agriculture and livestock, education, health, tourism, infrastructure, energy and natural resources, finance, technology, local governance, law and order, and culture will contribute to the assessment. The ministry has issued a notification directing the 10 identified districts to nominate members for the committee. In Thimphu, following the notification, the district held a consultation meeting with representatives from its four highland gewogs. During the meeting, local leaders and representatives from Wangzhi, Se, Naro and Dagala gewogs raised the need for stronger government support to address challenges such as limited grazing areas, human-wildlife conflict, and loss of livestock to predators. Thimphu District's planning officer will represent them in the technical committee. ཁོང་གི་དཀའ་ངལ་དང་གདོང་ལེན་ཚུ་ག་ཅི་ར་ཡོདཔ་ཨིན་ན་དྲིས་སྦེ་འབདཝ་ད་ལུ་མངམ་ར་ཁོང་གི་ཡར་ལུ་རྩྭ་འབྲོག་གི་དཀའ་ངལ་ཐོན་མི་གི། We have documented the issues raised and will present them to the task force committee. Some of the major concerns include limited grazing areas and human-wildlife conflict. Since many highland communities depend on yak farming for their livelihood, they also reported loss of yaks to predators such as fox and Tibetan wild dogs. ཏེ་གཅན་གོ་འདི་ཚུ་འོང་བའི་གི་ལོ་རྒྱུས་ཚུ་ཡང་སླབ་མས། ད་འདི་གིས་གནམ་མེད་ས་མེད་གནོདཔ་བཀལ་བའི་གི་ལོ་རྒྱུས་ཚུ་ཡང་ཁོང་གིས་བཤདཔ་མས་ཟེར་ཞུ་ནི་ལགས། The highlanders in Thimphu also raised concerns about the growing yak population and the need for better support to manage yak farming. They suggested reducing insurance-related costs to make livestock insurance more affordable and provide greater protection against losses. Limited grazing areas were also identified as a major concern, particularly as yak herding remains an important source of livelihood for highland communities. The concerns from Thimphu will be compiled along with inputs from other districts and relevant government agencies. The Special Technical Committee is expected to prepare a comprehensive report with targeted interventions and investment proposals to be presented during the upcoming winter session of the Parliament. For Karma Wangdi, this is Deki Lhazom for BBS News. A plastic road built at Olakha in Thimphu as a pilot project more than a decade ago is now paving the way for another project. Tantak and Green Road are going to resurface a stretch of the Phuentsholing-Thimphu highway using shredded plastic waste. The work is expected to begin in the next 2 weeks and cost around 52 million ngultrum. A 150-meter stretch of road near the Olakha workshop area has been carrying traffic for more than a decade after it was built using shredded plastic waste mixed with bitumen. The road was constructed in 2015 by Green Road, the country's first and only company to use waste plastics in blacktopping roads. 8 months into the trial, the Department of Roads declared the project successful. Officials said the road had no potholes, remained smooth, and required no maintenance during the trial period. The trial was originally expected to last 5 years. 8 years later, in 2023, a second stretch remains in use today. The experience from Olakha is now being taken to a much larger road project. Tantak and Green Road have signed a memorandum of understanding to use shredded plastic waste to resurface a 6.5-kilometer stretch along the Chuzom-Babesa section of the Phuentsholing-Thimphu highway. Plastic, you are aware, it takes thousands of years to deteriorate. So it will help the correct disposal of plastic, especially in a weather like in Phuentsholing-Thimphu road, where there are a lot of rains. So this plastic roads are basically a new technology in which some amount of shredded plastic is mixed in bitumen in the right proportions, and it makes the road stronger, better, and also a longer life. Around 20 metric tons of shredded plastic waste will be used for the project. Tantak expects to complete the work within 3 months. Initial cost is little more because plastic has to be shredded, dried. This is a technology which has to be adopted. So it might be little more, but unlike normal road, the defect liability is 3 years. But in this, the defect liability is of 5 years. That is 2 years more. So if you take into account the 2 years maintenance cost of the road, then this is at par or nearly the same cost of a normal road. Tantak has been involved in constructing and maintaining road networks in Bhutan since 1961 and has completed more than 1,650 kilometers of black-topped roads in the country. This is Deki Lhazom for BBS News. As thousands of Bhutanese settle in Australia, a growing concern is how the next generation will stay connected to the language, values and traditions of their homeland. In Canberra, the Bhutanese community is responding in a unique way by teaching children about Bhutan every Sunday. For children growing up thousands of kilometers from Bhutan, staying connected to their roots can be a challenge. In Canberra, one community initiative is trying to make sure distance does not mean disconnection. Every Sunday, Bhutanese children come together to learn the language, culture, and values of their homeland. The Bhutanese Language and Culture School was formally launched in August 2024, building on earlier community-led efforts to teach Bhutanese children. The idea grew from concerns among Bhutanese parents, religious leaders, and community members that children raised in Australia could gradually lose touch with their heritage. ང་བཅས་ཨ་ལུ་ཚུ་ལུ་མ་འོངས་པ་འབྲུག་པའི་གི་མི་ཁུངས་ཅིག་ཨིན་ཟེར་སླབ་ནི་གི་དོན་ལུ་དེ་གིས་གནམ་མེད་ས་མེད་ཕན་ཐོགས་ར་ཐོགས་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཕམ་འདི་ཚུ་གིས་འབད་རུང་ཡང་ཏེ་ནཱ་བུ་གིས་དེ་སྦེ་སློབ་གྲྭ་འདི་གཞི་བཙུགས་སྦེ་ཨ་ནི་འབདཝ་ད་ལུ་ཕམ་འདི་ཚུ་གིས་ང་ར་གིས་ཤེས་ཤེསཔ་མཐོང་མཐོངམ་དང་ང་ར་གིས་ད་གཅིག་ཁར་འབྲེལ་བ་ཡོད་མི་ཕམ་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདུག། ཏེ་ཨ་ལུ་ཚུ་ཡང་འབད་རུང་ཡང་ཁོང་ལུ་ཤེས་ཏེ་གིས་སྦེ་ལེགས་ཤོམ་སྦེ་རང་གིས་སླབ་བྱིན་དགོ་པས། སླབ་ད་ལུ་ཏེ་ཨ་ལུ་འདི་ཚུ་གིས་འབད་རུང་ཡང་གནམ་མེད་ས་མེད་ཏེ་ནི་ལུ་སྤྲོ་བ་དང་དག་སྣང་སྐྱེ་མི་འདུག་ཞུ་ནི་ལགས། The school goes beyond language. Children are also introduced to Bhutanese etiquette, traditions and values, including ཐ་དམ་ཚིག and ལས་རྒྱུ་འབྲས. Buddhist prayers, mindfulness and compassion form another important part of their learning. དུས་ཀྱི་འགྱུར་བ་དང་བསྟུན་ཏེ་སྦེ་ད་ཨ་ནི་འདི་ཚུ་ཏེ་ད་མར་ཉམས་ཏེ་སྦེ་ཏེ་འགྱོ་ས་མཐོང་སྦེ་འབདཝ་ད་ལུ་ཏེ་ང་བཅས་ར་གནམ་མེད་ས་མེད་ཏེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཐུགས་ཀྱི་དགོངས་པ་ཡང་ཏེ་ང་བཅས་ར་མ་འོངས་ན་གཞོན་འདི་ཚུ་གིས་ད་ཨ་ནི་ཚུ་ལེགས་ཤོམ་སྦེ་བདག་འཛིན་མཛད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱིས་ཨ་ནཱ་ལུ་རྩ་ཅིག་འགེངས་སྦེ། And the lessons are not confined to the classroom. The children are given opportunities to experience Bhutanese culture themselves. Last year, the school held its first Bhutanese heritage concert, giving children a chance to perform and celebrate their culture in front of the community. In March this year, the school also launched textbooks for all grades, strengthening its structured approach to teaching. And the response has been significant. From about 100 students 2 years ago, enrollment has more than doubled this year, with children attending classes across two campuses. With 18 teachers and classes held every Sunday, the school is now one of the community's key spaces for passing Bhutanese identity to the next generation. ང་ཙོང་ཁ་པ་འོང་ཡི་ལགས། འདི་ནི་ད་ཧབ་ནི་གི་འོང་ཡི། དེ་ལས་ང་བཅས་ཀལ་ཅར་ལ་ལརན་འབད་ནི་གི། ང་བཅས་འབྲུག་པའི་ལམ་ལུགས་སྲོལ་དང་ཆོས་འདི་ཚུ་ལྷབ་ནི་ཐོབ་པས་ཟེར་འོང་ཡི་ལགས། དཔེ་ཆ་གི་སྐོར་ལས་ལྷབ་འོང་ཡི། འཇིགས་རྣམ་གྱི་སྐོར་ལས་ལྷབ་འོང་ཡི། དེ་ལས་ཐེན་ཚུ་གི་སྐོར་ལས་ལྷབ་འོང་ཡི། ད་ང་བཅས་ར་འབྲུགཔ་ཨིན་ཟེར་མནོ་བ་ཙམ་ཅིག་གིས་མི་བཏུབ་པས། ང་བཅས་ར་གི་བུ་གཞི་ལུ་ཡང་མནོ་ཐངས་འདི་ང་འབྲུགཔ་ཨིན་ཟེར་མི་འདི་ཁོང་ལུ་ཡང་རྩིས་སྤྲོད་དགོ་ནི་ཨིན་མས། ད་ཨ་ནི་ཅིག་རྩིས་སྤྲོད་ནི་གི་དོན་དུ་ལུ་ཏེ་ང་བཅས་ར་གི་ནཱ་རྫོང་ཁ་གི་སློབ་གྲྭ་འདི་མེད་ཐབས་མེདཔ་ཅིག་ཨིན་མས་ལགས། ཚ་གྱང་སྦོམ་ཤོས་འདི་ཁོང་གི་ལམ་ལུགས་སྲོལ་འདི་སེམས་ཁར་ཚུད་དེ་གིས་སྦེ་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་འདི་མི་བྱང་ག་ཟེར། འབྲུག་པའི་གི་ངོ་རྟགས་འདི་མི་བྱང་ག་ཟེར། ཏེ་འབྲུག་པའི་གི་ངོ་རྟགས་ཅིག་འདི་ང་བཅས་ར་གི་སྐད་ཡིག་འདི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སློབ་གྲྭ་འདི་གིས་འདི་ཏེ་ད་ཕན་གནམ་མེད་ས་མེད་ཕན་སྦོམ་སྦེ་ར་ཐོགསཔ་ཨིན་པས་ཟེར་ཞུ་ནི་ལགས། རྫོང་ཁ་ཀི་ལཱསི་ནང་འགྱོ་བའི་གི་སྒང་ལས་རང་གི་འབྲུག་པའི་ཆ་རོགས་འདི་ཚུ་དང་གཅིག་ཁར་མངམ་ཕྱད་ཚུགས་པས། དེ་ལས་འདི་གི་ནང་དོན་ཉིད་ལས་ཏེ་ད་ཨ་ལུ་འདི་ཚུ་གིས་ཡི་གུ་ཀ་ཁ་ག་ང་ཅིག་ལས་བརྒལ་ངོ་མ་ཤེས་རུང་ཡང་ཏེ་ད་ང་བཅས་ཀྱིས་ཏེ་ད་ཕམ་ཟེར་བའི་སྒང་ལས་ཁོང་གིས་ཀ་ཁ་ག་ང་ཅིག་འབྲི་འགྱོཝ་མཐོང་རུང་ཡང་ཏེ་ད་སེམས་ལུ་དགའ་བ་ཚད་མེདཔ་ཅིག་འབྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཚ་གྱང་ཆེ་ཤོས་འདི་ར་ཏེ་ངེ་གི་ཨ་ལུ་གཉིས་ཀྱིས་ ཁ་སྐད་རྫོང་ཁ་འདི་བརྗེད་ནི་འོང་ཟེར་མནོ་བའི་གི་ཚ་གྱང་ལང་སྟེ་གི་སྦེ་ཏེ་ད་ཁྱིམ་ནང་རྩ་འགེངས་ཏེ་ར་ཁོང་གཉིས་ལུ་ང་གིས་རྫོང་ཁ་ར་རྩ་འགེངས་ཏེ་རྐྱབ་དོ་ཟེར་ཁ་སྐད་འདི་མ་ཡལ་བར་བཞག་ནི་གི་དོན་ལུ་ལགས། For parents, the hope is simple, that their children can grow up confidently in Australia without losing the connection to where their families came from. And for these children, Bhutan is no longer just a place they hear about from their parents. It is something they can speak, practice, and experience. As the Bhutanese diaspora continues to grow across Australia, the school is trying to ensure that the journey to a new home does not become a journey away from home. The Bhutanese Language and Culture School has grown rapidly since it was formally launched 2 years ago and is now helping more than 260 children stay connected to their roots. For Thinley Dorji in Canberra, this is Tanden Phuntsho for BBS News. For travelers visiting Bhutan to experience the Bhutanese way of life and culture while immersing themselves in local communities, Matsutake Festival in Genye Gewog, Thimphu offers an authentic experience. The annual festival is growing on both locals and visitors alike. More than 100 tourists attended the opening day on Saturday, up from around 60 visitors last year. Locals say visitor numbers could increase further if registered homestays were made available in the area. The annual Matsutake Festival is drawing a growing number of visitors to Genye Gewog, creating business opportunities for local communities. For international visitors, the festival offers a glimpse into rural Bhutan beyond the usual tourist destinations. The two-day festival allows visitors to taste local dishes, participate in guided mushroom foraging, and relaxed forest bathing sessions. Getting to learn about Bhutanese culture has been the most memorable part of this experience. I have loved watching the dancing, seeing the mushrooms, learning about how Bhutanese live their life. It's made this experience really, really wonderful for me. It's been a really positive experience. Bhutan is a lovely country. The people are so warm and friendly. The culture is fascinating, and I really encourage more tourists to come to Bhutan. People are great. They are super polite, but the landscapes, they are fantastic. The environment, food, and I'm so happy to be here. So I recommend it 100% to come here to visit this wonderful culture. The festival, they are fantastic to see the culture, listen to music, the food, and there are a lot of recommendation to visit the festival because you're going to have a great moment here. The increase in tourist arrivals is already benefiting the community. This has also helped tourism to grow significantly compared to previous years. Earlier, we saw guests and tourists coming to visit farmhouse and tour the mountains. Today, visitors are coming in greater numbers and spending both nights and days here. However, the lack of registered accommodation remains a challenge. ད་ཧེ་མ་འབད་བ་ཅིན་འདི་ལྟ་བཤལ་པ་གནམ་མེད་ས་མེད་འདི་འོང་སྟེ་འོང་མས་ལགས། In previous years, there were tourists during the festival, but this year we are seeing even more visitors. Many tourists are interested in staying overnight at homestays. However, since Genekha does not have a registered farmhouse, this has been a challenge for guests. རེ་ཇིས་ཊར་འབད་འབདཝ་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་མགྱོནམ་འདི་ཚུ་ལུ་སྟབས་མ་བདེཝ་ཅིག་འདི་ཨ་ནི་འདུག་ཟེར་ཞུ་དོ་ལགས། The Gewog says developing accommodation, improving road access, and providing other tourist facilities could encourage more visitors. ང་བཅས་ཀྱི་བརྟག་དཔྱད་འདི་ཏེ་ད་ལོ་གཅིག་ལས་ལོ་གཅིག་མངམ་སྦེ། To boost tourism year after year, we have many historical and sacred sites, along with the belief in about 108 lakes. So we want to help visitors reach here easily through better roads. We also want to arrange logistic services and traditional bathing facilities. These are also being planned with the district to boost the local economy. ཏེ་དེ་ལས་འདི་ནང་ལུ་ད་ཆུ་རེ་སྦང་དགོ་པས་ཟེར་རུང་ཆུ་སྦང་སའི་ས་གོ། མགྱོནམ་ལ་ལུ་འདི་འདི་Some guests come here for the first day, participate in the festivities, and then return to Thimphu and Paro, only to come back to Genekha for the second day. These back and forth travel can be quite difficult for them, which is why having a farmhouse would be beneficial. The increase in tourist arrivals also reflects the growing appeal of Kenney as a destination for mushroom, cultural and nature-based tourism. With the growing popularity of the Matsutake Festival, the community hopes better accommodation and tourism infrastructure and bring greater economic benefits to the local community. For Karma Wangdi, this is Pasa, BBS News. That's all we have for you this week. Thank you for joining us. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwi Chidi, Mikha Tradok, Tensum, Tenzur, Parkha, Mewi Kumik, Durmik, Gelde, Tsende, Dide, Lude, Mende, Tsomen Kude, Namgo and Sago will be conducted from 4th till 10th of September 2026, corresponding to 23rd till 29th day of the seventh month of the Bhutanese calendar at Gompu Kitpheling School of Astrology in Trashiyangtse. The 7-day Grand Kurim will be presided over by Lam Neten of Trashigang Dzongkhag, along with over 80 monks. For more details, please call 1712-0077 or 1743-2473. The Royal Insurance Corporation of Bhutan Limited is offering a special rebate system scheme 2.0 to help eligible borrowers to settle their outstanding obligations through waiver of accrued interest and, in certain cases, a rebate on part of the outstanding principal. As some listed borrowers could not be reached through their registered contact address and therefore they are requested to visit the nearest RICB branch office or have an authorized representative to visit on their behalf to learn more about the scheme and available settlement options. For further details, please contact Jambe Wangchu at 17620450 or Gembo Dorji at 17980812 or Rinzin Namgyal at 17772186 or Nidup Wangmo at 17910550. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The R&R Jobs Office under the Ministry of Agriculture and Livestock thereby invites expression of interest from eligible consulting firm as external service provider to provide productive partnerships under the R&R Jobs Project. Detailed terms of reference is available on www.moal.gov.bt. Expression of interest needs to be submitted either through email or in person or by mail within 10th September 2026 before 3 p.m. For more details, please contact Sherab Gyaltshen, Project Manager, PMU at sherabg@moal.gov.bt or Karma Wangchu, Partnership Coordinator, karmawangchu@moal.gov.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Saving Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02 322 600 during office hours or visit www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, welcome to BBS News. I'm Sonam Pem. These are the headlines. Phuentsholing Tourist Center reopens with modern amenities, offering a better welcome at the border. And Office of the Attorney General pilots moving from spreadsheets to digital case system. And now the details. Bhutan's busiest land gateway has a new face. The Tourist Service Center at the Regional Immigration Office in Phuentsholing reopened on Friday after a major renovation. Officials say the makeover is more than just about comfort. With tourist numbers climbing again, they say that the impression made at the border can decide whether visitors keep coming. For tens of thousands of visitors arriving overland, this is where their journey into Bhutan begins. And for many, this is where a lasting impression of the country is either won or lost. The renovated center blends modern amenities with traditional Bhutanese architecture. Visitors now have Wi-Fi, charging points, a cafeteria, and a reading corner to make waiting more comfortable. Priority services have also been introduced for senior citizens, families with infants, and persons with disabilities. The works cost more than 5.4 million ngultrum. Number of counters have increased. The more spacious area for sitting arrangement that has been done for the tourists. Easier for the guests to get the permit easily done. And moreover, the cafeteria is also coming, wherein the guests can relax and chill over meantime the permit is done. The upgrade comes as Bhutan's tourism rebounds. The country received almost 150,000 tourists in the first half of 2026, which is an increase by around 48% compared to the same period last year. Majority of them were regional tourists entering the country through Phuentsholing. ཇུ་ལའི་གི་ཚུན་ཚོད་ཀྱི་བར་ན་ལུ་ལོ་གཅིག་ནང་ལོ་ཕྱེད་ཀ་ཚུན་ཚོད་ཀྱི་འབདཝ་ད་ལུ་གྱངས་ཁ་ལས་བརྩི་བ་ཅིན་91,000། As of July this year, over 91,000 tourists entered the country through Phuentsholing. This indicates an increase in the number of tourists visiting the country. As such, we need improved facilities and infrastructure. If we fail to do so, we risk losing them after the first visit. ཞབས་ཏོག་འདི་ཕུལ་མ་ཚུགསཔ་ད་ར་ཏེ་ཁོང་ལོག་འགྱོ་ག་ཡང་མི་ཤེས། For now, the renovated center stands as more than a gateway. It is Bhutan's first handshake with the world and a quiet bet that the journey which begins here will not be the last. For Kinley Dem in Phuentsholing, this is Namgyal Wangdi, BBS News. Meat prices in Thimphu are becoming less uniform, with shops increasingly setting their own prices. A recent study by the Competition and Consumer Affairs Authority, or CCAA, found significant price differences among meat shops, particularly for fresh meat. But while the study suggests a stronger competition, some products are still being sold at almost identical prices, raising questions about how freely prices are being set. For years, meat vendors in Thimphu largely followed common prices through the Bhutan Meat Vendors Association. The CCAA found the practice inconsistent with competition principles and directed the association to stop fixing prices. More than 9 months after the intervention, CCAA surveyed 65 meat shops across Thimphu to see whether vendors were now setting prices independently. The findings showed a clear difference in prices, particularly for fresh meat. Local pork had the biggest gap. Prices ranged from 300 to 650 ngultrum per kilogram, meaning customers could pay more than twice as much depending on where they shop. For beef and sikham, the gap is about 150 to 220 ngultrum per kilogram. For shakam, the difference is much larger at 800 ngultrum per kilogram. According to CCAA, these differences suggest that many vendors are now setting prices based on factors such as where they source their meat, their operating costs, and their customers. But the picture is different for some frozen and packaged products. Between 85 and 93% of shops surveyed charged the same price for several frozen and local chicken products. CCAA says this alone does not mean vendors are fixing prices. Packaged chicken is a standardized product and is often sold close to the supplier's price. The authority cautions that the survey does not capture differences in quality, freshness, cuts or portion sizes, which can explain some price variations. Meanwhile, CCAA has identified an area that needs closer attention. For local pork, 75% of the shops surveyed were charging exactly 450 ngultrum per kilogram, despite prices ranging from 300 to 650 ngultrum. CCAA says this could simply be because vendors face similar wholesale costs. But it also says the survey cannot completely rule out informal price signaling. Overall, CCAA says its intervention appears to have had an impact, with most shops now setting their own prices. But the authority says a single survey cannot show whether this level of competition will continue. It recommends conducting similar surveys regularly, ideally every 3 months, and publishing comparative retail prices so consumers can compare before they buy. For Anita Chetri, Deki Lhazom for BBS News. As cybersecurity threats become harder to detect and prevent, Bhutan is focusing on a less visible but critical line of defense: people with the skills to secure the country's digital infrastructure. More than 90 ICT professionals and network engineers from across the country are taking part in a 5-day workshop in the capital, gaining practical skills to identify and respond to evolving cyber threats. From phishing and malware to AI-powered attacks, the digital threats facing organizations are becoming more sophisticated. The challenge is not just having the right technology, it is having people who know how to use it, secure it, and respond when something goes wrong. This is the focus of this year's Bhutan Network Operators Group, or BTNOG, workshop, where more than 90 ICT professionals and network engineers from the public and private sectors are receiving hands-on training in cybersecurity, network administration, and infrastructure operations. Currently, the major threats is AI or large language models, which are really, really good at enumerating things and vulnerabilities and breaking into systems in an automatic way. This evolves all the time, and the solution is, or the best mitigation rather than a solution, is defense in depth. The workshop we're teaching this week teaches these best practices. So we go into defense in depth, how you can set up walls between your infrastructures and defend individual assets individually. Participants say the training is helping them strengthen technical skills. One of the main cybersecurity challenges that I feel is phishing and weak password practices. And after attending this workshop, I feel that I'm in a better position to advocate to my colleagues. And not only that, like, for the potential future threats, I'll be well prepared. It will help me build practical skills on recognizing real world cyber threats like malware, phishings, and also the scams. It will also enhance cyber hygiene. So by participating in this workshop, it will also help me to boost my confidence in navigating in this digital world. The workshop also brings together professionals from different organizations, creating a network that can continue beyond the 5-day training. After they join back to their respective organizations, they will be able to implement whatever they have learned here, all the best practices, they can adopt them. Also, at the same time, these people can reach out to each other to share their experience. If they get stuck, then they can get support from each other. So that is very important, the human networking aspect. That's what we are trying to build here at BTNOC. Now in its 13th year, BTNOC is also working to develop local trainers. Six Bhutanese professionals who previously attended BTNOC sessions are co-instructing this year's workshop. Organizers say building this pool of local expertise will help Bhutan respond more effectively as cyber threats continue to evolve. The 5-day workshop will be followed by the BTNOC conference on Friday in Thimphu. Kezang Chopel for BBS News. The Office of the Attorney General, OAG, is planning on going digital in managing its legal cases. It is piloting a digital system, Enterprise Legal Management System, or ELMS, which it expects to have fully running by November. Officials say the aim is to handle cases faster and more reliably, which is something that matters to anyone waiting on the outcome of a legal matter. For years, the OAG has kept track of its work much the way many offices once did, on Excel spreadsheets and manual files. For an office that handles around 1,000 legal cases a year, that has meant recording, searching, and following each case largely by hand. And the workload is growing. According to the OAG's annual report, increasing caseloads and staffing shortages have put the office under pressure, affecting the time taken to handle legal matters. Now that is set to change. Since April this year, the OAG has been testing the ELMS in collaboration with the GovTech agency. The ELMS is a software that will keep the OAG's records, workflows, and data in one place rather than scattered across spreadsheets. The OAG says the system will let it record, search, and track legal matters, making it easier to follow a case from start to finish while improving access to legal information and data. If it works as intended, the change could mean more than tidier records. It could mean quicker, more reliable handling of the cases the office pursues on the public's behalf. This is Deki Lhazom for BBS News. Every August, a wild mushroom that cannot be successfully cultivated in farms draws buyers and increasingly visitors to a quiet gewog of Thimphu. In Genekhar, the matsutake season has long meant cash for those who collect and sell the prized mushroom. But since recently, residents say the money no longer stops at the sale. It is spilling over into tourism, local businesses, and the wider community. Known locally as Sangye Shamo, matsutake is a wild mushroom that, according to studies, is difficult to grow on a farm. It survives only in a natural partnership with certain forest trees. This rarity makes it one of the world's most sought-after mushrooms, especially in Japan. For the people of Genekhar, this global appetite has become local income. ཏེ་སངས་རྒྱས་ཤ་མུ་ལས་བཏོན་ཏེ་གི་སྦེ་ཏེ་ལོ་རེ་གི་བར་ན་ལུ། Last year, there were only three exporters. This year, there are seven. We classified the mushrooms into class A and B and fixed the rates. ཤ་མུ་སྤོ་སའི་ས་གོ་ཤེས་མི་ཚུ་གིས་ཏེ་འབུམ་གཉིས་གཉིས་གསུམ་གསུམ་དེ་རེ་བཟོ་དོ་ཟེར། This is where Genekhar's story is quietly changing. Now, the money no longer stops with the people who sell the mushrooms. Recently, for 2 days, the forests and fields of Genekhar turned into a marketplace. The Genekhar Matsutake Festival brought together the people who make this season what it is: farmers, mushroom collectors, local businesses, and a growing crowd of visitors. There were matsutake grading and tasting, guided foraging and treasure hunts, and forest bathing, which is a slow, quiet walks among the trees. Alongside, there was a showcase of traditional food, games, and cultural performances. And by many accounts, there was more business than the village had seen in recent years. ན་ཧིང་གཞེས་ནིང་ཚུན་ཚོད་ར་འདི་གནམ་མེད་ས་མེད་འགྱོ་ནི་མེད་ལགས། ཏེ་ན་ཧིང་གཞེས་ནིང་ལས་འགོ་བཙུགས། Earlier, we did not have as many business activities as we do now. The increase is significant. People from different districts are participating. We are also seeing more tourists, particularly from Japan. ཚོང་ཡང་སྣ་ཚོགས་སྦེ་འདྲ་མི་འདྲ་ཏེ་མ་འདྲཝ་ག་ཅི་ར་དགོ་རུང་ཐོབ་པས་ཟེར་ཞུ་ནི་ཨིན་ལགས། According to the villagers, with increasing visitors, the matsutake season now feeds the local economy. This year, the trade itself grew as well. The number of exporters more than doubled. ཏེ་ཨ་ནི་ཚོང་པ་བདུན་འདི་དང་ཟེར་ང་བཅས་ཕར་ལུ་ཏེ་འཛོམས་འདུ་རྐྱབ་འབདཝ་ད་གོང་ཚད་འདི། Last year, there were only three exporters. This year, there are seven. We classified the mushrooms into class A and B and fixed the rates. དེ་ལས་འདི་འོག་གི་འོག་ཕྱོགས་བི་ཟེར་མི་ཅིག་འདི། Amid the increasing trade, in Geneca, a mushroom that cannot be farmed is, in its own way, cultivating something else, a whole seasonal economy. What begins on the forest floor now reaches the market stall, the homestay, the tour group, and the community fund. And each year, it seems, it reaches a little further. For Karma Wangdi, this is Sonam Wangdi for BBS News. A Thai culinary workshop in Thimphu is giving young hospitality students a taste of international cuisine and hands-on exposure to authentic Thai cooking. The initiative is also encouraging them to explore new skills and career opportunities in Bhutan's growing tourism and hospitality sector. For youth pursuing studies or careers in hospitality, the workshop was more than learning how to prepare Thai food. It was an opportunity to step outside familiar flavors, learn new culinary techniques, and discover the possibilities of working with international cuisines. I think that it is important for all of us to learn about those cuisines for our future goals and our career. So I think it is a very good opportunity for us students to pursue our further studies in this international cuisines. And for me personally, I really like Thai cuisines, and I think I would like to pursue more of Thai cuisines. So in the future, if I ever get an opportunity to learn more about Thai cuisines and work in the Thai restaurants. This kind of opportunity is very rare and special. It holds a lot of meanings, and it is really very beneficial, and in a way it is very encouraging and inspiring. This kind of program will not only help us inspire and motivate, but also lead to better future. Although we may teach Thai cuisine here, but I think with Thai chef here, he adds the authenticity and the flavors of Thai. So it's a great opportunity for my students and for the RIT as well. Organizers say learning international cuisines can help broaden skills and open opportunities in restaurants, hotels, and other areas of hospitality. For Thailand, sharing its cuisine serves as a way of connecting young Bhutanese with Thai culture. For this workshop, we wish that we expect that the student will learn about the new skill to prepare the Thai dish, Thai authentic taste. Nowadays, a lot of people around the world enjoy Thai food, so I wish that this workshop can prepare them some skill, some knowledge and experience for add their experience, their skill for their future career. For the young participants, the workshop offered more than a new set of recipes. It showed how learning another country's cuisine can open the door to new skills, new cultural experience, and new career possibilities. For Anita Chetri, Deki Lhazom for BBS News. In sports, Ema-Datsey Smashers won the inaugural T10 BCCB League 2026. In the final played in Thimphu today, they defeated Paro Cricket Club by 74 runs. Batting first, Ema-Datsey Smashers scored 133 runs for the loss of seven wickets. Paro Cricket Club struggled in the chase and were bowled out for 59 runs in 10 overs. Eight teams participated in this year's BCCB League. A recap of our main stories. Phuentsholing Tourist Center reopens with modern amenities, offering a better welcome at the border. And Office of the Attorney General pilots moving from spreadsheets to digital case system. And to the weather, the National Center for Hydrology and Meteorology says the next three days will stay mostly cloudy to cloudy with light rain across the country. Isolated parts could experience thunderstorms, and a few such pockets in the south may receive moderate rainfall. As for temperatures, it stays cool in the northern highlands, with Gasa reaching up to 23 degrees and Laya at 16. Moving south, it warms up steadily. The western and central valleys sit between 22 and 33, with Thimphu at a maximum of 26. Meanwhile, the east and south are warmest and muggiest of all, holding around 30 to 33 degrees. That wraps up this bulletin. Keep following bbs.bt or our social media handles for more updates. Thank you for watching. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwa Chide, Mikha Tradok, Tensum, Tenzur, Parkha, Mewi Kumik, Durmik, Gelde, Zende, Dide, Lude, Mende, Tsomen Kude, Namgo and Sago will be conducted from 4th till 10th of September 2026, corresponding to 23rd till 29th day of the seventh month of the Bhutanese calendar at Gompu Gitpheling School of Astrology in Trashiyangtse. The seven-day Grand Kurim will be presided over by Lam Neten of Trashigang Dzongkhag, along with over 80 monks. For more details, please call 1712-0077 or 1743-2473. The Royal Insurance Corporation of Bhutan Limited is offering a special rebate system scheme 2.0 to help eligible borrowers to settle their outstanding obligations through waiver of accrued interest and, in certain cases, a rebate on part of the outstanding principal. As some listed borrowers could not be reached through their registered contact address and therefore they are requested to visit the nearest RICB branch office or have an authorized representative to visit on their behalf to learn more about the scheme and available settlement options. For further details, please contact Jambay Wangchu at 17620450 or Gembo Dorji at 17980812 or Rinzin Namgyal at 17772186 or Nidup Wangmo at 17910550. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log onto our website at www.bbs.bt. The R&R Jobs Office under the Ministry of Agriculture and Livestock thereby invites expression of interest from eligible consulting firm as external service provider to provide productive partnerships under the R&R Jobs Project. Detailed terms of reference is available on www.moal.gov.bt. Expression of interest needs to be submitted either through email or in person or by mail. within 10th September 2026 before 3 PM. For more details, please contact Sherab Gyaltshen, Project Manager, PMU at sherabg@moal.gov.bt or Karma Wangchuk, Partnership Coordinator, karmawangchuk@moal.gov.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 AM, and it will be opened on the same day at 11 AM. For further clarification, contact procurement section at 02-322-600 during office hours or visit www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and warm welcome to Bhutan This Week, our weekly news magazine program with me, Sonam Yuden. Our top stories this week. Opposition MP Tenpa Dorji elected National Assembly Speaker, breaking with the tradition of ruling party speaker. Office of the Attorney General recovers 36 million ngultrum in court-ordered payments. Kene Matsutake Festival draws more tourists. Now the details. The National Assembly has made parliamentary history. The House elected an opposition member as Speaker for the first time since the introduction of parliamentary democracy in 2008. The outcome breaks with the precedent of the past three parliamentary terms in which the Speaker was elected from the ruling party. Everyone thought the ruling party would win the seat easily with the numerical strength that they have in the National Assembly. The ruling party, People's Democratic Party, has 31 members, while Bhutan Tendrel Party has 16 members. But the result surprised many. The opposition's 58-year-old Tenpa Dorji from Menbi Tsengkhar constituency in Lhuentse secured 24 votes, becoming the speaker-elect. The health minister Tandin Wangchuk got one vote less. All 47 members cast their votes. ཏེ་ཨིན་ཅི་མིན་ཅི་བཀལ་དགོ་ཨིན་ཅི་མིན་ཅི་བཀལ་འོང་ཟེར་ང་བཅས་མནོ་བསམ་ཡང་མ་བཏང་ཟེར་ཞུ་ནི་ཨིན། ང་བཅས་ར་ཧོངས་ལས་རེ་བ་རེ་ཆ་ཡང་མ་བསྐྱེད། ཨིན་རུང་ར་ང་བཅས་ར་དམངས་གཙོ་གི་རིང་ལུགས་ཅིག་ཨིན་པས། ཏེ་ང་བཅས་ཀྱི་དཔེ་སྟོན་ས་ས་གོ་འདི་ཏེ་སྤྱི་ཚོགས་ནང་ལུ་ཨིན་མས་པ་ལགས། ང་བཅས་ལྡོག་ཕྱོགས་ཚོགས་པ་ཁ་ཐུག་ལས་འདི་ཏེ་ད་རུང་ང་བཅས་ར་གི་ཏེ་ད་གྲུབ་འབྲས་ཨ་ནི་བཟུམ་ཐོན་འོང་ཟེར་ཏེ་མནོ་བསམ་རྩ་དང་པོ་ལས་ར་མ་བཏང་། ཨིན་རུང་ར་ཏེ་ད་ང་ར་གི་ཏེ་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་ཏེ་ང་ར་ཏེ་མནོ་བསམ་ཡང་མ་འདྲཝ་ཅིག་ཏེ་ང་གིས་འགན་ཁུར་འབག་ཚུགས་ག་ཟེར་བའི་ཚ་གྱང་འདི་ཏེ་མ་གྲུབ་འབྲས་འདི་གསལ་སྟོན་འབདཝ་ཅིག་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན་ལགས། Tempa Dorji has been serving as a member of parliament in the National Assembly since 2024. Prior to this, he served two terms in the National Council from 2013 to 2023. ཏེ་རོགས་བཙུགས་གནང་མི་ཚུ་གིས་འབད་དེ་འབད་རུང་ཏེ་ཧེ་མ་ང་ར་གིས་ཏེ་ནཱ་ལཱ་འབད་ཕྱག་ཞུ་འབདཝ་ད་ལུ་ཏེ་ཉམས་མྱོང་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ག་དེ་སྦེ་ཞུ་ཡི་ན་ཁོང་ར་གིས་མཁྱེན་ནི་འདི་གིས་ཏེ་ང་ལུ་རྒྱབ་སྐྱོར་གནང་མི་འདི་ཡང་ཨ་ནི་ལུ་བརྟེན་ཏེ་ཨིན་པས་ཟེར་མནོ་ཡི་ཟེར་ཞུ་ནི་སྦེ། ད་ང་ར་ཧོངས་ལས་འབད་བ་ཅིན་ཏེ་སྲིད་ཚོགས་གཉིས་ལུ་དབྱེ་བ་རྩ་དང་པོ་ལས་ར་མེད་ཟེར་ཞུ་ནི་སྦེ། ང་བཅས་བཙག་འཐུ་གྲུབ་ཚར་བའི་གི་རྗེས་སུ་ལུ་ནཱ་ལྷོད་འབདཝ་ད་ལུ་ང་བཅས་ཀྱི་དམིགས་ཡུལ་འདི་ར་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་སྤྱིར་ཏེ་ང་བཅས་ར་གི་གོང་མའི་གི་ཏེ་ཐུགས་འདུན་འདི་སྒྲུབ་ནི་དེ་ལས་མི་སེར་གྱི་ཏེ་ཁོང་ར་གི་རེ་འདོད་འདི་སྐོང་ནི་འདི་ང་བཅས་ག་ར་གི་འགན་ཁུར་ཨིན་ལགས། ཏེ་ང་བཅས་སྤྱི་ཚོགས་ཟེརཝ་ད་ལུ་ཏེ་ང་བཅས་གཞུང་སྐྱོང་དང་ལྡོག་ཕྱོགས་སྦེ་རྩ་དང་པོ་ལས་ར་མེད་ཟེར་མི་འདི་ང་བཅས་ར་ཀུན་གྱིས་མཁྱེན་དགོ་ཟེར། Today's outcome may raise questions about the dynamics within the ruling party and whether there are differences over the leadership of the House. But it reflects growing parliamentary maturity, with the Speaker chosen on trust and competence rather than party affiliation. Meanwhile, according to the PDP spokesperson, the health minister has not formally submitted resignation from the ministerial post. The party will convene a meeting to discuss the matter following the election. The government also has two other ministerial positions to fill after the Home Minister and Energy and Natural Resources Minister voluntarily stepped down from their posts last week. This is Deki Lhazom for BBS News. A court ruling does not always mean the end of a case. For victims awaiting compensation, justice is served only when the money ordered by the court is actually recovered. The Office of the Attorney General recovered and restituted more than 36 million ngultrum during the last financial year. According to the OAG's annual report 2025 to 2026, the Property and Judgment Enforcement Division handled over 1,000 court judgments during the reporting period. It achieved an enforcement rate of 56% and recovered more than 36 million ngultrum. The money was then restituted to the government, financial institutions, and victims as ordered by the courts. Of the total amount recovered, some 2 million ngultrum was restituted to the state, more than 2.5 million ngultrum to private citizens, nearly 30 million ngultrum to financial institutions, and nearly 3 million ngultrum to private agencies. The Office of the Attorney General identifies growing workloads and human resource constraints as challenges. Demand for legal services is outpacing staffing levels and contributing to heavier workloads, case backlogs, and longer processing times. The Property and Judgment Enforcement Division had nine active staff during the reporting year. The office received some 1,000 cases from July last year until the end of June this year. So far, more than 300 cases have been closed, 260 are under trial, more than 100 have been returned, 263 are under review, and 14 have been appealed. Kezang Chopel for BBS News. Highland communities across the country can expect better support to address challenges affecting their livelihoods. The Home Affairs Ministry is forming a special technical committee to assess challenges, opportunities, and support requirements of Highlanders. This follows a resolution passed during the last winter session of the Parliament, which directed the ministry to work with relevant agencies and local governments to assess the needs of the highland communities. 10 districts have been asked to nominate representatives for the technical committee. These are Bumthang, Haa, Gasa, Lhuentse, Paro, Thimphu, Trashigang, Trashiyangtse, Trongsa, and Wangdue Phodrang. Representatives from sectors including agriculture and livestock, education, health, tourism, infrastructure, energy and natural resources, finance, technology, local governance, law and order, and culture will contribute to the assessment. The ministry has issued a notification directing the 10 identified districts to nominate members for the committee. In Thimphu, following the notification, the district held a consultation meeting with representatives from its four highland gewogs. During the meeting, local leaders and representatives from Ringzhi, Se, Naro, and Dagala gewogs raised the need for stronger government support to address challenges such as limited grazing areas, human-wildlife conflict, and loss of livestock to predators. Thimphu District's planning officer will represent them in the technical committee. ཁོང་གི་དཀའ་ངལ་དང་གདོང་ལེན་ཚུ་ག་ཅི་ར་ཡོདཔ་ཨིན་ན་དྲིས་སྦེ་འབདཝ་ད་ལུ་མངམ་ར་ཁོང་གི་ཡར་ལུ་རྩྭ་འབྲོག་གི་དཀའ་ངལ་ཐོན་མི་གི། We have documented the issues raised and will present them to the task force committee. Some of the major concerns include limited grazing areas and human-wildlife conflict. Since many highland communities depend on yak farming for their livelihood, they also reported loss of yaks to predators such as fox and Tibetan wild dogs. ཏེ་གཅན་གོ་འདི་ཚུ་འོང་བའི་གི་ལོ་རྒྱུས་ཚུ་ཡང་སླབ་མས། ད་འདི་གིས་གནམ་མེད་ས་མེད་གནོདཔ་བཀལ་བའི་གི་ལོ་རྒྱུས་ཚུ་ཡང་ཁོང་གིས་བཤདཔ་མས་ཟེར་ཞུ་ནི་ལགས། The highlanders in Thimphu also raised concerns about the growing yak population and the need for better support to manage yak farming. They suggested reducing insurance-related costs to make livestock insurance more affordable and provide greater protection against losses. Limited grazing areas were also identified as a major concern, particularly as yak herding remains an important source of livelihood for highland communities. The concerns from Thimphu will be compiled along with inputs from other districts and relevant government agencies. The Special Technical Committee is expected to prepare a comprehensive report with targeted interventions and investment proposals to be presented during the upcoming winter session of the Parliament. For Karma Wangdi, this is Deki Lhazom for BBS News. A plastic road built at Olakha in Thimphu as a pilot project more than a decade ago is now paving the way for another project. Dantak and Green Road are going to resurface a stretch of the Phuentsholing-Thimphu highway using shredded plastic waste. The work is expected to begin in the next 2 weeks and cost around 52 million ngultrum. A 150-meter stretch of road near the Olakha workshop area has been carrying traffic for more than a decade after it was built using shredded plastic waste mixed with bitumen. The road was constructed in 2015 by Green Road, the country's first and only company to use waste plastics in blacktopping roads. 8 months into the trial, the Department of Roads declared the project successful. Officials said the road had no potholes, remained smooth, and required no maintenance during the trial period. The trial was originally expected to last 5 years. 8 years later, in 2023, a section of the road underwent minor repairs. Despite that, much of the original stretch remains in use today. The experience from Olakha is now being taken to a much larger road project. Dantak and Green Road have signed a memorandum of understanding to use shredded plastic waste to resurface a 6.5-kilometer stretch along the Chuzom-Babesa section of the Phuentsholing-Thimphu highway. Plastic, you are aware, it takes thousands of years to deteriorate. So it will help the correct disposal of plastic, especially in a weather like in Phuentsholing-Thimphu road where there are a lot of rains. So this plastic roads are basically a new technology in which some amount of shredded plastic is mixed in bitumen in the right proportions, and it makes the road stronger, better, and also a longer life. Around 20 metric tons of shredded plastic waste will be used for the project. Dantak expects to complete the work within 3 months. Initial cost is little more because plastic has to be shredded, dried. This is a technology which has to be adopted. So it might be little more, but unlike normal road, the defect liability is 3 years. But in this, the defect liability is of 5 years. That is 2 years more. So if you take into account the 2 years maintenance cost of the road, then this is at par or nearly the same cost of a normal road. Tantak has been involved in constructing and maintaining road networks in Bhutan since 1961 and has completed more than 1,650 kilometers of black-topped roads in the country. This is Deki Lhazom for BBS News. As thousands of Bhutanese settle in Australia, a growing concern is how the next generation will stay connected to the language, values, and traditions of their homeland. In Canberra, the Bhutanese community is responding in a unique way by teaching children about Bhutan every Sunday. For children growing up thousands of kilometers from Bhutan, staying connected to their roots can be a challenge. In Canberra, one community initiative is trying to make sure distance does not mean disconnection. Every Sunday, Bhutanese children come together to learn the language, culture, and values of their homeland. The Bhutanese Language and Culture School was formally launched in August 2024, building on earlier community-led efforts to teach Bhutanese children. The idea grew from concerns among Bhutanese parents, religious leaders, and community members that children raised in Australia could gradually lose touch with their heritage. ང་བཅས་ཨ་ལུ་ཚུ་ལུ་མ་འོངས་པ་འབྲུག་པའི་གི་མི་ཁུངས་ཅིག་ཨིན་ཟེར་སླབ་ནི་གི་དོན་ལུ་དེ་གིས་གནམ་མེད་ས་མེད་ཕན་ཐོགས་ར་ཐོགས་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཕམ་འདི་ཚུ་གིས་འབད་རུང་ཡང་ཏེ་ནཱ་བུ་གིས་དེ་སྦེ་སློབ་གྲྭ་འདི་གཞི་བཙུགས་སྦེ་ཨ་ནི་འབདཝ་ད་ལུ་ཕམ་འདི་ཚུ་གིས་ང་ར་གིས་ཤེས་ཤེསཔ་མཐོང་མཐོངམ་དང་ང་ར་གིས་ད་གཅིག་ཁར་འབྲེལ་བ་ཡོད་མི་ཕམ་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདུག། ཏེ་ཨ་ལུ་ཚུ་ཡང་འབད་རུང་ཡང་ཁོང་ལུ་ཤེས་ཏེ་གིས་སྦེ་ལེགས་ཤོམ་སྦེ་རང་གིས་སླབ་བྱིན་དགོ་པས། སླབ་ད་ལུ་ཏེ་ཨ་ལུ་འདི་ཚུ་གིས་འབད་རུང་ཡང་གནམ་མེད་ས་མེད་ཏེ་ནི་ལུ་སྤྲོ་བ་དང་དང་སྣང་སྐྱེ་མི་འདུག་ཞུ་ནི་ལགས། The school goes beyond language. Children are also introduced to Bhutanese etiquette, traditions and values, including ཐ་དམ་ཚིག and ལས་རྒྱུ་འབྲས. Buddhist prayers, mindfulness and compassion form another important part of their learning. དུས་ཀྱི་འགྱུར་བ་དང་བསྟུན་ཏེ་སྦེ་ད་ཨ་ནི་འདི་ཚུ་ཏེ་ད་མར་ཉམས་ཏེ་སྦེ་ཏེ་འགྱོ་ས་མཐོང་སྦེ་འབདཝ་ད་ལུ་ཏེ་ང་བཅས་ར་གནམ་མེད་ས་མེད་ཏེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཐུགས་ཀྱི་དགོངས་པ་ཡང་ཏེ་ང་བཅས་ར་མ་འོངས་ན་གཞོན་འདི་ཚུ་གིས་ད་ཨ་ནི་ཚུ་ལེགས་ཤོམ་སྦེ་བདག་འཛིན་མཛད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱིས་ཨ་ནཱ་ལུ་རྩ་ཆེ་འགན་སྦེ། And the lessons are not confined to the classroom. The children are given opportunities to experience Bhutanese culture themselves. Last year, the school held its first Bhutanese heritage concert, giving children a chance to perform and celebrate their culture in front of the community. In March this year, the school also launched textbooks for all grades, strengthening its structured approach to teaching. And the response has been significant. From about 100 students 2 years ago, enrollment has more than doubled this year, with children attending classes across two campuses. With 18 teachers and classes held every Sunday, the school is now one of the community's key spaces for passing Bhutanese identity to the next generation. ང་རྫོང་ཁ་བ་འོང་ཡི་ལགས། དེ་ནི་ད་ཧབ་ནི་གི་འོང་ཡི། དེ་ལས་ང་བཅས་ཀལ་ཅར་ལ་ལརན་འབད་ནི་གི། ང་བཅས་འབྲུག་པའི་ལམ་ལུགས་སྲོལ་དང་ཆོས་འདི་ཚུ་ལྷབ་ནི་ཐོབ་པས་ཟེར་འོང་ཡི་ལགས། དཔེ་ཆ་གི་སྐོར་ལས་ཧ་གོ་འོང་ཡི། འཇིགས་རྣམ་གྱི་སྐོར་ལས་ཧ་གོ་འོང་ཡི། དེ་ལས་ཐེན་ཚུ་གི་སྐོར་ལས་ཧ་གོ་འོང་ཡི། ད་ང་བཅས་ར་འབྲུགཔ་ཨིན་ཟེར་མནོ་བ་ཙམ་ཅིག་གིས་མི་བཏུབ་པས། ང་བཅས་ར་གི་བུ་གཞི་ལུ་ཡང་མནོ་ཐངས་འདི་ང་འབྲུགཔ་ཨིན་ཟེར་མི་འདི་ཁོང་ལུ་ཡང་རྩིས་སྤྲོད་དགོ་ནི་ཨིན་མས། ད་ཨ་ནི་ཅིག་རྩིས་སྤྲོད་ནི་གི་དོན་དུ་ལུ་ཏེ་ང་བཅས་ར་གི་ནཱ་རྫོང་ཁ་གི་སློབ་གྲྭ་འདི་མེད་ཐབས་མེདཔ་ཅིག་ཨིན་མས་ལགས། ཚ་གྱང་སྦོམ་ཤོས་འདི་ཁོང་གི་ལམ་ལུགས་སྲོལ་འདི་སེམས་ཁར་ཚུད་དེ་གིས་སྦེ་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་འདི་མི་བྱང་ག་ཟེར། འབྲུག་པའི་གི་ངོ་རྟགས་འདི་མི་བྱང་ག་ཟེར། ཏེ་འབྲུག་པའི་གི་ངོ་རྟགས་ཅིག་འདི་ང་བཅས་ར་གི་སྐད་ཡིག་འདི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སློབ་གྲྭ་འདི་གིས་འདི་ཏེ་ད་ཕན་གནམ་མེད་ས་མེད་ཕན་སྦོམ་སྦེ་ར་ཐོགསཔ་ཨིན་པས་ཟེར་ཞུ་ནི་ལགས། རྫོང་ཁ་ཀི་ལཱསི་ནང་འགྱོ་བའི་གི་སྒང་ལས་རང་གི་འབྲུག་པའི་ཆ་རོགས་འདི་ཚུ་དང་གཅིག་ཁར་མངམ་ཕྱད་ཚུགས་པས། དེ་ལས་འདི་གི་ནང་དོན་ཉིད་ལས་ཏེ་ད་ཨ་ལུ་འདི་ཚུ་གིས་ཡི་གུ་ཀ་ཁ་ག་ང་ཅིག་ལས་བརྒལ་ངོ་མ་ཤེས་རུང་ཡང་ཏེ་ད་ང་བཅས་ཀྱི་ཏེ་ད་ཕམ་ཟེར་བའི་སྒང་ལས་ཁོང་གིས་ཀ་ཁ་ག་ང་ཅིག་འབྲི་འགྱོ་མཐོང་རུང་ཡང་ཏེ་ད་སེམས་ལུ་དགའ་བ་ཚད་མེདཔ་ཅིག་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཚ་གྱང་ཆེ་ཤོས་འདི་ར་ཏེ་ངེ་གི་ཨ་ལུ་གཉིས་ཀྱིས་ཁ་སྐད་རྫོང་ཁ་འདི་བརྗེད་འོང་ཟེར་མནོ་བའི་གི་ཚ་གྱང་ལང་སྟེ་གིས་སྦེ་ཏེ་ད་ཁྱིམ་ནང་རྩ་འགེངས་ཏེ་ར་ཁོང་གཉིས་ལུ་ང་གིས་རྫོང་ཁ་ར་རྩ་འགེངས་ཏེ་རྐྱབ་དོ་ཟེར་ཁ་སྐད་འདི་མ་ཡལ་བར་བཞག་ནི་གི་དོན་ལུ་ལགས། For parents, the hope is simple, that their children can grow up confidently in Australia without losing the connection to where their families came from. And for these children, Bhutan is no longer just a place they hear about from their parents. It is something they can speak, practice, and experience. As the Bhutanese diaspora continues to grow across Australia, the school is trying to ensure that the journey to a new home does not become a journey away from home. The Bhutanese Language and Culture School has grown rapidly since it was formally launched 2 years ago and is now helping more than 260 children stay connected to their roots. For Thinley Dorji in Canberra, this is Tanden Phuntsho for BBS News. For travelers visiting Bhutan to experience the Bhutanese way of life and culture while immersing themselves in local communities, Matsutake Festival in Gyenye Gewog, Thimphu offers an authentic experience. The annual festival is growing on both locals and visitors alike. More than 100 tourists attended the opening day on Saturday, up from around 60 visitors last year. Locals say visitor numbers could increase further if registered homestays were made available in the area. The annual Matsutake Festival is drawing a growing number of visitors to Gyenye Gewog, creating business opportunities for local communities. For international visitors, the festival offers a glimpse into rural Bhutan beyond the usual tourist destinations. The two-day festival allows visitors to taste local dishes, participate in guided mushroom foraging, and relaxed forest bathing sessions. Getting to learn about Bhutanese culture has been the most memorable part of this experience. I have loved watching the dancing, seeing the mushrooms, learning about how Bhutanese live their life. It's made this experience really, really wonderful for me. It's been a really positive experience. Bhutan is a lovely country. The people are so warm and friendly. The culture is fascinating, and I really encourage more tourists to come to Bhutan. People are great. They are super polite, but the landscapes, they are fantastic. The environment, food, and I'm so happy to be here. So I recommend it 100% to come here to visit this wonderful culture. The festival, they are fantastic to see the culture, listen to music, the food, and there are a lot of recommendation to visit the festival because you're going to have a great moment here. The increase in tourist arrivals is already benefiting the community. This has also helped tourism to grow significantly compared to previous years. Earlier, we saw guests and tourists coming to visit farmhouse and tour the mountains. Today, visitors are coming in greater numbers and spending both nights and days here. However, the lack of registered accommodation remains a challenge. ད་ཧེ་མ་འབད་བ་ཅིན་འདི་ལྟ་བཤལ་པ་གནམ་མེད་ས་མེད་འདི་འོང་སྟེ་འོང་མས་ལགས། In previous years, there were tourists during the festival, but this year we are seeing even more visitors. Many tourists are interested in staying overnight at homestays. However, since Gyenyekha does not have a registered farmhouse, this has been a challenge for guests. རེ་ཇིས་ཊར་འབད་འབདཝ་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་མགྱོནམ་འདི་ཚུ་ལུ་སྟབས་མ་བདེཝ་ཅིག་འདི་ཨ་ནི་འདུག་ཟེར་ཞུ་དོ་ལགས། The Gewog says developing accommodation, improving road access, and providing other tourist facilities could encourage more visitors. ང་བཅས་ཀྱི་བརྟག་དཔྱད་འདི་ཏེ་ད་ལོ་གཅིག་ལས་ལོ་གཅིག་མངམ་ To boost tourism year after year, we have many historical and sacred sites, along with the belief in about 108 lakes. So we want to help visitors reach here easily through better roads. We also want to arrange logistic services and traditional bathing facilities. These are also being planned with the district to boost the local economy. ཏེ་དེ་ལས་འདི་ནང་ལུ་ད་ཆུ་རེ་སྦང་དགོ་པས་ཟེར་རུང་ཆུ་སྦང་སའི་ས་གོ། Some guests come here for the first day, participate in the festivities, and then return to Thimphu and Paro, only to come back to Genekhap for the second day. These back and forth travel can be quite difficult for them, which is why having a farmhouse would be beneficial. The increase in tourist arrivals also reflects the growing appeal of Gede as a destination for mushroom, cultural, and nature-based tourism. With the growing popularity of the Matsutake festival, the community hopes better accommodation and tourism infrastructure and bring greater economic benefits to the local community. For Karma Wangdi, this is Pasa, BBS News. That's all we have for you this week. Thank you for joining us. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwa Chide, Mikha Tradok, Tensum, Tenzur, Parkha, Mewi Kumik, Durmik, Gelde, Tsende, Dide, Lude, Mende, Tsomen Kude, Namgo and Sago will be conducted from 4th till 10th of September 2026, corresponding to 23rd till 29th day of the seventh month of the Bhutanese calendar at Gompu Gitpheling School of Astrology in Trashiyangtse. The seven-day Grand Kurim will be presided over by Lam Neten of Trashigang Dzongkhag, along with over 80 monks. For more details, please call 1712-0077 or 1743-2473. The Royal Insurance Corporation of Bhutan Limited is offering a special rebate system scheme 2.0 to help eligible borrowers to settle their outstanding obligations through waiver of accrued interest and, in certain cases, a rebate on part of the outstanding principal, as some listed borrowers could not be reached through their registered contact address and therefore they are requested to visit the nearest RICB branch office or have an authorized representative to visit on their behalf to learn more about the scheme and available settlement options. For further details, please contact Jambe Wangchu at 17620450 or Gembo Dorji at 17980812 or Rinzin Namgyal at 17772186 or Nidup Wangmo at 17910550. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The R&R Jobs Office under the Ministry of Agriculture and Livestock thereby invites expression of interest from eligible consulting firm as external service provider to provide productive partnerships under the R&R Jobs Project. Detailed terms of reference is available on www.moal.gov.bt. Expression of interest needs to be submitted either through email or in person or by mail. within 10th September 2026 before 3 PM. For more details, please contact Sherab Gyaltshen, Project Manager, PMU at sherabg@moal.gov.bt or Karma Wangchuk, Partnership Coordinator, karmawangchuk@moal.gov.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Saving Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Saving Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 AM, and it will be opened on the same day at 11 AM. For further clarification, contact procurement section at 02-322-600 during office hours or visit www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. ཅེས་གསོལ་བ་བཏབ། དུང་བ་དང་བདེ་བར་གཤེགས་པའི་རྣམ་པར་དེ་བཞིན་གཤེགས་པ་དང་བཅོམ་ལྡན་འདས་གཞན་ཡང་དེ་ནས་བཤད་པའི་བར་ལ། ཕ་མའམ་སྤུན་ནམ་བུ་ལ་སོགས་པ་ཉེ་རིང་རྣམས་ཀྱིས་བཟའ་བ་དང་བཏུང་བ་ཉུང་ངུར་བཏང་བ་བསྔོས་པའམ་བསྐལ་པ་མང་པོར་ཟད་པར་མི་འགྱུར་བའི་བཟའ་བཅའ་བཏུང་བ་ཅི། ཕྱི་ནས་དེར་ལགས་སོ། བཅོམ་ལྡན་འདས་གཞན་ཡང་སེམས་ཅན་དེ་ནི་ཚེ་འཕོས་ན་ཕ་མའམ་སྤུན་ནམ་བུ་ལ་སོགས་པ་སྤུན་ནམ་བུ་ལ་སོགས་པ་སྔོན་ཚེ་མ་བའི་རྒྱུ་རྣམས་ཐམས་ཅད་པ་ལ་སོགས་པ་ལ་དང་གཟུགས་ཅན་དང་བསྟུན་ཏེ་མཐོང་བ་དང་ཐོས་པ་ཡོད་ཅིང་འཇིག་རྟེན་པ་དང་ཅི་ནས་དེ་ལྟར་ལགས་སོ། དེ་སྐད་ཅེས་བཅོམ་ལྡན་འདས་ཀྱིས་ཟེར་བ་ལ་དེ་སྐད་ཅེས་བཀའ་སྩལ་པ་བཅོམ་ལྡན་འདས་དེ་ནས་ཤི་འཕོས་ནས་ལྷ་རྣམས་ལྷར་སྐྱེ་བ་ལ་སོགས་པ་དེ་ལྟར་མ་ལ་ལྷ་རྣམས་ཚེ་འཕོས་པའམ་ལྷར་སྐྱེས་ནས་འགྲོ་བ་རིགས་གཞན་ན་མི་སྐྱེ་བ་ལགས་པས། དེ་བཞིན་དུ་མི་ལ་སོགས་པ་འགྲོ་བ་གཞན་ན་ཚེ་འཕོས་ནས་འགྲོ་བ་གཞན་དང་གཞན་རྣམས་སུ་མི་སྐྱེ་བར་རང་རང་གི་སྔ་མའི་རིགས་རྣམས་སུ་སྐྱེ་བ་ལགས་ན་ནི། ཀྱེ་རྒྱལ་པོ་ཆེན་པོ་མི་རྣམས་དང་པོ་ལྷ་ལས་གྱུར་པ་ལ་ངན་སོང་གསུམ་པ་ནས་མི་རྣམས་ཀྱི་གང་ཞིག་སྐྱེ་བ་ལས་བྱུང་བ་ལ་བ་ཅན་ལ་གང་ལ་སོགས་པ་ཚེ་འཕོས་པ་དེ་འགྲོ་བ་རིགས་གཞན་དང་གཞན་རྣམས་སུ་སྐྱེ་བ་ལ་སྐྱེ་བ་ཅན་གཞན་ཡང་རྒྱལ་པོ་ཆེན་པོས་གསུངས་པ་ལྟར་ན་ཡང་གི་འགྲོ་བ་རིགས་དྲུག་པ་དང་འབྱུང་བ་རྣམས་ཀྱི་ཡོད་པའི་ཕྱིར་ན་ཐམས་ཅད་དུ་བ་ཅན་མི་རྣམས་ལ་སྐྱེ་བ་ཅན་པ་མ་དང་བཅོམ་པའི་མ་མོ་ལ་སྐྱེ་བ་ཅན་པ་འགྲོ་བ་ཅན་པ་ནི་མི་ལས་གྱུར་པ་འགྲོ་བ་རིགས་སོ་སོར་མ་འདྲེས་པ་རང་སོ་སོར་མི་བཀྲ་ཤིས་པའི་འབྲས་བུ་ཐོབ་པ་ནི་མི་ལས་གྱུར་པ་ཅན་པ་ཉིད་ནི་སྐྱེ་བ་དང་མི་སྐྱེ་བ་འགྲོ་བ་རིགས་དང་ངན་སོང་ལ་སོགས་སྐྱེ་བ་ཅན་པ་ཅན་ཅན་པ་ནི་མི་ལ་སོགས་པ་ཅན་སྐྱེ་བ་གཞན་དང་ལ་སོགས་པ་འདྲེས་པ་ནི་རིགས་དང་མི་འདྲེས་པ་ཅན་ཡིན་མེད་པར་གྱུར་ཏེ་མི་ཅན་ཐོབ་པ་ཉིད་དགེ་བ་ཡིད་མ་ཆེས་སོ་ཞེས་གསུངས་པ་དེ་ལྟར་མ་ལགས། སྐད་ཅིག་ཅན་པ་ཅན་པ་དཔེར་ན་ས་བོན་ཡོད་ན་འབྲས་བུ་འབྱུང་སྟེ་ཚེ་འདི་ས་བོན་ལྟ་བུ་ལས་ཚེ་ཕྱི་མ་འབྲས་བུ་ལྟ་བུ་ཡོད་དོ། སྐད་ཅིག་པ་ཉི་མ་ཤར་ནས་སྐད་ཅིག་ཏུ་མ་གཏོགས་ཕྱི་རོལ་རྣམ་པར་ཤར་བ་བཞིན་དུ་ཚེ་འཕོས་ནས་ཡང་སྐྱེ་བ་ཕྱི་མ་སྐད་ཅིག་པ་ཅན་པ་ཚེ་འཕོས་ནས་སྐྱེ་བ་ཕྱི་མ་ཡིད་མ་ཆེས་ན་འགྲོ་བ་རྣམས་ཟད་པའི་རིགས་སུ་སྐྱེ་བ་ཕྱི་མ་དེ་འགྲོ་བའི་རྩྭ་དང་ཤིང་རྣམས་ཀྱང་དུས་ཀྱི་དབང་གིས་སྐམ་པ་དེ་ཞེས་བྱ་བ་དེ་བཞིན་དུ་སེམས་ལ་དེ་དག་ཉོན་མོངས་པ་དུས་སྦྱོར་བ་གྲུབ་པའི་དབང་གིས་སྐྱེ་བ་དང་འཆི་བར་འགྱུར་ཏེ་ན་ཕྱིར་བྱ་བ་ཅན་པ་ཚེ་ཕྱི་མ་ངེས་པར་ཡོད་པ་མཁྱེན་པར་མཛོད་ཅིག། སྐད་ཅིག་པ་ཅན་པ་ཅན་པ་སེམས་ཅན་ཐམས་ཅད་དེ་ནི་ཚེ་འཕོས་ནས་ཕ་དང་མེས་པོ་དང་མེ་ལ་སོགས་པ་ཐོག་མ་ནས་མེད་པར་སོང་བ་གཅིག་ནས་གཅིག་ཏུ་བརྒྱུད་པའི་རིགས་དེ་མ་དག་འཇིག་རྟེན་ཕ་རོལ་ན་སྐྱེ་བ་མི་ལྡན་པ་འདི་ན་བརྗོད་པ་ཅི་ཞིག་གྲོགས་དེ་ནས་སོ་ཅིག་དེ་མ་དག་ཅེ་ན་དེ་ལྟར་ལགས་སོ་ཞེས་གསུངས་ནས། སྐད་ཅིག་པ་ཅན་པ་འདི་ན་ཕ་དང་བུ་ལ་སོགས་པ་གཅིག་ལ་གཅིག་སྣང་བ་ནི་གཟུགས་དང་དངོས་པོ་ཅན་གཅིག་ལ་གཅིག་སྣང་ཡང་སེམས་ཅན་གཅིག་གིས་གཅིག་མཐོང་བ་ནི་མ་ཡིན་ཏེ། གཟུགས་ཀྱི་ཕུང་པོ་དེ་བཞིན་ཡིན་པས་ན་ཕ་རོལ་སེམས་ཅན་གཅིག་ལ་གཅིག་ལྟར་སྣང་སྟེ་ད་ཚེ་འཕོས་པའི་ཕ་དང་མེས་པོ་དང་ཡང་མེས་ལ་སོགས་པ་ལྟར་ཚེ་མ་འཕོས་པའི་བུ་ཚ་གཟུགས་ཡོད་པའི་ཕྱིར་མི་མཐོང་ན་ཕ་རོལ་ཏུ་ཚེ་འཕོས་པའི་བུད་མེད་པས། ཕ་དང་མེས་པོ་དང་ཡང་མེས་ལ་སོགས་པ་མེད་པ་ཇི་ལྟར་མཐོང་ནས་འགྲོ། སྐད་ཅིག་པ་ཅན་པ་གཞན་ཡང་འདི་ན་ཕ་དང་བུ་དང་བུད་མེད་དང་བུ་དང་ནི་གཟུགས་སུ་སྣང་བ་ལས་མ་གཏོགས་མི་མཐོང་ན་སྤང་དང་སྤུན་གྱི་སེམས་གཅིག་པུ་ཅི་ལྟར་ག་ལ་དང་བཅས་པའི་ཕྱིར་ཕ་དང་སྤང་དང་བུ་དང་མེས་པོ་དང་ཡང་མེས་ལ་སོགས་ཇི་ལྟར་སྣང་ནས་འགྲོ། སྐད་ཅིག་པ་ཅན་པ་ཐོག་མ་མེད་པའི་སྔ་མ་མེད་པ་དང་ཇི་ལྟར་ཡིན་པ་དེ་ལྟར་ཕ་རོལ་ཕྱོགས་ན་ད་ལྟ་མི་རིགས་དང་རིགས་དང་ཕྱོགས་དང་རིགས་མི་གཅིག་པ་རྣམས་མ་འདྲེས་པ་ནི། གནས་གང་དང་དུ་བ་དང་རིགས་གཅིག་པ་དང་སྐད་དང་ཆ་ལུགས་ཐོས་པ་དང་མ་མཐོང་། ཆ་ལུགས་མ་ཐོས་པ་དང་མ་མཐོང་བ་དག་ཀྱང་ཐོག་མ་མེས་པོ་གཅིག་ལས་གྱེས་པ་ཡིན་ན་ད་ར་སྤང་དང་སྤུན་དང་མེས་པོ་ལ་སོགས་པ་གྲོགས་མི་འགྲོ།